སྙན་ཞུ་འབད་ས་ལས་རང་སྲོག་བཅད་མི་144་དེ་ཕོ་སྐྱེས་ཨིནམ་སྦེ་བཀོད་ནུག། དེ་བཟུམ་སྦེ་སྤྱི་ལོ་2019་དང་2021་ལུ་ཡང་རང་སྲོག་བཅད་མི་209་ཐོན་ས་ལས་140་ཕོ་སྐྱེས་ཨིནམ་སྦེ་སྙན་ཞུ་འབད་ཡོདཔ་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ཨམ་སྲུ་དང་ཕྱདཔ་ད་ཕོ་སྐྱེས་རང་སྲོག་བཅད་མི་གི་གྱངས་ཁ་དེ་ལོག་ལྟབ་ལས་ལྷག་སྟེ་འདུག་ཟེར་ཨིན་མས། དེ་དང་གཅིག་ཁར་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སེམས་ཁམས་མཁས་མཆོག་དྲུང་འཚོ་ཌམ་བར་ཀུ་མར་ནི་རོ་ལ་གིས་སླབ་མིའི་ནང་ཕོ་སྐྱེས་ཚུ་གིས་དེ་བཟུམ་གྱི་བྱ་ངན་ཚུ་ཁུ་སིམ་སི་སྦེ་འབདཝ་མས་ཟེར་བཤད་ཅི། Women are more forthcoming when it comes to seeking help, whereas men could also be suffering, but the ང་བཅས་ཀྱིས་བལྟཝ་ད་རྒྱབ་སྐྱོར་ལེན་ནི་གི་ཐད་ཁར་ཨམ་སྲུ་ཚུ་དྲག་དོ་བཟུམ་སྦེ་ཚོརཝ་མས། ཏེ་ཕོ་སྐྱེས་ཚུ་ལུ་འབད་བ་ཅིན་ཁོང་ར་སྟབས་མ་བདེཝ་ཐོན་ཏེ་ཡོད་རུང་སེམས་ཀྱིས་ར་སྒྲིང་སྒྲིང་ཡོདཔ་སྦེ་བཟོ་སྡོདཔ་མས། མི་ཚུ་གིས་ཡང་ཁྱོད་ཕོ་སྐྱེས་ཨིན་སྒྲིང་སྒྲིང་སྦེ་སྡོད་དགོ་ཟེར་སླབ་མས། དེ་གིས་སྦེ་རྒྱབ་སྐྱོར་ལེན་ནི་གི་ཚབ་ལ་ལུ་ཅིག་གིས་ཆང་དང་སྨྱོ་རྫས་སྤྱོད་དེ་དུས་ཚོད་ཁར་རྒྱབ་སྐྱོར་མི་ལེན་པས། Just to self-medicate themselves and they may not seek help in time. ཏེ་བི་བི་སི་གི་གནས་ཚུལ་ནང་ལུ་ཡང་ཨམ་སྲུ་ཚུ་ལུ་སེམས་ཁམས་ཀྱི་ནད་གཞི་ཐོབ་འཇམ་དོ་ཡོད་པའི་ཁར་རང་སྲོག་བཅད་ནི་གི་དཔའ་རྐྱབ་མི་གི་ཉེན་ཁ་མང་སུ་ཡོདཔ་ཨིན་མས། ཨིན་རུང་རང་སྲོག་བཅད་མི་གི་ཐད་ཁར་ཕོ་སྐྱེས་ཚུ་ལུ་ཉེན་ཁ་མང་སུ་ཡོདཔ་སྦེ་སྙན་ཞུ་འབད་ནུག། ཏེ་འབྲུག་ལུ་ནང་འཁོད་རྩུབ་སྤྱོད་དང་ཕོ་མོའི་དབྱེ་བ་ལུ་བརྟེན་པའི་སྟབས་མ་བདེཝ་ཐོན་མི་ཚུ་ལུ་བསླབ་སྟོན་གྱི་ཞབས་ཏོག་བྱིན་མི་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་སླབ་མིའི་ནང་ཞབས་ཏོག་ཚུ་ཕོ་མོ་དབྱེ་བ་མེད་པར་འདྲ་མཉམ་སྦེ་ར་བྱིན་དོ་ཡོད་རུང་ཕོ་སྐྱེས་ཚུ་གིས་རྒྱབ་སྐྱོར་དེ་ཅིག་ར་ལེན་པར་འོང་མི་བཏུབ་པས་ཟེར་ཨིན་མས། So it's mainly, one is economic abuse and followed by ཨ་ནི་ལགས། སྟབས་མ་བདེཝ་གཙོ་བོ་ར་ཏི་རུ་དང་དེ་གི་འོག་ལས་ར་འཚོ་བ་དང་འབྲེལ་བའི་རྩུབ་སྤྱོད་བྱུངམ་ཨིན་མས། ཏེ་མི་ཚུ་གིས་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་འདི་ཨམ་སྲུ་ཚུ་ལུ་རྐྱངམ་ཅིག་རྒྱབ་སྐྱོར་འབདཝ་མས་ཟེར་མི་འདི་ཟེར་བ་ཨིན། ལས་སྡེ་འདི་ཕོ་མོ་གཉིས་ཆ་ར་ལུ་དབྱེ་བ་མེད་པར་རྒྱབ་སྐྱོར་བྱིན་མི་ལས་སྡེ་ཅིག་ཨིན། No gender biasness or gender discrimination when it comes to RENEW ལགས། ཏེ་དུས་ཅི་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་ཨམ་སྲུ་147་གྱིས་རྒྱབ་སྐྱོར་ལེན་པར་འོང་སྟེ་ཡོད་རུང་ཕོ་སྐྱེས་དྲུག་ལས་བརྒལ་མ་འོངམ་ཨིན་མས། དེ་དང་གཅིག་ཁར་སེམས་ཁམས་མཁས་མཆོག་དྲུང་འཚོ་ནི་རོ་ལ་གིས་ཡང་སེམས་ཁམས་དང་འབྲེལ་བའི་སྟབས་མ་བདེཝ་ཡོད་མི་ག་ར་ལུ་རྒྱབ་སྐྱོར་འདྲ་མཉམ་བྱིན་དགོཔ་འདི་ཁག་ཆེ་ཟེར་བཤད་ཅི། ཏེ་ག་དེམ་ཅིག་སྦེ་མི་ག་ར་ཨིན་རུང་སེམས་ཁམས་དང་འབྲེལ་བའི་རྒྱབ་སྐྱོར་དགོ་པ་ཅིན་པདྨ་ལྟེ་བ་དང་གཅིག་ཁར་བཅད་ཁྲལ་དགོངས་ཡངས་ཨང་1010དང་ཡང་ཅིན་112ནང་འབྲེལ་བ་འཐབ་དགོཔ་ཨིན་མས། དེ་བཟུམ་སྦེ་བསླབ་སྟོན་གྱི་ཞབས་ཏོག་གི་དོན་ལུ་ཡང་རྒྱལ་ཁབ་ནང་འཁོད་ཀྱི་སྨན་ཁང་ག་ར་ནང་ལས་ཐོབ་ཚུགསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། དངུལ་རྩིས་བློན་པོ་རྣམ་རྒྱལ་ཚེ་རིང་གིས་དབུ་ཁྲིད་མཛད་དེ་འཐུས་མི་ལྔ་འབད་མི་སྡེ་ཚན་ཅིག་ཏེ་ལྷོད་མི་བདུན་ཕྲག་ནང་ཀེ་ན་ཌ་ལུ་རྒྱལ་སྤྱིའི་མཐའ་འཁོར་མཐུན་རྐྱེན་གྱི་ཡོངས་ཁྱབ་ཞལ་འཛོམས་ནང་གྲལ་ཁར་གཏོགས་ནུག། ཏེ་ཡོངས་ཁྱབ་ཞལ་འཛོམས་འདི་ཡང་ལོ་བཞི་གི་བར་ན་ཚར་རེ་ཚོགས་དོ་ཡོདཔ་ཨིནམ་ད་ཞལ་འཛོམས་འདི་ནང་རྒྱལ་ཁབ་185ནང་ལས་འཐུས་མི་ངོ་ཚབ་ཚུ་ཡོདཔ་ཨིན་མས། ཏེ་ཞལ་འཛོམས་ཀྱི་སྐབས་དངུལ་རྩིས་བློན་པོ་གིས་འབྲུག་གི་ཧོངས་ལས་མཐའ་འཁོར་ཉམས་སྲུང་དང་ནགས་ཚལ་གྱི་ཁྱབ་ཚད་འཛིན་སྐྱོང་འཐབ་ནིའི་དོན་ལས་རྒྱལ་ཡོངས་ཀྱི་གནས་ཚད་དང་ཏེ་རྩ་ཁྲིམས་དང་མཐུན་པའི་གི་སྲིད་བྱུས་ཀྱི་སྐོར་ལས་གསལ་ཞུ་ཕུལ་ནུག། ད་རུང་ཞལ་འཛོམས་འདི་ནང་མཐའ་འཁོར་ཉམས་སྲུང་གི་དོན་ལས་མ་རྩ་གཞི་བཙུགས་ཡར་སེང་འབད་ནི་གི་ཏེ་རྒྱལ་སྤྱིའི་སྐྱེ་ལྡན་རིག་གནས་གཞི་བཀོད་ཀྱི་མ་དངུལ་འདི་ཡང་བཟོ་ནུག། ཏེ་དངུལ་རྩིས་བློན་པོ་གིས་ཡོངས་ཁྱབ་ཞལ་འཛོམས་ཚོགས་མི་འདི་དང་གཅིག་ཁར་ཀེ་ན་ཌ་ལུ་ཡོད་མི་འབྲུག་མི་ཚུ་དང་གཅིག་ཁར་ཡང་མཇལ་ཡོདཔ་ཨིན་མས། གཞལམ་སྒང་ལུ་ཁྲིམས་སྲུང་འགག་པ་ཚུ་གིས་ཏེ་སྤྲོ་སྟོན་གྱི་ས་གོ་ཀེ་རོ་ཀེ་ཅིག་བྱ་སྒོའི་ལམ་ལུགས་ཚུ་ལས་འགལ་བའི་གི་ཤུལ་ལུ་བཀོ་བཏངམ་ཡོདཔ་ཨིན་མས། དེ་ཡང་ཧེ་མའི་གཟའ་སྤེནམ་གི་ཚེ་ཕོ་སྐྱེས་ཅིག་གིས་ཁྲིམས་སྲུང་འགག་པ་ལུ་ཁོ་གི་ཨམ་སྲུ་འདི་གར་སོང་མེད་པའི་སྐོར་ལས་སྙན་ཞུ་འབད་ཡོདཔ་མ་ཚད་ཏེ་ཁོ་རའི་ཨམ་སྲུ་འདི་ཧང་སྟོང་མ་གར་སོང་མེད་པར་ཡར་སོངམ་ལས་སྟབས་མ་བདེཝ་ཅིག་ཡོདཔ་འོང་ནི་མས་ཟེར་བའི་གི་དོགས་པ་ཆགས་ཡོདཔ་ཨིན་མས། ཏེ་ཁྲིམས་སྲུང་འགག་པ་གིས་ཕོ་སྐྱེས་འདི་གི་ཆ་རོགས་ཚུ་ལས་བརྡ་དོན་ཚུ་བསྡུ་སྟེ་ཞིབ་དཔྱད་འབད་བའི་སྐབས་དེ་སྒང་ཨམ་སྲུ་འདི་སྦོ་ལོགས་ཁར་ཡོད་པའི་ཀེ་རོ་ཀེ་ཅིག་ནང་ལུ་འགྱོ་དོ་ཡོད་པའི་སྙན་ཞུ་ཐོབ་ནུག། ཏེ་ཁོང་ཆ་ཁྱབ་ཀེ་རོ་ཀེ་འདི་ནང་ལྷོད་པའི་སྐབས་ཁྲིམས་སྲུང་འགག་པ་གིས་ཨམ་སྲུ་འདི་དེ་ཁར་ཡོདཔ་སྦེ་མཐོང་ནུག། ཏེ་ཨམ་སྲུ་འདི་ཡང་གཞན་མི་ཕོ་སྐྱེས་དྲུག་དང་གཅིག་ཁར་ཀེ་རོ་ཀེ་དང་ཏེ་གཞན་མི་སྨྱོ་རྫས་སྤྱོད་ཡོད་མི་སྨྱོ་རྫས་ལོག་སྤྱོད་ཀྱི་ལཱ་ཚུ་ནང་ལུ་གྲལ་ཁར་གཏོགས་སྡོད་ནུག་ཟེར་ཨིན་མས། ཏེ་གནད་དོན་དེ་གི་སྐོར་ལས་གཞལམ་སྒང་གི་ཁྲིམས་སྲུང་འགག་སྡེ་གིས་ཞིབ་དཔྱད་ཚུ་འབད་དོ་ཡོདཔ་ཨིན་མས། ཐིམ་ཕུག་མཐོ་རིས་ལམ་ལས་ཏེ་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མ་ཁ་ཐུག་འགྱོ་སའི་གི་ཏེ་ལམ་མི་ཊར་200དེ་ཅིག་ཡོད་མི་དེ་སློབ་ཕྲུག་ཚུ་དང་མི་ལེ་ཤ་ཅིག་གིས་ར་ལག་ལེན་འཐབ་དོ་ཡོདཔ་ཨིན་མས། ཏེ་སློབ་ཕྲུག་ཚུ་གི་དོན་ལུ་ལམ་དེ་སློབ་གྲྭ་ནང་འགྱོཝ་ད་འཕྲང་ལམ་ཅིག་ཨིན་པའི་ཁར་ལམ་དེ་ནང་ལས་སྣུམ་འཁོར་ཚུ་བཙག་མ་ཚུགས་པའི་དཀའ་ངལ་ཡང་མེདཔ་ཨིན་མས། ཏེ་ཨིན་རུང་ལམ་དེ་རྩི་ནག་མ་བཏང་པར་ཧོ་ཁ་ཚུ་ཐོན་ཏེ་ཡོདཔ་མ་ཚད་ཆརཔ་རྐྱབ་པའི་སྒང་ལས་ཏེ་འདམ་བག་གིས་སྣུམ་འཁོར་དང་རྐང་སྟོང་འགྱོ་མི་གཉིས་ཆ་ར་ལུ་སྟབས་མ་བདེཝ་ཐོན་དོ་ཡོདཔ་སྦེ་བཤད་ཅི། ཏེ་ཨ་ལུ་སྐྱེ་བར་འགྱོ་མི་ཕམ་ཚུ་གིས་སླབ་མི་ནང་ལམ་དེ་བཅོ་ཁ་རྐྱབ་དགོཔ་འདུག་ཟེར་ཨིན་མས། ཨ་ནི་འདི་ལྕང་སྒང་ཁ་སློབ་གྲྭ་ཁ་ཐུག་འགྱོ་མི་འཕྲང་ལམ་འདི་ཨིན། ཏེ་ལམ་འདི་རིན་ཆེན་ཀུན་ཕན་སློབ་གྲྭ་ཆུང་བ་དང་གཅིག་ཁར་ཡང་འཐིབ་ཨིན་མས། མ་གཞི་སློབ་གྲྭ་འདི་ནང་འགྱོ་སའི་ལམ་ཅིག་བདེ་འབུམ་ལམ་ཁ་ལས་ཡང་ཡོདཔ་ཨིན་རུང་ཕམ་ཚུ་གིས་འཕྲང་ལམ་འདི་བདའ་སྟེ་འགྱོ་དོ་ཡོདཔ་ཨིན་མས། ཕམ་མང་ཤོས་ཅིག་གིས་ལམ་འདི་བདའ་སྟེ་འགྱོ་དོ་ཡོདཔ་ཨིན་རུང་ལམ་འདི་གནས་སྟངས་སྐྱོ་དྲགས་སྦེ་ཡོདཔ་ལས་ཁོང་ཆ་ཁྱབ་ཀྱིས་སླབ་མི་ནང་ད་རེས་ལམ་འདི་བདའ་སྟེ་འགྱོ་ནི་འདི་སྟབས་མི་བདེ་བས་ཟེར་བཤད་ཅི། ང་བཅས་ནཱ་ལྕང་སྒང་ཁ་འདི་ཨ་ནི་ཨིན་ཀུ་ལུ་སིབ་འབད་ནི་འདི་གིས་ཏེ་ད་ཨ་ལུ་ཨ་ནི་དབང་པོ་སྐྱོན་ཅན་གྱི་ཨ་ལུ་ལམ་འགྱོ་མ་ཚུགས་མི་ལེ་ཤ་ཡོད་པ། ཏེ་ཨ་ནི་ཁོང་ཨ་ནི་འདི་ཚུ་ང་བཅས་ཨ་ནི་འདི་ཚུ་ཡང་ཏེ་ཨ་ནཱ་ལས་ལམ་ཁ་ལས་འོང་དགོ་པས། ག་ཅི་ཨ་ནི་ལམ་ཨ་ཙི་ཤོརཊ་ཨིན་ནི་འདི་གིས་ལགས། ཏེ་མར་ལས་ཨ་མར་ལས་ཡར་ཡར་ཨིན་ནི་འདི། དེ་འབདཝ་ད་མར་ལས་ཡར་ཡར་ག་རི་ལེ་ཤ་འོང་། ཨ་ནི་འབདཝ་ད་ཨ་ཙི་སྟབས་མི་བདེ། ལ་ལུ་ཅིག་མངམ་ར་ནཱ་ལས་འོང་མས་ལགས། ཏེ་ཨ་ནི་འབདཝ་ད་ཨ་ནཱ་གི་ལམ་འདི་ཆུ་གནམ་མེད་ས་མེད་ཧོ་ཀ་སྦོམ་སྦེ་རྡོ་རུག་འདི་ཚུ་སྦོམ་བཙུགས་བཞག་འབད་ནི་འདི་གིས་ཏེ་ཆུ་འཁྱིལ་ཨ་ལུ་ལམ་འགྱོ་ས་མེད། ཨ་ནི་ལམ་འདི་འགྱོ་དགོཔ་ཅིག་འདུག་པ་ལགས། ཆརཔ་རྐྱབ་ད་ཏེ་འདམ་པ་ཁོ་ཁོ་སྦེ་ཨ་ལུ་འདི་ཚུ་མངམ་ར་ཡར་གྱི་སི་ཀུལ་གི་ནཱ་ར་འོང་མས། ཏེ་ནཱ་གི་ནཱ་ར་འོང་མས། ཏེ་ཨ་ནི་ལམ་འདི་ཨ་ཙི་ལེགས་ཤོམ་སྦེ་བཅོ་ཁ་རྐྱབ་བྱིན་པ་ཅིན་ཏེ་ག་ལུ་ཡང་ཕན་པ་ཅིག་འོང་ནི་མས་ལགས། ལྕང་སྒང་ཁ་འབྲིང་རིམ་སློབ་གྲྭ་བར་མའི་དབུ་འཛིན་གྱིས་འབད་བ་ཅིན་ཕམ་ཚུ་གིས་གནད་དོན་འདི་གི་སྐོར་ལས་ལོག་ཅི་ར་སླབ་དོ་ཡོདཔ་ཨིན་མས། ང་བཅས་ཕམ་དང་སློབ་དཔོན་ཚུ་བར་ཞལ་འཛོམས་ནང་ལུ་ཕམ་ཚུ་གིས་ཐད་ཐད་ར་ཏེ་ད་གསུང་ནི་ཡོད་ལགས། ད་ཨ་ནི་ལམ་འདི་ང་བཅས་སློབ་གྲྭ་གིས་ག་ཅི་འབད་མི་ཚུགས་པས་ག་ཟེར། ཏེ་ང་བཅས་ཀྱིས་ཞུ་དོ་ད་ང་བཅས་སློབ་གྲྭ་ནང་འཁོད་ནང་གི་འདི་རེ་ཏེ་ང་བཅས་ལུ་དབང་ཚད་འདུག་པ། ག་དེ་འབད་རུང་ཏེ་ཕྱི་ཁར་ཡོད་མི་འདི་ང་བཅས་གནམ་མེད་ས་མེད་དབང་ཚད་མིན་ནུག། དབུ་འཛིན་གྱིས་སླབ་མི་ནང་སློབ་ཕྲུག་དང་ཕམ་མང་ཤོས་ཅིག་ར་ལམ་འདི་བདའ་སྟེ་འགྱོ་དོ་ཡོདཔ་སྦེ་བཤད་ཅི། ཆརཔ་རྐྱབ་པའི་སྒང་ལས་ཕམ་ཚུ་གིས་ཨ་ལུ་བསྐྱལ་འོང་པའི་སྒང་ལས་རེ་རེ་རེ་ག་རི་བདའ་འོང་པའི་སྒང་ལས་དེ་ལས་ག་རི་བཞག་ས་མེད། ང་བཅས་ཨ་ལུ་ཚུ་ཕར་ཊེ་ཕིག་ནང་བཞག། སློབ་དཔོན་ཚུ་ཊེ་ཕིག་ནང་བཞག། ད་ཨ་ནི་བཟུམ་མའི་དཀའ་ངལ་གནམ་མེད་ས་མེད་འདུག། སློབ་གྲྭ་གཉིས་བསྡོམས་ཏེ་སློབ་ཕྲུག་2000་དེ་ཅིག་ཡོདཔ་ད་དེ་ནང་ལུ་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མའི་ནང་དམིགས་བསལ་ཤེས་ཡོན་ལྷབ་མི་སློབ་ཕྲུག་126་ཡང་ཡོདཔ་ཨིན་མས། ཏེ་ཐིམ་ཕུག་ཁྲོམ་སྡེ་གིས་བཀོད་མི་ནང་ལམ་བཅོ་ཁ་རྐྱབ་ནི་གི་ཐད་ལུ་ཁོང་གི་ཁ་ཐུག་ལས་ག་ནི་ཡང་སླབ་ནི་མེད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་ཕུལཝ་ཨིན། སྤུ་ན་ཁ་གི་ཁྲིམས་སྲུང་འགག་པ་གིས་སྐྱེས་ལོ་20་ལང་མི་ཕོ་སྐྱེས་ཅིག་གིས་སྐྱེས་ལོ་14་ལང་མི་བུམོ་ཅིག་ལུ་དབང་བཙོང་འདོད་སྤྱོད་འབད་བའི་དོགས་པ་ལུ་བརྟེན་བཟུང་ཡོདཔ་ཨིན་མས། ཏེ་དོགས་པ་ཡོད་པའི་ཕོ་སྐྱེས་འདི་ཡང་གཟའ་སྤེནམ་གྱི་ཚེ་སློབ་གྲྭའི་དབང་འཛིན་གྱིས་བུམོ་འདི་དབང་འདུས་ཕོ་བྲང་སྨན་ཁང་ནང་ཨ་ལུ་སྐྱེས་ཡོད་པའི་སྐོར་ལས་སྙན་ཞུ་འབད་བའི་ཤུལ་ལུ་བཟུང་ནུག། ཏེ་ཕོ་སྐྱེས་འདི་གཡུས་ཁ་ལུ་སོ་ནམ་གྱི་ལཱ་འབད་མི་ཅིག་ཨིནམ་ད་ཏེ་ཁོ་གིས་ན་ཧིང་ལོ་མཇུག་བསྡུ་ཁམས་ཅིག་ཁར་ལུ་བུམོ་འདི་དང་གཅིག་ཁར་མོས་མཐུན་གྱི་སྒོ་ལས་འདོད་སྤྱོད་འབད་ཡོདཔ་སྦེ་ཁ་གསལ་ཟེར་ཨིན་མས། ཨིན་རུང་ད་ལྟོ་བུམོ་འདི་དང་མོ་གི་ཨ་ལུ་འདི་ཏེ་འཕྲོད་བསྟེན་ལེགས་ཤོམ་སྦེ་ར་ཡོདཔ་ཨིན་མས། ད་གཟའ་དྲུག་པ་ཆུ་ཚོད་7་དེ་ཅིག་ཁར་པདྨ་དགའ་ཚལ་ཅོང་ཞིང་རྒེད་འོག་མཐོང་ས་སྤྱི་འོག་ནང་ལུ་ཏེ་རླུང་འཚུབ་ཀྱིས་གེགས་རྫས་ཤིང་ཨེ་ཀར་50་ལྷགཔ་ཅིག་མེདཔ་བཏང་དཔ་ཨིན་མས། ཏེ་གེགས་རྫས་ཤིང་ཚུ་ཡང་སྤྱི་འོག་དེ་ནང་གི་ཁྱིམ་གུང་པ་35་གི་ཨིན་མས། མི་ཚུ་གིས་སླབ་མི་ནང་གེགས་རྫས་འདི་ཁོང་གི་ལོ་ཐོག་གཙོ་བོ་ཅིག་འབདཝ་ལས་ཏེ་རླུང་འཚུབ་འདི་གིས་གེགས་རྫས་འདི་ཚུ་ག་ར་བརྡབ་བཏང་དཔ་ལས་ཐོན་ཤུགས་ལུ་གནོད་པ་མི་རྐྱབ་ག་མནོ་བའི་གི་ཚ་གྱང་ལང་སྟེ་ཡོད་ཟེར་ཨིན་མས། དེ་དང་གཅིག་ཁར་སྤྱི་འོག་དེ་ནང་གི་ཚོགས་པ་གིས་སླབ་མི་ནང་རླུང་འཚུབ་ཀྱིས་གནོད་པ་རྐྱབ་མི་གི་གེགས་རྫས་ཤིང་ཚུ་དབྱེ་ཞིབ་འབད་ནི་གི་དོན་ལས་རྒེད་འོག་གི་འགོ་ཁྲིདཔ་དང་སོ་ནམ་འགོ་དཔོན་ཚུ་འོང་དོ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་7་པའི་ཚེས་13་གཟའ་ལྷགཔ་ལུ་ས་ག་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསར་བསྐོ་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་གོངམ་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཨིན་རུང་ཨ་ལུ་ས་ཁའི་ཕྱི་ཁར་བཏོན་ནི་དང་ས་ཐག་རིང་སར་ལམ་འགྲུལ་འབད་ནི་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཨིན་པས། ཏེ་དྲོ་པ་ཆུ་ཚོད་10་དང་སྐར་མ་1་ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། གནངས་ཚེ་རང་ཟླ་7་པའི་ཚེས་14་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་ལས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་གསལ་ཞུ་གེ། བཀའ་དྲིན་ཆེ། སོ་ནམ་དང་སྒོ་ནོར་ལྷན་ཁག་སྒོ་ནོར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ ད་རེས་ནངས་པ་མི་སྡེ་བརྡ་བརྒྱུད་ནང་ལས་ཕར་མ་བདེན་པའི་གཏམ་ལམ་པི་སི་ཀིན་ཌི་ཟིས་འདི་གིས་མི་ལུ་གནོད་པ་དང་དེ་བཟུམ་སྦེ་ཐོན་སྐྱེད་ཚུ་སྤྱོད་པའི་སྐབས་ལུ་ཉེན་ཁ་ཡོད་ཟེར་མི་འདི་གིས་མི་སྡེ་ལུ་ཚ་གྱང་ལང་བཅུག་སྟེ་འདུག་ཟེར་མས། ལམ་པི་སི་ཀིན་ཌི་ཟིས་འདི་གིས་མི་ལུ་གནོད་ཉེན་ག་ནི་ཡང་མེདཔ་མ་ཚད་ཐོན་སྐྱེད་ཚུ་བཟའ་ནི་དང་འཐུང་ནི་གི་དོན་ལུ་ཡང་ཉེན་ཁ་ཚུ་མེད་ཟེར་ཨིན་རུང་རང་གི་འཕྲོད་བསྟེན་གྱི་དོན་ལུ་ཨོམ་ཚུ་བཀོལ་སྦེ་བཞེས་གནང་ཟེར་མས། ལས་ཁུངས་ཀྱི་ཁ་ཐུག་ལས་ལམ་པི་སི་ཀིན་ཌི་ཟིས་ཀྱི་གདོང་ལེན་འབད་ཐབས་ལུ་ས་གནས་ཀྱི་གཞུང་དང་གཅིག་ཁར་མཉམ་འབྲེལ་འབད་དེ་སྨན་ཁབ་ཀྱི་ལས་རིམ་སྒྲིག་སྟེ་ཡོདཔ་ད་དེ་ཡང་སྤྱི་ཟླ་8པའི་སྤྱི་ཚེས་27གྱི་ནང་འཁོད་འབད་བ་ཅིན་གཡག་དང་བ་མེན་དེ་ལས་མ་ཧེ་ཚུ་བརྩིས་ཏེ་སེམས་ཅན་གྱི་གྲངས་ཀ་11867་ལུ་སྨན་ཁབ་བཙུགས་ཡི་ཟེར་མས། དེ་འབདཝ་ལས་ག་ར་གིས་མ་བདེན་པའི་གཏམ་ཁྱབ་སྤེལ་འབད་ནི་ལས་འཛེམ་གནང་ཟེར་ཨིནམ་ད་ག་དེ་ཅིག་སྦེ་ཐེ་ཚོམ་རེ་ཆགས་པ་ཅིན་ལས་ཁུངས་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ན་ཐད་ཀར་ཨང་1244གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ཐད་ཀར་ཨང་1300་ནང་ལུ་འབྲེལ་བ་འཐབ་ནི་གི་དུས་ཚོད་འདི་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཕར་འགྱངས་འབད་དེ་ཞབས་ཏོག་ཚུ་ཕུལ་འོང་ཟེར་མས། ཁ་གསལ་གྱི་དོན་ལུ་1300་དང་ཡང་ན་08-276-4300གི་ནང་ལུ་འབྲེལ་བ་འཐབ་གནང་ཟེར་མས། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། བྱ་རོག་སྒང་ལྷ་ཁང་ཉམས་གསོའི་ལས་འགུལ་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་ཁོངས་སུ་མཆོད་རྟེན་ལུ་སྦེ་རང་ཟླ་7པའི་ཚེས་13ལས་19་སྤྱི་ཟླ་8པའི་སྤྱི་ཚེས་29ལས་སྤྱི་ཟླ་9པའི་སྤྱི་ཚེས་3ཚུན་དབང་འདུས་ཕོ་བྲང་བྱ་རོག་སྒང་ལྷ་ཁང་གི་ནང་རྟེན་ཞབས་དྲུང་རིན་པོ་ཆེའི་ཕྱག་བཟོ་ངོ་མ་ཅིག་ཨིན་མི་ཏོག་གིས་བཞེངས་ཡོད་པའི་ཞབས་དྲུང་རང་འདྲ་མའི་སྐུ་འདྲ་གིས་གཙོས་པའི་གཞན་རྩ་ཅན་གྱི་ནང་རྟེན་ཆ་ཚང་ཅིག་དད་ཅན་མི་མང་ཡོངས་ལུ་མཇལ་ཁ་གནང་ནི་ཨིནམ་ད་དེའི་སྐབས་རྒྱལ་ཁབ་ཀྱི་སྐུ་རིམ་འབྱུང་བ་བཞིའི་ཉེན་ཚབས་བཟློག་ཐབས་དང་རང་སོའི་འགལ་རྐྱེན་བར་ཆད་ཞི་ཐབས་ལུ་ཉིན་གྲངས་དྲུག་གི་རིང་སྐྱབས་རྗེ་རྗེ་མཁན་མཆོག་གིས་མཛད་ཡོད་པའི་གསང་སྦས་བཀྲ་ཤིས་རེ་སྐོང་གི་བསང་མཆོད་དང་བརྒྱ་བཞི་རྒྱས་པ་ཚུ་ཡང་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་ཕྱག་དང་སྐོར་ར་གནང་བར་བྱོན་གནང་ཟེར་ལས་རིམ་འགོ་འདྲེན་པ་གིས་ཞུ་བ་ཕུལཝ་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གློག་དང་འབྲེལ་བའི་བཟོ་རིག་འགོ་དཔོན་དང་ཡན་ལག་འགོ་དཔོན་འཕྲུལ་རིགཔ་དང་ཨ་ལོ་གཅེས་སྐྱོང་པའི་གི་དོན་ལུ་ས་སྟོང་ཚུ་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་དང་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bpc.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་རི་མོ་བཟོ་མཁསཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་དང་ས་སྟོང་འདི་གི་དོན་ལུ་ཞུ་ཡིག་བཙུགས་མི་ཚུ་མཐོ་རིམ་ཤེས་ཚད་ཡང་ན་གཙུག་ལག་འོག་མའི་ཤེས་ཚད་དེ་བཟུམ་སྦེ་སར་ཊི་ཕི་ཀེཊ་གི་ཤེས་ཚད་ཡོད་མི་ཚུ་དགོ་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ནི་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་གནང་ནི་དང་ཡང་ན་ཀླད་ཀོར་2-322-6000གི་ནང་ལུ་འབྲེལ་བ་འཐབ་གནང་། རྡོ་རྗེ། དེ་ཕྱིན་ཆད་ཨ་རྟག་བྱིན་ད་ཝེ། ད་ལྟོ་མོ་ང་གཅིག་ཁར་སྡོད་པ་ཅིན་ངེའི་ལགཔ་གཡོག་བཀོལ་ནི་མས། ཤོག་ཤོག་ཅེ་ཅེ་མ་ངུ་ཤོག་ཨ་པ་སྦེ་ཤོག། མེ་ཏོག། ཨོ་མེ་ཏོག། མེ་ཏོག་གི་འདབ་མ། འཇའ་ཆི་ཆི་འདུག་སྨོ། ཨ་ལུ་སྐྱེས་ཞིནམ་ལས་ཚུར་ཁོང་ཁྲོ་ཤུགས་སྦེ་ལང་ནི་འདི་རང་བཞིན་ཅིག་ཨིནམ་ད་མི་ཚེ་གསརཔ་ཅིག་སྦེ་འགྱུར་འགྱོ་བའི་དུས་ཚོད་ལུ་གནས་སྟངས་ལཱ་ཁག་ཅིག་སྦེ་ཚོརཝ་ཨིན། ཨིན་རུང་འདི་བཟུམ་གྱི་ཚོར་སྣང་བྱུང་མི་འདི་རང་རྐྱངམ་ཅིག་ཨིན་ཟེར་མནོ་ནི་མི་འོང་། གདོང་ལེན་འབད་མ་ཚུགས་པའི་གནས་སྟངས་རེ་ཐོན་པ་ཅིན་ཨ་ལུ་འདི་རང་གི་ཁོང་ཁྲོ་ལས་ཉེན་སྲུང་འབད་ནིའི་དོན་ལུ་རང་གི་གཉེན་གྲོགས་དང་ཕམ་སྤུན་ཆ་ཡང་ན་ཆ་རོགས་ཚུ་ལས་རྒྱབ་སྐྱོར་ལེན་དགོ། འདི་གིས་རང་ངལ་འཚོ་ནི་ལུ་ཕན་ཐོགས་འབྱུང་ཚུགསཔ་ཨིན། Save the Children. འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་རུང་བཏུབ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འཛམ་གླིང་ས་སྟེང་གི་ཐོག་ལུ་ཉི་ཟླ་སྐར་གསུམ་གྱིས་མཛེས་པའི་འཇིག་རྟེན་འཛམ་གླིང་འདི་ནང་ཕྱིའི་ལྕགས་རི་དང་འདྲ་བའི་བཀོད་པའི་གངས་རི་ཚུ་གིས་བསྐོར་ཏེ་ནང་གི་ནོར་བུ་དང་འདྲ་བའི་ཡིད་དུ་འོང་བའི་སྐྱེད་ཚལ་དང་གཙང་ཆུ་ཚུ་དུས་རྒྱུན་དུ་འབབ་སྟེ་བྱ་དང་བྱི་ཅུ་མི་དང་སེམས་ཅན་ག་ར་ལུས་སེམས་བདེ་བར་སྐྱིད་པའི་དག་པའི་ཞིང་ཁམས་དང་འདྲ་བའི་རྒྱལ་ཁབ་ཅིག་འདུག། རྒྱལ་ཁབ་འདི་ཡང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་མཐུན་པའི་ཚོགས་བསགས་སྒྲིབ་སྦྱང་ལས་རྒྱུ་འབྲས་ལུ་ཡིད་ཆེས་ཡོད་པའི་སྐལ་ལྡན་གྱི་ཕོ་མོ་འཛོམས་པའི་རྒྱལ་ཁབ་ཅིག་ཨིན། རྒྱལ་ཁབ་འདི་ལུ་སྔོན་གོང་ལས་ར་འབྲུག་ཡུལ་དང་ལྷོ་ལྗོངས་སྨན་ལྗོངས་འབྲུག་ཙན་དན་བཀོད་པའི་ལྗོངས་ཟེར་བཀྲ་ཤིས་པའི་མིང་གིས་ཕྱུག་པའི་རང་དབང་ཅན་གྱི་རྒྱལ་ཁབ་ཅིག་ཡང་ཨིན། ཡར་བོད་ལུ་ར་ནང་པ་སངས་རྒྱས་པའི་གི་ཆོས་འདི་དར་ཞིནམ་ལས་ཏེ་མོན་པ་དང་ལྷོ་པ་ཟེར་དེ་སྦེ་མིང་བྱུང་ནུག་པ། དེ་མ་བྱུང་བའི་ཧེ་མ་འདི་ཏེ་ང་བཅས་ནཱ་རྒྱལ་ཁབ་འདི་ལུ་ཏེ་མི་འདི་ཚུ་ཆགས་ས་སྡོད་ས་འདི་ཚུ་ཏེ་ཕར་མང་སུ་ར་བྱག་ནང་ལས་ཕར་ཏེ་ཚལ་མ་ནང་ལས་ཕར་རོང་རྡོག་བྲག་ནང་ཨ་ནི་སྦེ་སྡོད་ནི་འདི་གིས་ད་ཨ་ནི་གི་མི་འདི་ཚུ་ལུ་ཧེ་མ་ད་ཨ་ནི་སྦེ་རི་བྲག་པ་ཟེར་དེ་སྦེ་མིང་བཏགས་ནུག་པ། དེ་ལས་ཤུལ་ལས་ད་རྒྱ་གར་ལས་ཆོས་ཡར་བོད་ལུ་ཏེ་ནང་པ་སངས་རྒྱས་པའི་ཆོས་དར་ཞིནམ་ལས་ཡར་བོད་ཀྱི་མཁས་པ་འདི་ཚུ་གིས་ད་ལྷོ་ཁ་ཐུག་ལུ་དེ་སྦེ་ཆོས་མ་དར་མི་ཏེ་ང་བཅས་ནཱ་ལུ་དེ་སྦེ་མོན་པ་ཏེ་ལྷོ་པ་ཟེར་དེ་སྦེ་མིང་བཏགས་ནུག་པ། ཨ་ནི་འདི་གི་དང་པོ་འདི་ཏེ་མིང་དེ་སྦེ་རི་བྲག་པ་ཟེར་དེ་སྦེ་མིང་དེ་སྦེ་ཐ་སྙད་ཆགས་ཏེ་ཡོདཔ་ཨིན་མས་ལགས། འབྲུག་རྒྱལ་ཁབ་འདི་ལྷོ་ཨེ་ཤི་ཡའི་རྒྱལ་ཁབ་ཚུ་གི་གྲས་ལས་ཆུང་ཤོས་ཀྱི་གྲལ་ཁར་ཚུདཔ་མ་ཚད་མི་རློབས་ལས་ར་འབད་རུང་འབུམ་བདུན་ལྷགཔ་ཅིག་ལས་བརྒལ་མེདཔ་ལས་མི་རློབས་དང་དཔལ་འབྱོར་གྱི་འོང་འབབ་ཚུ་ཆུང་བའི་རྒྱལ་ཁབ་ཅིག་ཨིན། ཨིན་རུང་ནང་སེམས་ཀྱི་ཞི་བདེ་དང་སྔར་སྲོལ་ལམ་ལུགས་ཚུ་འཛམ་གླིང་རྒྱལ་ཁབ་ག་ཏེ་ལུ་ཡང་དཀོན་པའི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་ལུ་གཙོ་བོ་བཏོན་པའི་རྒྱལ་ཁབ་ཅིག་ཨིན། ཏེ་འབྲུག་རྒྱལ་ཁབ་འདི་མི་རློབས་ལས་དཔྱད་རུང་ཉུང་སུ་ཅིག་ལས་བརྒལ་མེདཔ་ལས་བརྟེན་མི་སེར་ཚུ་ས་ཁོངས་མཐོ་དམན་ག་ར་ནང་གཞིས་ཆགས་ཏེ་ཡོདཔ་ལས་ལུང་ཕྱོགས་སོ་སོ་ནང་སྡོད་མི་མི་རིགས་དང་བསྟུན་པའི་ཁ་སྐད་དང་ལམ་སྲོལ་ཚུ་ཡང་མ་འདྲཝ་རྣམ་པ་སྣ་ཚོགས་སྦེ་ཡོདཔ་ལས་བརྟེན་འབྲུག་རྒྱལ་ཁབ་འདི་སྔར་སྲོལ་ལམ་ལུགས་ཀྱིས་ཕྱུག་པའི་རྒྱལ་ཁབ་ཅིག་ཡང་ཨིན། ད་ཡོངས་གྲགས་ཀྱི་ཀ་ཆེན་བཞིའི་ནང་ལས་གཅིག་འདི་ལམ་སྲོལ་འདི་ཨིན་མས་པ། ལམ་སྲོལ་བཟང་པོ་འདི་བདག་འཛིན་འཐབ་དགོ། སྔར་སྲོལ་གྱི་ལམ་སྲོལ་འདི་བདག་འཛིན་འཐབ་དགོ་ཟེར། ལམ་སྲོལ་འདི་ཡང་ཁོ་དཀའ་ངལ་བྱིན་མི་གི་ལམ་སྲོལ་ངན་པ་ཅིག་འདུག་པ། ཨ་ནི་ཚུ་འདི་ཕར་སྤང་དགོ་པས། ལམ་སྲོལ་བཟང་པོ་འདི་ཚུ་འདི་ད་རེས་ནངས་པ་གསརཔ་ཨིན་རུང་ ཏེ་ཧེ་མ་གི་དང་པོ་གི་རྙིངམ་ཨིན་རུང་ཕན་ཐོགས་ནི་གི་ལམ་སྲོལ་འདི་ཚུ་ཏེ་གསརཔ་གསརཔ་འདི་ཚུ་འགོ་བཙུགས། རྙིང་པ་རྙིང་པ་འདི་ཚུ་ཡང་བདག་འཛིན་འཐབ་སྟེ་གཅིག་ཁར་གཅིག་ཁར་འགྱོ་བ་ཅིན་ལམ་སྲོལ་བཟང་པོ་འདི་ཏེ་ག་ཅི་བདག་འཛིན་འཐབ་དགོ་ཡོད་པ། ལམ་སྲོལ་བཟང་པོ་ལམ་སྲོལ་འདི་བཟང་པོ་ཡོད་པ་ཅིན་ཨ་ནི་མི་རྒྱལ་ཁབ་ཀྱི་མི་གི་ཨ་ནི་གཤིས་ཀ་ཡར་དྲག་འགྱོ་མི་འདི་ལམ་སྲོལ་འདི་མས་པ། རྒྱལ་ཁབ་འདི་ལུ་མི་སྟོབས་དང་དཔལ་འབྱོར་ཚུ་ཆུང་རུང་འདི་ནང་གནས་པའི་གི་མི་རིགས་ཚུ་ལུ་ནང་སེམས་ཀྱི་ཞི་བདེ་ཚུ་ཕུན་སུམ་ཚོགས་ཏེ་ཡོདཔ་ལས་བརྟེན་ཕྱི་རྒྱལ་ཁབ་ཀྱི་མི་སེར་ཚུ་གིས་ཤང་རི་ལ་ཟེར་བའི་མིང་ཚུ་བཏགས་ཏེ་བརྩི་མཐོང་སྦོམ་སྦེ་ར་བསྐྱེད་དོ་ཡོདཔ་ཨིན། ཏེ་ཤང་རི་ལ་གི་ཞིང་ཁམས་འདི་ནཱ་ར་ཨིན། ཏེ་ཤཱཀྱ་ཐུབ་པའི་ཞིང་ཁམས་ཡང་ནཱ་ཨིན་མས། ང་བཅས་བཟང་སྤྱོད་སྨོན་ལམ་འདི་བཤད་པ་ཅིན་རྡུལ་གཅིག་སྟེང་ན་རྡུལ་ལས་སངས་རྒྱས་ཟེར་བའི་སྐབས་ད་ནི་རྡུལ་ཕྲན་ཐལཝ་རེ་རེ་གུ་ལས་སངས་རྒྱས་ཀྱི་ཞིང་ཁམས་བཤདཔ་མས། བཅུད་བསྡུ་བ་ཅིན་ཤང་རི་ལ་ཞིང་ཁམས་འདི་ང་བཅས་ཀྱི་ད་བསམ་པ་སེམས་བསྐྱེད་བཟང་པོའི་ཐོག་ལས་རང་གཞན་ག་ར་སྐྱིད་ཏོང་ཏོ་སྒྲུབ་སྟེ་ཏེ་ཞི་བདེ་ནད་ཡམས་དམག་འཁྲུག་མེད་པར་སྐྱིད་ཏོང་ཏོ་སྡོད་པ་ཅིན་ཞིང་ཁམས་ཤང་རི་ལ་ད་ལྟོ་ཨ་ནེམ་ཅིག་ང་བཅས་ཀྱིས་མས་ངོས་བཟུང་སྟེ་ཨ་ནེམ་ཅིག་འདི་འབད་དགོ་ཟེར་དེ་སྦེ་བཤད་ནི་ཨིན་ལགས། རྒྱལ་ཁབ་འདི་ནང་རང་ལུགས་སྔར་སྲོལ་ཚུ་ཡང་མ་འདྲཝ་ལེ་ཤ་ཅིག་ར་ཡོདཔ་ཨིན། ཏེ་བཅུད་བསྡུ་བ་ཅིན་ཕྱི་སྣོད་ཀྱི་འཇིག་རྟེན་དང་ནང་བཅུད་ཀྱི་སེམས་ཅན་གཉིས་རྟེན་ཅིང་འབྲེལ་འབྱུང་གི་ཆོས་ལུ་འདུཝ་ཨིན་མས། ད་ཕྱི་སྣོད་ཀྱི་འཇིག་རྟེན་ཟེར་མི་ས་ཆུ་མེ་རླུང་འདི་ཚུ་ཕྱིའི་འཇིག་རྟེན་དང་ནང་བཅུད་ཀྱི་སེམས་ཅན་འདི་ང་བཅས་མི་དང་ང་བཅས་མིག་ཏོ་གིས་མཐོང་ནི་ཡོད་པའི་ད་མི་དང་དུད་འགྲོ་སེམས་ཅན་དེ་ལས་ང་བཅས་ཀྱི་མིག་ཏོ་གིས་མཐོང་མ་ཚུགས་པའི་ད་རུང་ད་འདི་ནང་ལུ་ཡོད་པའི་སེམས་ཅན་མི་མ་ཡིན་ལ་སོགས་པ་ཨ་ནི་གཅིག་ཁར་ཚོགས་ཞིནམ་ལས་ཏེ་ང་བཅས་མི་སེམས་ཅན་འདི་ཚུ་ལུ་བདེ་སྡུག་སྣ་ཚོགས་ཨ་ནི་སྦེ་འབྱུང་ས་གི་གཞི་དེ་ལུ་ཏེ་རང་བཞིན་གྱི་གནས་སྟངས་དེ་སྦེ་སླབ་ནི། ཏེ་རང་བཞིན་གནས་སྟངས་ཁོ་ར་ད་དོན་དག་ངོ་མ་བཅུད་བསྡུ་ཏེ་ང་བཅས་ཀྱི་འབྲུག་རང་སོ་གི་དོན་དག་དེ་སྦེ་ལེན་པ་ཅིན་ཕྱི་སྣོད་ཀྱི་འཇིག་རྟེན་ནང་བཅུད་ཀྱི་སེམས་ཅན་གཉིས་ལུ་བརྟེན་ཏེ་ང་བཅས་ཀྱི་སེམས་འདི་ལུ་བདེ་སྡུག་སྣ་ཚོགས་པ་དེ་སྦེ་འབྱུང་ནི་གི་མཐོང་སྣང་འདི་ལུ་ཏེ་རང་བཞིན་གནས་སྟངས་ཟེར་དེ་སྦེ་སླབ་ནི། རྒྱལ་ཁབ་འདི་ནང་རང་བཞིན་གནས་སྟངས་འདི་འགྲོ་བ་རིགས་དྲུག་གནས་པའི་གི་གཞི་ངོ་མ་ཅིག་འབདཝ་ལས་འཛམ་གླིང་རྒྱལ་ཁབ་ཚུ་གི་གྲས་ལས་ནགས་ཚལ་གྱི་ཁྱབ་ཚད་འདི་བརྒྱ་ཆ་62ལྷགཔ་ཅིག་འཛིན་སྐྱོང་འབད་དེ་བདག་འཛིན་འཐབ་མི་འདི་འཛམ་གླིང་ནང་མཐོ་ཤོས་ཅིག་གི་གྲས་ཁར་ཚུདཔ་ཨིན། གཙོ་བོ་ར་ང་བཅས་ར་རྒྱལ་ཁབ་ནང་འབད་བ་ཅིན་འདི་ལམ་ལུགས་འགོ་དང་པ་འགོ་བཙུགས་གནང་མི་འདི་ཏེ་མི་དབང་འབྲུག་རྒྱལ་བཞི་པ་གིས་འབྲུག་རྒྱལ་ཁབ་སྐྱོང་བའི་གི་དུས་ཚོད་ལུ་ཏེ་མཐའ་འཁོར་གནས་སྟངས་འཛིན་སྐྱོང་འབད་ཐངས་ཀྱི་ཚན་རིག་འདི་དར་ཞིང་རྒྱས་སྤེལ་བཏང་གནང་། དེ་ལས་ང་བཅས་ར་གི་རྒྱལ་ཁབ་ནང་ལུ་ཡང་ཁྲིམས་ཀྱི་སྒོ་ལས་སྦེ་གླིང་ཀ་ཨིན་ཟེར་ཏེ་ཐད་མི་ཐད་ཀར་ལེ་ཤ་ཅིག་ནང་བཙུགས། དེ་ལས་གླིང་ཀ་འདི་ཚུ་གི་བར་ན་གི་བརྒྱུད་ལམ་ཨིན་ཟེར་དོ་རུང་ས་གོ་ཐད་མི་ཐད་ཀར་བཞག། དེ་ལས་ཏེ་ནཱ་གི་རྒྱལ་ཁབ་ནང་ལས་དོ་རུང་ཁྲིམས་ནགས་ཚལ་གཅོད་ཐངས་ཀྱི་ཁྲིམས། དེ་ལས་སེམས་ཅན་སྲོག་ཆགས་འདི་ཚུ་ལུ་ཏེ་བདག་འཛིན་འབད་དགོ་པའི་གི་ཁྲིམས་ཨ་ནི་ཚུ་ཁྲིམས་ཀྱི་རྣམ་གཞག་དང་ཤེས་ཡོན་གོང་འཕེལ་གྱི་རྣམ་གཞག་ལམ་ལུགས་ལེ་ཤ་ཅིག་འགོ་བརྩམས་གནང་སྟེ་གི་སྦེ་ཏེ་ནཱ་ལས་ཕར་འདི་ལུ་བརྟེན་ཏེ་ང་བཅས་མ་འོངས་པ་འབྲུག་པའི་མཐའ་འཁོར་གནས་སྟངས་འདི་འཛིན་སྐྱོང་འབད་ཚུགས་ཟེར་མནོཝ་མས་ལགས། རྒྱུ་མཚན་འདི་ལས་བརྟེན་རྒྱལ་ཁབ་འདི་ནང་སྔོ་ཤིང་གི་གྱངས་ཁ་5400དང་སེམས་ཅན་གྱི་གྱངས་ཁ་200། དེ་ལས་འདབ་ཆགས་བྱ་ཡི་རིགས་770དེ་ཅིག་གི་རྩིས་ཡོདཔ་སྦེ་བཀོད་དེ་འདུག། རྒྱལ་ཁབ་ཀྱི་མི་སེར་ཚུ་གིས་ར་འབད་རུང་གངས་ཆེན་དང་ལ་ཆེན་ཆུ་ཆེན་དང་ཤིང་ཆེན་དེ་ལས་ས་ཆུ་མེ་རླུང་འབྱུང་བ་བཞི་བདག་འཛིན་འབད་མི་ལྷ་ཀླུ་བཙན་གསུམ་དང་གནས་བདག་གཞི་བདག་ཆོས་སྐྱོང་སྲུང་མ་ཚུ་གིས་རྒྱལ་ཁབ་ཀྱི་རང་དབང་དང་མི་སེར་གྱི་ཞི་བདེ་འབྱུང་ཐབས་ལུ་དུས་དང་རྣམ་པ་ཀུན་ཏུ་བདག་འཛིན་འབད་དེ་ར་ཡོདཔ་ཨིན། འབྲུག་པའི་ལམ་ལུགས་སྲོལ་ནང་ལུ་ཆོས་མ་དར་བའི་ཧེ་མ་འབད་རུང་འདྲ་ཆོས་དར་བའི་ཤུལ་ལས་འབད་རུང་འདྲ་ཕྱིའི་མཐའ་འཁོར་གནས་སྟངས་ལུ་ང་བཅས་ར་ནང་ན་ལས་བརྩི་འཇོག་དང་དེ་ལས་དད་པ་དག་སྣང་གུས་ཞབས་ལེགས་ཤོམ་ཡོད་ལགས། ཨ་ནི་ལུ་བརྟེན་ཏེ་གིས་སྦེ་ཏེ་ང་བཅས་དང་ཕུ་གི་འབྲུག་པའི་མི་རབས་འདི་ཚུ་གིས་ལ་དམ་ལོ་ཏེ་དེ་བཟུམ་སྦེ་རི་དམ་དེ་བཟུམ་སྦེ་ང་བཅས་ར་གི་ཤིང་བཅད་ནི་ཅིག་འབད་རུང་ཏེ་ཡུལ་ལྷ་གཞི་བདག་ལུ་མཆོདཔ་ཕུལ་ཏེ་གིས་སྦེ་ཤིང་བཅད་ནི། ཁྱིམ་ཅིག་རྐྱབ་ནི་འབད་རུང་ས་ཡི་ལྷ་མོ་ལུ་གསོལཝ་བཏབ་སྟེ་གིས་སྦེ་ས་བསླང་རྟེན་འབྲེལ་འབད་ནི། ཨ་ནི་བཟུམ་གྱི་སྒོ་ལས་སྦེ་མཐའ་འཁོར་གནས་སྟངས་དང་མཐུན་ལམ་མཐུན་འབྲེལ་འབྲེལ་བ་འདི་ལེགས་ཤོམ་སྦེ་བཞག་ནུག། ཏེ་འདི་ལུ་བརྟེན་ཏེ་གིས་སྦེ་ང་བཅས་ར་མཐའ་འཁོར་གནས་སྟངས་འདི་ཕྱིའི་ས་ཆ་དང་ རི་དང་ནགས་ཚལ་བཟུམ་བཞག་རུང་འདྲ། ནང་ན་གི་སེམས་ཅན་འདི་ཚུ་བཞག་རུང་འདྲ། ཏེ་ཕུན་སུམ་ཚོགས་ཏོག་ཏོ་སྦེ་གནས་དགོ་མི་འདི་གཙོ་བོ་ར་ཆོས་དང་ལམ་སྲོལ་གྱི་བཀའ་དྲིན་ཨིན་གསུངས། ཧཱ་རྫོང་ཁག་ཁ་ཐུག་ལུ་འབད་བ་ཅིན་ཧཱ་གི་ཨཔ་ཆུང་དུ་དང་ཐིམ་ཕུག་ལུ་དགེ་བསྙེན་ཇག་པ་མེ་ལེན། ཀུར་སྟོད་སེང་གེ་རྫོང་ལུ་གཏེར་སྟོན་ཟོ་ར་ར་ཁེ། བཀྲ་ཤིས་སྒང་ལུ་བདུད་དགའ་རབ་དབང་ཕྱུག་ལ་སོགས་པ་ཚུ་རྫོང་ཁག་ག་རེ་ནང་གནས་བདག་ཚུ་སོ་སོ་སྦེ་བཞུགས་ཏེ་ཡོདཔ་མ་ཚད་ཐ་ན་གཡུས་སྒོ་ཚུ་ལས་འགོ་བཙུགས་སྐྱེས་ལྷ་ཞི་ལྷ་གྲངས་ལས་འདས་པ་ཅིག་བཞུགས་ཏེ་ང་བཅས་འགྲོ་བ་མི་རིགས་ཚུ་ལུ་བདེ་སྐྱིད་འབྱུང་ཐབས་ལུ་རྒྱབ་སྐྱོར་མཛད་དོ་ཡོདཔ་ཨིན། ད་ད་རེས་ནངས་པའི་མི་གི་མནོ་བསམ་དང་མཐུན་མཐུན་པའི་གི་འདི་གི་ཐབས་ལམ། ཨ་ཕི་རི་འདི་གི་ཤིང་བཅད་ད་པ་ཅིན་ཏེ་འདི་གི་འོག་ལས་ཡོད་མི་ཆུ་འདི་ཆད་འགྱོ་འོང་ཟེར། རྡོ་འདི་བཀྲུམ་ད་པ་ཅིན་འོག་ལས་ཡོད་མི་གི་ཆུ་དང་རྡོ་འདི་གི་སྦོ་ལོགས་གནས་མི་གི་སེམས་ཅན་གཞན་མི་འདི་ཚུ་ལུ་ཏེ་ཉམས་སྐྱོན་ཤོར་འོང་། ཏེ་ཉམས་སྐྱོན་ཤོར་བ་ཅིན་འདི་ལུ་བརྟེན་ཏེ་ང་བཅས་ར་འཁོར་བ་མཐའ་འཁོར་གནས་སྟངས་ཆ་སྙོམས་སྦེ་སྡོད་ནི་གི་གནས་སྟངས་འདི་ཏེ་འཁྲུག་འགྱོ་འོང་། ཏེ་འཁྲུག་འགྱོཝ་ད་ལུ་ཆར་ཆུ་དུས་སུ་མ་འབབ་པའི་གི་སྐྱོན། ཏེ་ནད་ཡམས་འབུ་གི་དར་བའི་གི་སྐྱོན་ཨ་ནི་བཟུམ་ཐོན་འོང་ཟེར། དེང་དུས་ཀྱི་ཚན་རིག་དང་མཐའ་འཁོར་སྐྱོང་ཐབས་ཀྱི་ལམ་ལུགས་ཚུ་ཨ་ནི་གི་ཤེས་ཡོན་དང་འཁྲིལ་ཏེ་གི་སྦེ་ཏེ་ད་རེས་ནངས་པ་གི་ང་བཅས་ར་ན་གཞོན་ད་རེས་ནངས་པ་གི་མི་འདི་ཚུ་ལུ་ཏེ་མཐའ་འཁོར་འཛིན་སྐྱོང་འབད་ཐབས་ཀྱི་ཐབས་ལམ་འདི་སྟོན་དགོ་པས། ཨོ་ས་ཡི་འདི་ན་གནས་པ་ཡི། ལྷ་གཉན་ཀླུ་གཉན་བཙན་གཉན་དང་། ཡིད་ལ་གཉན་ན་ནག་མོ་ཡི། ཡིད་དུ་ཐོས་ཤིང་ཞུགས་པ་དང་། རིན་ཆེན་སེང་གེ་འདི་བཞེས་ལ། འཁོར་འདས་གནས་པ་མ་མཛད་ཅིག། སྔ་མ་ལེགས་པའི་གཏང་རག་སྦེ། ཕྱི་མ་ལེགས་པའི་ཞིང་གི་མེ། བདག་ཅག་ལེགས་པའི་ཕྲིན་ལས་མཛོད། བཞེས་ནས་དངོས་གྲུབ་སྩལ་དུ་གསོལ། གསེར་གྱི་གཙང་མ་ཕུད་ཀྱིས་བྱས་པ་འདི། རྩ་གསུམ་ལྷ་དང་ལམ་སེལ་ཟེར་མི་འདི་ཡང་གོ་བ་ཆུང་ཀུ་གི་ཐོག་ལས་བལྟ་བ་ཅིན་ཐ་ན་རང་སྡོད་ས་གི་ཁྱིམ་གྱི་རྩ་བ་ལས་འགོ་བཙུགས་བཙན་དང་ཀླུ་ལ་སོགས་པ་ཚུ་ལུ་གུས་ཞབས་དང་བརྩི་བཀུར་འབད་དེ་ར་ཡོདཔ་ལས་མི་དང་རང་བཞིན་གནས་སྟངས་འདི་འབྲེལ་བ་སྦོམ་སྦེ་ར་འདུག། ད་ང་ར་གི་ཨ་ནི་ཧེ་མ་ཕ་མ་གི་སྐབས་སུ་ལུ་ར་ཨ་ནི་ཀླུ་འབུམ་རྐྱབ་བཞག་མི་འདི་རྐྱབ་དགོ་མི་གནད་དོན་འདི་ག་ཅི་སྨོ་ཟེར་བ་ཅིན་གནམ་ལོ་1972ལོ་གི་ནང་ལུ་རྐྱབ་བཞག་ནུག་པ། ཕ་ང་ར་ཨ་ཙི་ལོ་ན་ཆུང་ཀུ་ཡོདཔ་ད། ད་འདི་ཀླུ་འབུམ་རྐྱབ་དགོ་མི་གནད་དོན་འདི་ས་རི་ཆེ་འགྱོ་ང་བཅས་ལུ་གནོད་སྐྱེལ་མོ་རྩིས་བཏབ་ད་ལུ་ཀླུ་ཁྲོ་ནུག་ཟེར་ཨ་ནི་སྦེ་ཀླུ་ཨ་ནི་ཀླུ་ལུ་ལེགས་ཤོམ་འབད་དགོ་ཟེར་ཨ་ནི་དེ་སྦེ་ཐོན་ནུག་པ། ཨ་ནི་ཀླུ་འབུམ་འདི་རྐྱབ་པའི་སྒང་ལས་གནམ་མེད་ས་མེད་སྐྱིད་ཏོང་ཏོ་དགའ་ཏོག་ཏོ་ས་རི་ཡང་ཆེ་མ་འགྱོ། དེ་ལུ་ང་བཅས་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་བྱུང་ཡི་ལགས། ད་ང་བཅས་ཀྱི་ད་ལྟོ་ད་ཕ་མ་ག་ར་བྱུང་ཡི། ད་ལྟོ་འདི་ང་ར་གི་ཕྱག་བྱུང་བ་ལགས། ད་ལོ་གཅིག་ནང་ལུ་བླམ་རྒྱུན་དང་གནམ་བཞག་ལོ་ཚར་རེ་རེ་ཨོ་ཕི་ཏོ་ཀླུ་འབུམ་རེ་ད་ཆོས་ལྷ་ཆུ་ཨ་ནི་ཅིག་འབད་ལགས། ད་ཨ་ཙི་མ་འབད་བ་ཅིན་རང་ལུ་སེམས་འཚབ་འཚུབ་སྦེ་ན་ཚ་རེ་ཕོག་ནི། ཏེ་རང་ལུ་ཨ་ཙི་གནོད་ནི་གི་ཨ་ནི་ཅིག་འགོ་བཙུགས་ཏེ་ལགས། ད་རེས་ནངས་པ་རྒྱལ་ཁབ་ཡར་རྒྱས་འགྱོ་བའི་སྒང་འབད་ནི་འདི་གིས་དང་ཕུ་ང་བཅས་ཕམ་བཟང་པོ་ཚུ་གི་སྐབས་ལུ་ཡོད་པའི་ལམ་སྲོལ་ཚུ་ཨ་ཙི་རེ་འགྱུར་བ་འགྱོ་ས་མཐོངམ་ཨིན་རུང་གཡུས་ཚན་ཚུ་ནང་འགྱོ་བལྟ་བ་ཅིན་ཧེ་མ་ག་ཨིནམ་སྦེ་ར་བདག་འཛིན་འཐབ་ས་མཐོངམ་ལས་ང་བཅས་ག་ར་ངལ་རངས་དགོཔ་འདུག། ཁོང་གིས་ཏེ་སི་ཝི་ལའིཛ་སླབ་མི་མེན་ན་ཕྱི་ནུབ་འདི་ཚུ་གིས་ཨ་ནི་སི་ཝི་ལའིཛ་མི་གཤིས་ཀ་ཡར་དྲགས་ཏེ་ཡ་རབས་ཀྱི་རིགས་འདི་ཚུ་ཏེ་ལམ་སྲོལ་ཨིན་མས། ལམ་སྲོལ་ནང་ནི་ང་བཅས་ད་ལྟོ་སློབ་གྲྭ་ནང་སི་ཀུལ་ནང་ལས་ཕར་འགྱོ་གནམ་མེད་ས་མེད་ཆོས་ད་ཨ་ནི་འབད་མི་འདི་རུ་ནུབ་ཕྱོགས་ཀྱི་ལམ་སྲོལ་འདི་ཨིན་མས་པ། གཙོ་བོ་འདི་ཨ་ནི་ལས་དཔེ་ཆ་ལྷབ་འགྱོ་མི་འདི། ཏེ་འདི་ནང་ལས་ང་བཅས་ནང་པ་གིས་ཡང་ཏེ་འདི་ཁས་མ་ལེན་པ་ཡང་མེན། ཆོས་དང་འཇིག་རྟེན་གྱི་ཏེ་རིག་པ་ཡོན་ཏན་ནི་ག་ཡང་ལྷབ་དགོ་ནི་མས། ད་ཚན་རིག་པའི་ཁ་ཐུག་གི་ལས་འབད་བ་ཅིན་ཚན་རིག་པའི་ཁ་ཐུག་གི་འདི་ཁོ་མིག་ཏོ་གིས་མཐོང་མི་གཙོ་བོ་འདི་འདི་ལས་ཡིད་ཆེས་མས་པ། ཏེ་མིག་ཏོ་གིས་མཐོང་མི་ཙམ་ཅིག་ཡིད་ཆེས་ཀྱི་གཙོ་བོ་འདི་གུ་འགྱོ་བ་ཅིན་ཏེ་ཨ་ནི་ང་བཅས་ཀྱི་སེམས་འདི་འཁྲུལ་པ་འབད་ནི་གི་ང་བཅས་དཀའ་ངལ་སེལ་མི་ཚུགས། ཏེ་ཨ་ནི་ཁོ་ཚན་རིག་པ་གི་ནང་ལས་གནམ་མེད་ས་མེད་དུས་རབས་18པ་ནང་བྱུང་མི་ཁོ་ཨལ་བརཊ་ཨིན་སི་ཊིན་ཟེར་ཚན་རིག་པ་མཁས་མཆོག་འདུག་པ། ཨ་ནི་ཡང་ཁོ་གིས་སླབ་ནུག་པ། ཁོ་གིས་འཇིག་རྟེན་པའི་དཀའ་ངལ་འདི་འཇིག་རྟེན་པའི་ཡོན་ཏན་གྱིས་སེལ་མི་ཚུགས་ཟེར་འདུག་པ་ཁོ། The worldly problem cannot be solved by worldly knowledge. ཁོ་གིས་ཨ་ནི་སླབ་ནུག་པ། འཇིག་རྟེན་པའི་དཀའ་ངལ་འདི་འཇིག་རྟེན་པའི་ཡོན་ཏན་གྱིས་སེལ་མི་ཚུགས་ཟེར་སླབ་ད་ལུ་ཁོ་གིས་ད་ལྟོ་ཏེ་འཇིག་རྟེན་པའི་ཡོན་ཏན་འདི་ལུ་ད་ཀླུ་ཡོད་ཤིང་ནང་ལུ་ཀླུ་ཡོད་མེད། རྡོ་འདི་ལུ་རྡོའི་ལྷ་མོ་ཡོད་ག་མེད་ག། ཡར་ལ་གུ་ལུ་བཙན་ཡོད་མེད་ག་འདི་ཁོང་གིས་མི་ཤེས་པ། ཏེ་མི་མཐོང་པ། དེ་སྦེ་མཐོངམ་ད་ལུ་གནས་བདག་གཞི་བདག་ཀླུ་ལ་སོགས་པ་ཡོད་མི་མཐོངམ་ད་ལུ་ང་བཅས་ལུ་སྤྱན་ལྔ་དགོ་ཟེར་བའི་སྤྱན་ མངོན་ཤེས་ལྔ་འདི་དགོ། སྤྱན་ལྔ་མངོན་ཤེས་ལྔ་ཡོད་པ་ཆོས་ནང་ལས། ཏེ་མངོན་ཤེས་ལྔ་འདི་མངོན་ཤེས་ལྔ་ལས་གཅིག་འདི་ལྷའི་མིག་མངོན་ཤེས། ལྷའི་མིག་འདི་ཡོད་པ་ཅིན་ད་ཨ་ནི་ས་ཡི་དོང་ནང་ལུ་ག་ཅི་ཡོད་ག་ཤིང་ལུ་ག་ཅི་ཡོད་ག་ཏེ་ཨ་ནི་མི་འདི་ཚུ་སེམས་ཅན་ཤི་སྟེ་ཤི་ཞིནམ་ལས་ག་ཏེ་འགྱོ་དོ་ག་མིག་ཏོ་གིས་དེ་སྦེ་ཐོགས་ཆགས་མེད་པར་མཐོང་ནི་ཡོད་མི་འདི་ལུ་ཏེ་ལྷའི་མིག་མངོན་ཤེས་མས་པ། ལྷའི་མིག་མངོན་ཤེས། དེ་ཡང་ཤིང་ནང་ལུ་ཙན་ཨ་ནི་བཟུམ་ཅིག་འདུག། ཀླུ་ཨ་ནི་བཟུམ་ཅིག་འདུག། ས་འོག་ལུ་ཀླུ་ཨ་ནི་བཟུམ་ཅིག་འདུག་ཟེར་དེ་སྦེ་མིག་ཏོ་གིས་ཐོགས་ཆགས་མེད་པར་མཐོང་མི་ཡོད་པ་ཅིན་ཨིན་མས། ད་ང་བཅས་ནང་པ་སངས་རྒྱས་པ་གིས་དེ་སྦེ་ཙན་དང་ཀླུ་དང་ལྷ་ལ་སོགས་པ་ཡོད་ཟེར་མི་གི་འདི་གཅིག་འདི་གཞི་ག་ཅི་ལུ་བཞག་དོ་ཟེར་བ་ཅིན་ཐུབ་པ་སངས་རྒྱས་བཅོམ་ལྡན་འདས་ཀྱི་བཀའ་འགྱུར་ལུ་གཞི་བཞག་དགོ། དེ་ཐམས་ཅད་མཁྱེན་པ། ད་ག་དེམ་ཅིག་སྦེ་ང་བཅས་ཀྱིས་ད་ནཱ་ས་འབད་བ་ཅིན་ས་ཡི་ལྷ་མོ་ཨིན་མས། དེ་ལས་ཤིང་འབད་བ་ཅིན་ཤིང་གི་ལྷ་མོ་ཨིན་མས། ད་མཚོ་འབད་བ་ཅིན་ད་མཚོ་སྨན་ཨིན་མས། ཏེ་དེ་བཟུམ་སྦེ་རྡོ་འབད་བ་ཅིན་རྡོ་ལྷ་ཨིན་མས། དེ་ལས་ཀླུ་གནས་པའི་གི་ཨ་ནི་རྡོ་འདི་ཚུ་ཨིན་མས། ད་ཨ་ནི་ནང་ལས་ང་གིས་ཤིང་བཟུམ་ཅིག་ལུ་ཆ་བཞག་སྟེ་ཞུ་བ་ཅིན་ད་ཤིང་འདི་ལུ་ང་བཅས་ཤིང་འདི་ལུ་ཨ་ནི་ཡུལ་ལྷ་གཞི་བདག་ཆགས་ཏེ་ཡོད་པའི་ཤིང་ཅིག་ང་བཅས་ཀྱིས་མེདཔ་བཏང་ད་པ་ཅིན་དང་པ་ཅིག་རང་གི་སེམས་ལུ་རྣམ་རྟོག་ཏེ་ང་ག་ཅི་གུ་ཅི་མ་ཚང་བཟུམ་སྦེ་གི་སེམས་ཁ་ལུ་རྣམ་རྟོག་ཨ་ནི་སྦེ་ཤར་ནི། དེ་ལས་ཉལ་རུང་ཡང་གཉིད་ལེགས་ཤོམ་སྦེ་ལོང་མ་བཏུབ། བཟའ་རུང་ཡང་ལྟོ་འདི་ཨ་ཙི་ཅིག་ང་བཅས་ཀྱིས་བཟའ་མ་ཚུགས་པར། དེ་ལས་ང་བཅས་ཀྱིས་ན་ཚ་ཅིག་འབད་རུང་ཡང་ད་རྔུལ་ནང་ལས་མར་ཨ་ནི་རྔུལ་ནང་འཐོན་ཏེ་སྦེ་གནམ་མེད་ས་མེད་ཚདཔ་འཐོན། དེ་ལས་ཨ་ནི་ནཱ་གཉིད་ལམ་ཡང་འཚབ་འཚུབ་བཏང་། ག་ཏེ་གུ་ཏེ་ཅིག་རི་ཤིང་ནགས་ཚལ་ནང་ལས་ཕར་ལྷོད་པའི་གི་གཉིད་ལམ་འཚབ་འཚུབ་འདི་ཚུ། དེ་ལས་མི་ཅིག་གིས་བདའ་འོང་པའི་གི་ཏེ་ཡང་ཅིན་རང་ཁ་མར་ལྟ་འགྱོ་བའི་གི་ཨ་ནི་བཟུམ་སྦེ་གི་གཉིད་ལམ། དེ་ལས་ང་བཅས་ཀྱི་མི་རྒསཔ་འདྲོག་སི་སི་མི་ཨ་ནི་ང་བཅས་ར་ཏེ་བེ་གབ་འདི་ཚུ་གིས་བདའ་འོང་པའི་གི་ཨ་ནི་བཟུམ་སྦེ་གི་ཏེ་ང་བཅས་ཀྱི་གཉིད་ལམ་འབད་རུང་འཚུབ་ཆ་ལེ་ཤ་འདྲཝ་རུང་ངེས་པ་མེད་པའི་གི་གཉིད་ལམ་འདྲཝ་མ་འདྲཝ་ལེ་ཤ་མཐོང་ནི་ཟེར་ཞུ་ནི། ཏེ་ང་བཅས་རའི་རྒྱལ་ཁབ་འདི་ཧི་མ་ལ་ཡའི་གངས་ལྗོངས་འདི་ནང་ཆགས་ཏེ་ཡོདཔ་ལས་བྱང་ཁ་ཐུག་ལུ་བསྐལ་པའི་ཁཝ་ཆགས་པའི་གངས་རི་ལེ་ཤ་ཅིག་ར་ཡོདཔ་ཨིན། སྐུ་བླ་གངས་རི་དང་མ་སང་གངས་བྱི་ཅུ་བྲག་གི་ལ་སོགས་པའི་གི་ཡ་མཚན་ཅན་གྱི་མིང་ཚུ་བཏགས་ཏེ་ཡོདཔ་མ་ཚད་གངས་རི་འདི་དང་འབྲེལ་བའི་ལོ་རྒྱུས་ཚུ་ཡང་སོ་སོ་སྦེ་ལེ་ཤ་ཅིག་ར་ཤེས་ནི་འདུག། གངས་ཆེན་འདི་ཚུ་ང་བཅས་རའི་འབྲུག་རྒྱལ་ཁབ་ལུ་ཕན་ཐོགས་ཅན་གྱི་ཆུ་ཆེན་དང་གཙང་ཆུ་ཚུ་འབབ་པའི་གི་ཀ་ངོ་མ་ཅིག་ཡང་ཨིན། ཨ་ནི་འདི་ལ་ཡ་ཟེར་མི་གི་གཡུས་ཚན་འདི་ཨིན། ལ་ཡ་གི་གཡུས་ཚན་འདི་མགར་ས་རྫོང་ཁག་གི་འོག་ལུ་ཨིནམ་ད་ལ་ཁ་མཐོ་ས་ཆགས་པའི་མཛེས་སྣང་ཅན་གྱི་གཡུས་ཚན་དགའ་ཤོས་ཅིག་སྦེ་ཡང་བརྩིཝ་ཨིན། ལ་ཡ་ཟེར་མི་གི་གཡུས་ཚན་ལས་ཉིན་ལམ་གཅིག་དེ་ཅིག་ལམ་འགྱོཝ་ད་གངས་ཆེན་སྟག་ཟེར་མི་ཅིག་ཡང་ཕྱད་ནི་འདུག། གངས་ཆེན་སྟག་འདི་གནམ་བྱཱར་དགུན་མེད་པར་བསྐལ་པའི་ཁཝ་ཆགས་པའི་གངས་རི་ཅིག་ཨིནམ་ལས་གངས་རི་འདི་རྒྱ་མཚོ་གི་མཐའ་མ་ལས་མཐོ་ཚད་མི་ཊར་7000དེ་ཅིག་ཡོད་པའི་གི་ལོ་རྒྱུས་འདུག། གངས་རི་འདི་གི་མིང་གངས་ཆེན་སྟག་ཟེར་བཏགས་དགོ་མི་འདི་ཡང་ལ་ཡ་གི་མི་སེར་ཚུ་གིས་སླབ་དོ་བཟུམ་འབད་བ་ཅིན་གཅན་གཟན་སྟག་འདི་གངས་ཆེན་འདི་གི་གནས་བདག་ཨིནམ་ལས་ལོ་རན་ཆད་མེད་པར་ས་གནས་འདི་ཁར་གཅན་གཟན་སྟག་ཅིག་འོང་ས་མཐོང་དོ་ཡོདཔ་ཨིན་མས། ལོ་རེ་ཚར་རེ་འགྱོ་འོངམ་ད་ཁོ་འགྱོ་ས་ལམ་ཁར་སེམས་ཅན་ཡོད་པ་ཅིན་ཏེ་ནི་ཐུག་གོ་ད་ཏེ་རོ་ནཱ་ཤེས་ཏེ་གི་ཡར་འགྱོ་མར་འགྱོ་ཨ་ནི་སྡོད་ནི་མེད་ལགས། ཡར་ཨིནམ་ཅིག་ཏེ་ཅིག་ཡར་གངས་ཆེན་སྟག་མཇལ། གངས་ཆེན་སྟག་སྡོད། གངས་ཆེན་སྟག་ལས་ཨ་ནི་གངས་ཆེན་སྟག་མཇལ་ཚརཝ་ཅིག་ཏེ་མར་ལོག་ཡར་ཡོད་ལགས་དགུན་ཁ་ས། ད་རེས་ནངས་པའི་དུས་ཀྱི་འགྱུར་བ་དང་བསྟུན་ང་བཅས་རའི་ཆོས་དང་འཇིག་རྟེན་གྱི་བྱ་བ་ལུ་ཡིད་ཆེས་མ་བསྐྱེད་མི་ཡང་ལེ་ཤ་ཅིག་ར་ཐོན་དོ་ཡོདཔ་ཨིན། ཏེ་གཅན་གཟན་སྟག་གི་སྐོར་ལས་ཞིབ་འཚོལ་འབད་མི་མཁས་པ་ཚུ་གིས་བཤད་དོ་བཟུམ་འབད་བ་ཅིན་གངས་ཆེན་ནི་བཟུམ་ནང་གཅན་གཟན་སྟག་གིས་ལྷོད་མི་ཚུགས་ཟེར་སླབ་དོ་ཡོདཔ་ཨིན། ཨིན་རུང་འཇིག་རྟེན་གྱི་ཁམས་འདི་ནང་ཡ་མཚན་ཆེ་བའི་རྒྱུ་རྐྱེན་ལེ་ཤ་ཅིག་ར་ཧ་ལས་སི་སི་སྦེ་ཚན་རིག་གི་མཁས་པ་ཚུ་གིས་ཡང་སླབ་མ་ཚུགས་པའི་གི་རྒྱུ་རྐྱེན་ལེ་ཤ་ཅིག་ར་བྱུང་དོ་ཡོདཔ་ཨིན། འདས་པའི་ལོ་ངོ་དག་པ་ཅིག་གི་ཧེ་མ་གཅན་གཟན་སྟག་གི་སྐོར་ལས་ཞིབ་འཚོལ་འབད་མི་སྡེ་ཚན་ཅིག་གིས་རྒྱ་མཚོ་གི་མཐའ་མ་ལས་མཐོ་ཚད་མི་ཊར་4000ལྷགཔ་ཅིག་གི་ས་ཁར་གཅན་གཟན་སྟག་ཕོ་གཅིག་དང་མོ་གཅིག་གསང་བའི་པར་ཆས་ཀྱི་ཐོག་ལས་བདའ་ཟུན་ཡོདཔ་ཨིན། རྒྱུ་མཚན་འདི་ལས་བརྟེན་ཚན་རིག་གི་མཁས་པ་ཚུ་ཡང་འཇིག་རྟེན་པའི་གཏམ་རྒྱུད་ལུ་ཧ་ལས་དགོཔ་བྱུང་ནུག། ད་རེས་ནངས་པ་འཛམ་གླིང་འདི་ནང་ཚ་དྲོད་ཡར་འཕར་འགྱོ་མི་འདི་འཛམ་གླིང་རྒྱལ་སྤྱིའི་གནས་ཚད་ཁར་ཚ་གྱང་ལང་དགོ་པའི་གི་གནད་དོན་ཁག་ཆེ་ཤོས་ཅིག་ལུ་གྱུར་ཏེ་ཡོདཔ་ཨིན། ཏེ་ང་བཅས་རའི་རྒྱལ་ཁབ་ཀྱི་བཀོད་པའི་གངས་རི་ཚུ་ཡང་ཚ་དྲོད་འདི་གིས་གནོད་པ་ཕོག་པའི་སྐོར་ལས་ལོ་རྒྱུས་གོཝ་མས། ཞིབ་འཚོལ་གྱི་སྙན་ཞུ་ནང་བཀོད་དོ་བཟུམ་འབད་བ་ཅིན་ང་བཅས་རའི་འབྲུག་རྒྱལ་ཁབ་རྐྱངམ་གཅིག་ལུ་ར་འཁྱེགས་མཚོ་གི་གྱངས་ཁ་2600་དེ་ཅིག་ཡོདཔ་སྦེ་ངོས་འཛིན་འབད་དེ་འདུག། གངས་ཅན་ཚུ་གི་ཉེ་འདབས་ལུ་འགྱོ་བལྟ་བ་ཅིན་གནམ་བྱཱར་གྱི་སྐབས་ལུ་འཁྱེགས་ཚུ་ཞོར་བའི་མཐོང་སྣང་ཚུ་ཐག་རིང་ས་ལས་ར་མཐོངམ་མས། འབྲུག་རྒྱལ་ཁབ་ཀྱི་སའི་ཆགས་ཚུལ་དང་བསྟུན་མི་སེར་འབུམ་བདུན་ལྷགཔ་ཅིག་ཡོད་མི་ཚུ་གི་གྲས་ལས་ལ་ཁ་མཐོ་ས་གཞིས་ཆགས་སྡོད་མི་འདི་ཉུང་སུ་ཅིག་ལས་བརྒལ་མེདཔ་ཨིན། ཏེ་ལ་ཁ་མཐོ་ས་སྡོད་པའི་མི་སེར་ཚུ་འཚོ་བ་གཙོ་ལ་ནོར་ལུ་བརྟེན་དགོ་ནི་འདི་གིས་སྔོན་གོང་ལས་ར་མི་དང་རང་བཞིན་གནས་སྟངས་འདི་ལུ་འབྲེལ་བ་སྦོམ་སྦེ་ར་འདུག། ཏེ་ཁོང་ཚུ་གི་མི་ཚེ་ནང་བདེ་སྡུག་ག་ཅི་བཟུམ་ར་བྱུང་རུང་གངས་ཆེན་དང་ལ་ཆེན་ལ་སོགས་པའི་གི་གནས་བདག་ཚུ་གི་རྒྱབ་སྐྱོར་ལུ་བརྟེན་སྡོད་མི་ཅིག་འབདཝ་ལས་རང་བཞིན་གནས་སྟངས་ལུ་བརྩི་བཀུར་དང་གུས་ཞབས་སྦོམ་སྦེ་ར་འདུག། ཁོང་ཚུ་གིས་སླབ་དོ་བཟུམ་འབད་བ་ཅིན་གངས་རི་འདི་ཚུ་ང་བཅས་རའི་གནས་བདག་གཞི་བདག་ཚུ་གི་ཕོ་བྲང་སྦེ་བརྩིཝ་མ་ཚད་འདི་ཁར་ཆགས་པའི་མཚོ་དང་གཙང་ཆུ་འདི་ཚུ་ཡང་ཆོས་སྐྱོང་སྲུང་མ་ཚུ་གི་བླ་མཚོ་སྦེ་བརྩི་དོ་ཡོདཔ་ལས་བཟང་ངན་གྱི་བྱ་བ་ག་ཅི་བཟུམ་ར་འབད་དགོཔ་ཐོན་རུང་ཁོང་ཚུ་ལུ་སྐྱབས་འཚོལ་ཏེ་འགོ་བཙུགས་པ་ཅིན་རྐྱེན་དང་བར་ཆད་ཚུ་སེལ་ཏེ་བསམ་པའི་དོན་འགྲུབ་ནི་ལུ་ཆ་རོགས་འབདཝ་ཨིན་ཟེར་སླབ་ནི་འདུག། ཧེ་མ་འདི་ཨ་ནི་མེན་མས་ལགས། ཧེ་མ་རོགས་ཏེ་ཧེ་མ་ཅིག་ཁ་ལས་མེན་ཨིན་ནི་འདི་ལགས། ཨ་ནི་ང་བཅས་ཏེ་ཚོགས་པ་མ་འབད་ཧེ་མ་ལས་ཚར་གཅིག་འོང་དོ་ལགས། ཨ་ནི་ག་ཡང་ཏེ་རོགས་མ་པ་ལས་པ་ཏ་མ་ཏེ་ཨ་ནི་ས་སྨུག་པོ་དེ་ལས་ཆརཔ་ད་སུ་ཏེ་གནམ་མེད་ས་མེད་རོགས་སྦེ་རྐྱབ་སྟེ་ཨ་ནི་སྦེ་སྦེ་ལོ་རྒྱུས་མས་ལགས། དེ་ཁར་འདི་ཀེམ་ར་ཡར་ལས་མར་མར་ར་མར་མར་ཏེ་གི་ལོ་རྒྱུས་མས་པ་ལགས། ཏེ་གནད་དོན་འདི་ལས་བརྟེན་གནས་བདག་གཞི་བདག་ཆོས་སྐྱོང་སྲུང་མ་ཚུ་ལུ་བཀའ་དྲིན་རྗེས་སུ་དྲན་ཐབས་ཀྱི་དོན་ལས་ལོ་ཨ་རྟག་ར་དགའ་སྟོན་གྱི་ལས་རིམ་ཚུ་ཡང་འགོ་འདྲེན་འཐབ་དོ་ཡོདཔ་ཨིན། རྒྱུད་སྟོད་ཀྱི་དགའ་སྟོན་འདི་ཚུ་ཡང་ལུང་ཕྱོགས་སོ་སོ་ནང་བརྩི་སྲོལ་མ་འདྲཝ་སོ་སོ་སྦེ་ར་ཡོདཔ་ཨིན་རུང་ལ་ཡ་ལུ་དགའ་སྟོན་བརྩི་སྲོལ་ཡོད་མི་ལུ་བལྟ་བ་ཅིན་རང་རང་སོ་སོའི་ནོར་སེམས་ཅན་ཚུ་མཛེས་པའི་རྒྱན་ཆ་ཚུ་གིས་བརྒྱན་ཏེ་དགའ་སྟོན་ཞུ་ས་གི་ཐང་ནང་འུར་སྒྲ་དང་བཅསཔ་སྦེ་མི་མང་ལུ་སྤྱན་འབུལ་ཞུ་མི་འདི་ལ་གོང་གསུམ་གྱི་མི་སེར་ཚུ་གི་དགའ་སྤྲོ་དང་དཔའ་ཉམས་སྦོམ་ཤོས་ཅིག་གི་ལས་རིམ་ཅིག་སྦེ་མཐོངམ་ཨིན་མས། རྒྱུ་མཚན་འདི་ལས་བརྟེན་གནས་བདག་གཞི་བདག་ཆོས་སྐྱོང་སྲུང་མ་ཚུ་ཐུགས་མཉེས་ཏེ་དགའ་བའི་སྤང་གཤོང་ནང་རྩྭ་ཆུ་གློད་པའི་རྟེན་འབྲེལ་ལས་བརྟེན་ལ་ཁ་མཐོ་སའི་མི་སེར་ཚུ་ལུ་མ་དང་ཟླ་ཚེས་ཚུ་གི་དངོས་གྲུབ་ཐོབ་སྟེ་དགའ་སྤྲོ་བྱུང་དོ་ཡོདཔ་མ་ཚད་མི་དང་སེམས་ཅན་ག་ར་རི་དྭགས་གཅན་གཟན་དང་སེམས་ཅན་ཚུ་ལས་ཉེན་སྲུང་འབད་དེ་དགའ་བའི་གླུ་ལེན་སྐྱིད་པའི་བྲོ་འཆམ་ནི་གི་གོ་སྐབས་ཅིག་ལུ་འགྱུར་བའི་གི་ལོ་རྒྱུས་འདུག། སེམས་ཅན་རྣམས་ནི་བླ་མ་བཞིན་དུ་བལྟ་ཟེར་ནི་སྦེ་འདུག་པ། ང་བཅས་མི་དང་དུད་འགྲོ་སེམས་ཅན་ག་ལུ་ཡང་གནོད་པ་མ་བཀལ་འདི་ཚུ་ལུ་ཏེ་བླམ་བཟུམ་སྦེ་ར་བསྟེན་དགོ་ཟེར་འདུག་པ། བླམ་བཟུམ་སྦེ་ར་ཁོ་ལུ་ཏེ་ཕར་གནོདཔ་བཀལ་ནི་ག་ནི་ཡང་འབད་མི་བཏུབ། ག་ཅི་སྨོ་ཟེར་བ་ཅིན་ང་བཅས་སྐྱིད་ཏོང་ཏོ་དགོ་པ། སྐྱིད་ཏོང་ཏོ་དགོཔ་ད་ལུ་ཡར་དཀོན་མཆོག་གསུམ་ལུ་བརྟེན་དགོ། སེམས་ཅན་ལུ་བརྟེན་དགོ། དཀོན་མཆོག་གསུམ་ལུ་ཡང་བརྟེན་ཏེ་ང་བཅས་སྐྱིད་ཏོང་ཏོ་ཐོབ། སེམས་ཅན་ལུ་བརྟེན་སྐྱིད་ཏོང་ཏོ་ཐོབ། ཨ་ནི་འདི་གིས་ཅོག་ར་འཐདཔ་སྦེ་སེམས་ཅན་ལུ་གནོད་པ་མ་བཀལ། སེམས་ཅན་ཆ་ཁྱབ་འབུཔ་གྱོག་མོ་ལས་ཡན་ཆད་ད་རི་དྭགས་སེམས་ཅན་ག་ར་ལུ་ང་བཅས་ཀྱིས་བྱམས་དང་སྙིང་རྗེ་གིས་ཏེ་སྲུང་སྐྱོབ་འབད་བ་ཅིན་དེའི་ཤུགས་ཀྱིས་ཉེ་འཁོར་གནས་སྟངས་འདི་ཚུ་ལུ་ས་ཡོམ་མི་འོང་། ཏེ་རླུང་འཚུབ་མི་འོང་། ཆུ་གནམ་མེད་ས་མེད་ཆུ་དྭངས་འཕྲོས་འཕྲོས་སྦེ་གཙང་མ་སྦེ་སྡོད་འོང་། ཨ་ནི་འདི་གིས་ཏེ་དུད་འགྲོ་སེམས་ཅན་ནགས་ཚལ་ནང་ལས་ཕར་སེམས་ཅན་འདི་ཚུ་མ་བསད་པས། སྒོ་ནོར་སེམས་ཅན་འདི་ཚུ་མ་བསད་པ་སྦེ་སེམས་ཅན་སྲོག་གཅོད་པ་འདི་ཚུ་མ་འབད་བར་སྲུང་སྐྱོབ་སྦེ་ལེགས་ཤོམ་སྦེ་འབད་བ་ཅིན་ཏེ་ད་ཅི་ཡར་བཤད་ཅི་པ་རི་དྭགས་སེམས་ཅན་འདི་ཚུ་བདག་འཛིན་འཐབ་པ་ཅིན་ས་བདག་འདི་ཚུ་ཐུགས་མཉེས། ས་ཡི་བདག་པོ་འདི་ཚུ་ཐུགས་མཉེས། དེ་ལས་རོང་ཆུ་ནང་གི་སྲོག་ཆགས་སེམས་ཅན་འདི་ཚུ་བདག་འཛིན་འཐབ་པ་ཅིན་ཀླུ་འདི་ཚུ་གནམ་མེད་ས་མེད་དགའ་འོང་། ཡར་ལ་གུ་ལུ་ཡོད་པའི་སེམས་ཅན་བདག་འཛིན་འདི་འཐབ་པ་ཅིན་བཙན་འདི་ཚུ་ཐུགས་མཉེས། ཁོང་ཆ་ཁྱབ་སེམས་དགའ་བ་ཅིན་དེ་ལས་ཆརཔ་འདི་ཚུ་ལུ་འོང་ནི་གི་མེ་ཏོག་འདི་ཚུ་ལོ་ཐོག་འདི་ཚུ་ཡར་གོང་འཕེལ་འགྱོ་ནི་གི། ཀླུ་འདི་ཚུ་སེམས་དགའ་བ་ཅིན་ཡར་ ཏེ་ཨ་ནི་ས་བཅུད་འཕེལ་ནི་གི་ཨ་ནི་འདི་གིས་ཏེ་ཨ་ནི་ཡུལ་ལྷ་བཙན་དང་གཞི་བདག་དང་གནས་བདག་འདི་ཚུ་ལེགས་ཤོམ་སྦེ་ཏེ་ཨ་ནི་སེམས་དགའ་ནི་ལེགས་ཤོམ་བཞག་པ་ཅིན་ཏེ་ག་ཅི་འབད་དགོ་ཟེར་བ་ཅིན་ཏེ་ཡར་བཙན་གུ་ལུ་ཡར་ལ་མཐོ་ས་ལུ་སྡོད་པའི་བཙན་འདི་ཚུ་ལུ་བསང་བཏང་ནི་གི། ཏེ་ནགས་ཚལ་དང་རྡོ་འདི་ཚུ་གནས་ས་ལུ་ཀླུ་འདི་ཚུ་ལུ་ཀླུ་བསང་བཏང་ནི་གི། ཀླུ་གཏོར་བཏང་ནི་གི། ཏེ་མི་འདི་ཚུ་གིས་ཀླུ་གཏོར་དང་ཀླུ་བསང་ར་བཏང་སྟེ་མ་ཤེས་ཏེ་འབད་རུང་འདི་ཚུ་ལུ་ར་ཁོ་ར་གནས་ས་གི་རྡོ་འདི་ཚུ་ལུ་ཏེ་བམ་རྐྱབ་སྟེ་ཤིང་སྦོམ་འདི་ཚུ་བཏོག་སྟེ་གང་ང་མེད་དེ་སྦེ་མ་འབད་སྲུང་སྐྱོབ་འབད་བ་ཅིན་འདི་ལུ་བརྟེན་ཏེ་ཏེ་གནས་བདག་གཞི་བདག་ཚུ་སེམས་དགའ་བ་ཅིན་ཏེ་རི་དྭགས་སྟག་དང་གཟིག་འདི་ཚུ་གིས་ཡང་ཏེ་གཡུས་ནང་ཐོན་སྒོ་ནོར་སེམས་ཅན་ལུ་མེདཔ་མི་བཏང་བར་ཏེ་མི་ཚུ་ལུ་ཡང་གནོད་པ་མ་བཀལ་བར་ཨ་ནི་འདི་གིས་ཕྱི་གནས་སྐོར་ཕྱི་བཅུད་ཀྱི་སེམས་ཅན་ནང་ཕྱི་ཨ་ནི་རི་དྭགས་སེམས་ཅན་དང་སྒོ་ནོར་སེམས་ཅན་འདི་ཚུ་བདག་འཛིན་འཐབ་པ་ཅིན་ཏེ་ཁོང་ཆ་ཁྱབ་ལེགས་ཤོམ་འགྱོ་བ་ཅིན་འདིའི་དགེ་བའི་སྟོབས་ཀྱིས་ང་བཅས་སེམས་ཅན་ལུ་ཕན་ཐོགས་མི་ལུ་ཕན་ཐོགས་ནི་མས། ཏེ་མི་ལུ་ཕན་ཐོགས་པ་ཅིན་ཁོ་ལུ་ཡང་དུད་འགྲོ་འདི་ཚུ་ལུ་ཕན་ཐོགས། དུད་འགྲོ་དང་སེམས་ཅན་འདི་ཚུ་ལུ་གཅིག་གིས་གཅིག་གིས་མཐུན་སྡོད་པ་ཅིན་འདི་གི་ཕན་ཡོན་འདི་གིས་ཀླུ་ལུ་ཕན། བཙན་ལུ་ཕན། གཞི་བདག་ལུ་ཕན། ཨ་ནི་ཕནམ་ད་ལུ་ཏེ་ནད་ཡམས་མི་ཐོན། འབྲུག་རྒྱལ་ཁབ་ཀྱི་གངས་ཆེན་དང་ལ་ཆེན་ཚུ་ནང་ཆགས་པའི་ཁེག་འདི་ཚུ་ཉམས་སྐྱོན་མེད་པར་བདག་འཛིན་འཐབ་ཚུགས་མི་འདི་ལ་ཁ་མཐོ་སའི་མི་སེར་དང་རང་བཞིན་གནས་སྟངས་ཀྱི་བར་ན་འབྲེལ་བ་སྦོམ་ཡོདཔ་ལས་བརྟེན་ཁེག་མཚོ་ལས་འབབ་པའི་གཙང་ཆུ་ཚུ་ཡང་ང་བཅས་རའི་རྒྱལ་ཁབ་ནང་ལུ་གློག་མེ་གི་འཕྲུལ་ཨམ་ཚུ་བཙུགས་ཏེ་གློག་མེ་ཕྱིར་ཚོང་འཐབ་མི་འདི་གིས་རྒྱལ་ཁབ་ཀྱི་འོང་འབབ་མཐོ་ཤོས་ཅིག་བཟོ་ཚུགས་ཏེ་ཡོདཔ་ལས་རྒྱལ་ཁབ་གོང་འཕེལ་གྱི་གཞི་རྟེན་གཙོ་བོ་ཅིག་སྦེ་ཆ་བཞགཔ་ཨིན། ཏེ་འབྲུག་རྒྱལ་ཁབ་ཀྱི་སའི་ཆགས་ཚུལ་ལས་ར་འབད་རུང་གངས་ཆེན་དང་ལ་ཆེན་ལས་འབབ་པའི་གཙང་ཆུ་ལེ་ཤ་ཅིག་ར་ཡོདཔ་ལས་གཙང་ཆུ་ཚུ་གི་མཐའ་ཟུར་ལས་ཕར་སོ་ནམ་ཞིང་ལཱ་འབད་ནི་དང་མི་སེར་གཞིས་ཆགས་སྡོད་ནི་གི་ས་གནས་གོ་ཡངས་ཏོག་ཏོ་སྦེ་ཡོདཔ་ལས་བརྟེན་གཙང་ཆུ་གི་གཡས་དང་གཡོན་ལས་ཕར་མི་སེར་གྱི་གཡུས་ཚན་ཚུ་ཡང་ག་ནི་བ་དགའ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། འབྲུག་རྒྱལ་ཁབ་ཀྱི་མི་སེར་ཚུ་གིས་ར་འབད་རུང་སོ་ནམ་ཞིང་ལཱ་ལུ་གཙོ་བོ་བཏོན་ཏེ་ལཱ་འབད་ནི་འདི་གིས་རྒྱལ་ཁབ་ནང་བཟའ་འཐུང་གི་དཀའ་ངལ་སེལ་ནི་ལུ་རྩ་འགེངས་དོ་ཡོདཔ་ཨིན། ཏེ་འབྲུག་རྒྱལ་ཁབ་བཟུམ་ཅིག་ནང་འབད་བ་ཅིན་ལོ་ཐོག་ཚུ་གནམ་བྱཱར་གྱི་ཆར་ཆུ་ལུ་བརྟེན་ལཱ་འབད་དེ་མི་ཅིག་འབདཝ་ལས་གནམ་དགུན་ཆར་ཆུ་དཀོན་པའི་དུས་སྐབས་ལུ་སོ་ནམ་ཞིང་ལཱ་འབད་ནི་དང་འཐུང་ཆུ་གི་དཀའ་ངལ་སེལ་ནི་གི་དོན་ལུ་གཙང་ཆུ་འདི་ཚུ་ལུ་བརྟེན་དགོ་ནི་འདི་གིས་གངས་ཆེན་ཚུ་ལས་འབབ་པའི་གཙང་ཆུ་འདི་རྒྱལ་ཁབ་ནང་མེད་ཐབས་མེད་པའི་རྒྱུ་ནོར་ཅིག་ཨིན། ཏེ་ང་བཅས་རའི་འབྲུག་རྒྱལ་ཁབ་འདི་ནང་ལུ་མངའ་གསོལ་ལམ་ལུགས་ཚུ་རང་བཞིན་གནས་སྟངས་དང་འབྲེལ་བ་སྦོམ་སྦེ་ར་ཡོདཔ་ལས་ས་གནས་ག་ར་སྔོ་ཤིང་དང་མེ་ཏོག་ཚུ་གིས་གང་སྟེ་ཡོདཔ་ལས་འཛམ་གླིང་ནང་སྔོ་སྨན་གྱིས་ཕྱུག་པའི་རྒྱལ་ཁབ་ཅིག་སྦེ་ཡང་ངོས་འཛིན་འབད་དེ་ཡོདཔ་ཨིན། ཏེ་ད་ལྟོ་ཚུན་ཚོད་ཀྱི་རིང་ལུ་འབྲུག་རྒྱལ་ཁབ་ཀྱི་ནགས་ཚལ་གྱི་ཁྱབ་ཚད་འདི་བརྒྱ་ཆ་62ལྷགཔ་ཅིག་བདག་འཛིན་འཐབ་ཚུགས་ཏེ་ཡོདཔ་ལས་བརྟེན་རི་དྭགས་སེམས་ཅན་གྱི་རིགས་གྱངས་ཁ་200དེ་ཅིག་དང་འདབ་ཆགས་བྱ་ཡི་རིགས་རྣམས་གྱངས་ཁ་770དེ་ཅིག་གི་རྩིས་ངོས་འཛིན་འབད་དེ་ཡོདཔ་ཨིན། རྒྱུ་མཚན་འདི་ལས་བརྟེན་ང་བཅས་རའི་འབྲུག་རྒྱལ་ཁབ་འདི་འཛམ་གླིང་ནང་དཀོན་པའི་འདབ་ཆགས་བྱ་ཡི་རིགས་རྣམས་དང་སེམས་ཅན་གཅན་གཟན་གྱི་རིགས་རྣམས་ཚུ་ཡང་ལེ་ཤ་ཅིག་ར་འཁྱམས་སྡོད་པའི་གི་ས་གོ་ཁག་ཆེ་ཤོས་ཅིག་ལུ་གྱུར་ཏེ་ཡོདཔ་ཨིན། འདི་ཚུ་ཡང་གཙོ་བོ་ར་རང་བཞིན་གནས་སྟངས་ལེགས་ཤོམ་སྦེ་ཡོད་པའི་རྟགས་མཚན་ཅིག་ཨིནམ་ལས་འཛམ་གླིང་ནང་ཉམས་ཆག་ཤོར་ནི་གི་ཉེན་ཁ་ཅན་གྱི་འདབ་ཆགས་བྱ་ཡི་རིགས་རྣམས་དང་སེམས་ཅན་གྱི་རིགས་རྣམས་ཚུ་ལེ་ཤ་ཅིག་ར་མཐོང་དོ་ཡོདཔ་ཨིན། འདི་གི་འགྱུར་བ་དང་བསྟུན་ད་རེས་ནངས་པ་འཛམ་གླིང་རྒྱལ་ཁབ་ག་ར་ནང་ཚ་དྲོད་ཡར་འཕར་འགྱོ་མི་ལས་བརྟེན་བཀོད་པའི་གངས་རི་ཚུ་གི་ཁེག་ཚུ་ཞུ་ནི་འགོ་བཙུགས་མི་དེ་གིས་རང་བཞིན་གནས་སྟངས་ཀྱི་རིམ་ལུགས་ལུ་འགྱུར་བ་སྦོམ་སྦེ་ར་འགྱོ་ནི་འགོ་བཙུགས་ཏེ་ཡོདཔ་ཨིན། ཏེ་ང་བཅས་རའི་འབྲུག་རྒྱལ་ཁབ་འདི་ཡང་ཧི་མ་ལ་ཡའི་གངས་ལྗོངས་འདི་ནང་ཆགས་པའི་རྒྱལ་ཁབ་ཅིག་འབདཝ་ལས་བཀོད་པའི་གངས་རི་གི་ཁེག་ཚུ་ཚུལ་མིན་གྱི་ཐོག་ལས་ཞུ་ནི་འགོ་བཙུགས་ཏེ་ཡོདཔ་ལས་བརྟེན་གངས་རི་ཚུ་ལས་འབབ་པའི་ཆུ་ཆེན་དང་གཙང་ཆུ་གི་མཐའ་ཟུར་ལུ་ཆགས་པའི་མི་སེར་ཚུ་གནོད་སྐྱོན་འབྱུང་ནི་གི་ཉེན་ཁ་སྦོམ་སྦེ་ར་ཡོདཔ་ལས་སྔོན་འགོག་གི་འཆར་གཞི་དང་ལམ་སྟོན་འབད་ནི་འགོ་བཙུགས་ཏེ་ཡོདཔ་མ་ཚད་འདི་གི་སྐོར་ལས་མི་མང་ལུ་གོ་བ་བརྡ་སྤྲོད་འདི་ཚུ་འབད་དེ་ར་ཡོདཔ་ཨིན། ཁ་བ་འབབ་དགོ་པ་ཅིན་ཏེ་ང་བཅས་ལུ་འབབ་ཁུངས་ནི་གོ་ནི་དང་འདི་ལུ་བརྟེན་ཏེ་འབབ་ཁུངས་ཐོན་དགོ་པས། འབབ་ཁུངས་ཐོན་པ་ལུ་ཏེ་ང་བཅས་ལཱ་ལེགས་ཤོམ་སྦེ་འབད་དགོ་པས། རང་གི་བདེ་སྡུག་དེ་ལས་ཨིན་མས། ཏེ་ལཱ་འབདཝ་ད་ལུ་ག་ཅི་འབད་བ་ཅིན་དུས་ཅི་དེ་སྦེ་ཁ་བ་མང་སོང་ཡི་པ། དུས་ཅི་ཁ་བ་མང་སུ་འབབ་མི་འདི་ནང་གི་སེམས་ཅན་འདི་ཚུ་གི་ལཱ་འབད་ཐངས་མི་གི་ལཱ་འབད་ཐངས། ཏེ་གཞུང་ད་མངའ་བདག་རྒྱལ་པོས་གཙོས་ཏེ་གཞུང་གིས་གནམ་མེད་ས་མེད་འབངས་མི་སེར་ལུ་སྐྱིད་སྡུག་གི་སྐོར་ལུ་ཏེ་ནད་ཡམས་ཀོ་བིཌ་ཐོན་ཏེ་གནམ་མེད་ས་མེད་དཀའཝ་སྤྱད་འབདཝ་ད་གཞུང་གིས་གནམ་མེད་ས་མེད་ཟད་འགྲོ་སྦོམ་བཏང་སྟེ་མི་སེར་ལུ་སྐྱིད་སྡུག་སྦོམ་མཛད། ད་མི་སེར་ཆ་ཁྱབ་ཀྱིས་ཡང་ཏེ་གཞུང་གི་བཀའ་རྒྱ་བཀའ་གསུངམ་ད་ལུ་ཉན། ག་ར་ཏེ་འཐབ་འཛིང་མ་འབད་བར་མཐུན་ཏོག་ཏོ་ལཱ་ལེགས་ཤོམ་འབདཝ་ད་ལུ་དེ་ལས་ཨ་ནི་གི་དགེ་བ་ཅིག་ཐོན་ས། དེ་དགེ་བ་འདི་ལུ་བརྟེན་ཏེ་ཏེ་ང་བཅས་ད་ལྟོ་ཤེས་ཅི་པ་གནས་བདག་གཞི་བདག་ཏེ་བཙན་སྐྱེས་ལྷ་དེ་ཚུ་ཐུགས་མཉེས། ཨ་ནི་དཀར་ཕྱོགས་ཀྱི་ལྷ་ཟེར་ལོ་ཟེར། དཀར་ཕྱོགས་ཀྱི་ལྷ། དཀར་ཕྱོགས་ཀྱི་ལྷ་ཟེར་བའི་སྐབས་ང་བཅས་ལུ་དུས་ཚོད་དུས་ཚོད་ལུ་ཆརཔ་བཏང་མི། དུས་ཚོད་དུས་ཚོད་ལུ་རླུང་མ་བསིལ་མོ་བཏང་མི། ཏེ་ཀླུ་འདི་ཚུ་གིས་མར་ཞིང་འདི་ཚུ་ལུ་མེ་ཏོག་དང་རྩི་ཤིང་འདི་ཚུ་ཡར་གོང་འཕེལ་བཏང་ནི། ཨ་ནི་ཚུ་མི་འདི་ཚུ་གིས་ལཱ་ལེགས་ཤོམ་སྦེ་འབད་བ་ཅིན་ཏེ་ཕྱི་ཏེ་ཨ་ནི་ལྷ་ཀླུ་གནས་བདག་གཞི་བདག་ཚུ་ལུ་གཞི་བདག་ཚུ་སེམས་དགའ། ཏེ་དཀར་ཕྱོགས་སྐྱོང་བའི་ལྷ་འདི་ཚུ་ཆོས་སྐྱོང་སྲུང་མ་འདི་ཚུ་ཐུགས་མཉེས་པ་ཅིན་ཏེ་འདི་ལུ་ཁོང་གིས་ཆརཔ་འདི་ཚུ་ལུ་ཏེ་ཁ་བ་མང་སུ་སྦེ་ང་བཅས་ལུ་ཕན་ཐོགས་ཨ་ནི་ཡོད་ནི་འདི་གིས་ད་ལྟོ་ཁ་བ་མང་སུ་འབབ་ནི་དང་རླུང་ཚུ་ཨ་ནི་ཚདཔ་ཤུགས་འགྱོ་ནི་ང་བཅས་མི་ཐུགས་ཀྱི་བསམ་པ་གིས་དགེ་བ་བཅུ་དང་དགེ་བ་བཅུ་དང་མི་དགེ་བ་བཅུ་འབད་མི་རྩ་བ་ཏེ་ཉེ་འཁོར་དང་སྲུང་སྐྱོབ་རྩ་བ་ཨ་ནཱ་ཐུག་ནི་ཡོད་ཟེར་ཞུ་ནི་ལགས། འབྲུག་རྒྱལ་ཁབ་ཀྱི་སྔར་སྲོལ་ལམ་ལུགས་དང་རང་བཞིན་གནས་སྟངས་ཀྱི་བར་ན་འབྲེལ་བ་སྦོམ་སྦེ་ར་ཡོདཔ་མ་ཚད་རྒྱལ་ཁབ་འདི་རང་བཞིན་གནས་སྟངས་ཀྱིས་ཕྱུག་པའི་རྒྱལ་ཁབ་ཅིག་འབདཝ་ལས་བརྟེན་ད་ལས་ཕར་ར་འབད་རུང་སྔར་སྲོལ་ལམ་ལུགས་དང་རང་བཞིན་གནས་སྟངས་ཉམས་མ་བཅུག་པར་བདག་འཛིན་འབད་གེ་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་སྒོ་ནོར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ནང་ལས་ཕར་མ་བདེན་པའི་གཏམ་ལམ་པི་སི་ཀིན་ཌི་ཟིས་འདི་གིས་མི་ལུ་གནོད་པ་དང་དེ་བཟུམ་སྦེ་ཐོན་སྐྱེད་ཚུ་སྤྱོད་པའི་སྐབས་ལུ་ཉེན་ཁ་ཡོད་ཟེར་མི་འདི་གིས་མི་སྡེ་ལུ་ཚ་གྱང་ལང་བཅུག་སྟེ་འདུག་ཟེར་མས། ལམ་པི་སི་ཀིན་ཌི་ཟིས་འདི་གིས་མི་ལུ་གནོད་ཉེན་ག་ནི་ཡང་མེདཔ་མ་ཚད་ཐོན་སྐྱེད་ཚུ་བཟའ་ནི་དང་འཐུང་ནི་གི་དོན་ལུ་ཡང་ཉེན་ཁ་ཚུ་མེད་ཟེར་ཨིན་རུང་རང་གི་འཕྲོད་བསྟེན་གྱི་དོན་ལུ་ཨོམ་ཚུ་བཀོལ་སྦེ་བཞེས་གནང་ཟེར་མས། ལས་ཁུངས་ཀྱི་ཁ་ཐུག་ལས་ལམ་པི་སི་ཀིན་ཌི་ཟིས་ཀྱི་གདོང་ལེན་འབད་ཐབས་ལུ་ས་གནས་ཀྱི་གཞུང་དང་གཅིག་ཁར་མཉམ་འབྲེལ་འབད་དེ་སྨན་ཁབ་ཀྱི་ལས་རིམ་སྒྲིག་སྟེ་ཡོདཔ་ད་དེ་ཡང་སྤྱི་ཟླ་8པའི་སྤྱི་ཚེས་27གྱི་ནང་འཁོད་འབད་བ་ཅིན་གཡག་དང་བ་མེན་དེ་ལས་མ་ཧེ་ཚུ་བརྩིས་ཏེ་སེམས་ཅན་གྱི་གྲངས་ཀ་18,867ལུ་སྨན་ཁབ་བཙུགས་ཡི་ཟེར་མས། དེ་འབདཝ་ལས་ག་ར་གིས་མ་བདེན་པའི་གཏམ་ཁྱབ་སྤེལ་འབད་ནི་ལས་འཛེམ་གནང་ཟེར་ཨིནམ་ད་ག་དེ་ཅིག་སྦེ་ཐེ་ཚོམ་རེ་ཆགས་པ་ཅིན་ལས་ཁུངས་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ན་ཐད་ཀར་ཨང་1244གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ཐད་ཀར་ཨང་1300ནང་ལུ་འབྲེལ་བ་འཐབ་ནི་གི་དུས་ཚོད་འདི་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཕར་འགྱངས་འབད་དེ་ཞབས་ཏོག་ཚུ་ཕུལ་འོང་ཟེར་མས། ཁ་གསལ་གྱི་དོན་ལུ་130000གི་ནང་ལུ་འབྲེལ་བ་འཐབ་གནང་ཟེར་མས། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མུར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། བྱ་རུང་སྒང་ལྷ་ཁང་ཉམས་གསོའི་ལས་འགུལ་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་ཁོངས་སུ་མཆོད་རྟེན་ལུ་སྦེ་རང་ཟླ་7པའི་ཚེས་13ལས་19། སྤྱི་ཟླ་8པའི་སྤྱི་ཚེས་29ལས་སྤྱི་ཟླ་9པའི་སྤྱི་ཚེས་3ཚུན་དབང་འདུས་ཕོ་བྲང་བྱ་རུང་སྒང་ལྷ་ཁང་གི་ནང་རྟེན་ཞབས་དྲུང་རིན་པོ་ཆེའི་ཕྱག་བཟོ་ངོ་མ་ཅིག་ཨིན་མི་ཏོག་གིས་བཞེངས་ཡོད་པའི་ཞབས་དྲུང་རང་འདྲ་མའི་སྐུ་འདྲ་གིས་གཙོས་པའི་གཞན་རྩ་ཅན་གྱི་ནང་རྟེན་ཆ་ཚང་ཅིག་དད་ཅན་མི་མང་ཡོངས་ལུ་མཇལ་ཁ་གནང་ནི་ཨིནམ་ད་དེའི་སྐབས་རྒྱལ་ཁབ་ཀྱི་སྐུ་རིམ་འབྱུང་བ་བཞིའི་ཉེན་འཚུབ་བཟློག་ཐབས་དང་རང་སོའི་འགལ་རྐྱེན་བར་ཆད་ཞི་ཐབས་ལུ་ཉིན་གྲངས་དྲུག་གི་རིང་སྐྱབས་རྗེ་རྗེ་མཁན་མཆོག་གིས་མཛད་ཡོད་པའི་བསང་དཔེ་བཀྲ་ཤིས་རེ་སྐོང་གི་བསང་མཆོད་དང་བརྒྱ་བཞི་རྒྱས་པ་ཚུ་ཡང་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་ཕྱག་དང་སྐོར་ར་གནང་བར་བྱོན་གནང་ཟེར་ལས་རིམ་འགོ་འདྲེན་པ་གིས་ཞུ་བ་ཕུལཝ་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གློག་དང་འབྲེལ་བའི་བཟོ་རིག་འགོ་དཔོན་དང་ཡན་ལག་འགོ་དཔོན་འཕྲུལ་རིགཔ་དང་ཨ་ལོ་གཅེས་སྐྱོང་པའི་གི་དོན་ལུ་ས་སྟོང་ཚུ་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་དང་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bpc.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་རི་མོ་བཟོ་མཁསཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་དང་ས་སྟོང་འདི་གི་དོན་ལུ་ཞུ་ཡིག་བཙུགས་མི་ཚུ་མཐོ་རིམ་ཤེས་ཚད་ཡང་ན་གཙུག་ལག་འོག་མའི་ཤེས་ཚད་དེ་བཟུམ་སྦེ་སར་ཊི་ཕི་ཀེཊ་གི་ཤེས་ཚད་ཡོད་མི་ཚུ་དགོ་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ནི་དང་ཡང་ན་གློག་འཕྲིན་ཁ་བྱང་bbclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་གནང་ནི་དང་ཡང་ན་ཀླད་ཀོར་2322 6000གི་ནང་ལུ་འབྲེལ་བ་འཐབ་གནང་། དེ་ཕྱིན་ཆད་ཨ་སྟག་བྱིན་ད་ཝའི། ད་ལྟོ་མོ་ང་གཅིག་ཁར་སྡོད་ཅི་ངེའི་ལགཔ་གཡོག་བཀོལ་ནི་མས། ཤོག་ཤོག་ཅི་ཅི་མ་ངུ་ཤོག་ཨ་བུ་ཤོག། ཨ་མེ་ཏོག། ཨོ་མེ་ཏོག། ཨ་མེ་ཏོག་གི་འདབ་མ། འཇའ་ཆི་ཆི་འདུག་སྨོ། ཨོ། ཨ་ལུ་སྐྱེས་ཞིནམ་ལས་ཚུར་ཁོང་ཁྲོ་ཤུགས་སྦེ་ལང་ནི་འདི་རང་བཞིན་ཅིག་ཨིནམ་ད་མི་ཚེ་གསརཔ་ཅིག་སྦེ་མཇུག་འགྱོ་བའི་དུས་ཚོད་ལུ་གནས་སྟངས་ལཱ་ཁག་ཅིག་སྦེ་ཚོརཝ་ཨིན། ཨིན་རུང་འདི་བཟུམ་གྱི་ཚོར་སྣང་བྱུང་མི་འདི་རང་རྐྱངམ་ཅིག་ཨིན་ཟེར་མནོ་ནི་མི་འོང་། གདོང་ལེན་འབད་མ་ཚུགས་པའི་གནས་སྟངས་རེ་ཐོན་པ་ཅིན་ཨ་ལུ་འདི་རང་གི་ཁོང་ཁྲོ་ལས་ཉེན་སྲུང་འབད་ནིའི་དོན་ལུ་རང་གི་གཉེན་གྲོགས་དང་ཕམ་སྤུན་ཆ་ཡང་ན་ཆ་རོགས་ཚུ་ལས་རྒྱབ་སྐྱོར་ལེན་དགོ། འདི་གིས་རང་ངལ་འཚོ་ནི་ལུ་ཕན་ཐོགས་འབྱུང་ཚུགསཔ་ཨིན། Save the Children. འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་རུང་བཏུབ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322 6000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གུ་རུ་པདྨ་སིདྡྷི་ཧཱུྃ། ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་གངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་གཞུང་འབྲུག་གི་འགག་སྡེ་ཐོག་དང་འཁྲིལཝ་ད་ཧེ་མའི་ལོ་བཞི་ནང་ཨམ་སྲུ་དང་ཕྱདཔ་ད་ཕོ་སྐྱེས་རང་སྲོག་བཅད་མི་གི་གྱངས་ཁ་འདི་མཐོ་སུ་ཡོདཔ་ཨིན་མས། མི་ཚུ་གིས་སླབ་མི་ནང་ཡོངས་འབྲེལ་ནང་སྦེ་ཅ་དམ་འཛིན་སྐྱོང་གི་ལམ་ལུགས་བརྒྱུད་དེ་ཕྱི་རྒྱལ་ལས་ལག་རྟགས་ལྷོད་ལྷོད་ལུ་དུས་ཚོད་ལེ་ཤ་འགོརཝ་མས་ཟེར་ཨིན་མས། ད་གནས་ཚུལ་ཁ་གསལ། གསོ་བའི་མཁས་མཆོག་ཚུ་གིས་སླབ་མི་ནང་ཨམ་སྲུ་ཚུ་དང་ཕྱདཔ་ད་ཕོ་སྐྱེས་ཚུ་གིས་ཁོང་རའི་འཚོ་བ་འདི་སླབ་ནི་ནང་ལུ་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་དེ་གིས་སྦེ་ཨམ་སྲུ་དང་ཕྱདཔ་ད་ཕོ་སྐྱེས་རང་སྲོག་བཅད་མི་གི་གྱངས་ཁ་འདི་མཐོ་སུ་ཐོན་དོ་ཡོདཔ་ཨིན་མས། ཏེ་རྒྱལ་གཞུང་འབྲུག་གི་འགག་སྡེ་དང་འཁྲིལཝ་ད་ཧེ་མའི་ལོ་བཞི་ནང་ལུ་ཨམ་སྲུ་དང་ཕྱདཔ་ད་ཕོ་སྐྱེས་རང་སྲོག་བཅད་མི་གི་གྱངས་ཁ་འདི་མཐོ་སུ་ཡོདཔ་སྦེ་སྙན་ཞུ་འབད་ནུག། དེ་དང་གཅིག་ཁར་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སེམས་ཁམས་མཁས་མཆོག་ཚུ་གིས་ཡང་ཕོ་སྐྱེས་ཚུ་གིས་རང་སྲོག་བཅད་ནི་གི་དཔའ་བཅམ་པའི་སྐབས་ཨམ་སྲུ་ཚུ་བ་ལྷགཔ་སྦེ་སེམས་ཐག་བཅདཔ་མས་ཟེར་ཨིན་མས། སྤྱི་ལོ་2021དང་2022ལུ་ཁྲིམས་སྲུང་ལུ་རང་སྲོག་བཅད་མི་གི་གནད་དོན་ཁག་212སྙན་ཞུ་འབད་ས་ལས་རང་སྲོག་བཅད་མི་144འདི་ཕོ་སྐྱེས་ཨིནམ་སྦེ་བཀོད་ནུག། དེ་བཟུམ་སྦེ་སྤྱི་ལོ་2019དང་2021ལུ་ཡང་རང་སྲོག་བཅད་མི་209ཐོན་ས་ལས་140ཕོ་སྐྱེས་ཨིནམ་སྦེ་སྙན་ཞུ་འབད་ཡོདཔ་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ཨམ་སྲུ་དང་ཕྱདཔ་ད་ཕོ་སྐྱེས་རང་སྲོག་བཅད་མི་གི་གྱངས་ཁ་འདི་ལོག་ལྟབ་ལས་ལྷག་སྟེ་འདུག་ཟེར་ཨིན་མས། དེ་དང་གཅིག་ཁར་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སེམས་ཁམས་མཁས་མཆོག་དྲུང་འཚོ་ཌམ་བར་ཀུ་མར་ནི་རོ་ལ་གིས་སླབ་མི་ནང་ཕོ་སྐྱེས་ཚུ་གིས་དེ་བཟུམ་གྱི་བྱ་ངན་ཚུ་ཁུ་སིམ་སི་སྦེ་འབདཝ་མས་ཟེར་བཤད་ཅི། Women are more forthcoming when it comes to seeking help, whereas men could also be suffering, but the ང་བཅས་ཀྱིས་བལྟཝ་ད་རྒྱབ་སྐྱོར་ལེན་ནི་གི་ཐད་ཁར་ཨམ་སྲུ་ཚུ་དྲག་དོ་བཟུམ་སྦེ་ཚོརཝ་མས། ཏེ་ཕོ་སྐྱེས་ཚུ་ལུ་འབད་བ་ཅིན་ཁོང་ར་སྟབས་མ་བདེཝ་ཐོན་ཏེ་ཡོད་རུང་སེམས་ཀྱིས་ར་སྒྲིང་སྒྲིང་ཡོདཔ་སྦེ་བཟོ་སྡོདཔ་མས། མི་ཚུ་གིས་ཡང་ཁྱོད་ཕོ་སྐྱེས་ཨིན་སྒྲིང་སྒྲིང་སྦེ་སྡོད་དགོ་ཟེར་སླབ་མས། དེ་གིས་སྦེ་རྒྱབ་སྐྱོར་ལེན་ནི་གི་ཚབ་ལ་ལུ་ཅིག་གིས་ཆང་དང་སྨྱོ་རྫས་སྤྱོད་དེ་དུས་ཚོད་ཁར་རྒྱབ་སྐྱོར་མི་ལེན་པས། Just to self-medicate themselves and they may not seek help in time. ཏེ་བི་བི་སི་གི་གནས་ཚུལ་ནང་ལུ་ཡང་ཨམ་སྲུ་ཚུ་ལུ་སེམས་ཁམས་ཀྱི་ནད་གཞི་ཐོབ་འཇམ་དོ་ཡོད་པའི་ཁར་རང་སྲོག་བཅད་ནི་གི་དཔའ་བཅམ་མི་གི་ཉེན་ཁ་མང་སུ་ཡོདཔ་ཨིན་མས། ཨིན་རུང་རང་སྲོག་བཅད་མི་གི་ཐད་ཁར་ཕོ་སྐྱེས་ཚུ་ལུ་ཉེན་ཁ་མང་སུ་ཡོདཔ་སྦེ་སྙན་ཞུ་འབད་ནུག། ཏེ་འབྲུག་ལུ་ནང་འཁོད་རྩུབ་སྤྱོད་དང་ཕོ་མོའི་དབྱེ་བ་ལུ་བརྟེན་པའི་སྟབས་མ་བདེཝ་ཐོན་མི་ཚུ་ལུ་བསླབ་སྟོན་གྱི་ཞབས་ཏོག་བྱིན་མི་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་སླབ་མི་ནང་ཞབས་ཏོག་ཚུ་ཕོ་མོ་དབྱེ་བ་མེད་པར་འདྲ་མཉམ་སྦེ་ར་བྱིན་དོ་ཡོད་རུང་ཕོ་སྐྱེས་ཚུ་གིས་རྒྱབ་སྐྱོར་དེ་ཅིག་ར་ལེན་པར་འོང་མི་བཏུབ་པས་ཟེར་ཨིན་མས། So it's mainly, one is economic abuse and followed by ཨ་ནི་ལགས། སྟབས་མ་བདེཝ་གཙོ་བོ་ར་ཏི་རུ་དང་དེ་གི་འོག་ལས་ར་འཚོ་བ་དང་འབྲེལ་བའི་རྩུབ་སྤྱོད་བྱུངམ་ཨིན་མས། ཏེ་མི་ཚུ་གིས་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་འདི་ཨམ་སྲུ་ཚུ་ལུ་རྐྱངམ་ཅིག་རྒྱབ་སྐྱོར་འབདཝ་མས་ཟེར་མི་འདི་ཟེར་བ་ཨིན། ལས་སྡེ་འདི་ཕོ་མོ་གཉིས་ཆ་ར་ལུ་དབྱེ་བ་མེད་པར་རྒྱབ་སྐྱོར་བྱིན་མི་ལས་སྡེ་ཅིག་ཨིན། No gender biasness or gender discrimination when it comes to RENEW ལགས། ཏེ་དུས་ཅི་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་ཨམ་སྲུ་147གྱིས་རྒྱབ་སྐྱོར་ལེན་པར་འོང་སྟེ་ཡོད་རུང་ཕོ་སྐྱེས་དྲུག་ལས་བརྒལ་མ་འོངམ་ཨིན་མས། དེ་དང་གཅིག་ཁར་སེམས་ཁམས་མཁས་མཆོག་དྲུང་འཚོ་ནི་རོ་ལགས་ཀྱིས་ཡང་སེམས་ཁམས་དང་འབྲེལ་བའི་སྟབས་མ་བདེཝ་ཡོད་མི་ག་ར་ལུ་རྒྱབ་སྐྱོར་འདྲ་མཉམ་བྱིན་དགོཔ་འདི་ཁག་ཆེ་ཟེར་བཤད་ཅི། ཏེ་ག་དེམ་ཅིག་སྦེ་མི་ག་ར་ཨིན་རུང་སེམས་ཁམས་དང་འབྲེལ་བའི་རྒྱབ་སྐྱོར་དགོ་པ་ཅིན་པདྨ་ལྟེ་བ་དང་གཅིག་ཁར་བཅད་ཁྲལ་དགོངས་ཡངས་ཨང་1010དང་ཡང་ཅིན་112ནང་འབྲེལ་བ་འཐབ་དགོཔ་ཨིན་མས། དེ་བཟུམ་སྦེ་བསླབ་སྟོན་གྱི་ཞབས་ཏོག་གི་དོན་ལུ་ཡང་རྒྱལ་ཁབ་ནང་འཁོད་ཀྱི་སྨན་ཁང་ག་ར་ནང་ལས་ཐོབ་ཚུགསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སྤུ་ན་ཁ་གི་ཁྲིམས་སྲུང་འགག་པ་གིས་སྐྱེས་ལོ་21ལང་མི་ཕོ་སྐྱེས་ཅིག་གིས་སྐྱེས་ལོ་14ལང་མི་བུམོ་ཅིག་ལུ་དབང་བཙོང་འདོད་སྤྱོད་འབད་བའི་དོགས་པ་ལུ་བརྟེན་བཟུང་ཡོདཔ་ཨིན་མས། ཏེ་དོགས་པ་ཡོད་པའི་ཕོ་སྐྱེས་འདི་ཡང་གཟའ་སྤེནམ་གི་ཚེ་སློབ་གྲྭའི་དབང་འཛིན་གྱིས་བུམོ་འདི་དབང་འདུས་ཕོ་བྲང་སྨན་ཁང་ནང་ཨ་ལུ་སྐྱེས་ཡོད་པའི་སྐོར་ལས་སྙན་ཞུ་འབུལ་བའི་ཤུལ་ལུ་བཟུང་ནུག། ཏེ་ཕོ་སྐྱེས་འདི་གཡུས་ཁར་སོ་ནམ་གྱི་ལཱ་འབད་མི་ཅིག་ཨིནམ་ད་ཏེ་ཁོ་གིས་ན་ཧིང་ལོ་མཇུག་བསྡུ་ཁམས་ཅིག་ཁར་ལུ་བུམོ་འདི་དང་གཅིག་ཁར་མོས་མཐུན་གྱི་ཐོག་ལས་འདོད་སྤྱོད་འབད་ཡོདཔ་སྦེ་ཁ་གསལ་ཟེར་ཨིན་མས། ཨིན་རུང་ད་ལྟོ་བུམོ་འདི་དང་ཏེ་མོ་གི་ཨ་ལུ་འདི་གི་འཕྲོད་བསྟེན་ལེགས་ཤོམ་སྦེ་ར་ཡོདཔ་ཨིན་མས། དེ་བཟུམ་སྦེ་གཞལམ་སྒང་ལུ་ཁྲིམས་སྲུང་འགག་པ་ཚུ་གིས་སྤྲོ་སྟོན་གྱི་ས་གོ་ཀེ་རོ་ཀེ་ཅིག་ནང་ལུ་ཅིག་སྒོ་བསྡམས་ཏེ་ཡོདཔ་ཨིན་མས། ཏེ་དེ་ཡང་ཀེ་རོ་ཀེ་དེ་གིས་བྱ་སྒོའི་ལམ་ལུགས་ཚུ་ལས་འགལ་བའི་ཤུལ་ལུ་ཨིན་མས། ཏེ་དེ་ཡང་ཧེ་མའི་གཟའ་པ་སངས་ཀྱི་ཚེ་ཕོ་སྐྱེས་ཅིག་གིས་ཁྲིམས་སྲུང་འགག་པ་ལུ་ཁོ་གི་ཨམ་སྲུ་འདི་ག་སོང་མིན་འདུག་ཟེར་སྙན་ཞུ་འབད་ཡོདཔ་ད་ཏེ་ཕོ་སྐྱེས་འདི་ཡང་ཁོ་རའི་ཨམ་སྲུ་འདི་ཧང་སྟོང་མ་ག་སོང་མེདཔ་སྦེ་ཡར་སོངམ་ལས་ཏེ་སྟབས་མ་བདེཝ་ཅིག་ཡོདཔ་འོང་ནི་མས་ཟེར་དོགས་པ་ཆགས་ཡོདཔ་ཨིན་མས། ཏེ་ཞིབ་དཔྱད་འབད་བའི་སྐབས་ཁྲིམས་སྲུང་འགག་པ་གིས་ཕོ་སྐྱེས་འདི་གི་ཆ་རོགས་ཚུ་ལས་བརྡ་དོན་ཚུ་བསྡུ་ཡོདཔ་ད་དེ་ནང་ཨམ་སྲུ་འདི་སྦོ་ལོགས་ཁར་ལྷོད་པའི་ཀེ་རོ་ཀེ་ཅིག་ནང་འགྱོ་དོ་ཡོད་པའི་སྙན་ཞུ་ཐོབ་ནུག། ཏེ་ཁོང་ཆ་ཁྱབ་ཀེ་རོ་ཀེ་དེ་ནང་ལྷོད་པའི་སྐབས་ཁྲིམས་སྲུང་འགག་པ་གིས་ཨམ་སྲུ་འདི་དེ་ཁར་ཡོདཔ་སྦེ་མཐོང་ནུག། ཏེ་ཨམ་སྲུ་འདི་ཕོ་སྐྱེས་དྲུག་དང་གཅིག་ཁར་ཆང་འཐུང་སྟེ་ཞབས་ཏ་འཐེན་སྡོད་ནུག་ཟེར་ཨིནམ་ད་ཏེ་ཁོང་ཕོ་སྐྱེས་ཆ་ཁྱབ་སྨྱོ་རྫས་སྐྱེལ་ཁར་བཅུག་སྡོད་ཡོདཔ་སྦེ་མཐོང་ནུག་ཟེར་ཨིན་མས། ཏེ་གནད་དོན་དེ་གི་སྐོར་ལས་གཞལམ་སྒང་གི་ཁྲིམས་སྲུང་འགག་སྡེ་གིས་ཞིབ་དཔྱད་ཚུ་འབད་དོ་ཡོདཔ་ཨིན་མས། རྒྱལ་ཁབ་ནང་འགོ་དང་པ་མི་སྡེ་གོང་འཕེལ་གྱི་གྲོས་བསྡུར་ལས་རིམ་ཅིག་འགོ་འདྲེན་འཐབ་ས་ལུ་བསམ་གྲུབ་ལྗོངས་མཁར་གྱི་ས་གནས་གཞུང་གི་འགོ་ཁྲིདཔ་ཚུ་གིས་རྒེད་འོག་གི་མི་སེར་ཚུ་དང་གཅིག་ཁར་བསྟུན་གྲོས་འབད་དེ་བཟོ་མི་མི་སྡེ་གོང་འཕེལ་གྱི་འཆར་གཞི་ལས་རིམ་ཚུ་གསལ་ཞུ་འབད་ནུག། ཏེ་གཟའ་སྤེནམ་གི་ཚེ་འགོ་འདྲེན་འཐབ་མི་གི་གྲོས་བསྡུར་དེ་ནང་མི་སེར་ཚུ་གི་རེ་འདུན་བསྐྱེད་མི་ཚུ་སྒྲུབ་ནི་གི་དོན་ལས་ཐབས་ལམ་ཚུ་བཏོན་ཡོདཔ་ཨིན་མས། གྲོས་བསྡུར་འདི་ནང་གྲལ་ཁར་གཏོགས་མི་ས་གནས་གཞུང་གི་འགོ་ཁྲིདཔ་ཚུ་གིས་སླབ་མི་ནང་གོང་འཕེལ་གྱི་འཆར་གཞི་ལས་རིམ་ཚུ་ས་གནས་གཞུང་གི་འགོ་དཔོན་ཚུ་གིས་བགོ་བཤའ་ཉན་ཞིབ་ཚུ་དང་གཅིག་ཁར་འབྲེལ་བ་འཐབ་སྟེ་བཟོ་དོ་ཡོདཔ་སྦེ་བཤད་ཅི། ཨིན་རུང་ད་ལས་ཕར་འཆར་གཞི་ལས་རིམ་ཚུ་གི་དོན་ལུ་མི་སྡེ་དང་གཅིག་ཁར་བསྟུན་གྲོས་འབད་ནི་འདི་ཁག་ཆེཝ་ཨིནམ་སྦེ་ཧ་གོ་ཡི་ཟེར་ཨིན་མས། ད་ང་བཅས་BCMDགིས་འབད་ར་ད་རུང་ང་བཅས་ཀྱི་མི་སྡེ་གི་མ་ལུ་མི་སྡེ་ཨེ་ཅེ་ཅིག་སྦེ་དཔལ་འབྱོར་གོང་འཕེལ་ག་དེ་སྦེ་བཏངམ་ན་བཏང་ན་འཆར་གཞི་ག་དེ་སྦེ་བརྩམ་ན་ཅིག་མི་སྡེ་དང་གཅིག་ཁར་ལུ་འབྲེལ་བ་འཐབ་ཟེར་དེ་སྦེ་རྒྱབ་སྐྱོར་ཅིག་གནང་ཡི་ལགས་ཁོང་གིས། ཨ་ནི་རྒྱབ་སྐྱོར་གནང་སྦེ་དེ་ལས་མི་སྡེ་གི་དཀའ་ངལ་འདི་ཚུ་ག་ཅི་ར་འདུག་ག་དེ་དཀའ་ངལ་ང་བཅས་ཀྱིས་ཡར་ལུ་ཐོ་རྐྱབ། དེ་གི་ཨ་ནི་ད་ཚབས་ཆེ་ཤོས་ག་དེ་ཨིན་ན་དེ་པ་ཡོ་རི་ཊའིཛ་འབད་སྦེ་ནཱ་ལུ་ཅིག་སྟོན་ནི་གི་གོ་སྐབས་ཅིག་ཨིན་པས་ལགས། དེ་གིས་ང་བཅས་ལུ་མ་འོངས་པ་ལུ་འཆར་གཞི་བརྩམ་ཐངས་ལགས་འཆར་གཞི་བརྩམ་ད་ལུ་གནམ་མེད་ས་མེད་ཕན་ཐོགས་འོང་ནི་མས་ཟེར་ཞུ་ནི་ལགས། ད་ལྟོ་ཚུན་ཚོད་ཀྱི་ནམ་འདི་ལུ་ང་བཅས་ཀྱིས་འཆར་གཞི་བརྩམ་ད་འདི་ཚོགས་པ་འདི་ཚུ་ལུ་སླབ་འབད་ཞིནམ་ལས་ཚོགས་པ་གིས་མི་སེར་འདི་ཚུ་གིས་ག་ཅི་སླབ་མི་འདི་ཡར་བྲིས་འབད་ཞིནམ་ལས་ང་བཅས་རྒྱལ་ཡོངས་རྒེད་འོག་ཚོགས་འདུ་ནང་ལུ་བཙུགས་སྦེ་ཨ་ནི་སྦེ་འཆར་གཞི་བརྩམས་ཏེ་འདི་ནུག་ཟེར། ད་ཨམ་སྲུ་ཚུ་ཏེ་རྒས་ཤོས་ཚུ་ལུ་ཏེ་ཨ་ལུ་ཚུ་ལུ་ཏེ་དབང་པོ་སྐྱོན་ཅན་ཐོ་ཕོག་མི་ཚུ་ལུ་ག་ར་འབྲེལ་གཏོགས་འབད་དེ་གིས་འབད་ཞིནམ་ལས་འཆར་གཞི་བརྩམ་ནི་གི་ཏེ་ལག་ཆ་ཅིག་ཨིན་པས་ཟེར། དེ་སྦེ་བརྩམ་འདྲཝ་ཅིག་འབད་བ་ཅིན་དེ་གིས་སྦེ་ད་ཡར་རྒྱས་གོང་འཕེལ་ག་ཅི་འབད་དེ་འབད་རུང་ར་མི་སེར་གཅིག་དང་གཉིས་ཀྱིས་མེན་པར་ཞིནམ་ལས་ག་ར་ལུ་ཕན་ཐོགས་ནི་མས་ཟེར་ཞུ་ནི་ལགས། ཏེ་དུས་ཅི་སྤྱི་ཟླ་7པའི་ནང་བསམ་གྲུབ་ལྗོངས་མཁར་གྱི་རྒེད་འོག་11གི་ས་གནས་གཞུང་གི་འགོ་ཁྲིདཔ་40ལུ་གྲོས་བསྟུན་དང་འཆར་གཞི་ལས་རིམ་ཚུ་ནང་མི་སྡེ་གྲལ་ཁར་གཏོགས་བཅུག་དགོ་པའི་སྐོར་ལས་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནུག། ད་རུང་འགྲན་བསྡུར་འདི་ནང་ས་གནས་གཞུང་གི་འགོ་ཁྲིདཔ་ཚུ་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་རྩ་དང་བསྟུན་ཁོང་རའི་མི་སྡེ་དང་དཔལ་འབྱོར་དེ་ལས་མཐའ་འཁོར་གྱི་དབྱེ་ཞིབ་འབད་ནི་གི་ལམ་སྟོན་འབདཝ་ཨིན་མས། JNH Based Participatory གི་ཊུལ་ཀིཊསི་འདི་ལགས་ང་བཅས་ཀྱི་JNH གི་ཀ་ཆེན་བཞི་ལགས་ཕོར་པི་ལར་གྱི་ཨ་ནི་གི་ནང་འཁོད་ནང་ལུ་སྦེ་ཁོང་གིས་ང་བཅས་ཀྱི་པར་ཊི་སི་པེ་ཊ་རི་ཟེར་ལགས་མི་སྡེ་གི་ནང་ལུ་ཁོང་གིས་འབྲེལ་བ་འཐབ་ད་ལུ་ཏེ་ག་དེ་སྦེ་ད་དཀའ་ངལ་ངོས་འཛིན་འབད་ཐབས་ཀྱི་དོན་ལུ་ཨིན་མས་ཟེར་ཞུ་དོ་ལགས། ཨ་ནི་འབདཝ་ད་ལུ་ཁོང་གིས་ད་ཧེ་མ་དང་ཧེ་མ་གི་འབད་བའི་གི་འབད་ཐངས་དང་ད་ལྟོ་གི་སྦུག་ན་ལུ་ཁྱད་པར་གྱི་ཐད་ཁར་ཞུ་འདྲཝ་ཅིག་འབད་བ་ཅིན་ལགས་གནམ་མེད་ས་མེད་ས་དང་གནམ་གྱི་ཁྱད་པར་ཡོད་ཟེར་ཞུ་དོ་ལགས། ད་ལྟོ་གི་ཐད་ཁར་འབད་བ་ཅིན་ལགས་ཕྲང་ཕྲང་ས་ར་མི་སྡེ་གི་དཀའ་ངལ་ལགས་ཁོང་ཆ་ཁྱབ་ལུ་ཕྲང་ཕྲང་ས་ར་འབྲེལ་གཏོགས་ཀྱི་འབད་ཐོག་ལས་སྦེ་ལགས་ཁོང་གཅིག་ཁར་བསྟུན་གྲོས་འབད་དཀའ་ངལ་ག་ཅི་ཡོདཔ་ཨིན་ན་གི་སྐོར་ལས་ཁོང་ཆ་ཁྱབ་ཀྱི་ཁ་ཐུག་ལས་དཀའ་ངལ་དང་ཐབས་ལམ་ཚུ་ག་ར་ཁོང་གི་ཁ་ཐུག་ལས་འབད་འབདཝ་ད་ལུ་ད་ཁྱད་པར་གྱི་ཐད་ཁར་ལྷོདཔ་ད་ལུ་གནམ་མེད་ས་མེད་ཀྱི་ཁྱད་པར་ཅིག་འདུག་ཟེར་ཞུ་དོ་ལགས། We at BCMD believe that democracy is not a one-day event. ང་བཅས་ལྟེ་བའི་ཁ་ཐུག་ལས་དམངས་གཙོའི་ལམ་ལུགས་འདི་ལོ་ལྔ་ནང་ཉིནམ་གཅིག་དང་གཉིས་ཀྱི་ལས་རིམ་མེན་པར་ལཱ་རྒྱུན་ཆད་མེད་པར་འབད་ནི་དང་གོང་འཕེལ་གྱི་ལས་རིམ་དང་གནས་སྐབས་ཚུ་ཕར་ཚུར་བརྗེ་སོར་འབད་ནི་འདི་ཨིན། ད་རུང་ས་གནས་གཞུང་གི་འགོ་ཁྲིདཔ་ཚུ་གི་འཆར་གཞི་ལས་རིམ་ཚུ་ནང་མི་སྡེ་གྲལ་ཁར་གཏོགས་བཅུག་སྟེ་ཡོདཔ་མ་ཚད་འབྲེལ་བ་ཡང་བཟོ་ཚུགས་པས། གྲོས་བསྡུར་ལས་རིམ་འདི་གིས་སྦེ་འབྲེལ་བ་ཡོད་པའི་མི་ངོམ་ཚུ་གི་བར་ན་འཆར་གཞི་དང་གནས་སྐབས་ཚུ་བརྗེ་སོར་འབད་ཚུགས་ནི་ཨིནམ་མ་ཚད་ས་གནས་གཞུང་གི་འགོ་ཁྲིདཔ་ཚུ་ལུ་སེམས་ཤུགས་བྱིན་ཚུགས་ནི་ཨིན་མས། Stakeholders and to inspire local government leaders. ཏེ་གྲོས་བསྡུར་ལས་རིམ་འདི་ཡང་འབྲུག་བརྡ་བརྒྱུད་དང་དམངས་གཙོའི་ལྟེ་བ་དང་ཞི་བའི་མི་སྡེ་ལས་ཚོགས་ཀྱིས་དམངས་གཙོའི་ལམ་ལུགས་ཡར་དྲག་གཏང་ནི་གི་དོན་ལུ་འགོ་འདྲེན་འཐབ་ནུག། ཚེ་རིང་བདེ་སྐྱིད་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་ཡོད་པའི་འབྲུག་འགྲེམས་ཀྱི་གཞིས་ས་ནང་ལས་ཏེ་ཕྱི་རྒྱལ་ལས་ལཱ་ད་རེས་འོང་མི་ཚུ་ཡོད་པ་ཅིན་ལག་རྟགས་ཚུ་ལག་པར་ཐོབ་ཚུགས་ཚུགས་ལུ་དུས་ཚོད་མང་སུ་འགོར་དོ་ཡོདཔ་ཨིན་མས། ཏེ་འབྲུག་འགྲེམས་ཀྱི་ཡིག་ཚང་ནང་ལས་ལག་རྟགས་ཚུ་ཐོབ་ནི་ནང་དུས་ཚོད་རིང་སུ་འགོར་དོ་ཡོད་མི་ལུ་མི་ཚུ་དབུགས་སྐམ་དོ་ཡོདཔ་ཨིན་མས། མི་ཚུ་གིས་སླབ་མི་ནང་ཡོངས་འབྲེལ་ནང་སྦེ་ཅ་དམ་འཛིན་སྐྱོང་གི་ལམ་ལུགས་ལག་ལེན་འཐབ་མི་འདི་གིས་ལག་རྟགས་སྤྲོད་ལེན་འབད་ནི་ཚུ་ནང་ལུ་མགུ་འཐོམ་སི་སི་ཡོདཔ་མ་ཚད་ཏེ་དུས་ཚོད་ཡང་ལེ་ཤ་འགོརཝ་མས་ཟེར་བཤད་ཅི། ཡོངས་འབྲེལ་ནང་སྦེ་ཅ་དམ་འཛིན་སྐྱོང་གི་ལམ་ལུགས་ECMS་འདི་ཡང་འོང་འབབ་དང་ཅ་དམ་ལས་ཁུངས་ཀྱིས་ཟད་འགྲོ་མར་ཕབ་འབད་ནི་དང་ཚོང་འབྲེལ་ཚུ་ཐོགས་ཆགས་མེད་པར་ཐོབ་ཚུགས་ནིའི་དོན་ལུ་འགོ་བཙུགས་ཡོདཔ་ཨིན། ཏེ་ད་རེས་ལམ་ལུགས་གསརཔ་འདི་ས་མཚམས་བདའ་སྟེ་ཚོང་འབྲེལ་གྱི་ལཱ་ཚུ་ཡར་དྲག་གཏང་ནིའི་དོན་ལུ་ལུང་ཕྱོགས་འོང་འབབ་དང་ཅ་དམ་ཡིག་ཚང་བརྒྱད་ཀྱི་ནང་ལུ་ལག་ལེན་འཐབ་དོ་ཡོདཔ་ཨིན་མས། ཨིན་རུང་ཕྱི་རྒྱལ་ལས་ལག་རྟགས་ལྷོད་དེ་འབྲུག་འགྲེམས་ཀྱི་ཞབས་ཏོག་ལེན་དགོཔ་ཐོན་མི་ཚུ་ཁོང་རའི་ལག་རྟགས་ཚུ་ཐོབ་ཚུགས་ཚུགས་དུས་ཚོད་ལེ་ཤ་འགོར་མི་ལུ་སེམས་མ་དགའ་བར་འདུག། མི་ཚུ་གིས་ཉོགས་བཤད་གཙོ་བོ་ར་ཕྱི་རྒྱལ་ལས་འབྲུག་འགྲེམས་ཡིག་ཚང་ལུ་བསྐྱལ་མི་ལག་རྟགས་ཚུ་དུས་ཚོད་ཁར་ཐོབ་མི་ཚུགས་པས་ཟེར་ཨིན་མས། ཏེ་ང་བཅས་རྒྱང་བསྒྲགས་ལུ་བཤད་མི་ནང་ECMS་གི་ལམ་ལུགས་གསརཔ་འདི་འགོ་བཙུགས་ཞིནམ་ལས་ཚུར་ལག་རྟགས་ཚུ་དུས་ཚོད་ཁར་ཐོབ་མ་ཚུགས་པའི་ཁར་ECMS་གི་ལམ་ལུགས་གསརཔ་འདི་ར་མགུ་འཐོམ་སི་སི་འདུག་ཟེར་ཨིན་མས། ཏེ་ECMS་གི་ཐོག་ལས་སྦེ་ལག་རྟགས་ལས་ལེན་དགོ་པ་ཅིན་ཁྲལ་བཏབ་ནི་གི་ཨང་གྲངས་ཡང་དགོཔ་ལས་ཁྲལ་ཨང་མེད་མི་མི་ངོམ་ཚུ་ལག་རྟགས་ཚུ་ད་ལྟོ་ཐོབ་མ་ཚུགས་པར་ཡོད་ཟེར་བཤད་ཅི། འོང་འབབ་དང་ཅ་དམ་ལས་ཁུངས་ཀྱིས་བཀོད་མི་ནང་དེ་སྦེ་སྟབས་མ་བདེཝ་ཐོན་མི་ཚུ་ཁོང་གིས་ཧ་གོ་ཡི་ཟེར་ཨིན་མས། ལས་ཁུངས་འདི་གིས་བཀོད་མི་ནང་ECMS་གི་ལམ་ལུགས་འདི་ད་ལྟོ་གསརཔ་ཚར་གཅིག་འབདཝ་ལས་ལམ་ལུགས་འདི་ལུ་གོམས་འདྲིས་ཚུད་ཚུད་དུས་ཚོད་འགོར་འོང་ཟེར་བཤད་ཅི། དེ་ལས་ཁྲལ་བཏབ་མི་གི་ཨང་གྲངས་མེད་མི་ཚུ་གི་དོན་ལུ་ལས་ཁུངས་ཀྱིས་བཀོད་མི་ནང་ཁོང་རའི་ལག་རྟགས་ཚུ་ངོ་སྤྲོད་ལག་ཁྱེར་གྱི་ཨང་ལག་ལེན་འཐབ་སྟེ་ལེན་ཚུགས་ཟེར་ཨིན་མས། ཨིན་རུང་ཁོང་ཆ་ཁྱབ་ཁྲལ་བཏབ་མི་སྦེ་ཐོ་བཀོད་འབད་འབདཝ་མེད་པའི་བདེན་ཁུངས་སྟོན་དགོཔ་སྦེ་ཨིན་མས། དེ་དང་གཅིག་ཁར་འབྲུག་འགྲེམས་ཡིག་ཚང་ནང་ལས་འགོ་དཔོན་ཚུ་གིས་སླབ་མི་ནང་མ་གཞི་ལམ་ལུགས་འདི་དམིགས་གཏད་ལེགས་ཤོམ་བསྐྱེད་དེ་བཙུགས་ཡོད་རུང་རྒྱལ་སྤྱིའི་ལག་རྟགས་ཚུ་སྤྲོད་ནི་ནང་དུས་ཚོད་མང་སུ་འགོརཝ་མས་ཟེར་ཨིན་མས། ཧེ་མ་འབད་བ་ཅིན་འབྲུག་འགྲེམས་ཡིག་ཚང་གིས་ཉིནམ་རེ་ནང་རྒྱལ་སྤྱིའི་ལག་རྟགས་16་དེ་རེ་སྤྲོད་དོ་ཡོད་རུང་ད་རེས་ECMS་གི་ལམ་ལུགས་འགོ་བཙུགས་ཞིནམ་ལས་ཉིནམ་རེ་ནང་རྒྱལ་སྤྱིའི་ལག་རྟགས་གསུམ་བཞི་ལས་བརྒལ་སྤྲོད་མི་ཚུགས་དོ་ཡོདཔ་ཨིན་མས། ཅ་དམ་ལས་ཁུངས་ཀྱིས་བཀོད་མི་ནང་ད་རེས་སྟབས་མ་བདེཝ་ཐོན་མི་འདི་གནས་སྐབས་ཅིག་གི་དོན་ལུ་རྐྱངམ་ཅིག་ཨིནམ་ལས་མི་ཚུ་གིས་འདྲོག་དགོ་པའི་ལམ་ལུགས་གསརཔ་འདི་ལུ་གོམས་འདྲིས་ཚུད་འོང་ཟེར་བཤད་ཅི། ཨིན་རུང་ལག་རྟགས་ཚུ་དུས་ཚོད་ཁར་མགྱོགས་པ་སྦེ་དགོ་མི་མི་ངོམ་ཚུ་ཚ་གྱང་ལང་སྟེ་ར་སྡོད་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཆི་མེད་རིག་འཛིན་དང་གཅིག་ཁར་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། དངུལ་རྩིས་བློན་པོ་རྣམ་རྒྱལ་ཚེ་རིང་གིས་དབུ་ཁྲིད་མཛད་དེ་འཐུས་མི་ལྔ་འབད་མི་སྡེ་ཚན་ཅིག་ཧེ་མའི་བདུན་ཕྲག་ནང་ཁེ་ན་ཌ་ལུ་རྒྱལ་སྤྱིའི་མཐའ་འཁོར་མཐུན་རྐྱེན་གྱི་ཡོངས་ཁྱབ་ཞལ་འཛོམས་ནང་ལུ་གྲལ་ཁར་གཏོགས་ནུག། ཏེ་ཡོངས་ཁྱབ་ཞལ་འཛོམས་འདི་ཡང་ལོ་བཞི་གི་བར་ན་ཚར་རེ་ཚོགས་དོ་ཡོདཔ་ཨིནམ་ད་ཞལ་འཛོམས་འདི་ནང་རྒྱལ་ཁབ་185་ནང་ལས་འཐུས་མི་ངོ་ཚབ་ཚུ་ཡོདཔ་ཨིན་མས། ཞལ་འཛོམས་ཀྱི་སྐབས་དངུལ་རྩིས་བློན་པོ་གིས་འབྲུག་གི་ཧོངས་ལས་མཐའ་འཁོར་ཉམས་སྲུང་དང་ནགས་ཚལ་གྱི་ཁྱབ་ཚད་འཛིན་སྐྱོང་འཐབ་ནི་གི་དོན་ལས་ཏེ་རྒྱལ་ཡོངས་ཀྱི་གནས་ཚད་དང་རྩ་ཁྲིམས་དང་མཐུན་པའི་སྲིད་བྱུས་ཀྱི་སྐོར་ལས་གསལ་ཞུ་ཕུལ་ནུག། ད་རུང་ཞལ་འཛོམས་འདི་ནང་མཐའ་འཁོར་ཉམས་སྲུང་གི་དོན་ལས་མ་རྩ་གཞི་བཙུགས་ཀྱི་ཡར་སེང་འབད་ནི་གི་རྒྱལ་སྤྱིའི་སྐྱེ་ལྡན་རིག་གནས་གཞི་བཀོད་ཀྱི་མ་དངུལ་འདི་ཡང་བཟོ་ནུག། ཏེ་དངུལ་རྩིས་བློན་པོ་གིས་ཡོངས་ཁྱབ་ཞལ་འཛོམས་ཚོགས་མི་དེ་དང་གཅིག་ཁར་ལུ་ཏེ་ཁེ་ན་ཌ་ལུ་ཡོད་མི་འབྲུག་མི་ཚུ་དང་གཅིག་ཁར་ཡང་ཕྱད་ཡོདཔ་ཨིན་མས། ད་ཚོ་དྲོ་པ་ཆུ་ཚོད་7་དེ་ཅིག་ཁར་པདྨ་དགའ་ཚལ་ཅོང་ཞིང་རྒེད་འོག་མཐོང་ས་སྤྱི་འོག་ནང་ལུ་རླུང་འཚུབ་ཀྱིས་ཏེ་དགེ་རྩའི་ཞིང་ཨེ་ཀར་50་ལྷགཔ་ཅིག་མེདཔ་བཏང་དཔ་ཨིན་མས། ཏེ་དགེ་རྩའི་ཞིང་ཚུ་ཡང་སྤྱི་འོག་དེ་ནང་གི་ཁྱིམ་གུང་པ་35་གི་ཨིན་མས། མི་ཚུ་གིས་སླབ་མི་ནང་དགེ་རྩ་འདི་ཁོང་གི་ལོ་ཐོག་གཙོ་བོ་ཅིག་འབདཝ་ལས་ཏེ་རླུང་འཚུབ་དེ་གིས་དགེ་རྩ་ཚུ་བརྡབ་བཏང་དཔ་ལས་ཐོན་ཤུགས་ལུ་གནོད་པ་མི་རྐྱབ་ག་མནོ་ཚ་གྱང་ལང་སྟེ་ཡོད་ཟེར་ཨིན་མས། ཏེ་དེ་དང་གཅིག་ཁར་སྤྱི་འོག་དེ་ནང་གི་ཚོགས་པ་གིས་སླབ་མི་ནང་རླུང་འཚུབ་ཀྱིས་གནོད་པ་རྐྱབ་མི་དགེ་རྩ་ཞིང་ཚུ་དབྱེ་ཞིབ་འབད་ནིའི་དོན་ལས་རྒེད་འོག་གི་འགོ་ཁྲིདཔ་དང་སོ་ནམ་འགོ་དཔོན་ཚུ་འོང་དོ་ཡོདཔ་ཨིན་མས། ཐིམ་ཕུག་མཐོ་རིས་ལམ་ལས་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མ་ཁ་ཐུག་འགྱོ་སའི་ལམ་མི་ཊར་200་དེ་ཅིག་ཡོད་མི་དེ་ནི་སློབ་ཕྲུག་ཚུ་དང་ཏེ་མི་ལེ་ཤ་ཅིག་གིས་ར་ལག་ལེན་འཐབ་དོ་ཡོདཔ་ཨིན་མས། ཏེ་སློབ་ཕྲུག་ཚུ་གི་དོན་ལུ་ལམ་འདི་སློབ་གྲྭ་ནང་འགྱོཝ་ད་འཕྲང་ལམ་ཅིག་ཨིན་པའི་ཁར་ལམ་འདི་ནང་ལས་སྣུམ་འཁོར་ཚུ་བཙག་མ་ཚུགས་པའི་གི་དཀའ་ངལ་ཡང་མེདཔ་ཨིན་མས། ཏེ་ཨིན་རུང་ལམ་འདི་རྩི་ནང་མ་བཏང་པར་ཧོ་ཀ་ཚུ་ཐོན་ཏེ་ཡོདཔ་མ་ཚད་ཆརཔ་རྐྱབ་པའི་སྒང་ལས་ཏེ་འདམ་བག་གིས་སྣུམ་འཁོར་དང་རྐང་སྟོང་སྦེ་འགྱོ་མི་གཉིས་ཆ་ར་ལུ་སྟབས་མ་བདེཝ་ཐོན་དོ་ཡོདཔ་སྦེ་བཤད་ཅི། ཏེ་ཨ་ལུ་སྐྱེ་བར་འགྱོ་མི་ཕམ་ཚུ་གིས་སླབ་མི་ནང་ལམ་འདི་བཅོ་ཁ་རྐྱབ་དགོཔ་འདུག་ཟེར་ཨིན་མས། ཨ་ནི་འདི་ལྕང་སྒང་ཁ་སློབ་གྲྭ་ཁ་ཐུག་འགྱོ་མི་འཕྲང་ལམ་འདི་ཨིན། ཏེ་ལམ་འདི་རིན་ཆེན་ཀུན་ཕན་སློབ་གྲྭ་ཆུང་བ་དང་གཅིག་ཁར་ཡང་འཐདཔ་ཨིན་མས། མ་གཞི་སློབ་གྲྭ་འདི་ནང་འགྱོ་སའི་ལམ་ཅིག་བདེ་འབུམ་ལམ་ཁ་ལས་ཡང་ཡོདཔ་ཨིན་རུང་ཕམ་ཚུ་གིས་འཕྲང་ལམ་འདི་བདའ་སྟེ་འགྱོ་དོ་ཡོདཔ་ཨིན་མས། ཕམ་མང་ཤོས་ཅིག་གིས་ལམ་འདི་བདའ་སྟེ་འགྱོ་དོ་ཡོདཔ་ཨིན་རུང་ལམ་འདི་གནས་སྟངས་སྐྱོ་དྲགས་སྦེ་ཡོདཔ་ལས་ཁོང་ཆ་ཁྱབ་ཀྱིས་སླབ་མི་ནང་ད་རེས་ལམ་འདི་བདའ་སྟེ་འགྱོ་ནི་འདི་སྟབས་མི་བདེ་བས་ཟེར་བཤད་ཅི། ང་བཅས་ནཱ་ལྕང་སྒང་ཁ་འདི་ཨ་ནི་ཨིན་ཀུ་ལུ་སིབ་འབད་ནི་འདི་གིས་ཏེ་ད་ཨ་ལུ་ཨ་ནི་དབང་པོ་སྐྱོན་ཅན་གྱི་ཨ་ལུ་ལམ་ད་འགྱོ་མ་ཚུགས་མི་ལེ་ཤ་ཡོད་པ། ཏེ་ཨ་ནི་ཁོང་ཨ་ནི་འདི་ཚུ་ང་བཅས་ཨ་ནི་འདི་ཚུ་ཡང་ཏེ་ཨ་ནཱ་ལས་ལམ་ཁ་ལས་འོང་དགོ་པས། ག་ཅི་ཨ་ནི་ལམ་ཨ་ཙི་ཤོརཊ་ཨིན་ནི་འདི་གིས་ལགས། ཏེ་མར་ལས་མར་ལས་ཡར་ཡར་ཨིན་ནི་འདི། དེ་འབདཝ་ད་མར་ལས་ཡར་ཡར་ག་རི་ལེ་ཤ་འོང་། ཨ་ནི་འབདཝ་ད་ཨ་ཙི་སྟབས་མི་བདེ། ལ་ལུ་ཅིག་མངམ་ར་ནཱ་ལས་འོང་མས་ལགས། ཏེ་ཨ་ནི་འབདཝ་ད་ཨ་ནཱ་གི་ལམ་འདི་ཆུ་གནམ་མེད་ས་མེད་ཧོ་ཀ་སྦོམ་སྦེ་རྡོ་རུག་འདི་ཚུ་སྦོམ་བཙུགས་བཞག་འབད་ནི་འདི་གིས་ཏེ་ཆུ་འཁྱིལ་ཨ་ལུ་ལམ་འགྱོ་ས་མེད། ཨ་ནི་ལམ་འདི་འགྱོ་དགོཔ་ཅིག་འདུག་པ་ལགས། ཆརཔ་རྐྱབ་ད་ཏེ་འདམ་པ་ཁོ་ཁོ་སྦེ་ཨ་ལུ་འདི་ཚུ་མངམ་ར་ཡར་གྱི་སི་ཀུལ་གི་ནཱ་ར་འོང་མས། ཏེ་ནཱ་གི་ནཱ་ར་འོང་མས། ཏེ་ཨ་ནི་ལམ་འདི་ཨ་ཙི་ལེགས་ཤོམ་སྦེ་བཅོ་ཁ་རྐྱབ་བྱིན་པ་ཅིན་ཏེ་ག་ལུ་ཡང་ཕན་པ་ཅིག་འོང་ནི་མས་ལགས། ལྕང་སྒང་ཁ་འབྲིང་རིམ་སློབ་གྲྭ་བར་མའི་དབུ་འཛིན་གྱིས་འབད་བ་ཅིན་ཕམ་ཚུ་གིས་གནད་དོན་འདི་གི་སྐོར་ལས་ལོག་ཅི་ར་སླབ་དོ་ཡོདཔ་ཨིན་མས། ང་བཅས་ཕམ་དང་སློབ་དཔོན་ཚུ་བར་ཞལ་འཛོམས་ནང་ལུ་ཕམ་ཚུ་གིས་ཐད་ཐད་ར་ཏེ་ད་གསུང་ནི་ཡོད་ལགས། ད་ཨ་ནི་ལམ་འདི་ང་བཅས་སློབ་གྲྭ་གིས་ག་ཅི་འབད་མི་ཚུགས་པས་ག་ཟེར། ཏེ་ང་བཅས་ཀྱིས་ཞུ་དོ་ད་ང་བཅས་སློབ་གྲྭ་ནང་འཁོད་ནང་གི་འདི་ར་ཏེ་ང་བཅས་ལུ་དབང་ཚད་འདུག་པ། ག་དེ་འབད་རུང་ཏེ་ཕྱི་ཁར་ཡོད་མི་འདི་ང་བཅས་གནམ་མེད་ས་མེད་དབང་ཚད་མིན་ནུག། དབུ་འཛིན་གྱིས་སླབ་མི་ནང་སློབ་ཕྲུག་དང་ཕམ་མང་ཤོས་ཅིག་ར་ལམ་འདི་བདའ་སྟེ་འགྱོ་དོ་ཡོདཔ་སྦེ་བཤད་ཅི། ཆརཔ་རྐྱབ་པའི་སྒང་ལས་ཕམ་ཚུ་གིས་ཨ་ལུ་བསྐྱལ་འོང་པའི་སྒང་ལས་རེ་རེ་རེ་ག་རི་བདའ་འོང་པའི་སྒང་ལས་དེ་ལས་ག་རི་བཞག་ས་མེད། ང་བཅས་ཨ་ལུ་ཚུ་ཕར་ཊེ་ཕིག་ནང་བཞག། སློབ་དཔོན་ཚུ་ཊེ་ཕིག་ནང་བཞག། ད་ཨ་ནི་བཟུམ་མའི་དཀའ་ངལ་གནམ་མེད་ས་མེད་འདུག། སློབ་གྲྭ་གཉིས་བསྡོམས་ཏེ་སློབ་ཕྲུག་2000་དེ་ཅིག་ཡོདཔ་ད་དེ་ནང་ལུ་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མའི་ནང་དམིགས་བསལ་ཤེས་ཡོན་ལྷབ་མི་སློབ་ཕྲུག་126་ཡང་ཡོདཔ་ཨིན་མས། ཏེ་ཐིམ་ཕུག་ཁྲོམ་སྡེ་གིས་བཀོད་མི་ནང་ལམ་བཅོ་ཁ་རྐྱབ་ནི་གི་ཐད་ལུ་ཁོང་གི་ཁ་ཐུག་ལས་ག་ནི་ཡང་སླབ་ནི་མེད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། རྒྱལ་གཞུང་འབྲུག་གི་འགག་སྡེའི་ཐོ་དང་འཁྲིལཝ་ད་ཏེ་ཧེ་མའི་ལོ་བཞི་ནང་ཨམ་སྲུ་དང་ཕྱདཔ་ད་ཕོ་སྐྱེས་རང་སྲོག་བཅད་མི་གི་གྱངས་ཁ་འདི་མཐོ་སུ་ཡོདཔ་ཨིན་མས། མི་ཚུ་གིས་སླབ་མི་ནང་ཡོངས་འབྲེལ་ནང་སྦེ་ཅ་དམ་འཛིན་སྐྱོང་གི་ལམ་ལུགས་བརྒྱུད་དེ་ཕྱི་རྒྱལ་ལས་ལག་རྟགས་ལྷོད་ཡུལ་ལུ་དུས་ཚོད་ལེ་ཤ་འགོརཝ་མས་ཟེར་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་ལྟོ་ར་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་7་པའི་ཚེས་13་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསར་བསྐོ་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ལག་པའི་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཨིན་རུང་ཨ་ལུ་ས་ཁའི་ཕྱི་ཁར་བཏོན་ནི་དང་ས་ཐག་རིང་སར་ལམ་འགྲུལ་འབད་ནི་ཏེ་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཨིན་པས། ཏེ་དྲོ་པ་ཆུ་ཚོད་10་དང་སྐར་མ་1་ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7་པའི་ཚེས་14་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7་གྱི་གནས་ཚུལ་བཅུད་དོན་འདི་དང་གནམ་བཟང་ངན་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་གོ་རིམ་སྒྲིག་སྟེ་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། སོ་ནམ་དང་སྒོ་ནོར་ལྷན་ཁག་སྒོ་ནོར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ནང་ལས་ཕར་མ་བདེན་པའི་གཏམ་ལམ་པི་སི་ཀིན་ཌི་ཟིས་འདི་གིས་མི་ལུ་གནོད་པ་དང་དེ་བཟུམ་སྦེ་ཐོན་སྐྱེད་ཚུ་སྤྱོད་པའི་སྐབས་ལུ་ཉེན་ཁ་ཡོད་ཟེར་མི་འདི་གིས་མི་སྡེ་ལུ་ཚ་གྱང་ལང་བཅུག་སྟེ་འདུག་ཟེར་མས། ལམ་པི་སི་ཀིན་ཌི་ཟིས་འདི་གིས་མི་ལུ་གནོད་ཉེན་ག་ནི་ཡང་མེདཔ་མ་ཚད་ཐོན་སྐྱེད་ཚུ་བཟའ་ནི་དང་འཐུང་ནི་གི་དོན་ལུ་ཡང་ཉེན་ཁ་ཚུ་མེད་ཟེར་ཨིན་རུང་རང་གི་འཕྲོད་བསྟེན་གྱི་དོན་ལུ་ཨོམ་ཚུ་བཀོལ་སྦེ་བཞེས་གནང་ཟེར་མས། ལས་ཁུངས་ཀྱི་ཁ་ཐུག་ལས་ལམ་པི་སི་ཀིན་ཌི་ཟིས་ཀྱི་གདོང་ལེན་འབད་ཐབས་ལུ་ས་གནས་ཀྱི་གཞུང་དང་གཅིག་ཁར་མཉམ་འབྲེལ་འབད་དེ་སྨན་ཁབ་ཀྱི་ལས་རིམ་སྒྲིག་སྟེ་ཡོདཔ་ད་དེ་ཡང་སྤྱི་ཟླ་8པའི་སྤྱི་ཚེས་27གྱི་ནང་འཁོད་འབད་བ་ཅིན་གཡག་དང་བ་མེན་དེ་ལས་མ་ཧེ་ཚུ་བརྩིས་ཏེ་སེམས་ཅན་གྱི་གྲངས་ཀ་18,867ལུ་སྨན་ཁབ་བཙུགས་ཡི་ཟེར་མས། དེ་འབདཝ་ལས་ག་ར་གིས་མ་བདེན་པའི་གཏམ་ཁྱབ་སྤེལ་འབད་ནི་ལས་འཛེམ་གནང་ཟེར་ཨིནམ་ད་ག་དེ་ཅིག་སྦེ་ཐེ་ཚོམ་རེ་ཆགས་པ་ཅིན་ལས་ཁུངས་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ན་ཐད་ཀར་ཨང་1244གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ཐད་ཀར་ཨང་1300 ནང་ལུ་འབྲེལ་བ་འཐབ་ནི་གི་དུས་ཚོད་འདི་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཕར་འགྱངས་འབད་དེ་ཞབས་ཏོག་ཚུ་ཕུལ་འོང་ཟེར་མས། ཁ་གསལ་གྱི་དོན་ལུ་1300 གི་ནང་ལུ་འབྲེལ་བ་འཐབ་གནང་ཟེར་མས། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14 དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། བྱ་རོག་སྒང་ལྷ་ཁང་ཉམས་གསོའི་ལས་འགུལ་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་གོང་ས་མཆོད་རྟེན་ལུ་སྦེ་རང་ཟླ་7པའི་ཚེས་13ལས་19། སྤྱི་ཟླ་8པའི་སྤྱི་ཚེས་29ལས་སྤྱི་ཟླ་9པའི་སྤྱི་ཚེས་3ཚུན་དབང་འདུས་ཕོ་བྲང་བྱ་རོག་སྒང་ལྷ་ཁང་གི་ནང་རྟེན་ཞབས་དྲུང་རིན་པོ་ཆེའི་ཕྱག་བཟོ་ངོ་མ་ཅིག་ཨིན་མི་ཏོག་གིས་བཞེངས་ཡོད་པའི་ཞབས་དྲུང་རང་འདྲ་མའི་སྐུ་འདྲ་གིས་གཙོས་པའི་གཞན་རྩ་ཅན་གྱི་ནང་རྟེན་ཆ་ཚང་ཅིག་དད་ཅན་མི་མང་ཡོངས་ལུ་མཇལ་ཁ་གནང་ནི་ཨིནམ་ད་དེའི་སྐབས་རྒྱལ་ཁབ་ཀྱི་སྐུ་རིམ་འབྱུང་བ་བཞིའི་ཉེན་ཚབས་བཟློག་ཐབས་དང་རང་སོའི་འགལ་རྐྱེན་བར་ཆད་ཞི་ཐབས་ལུ་ཉིན་གྲངས་དྲུག་གི་རིང་སྐྱབས་རྗེ་རྗེ་མཁན་མཆོག་གིས་མཛད་ཡོད་པའི་བསང་དཔེ་བཀྲ་ཤིས་རེ་སྐོང་གི་བསང་མཆོད་དང་བརྒྱ་བཞི་རྒྱས་པ་ཚུ་ཡང་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་ཕྱག་དང་སྐོར་ར་གནང་བར་བྱོན་གནང་ཟེར་ལས་རིམ་འགོ་འདྲེན་པ་གིས་ཞུ་བ་ཕུལཝ་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གློག་དང་འབྲེལ་བའི་བཟོ་རིག་འགོ་དཔོན་དང་ཡན་ལག་འགོ་དཔོན་འཕྲུལ་རིགཔ་དང་ཨ་ལོ་གཅེས་སྐྱོང་པའི་གི་དོན་ལུ་ས་སྟོང་ཚུ་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་དང་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bpc.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་རི་མོ་བཟོ་མཁསཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་དང་ས་སྟོང་འདི་གི་དོན་ལུ་ཞུ་ཡིག་བཙུགས་མི་ཚུ་མཐོ་རིམ་ཤེས་ཚད་ཡང་ན་གཙུག་ལག་འོག་མའི་ཤེས་ཚད་དེ་བཟུམ་སྦེ་སར་ཊི་ཕི་ཀེཊ་གི་ཤེས་ཚད་ཡོད་མི་ཚུ་དགོ་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ནི་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་གནང་ནི་དང་ཡང་ན་ཀླད་ཀོར་2322 6000གི་ནང་ལུ་འབྲེལ་བ་འཐབ་གནང་། རྡོ་རྗེ། དེ་ཕྱིན་ཆད་ཨ་ཕ་ད་བྱིན་ད་ཝེ། ད་ལྟོ་མོ་ང་གཅིག་ཁར་སྡོད་པ་ཅིན་ངེའི་ལགཔ་གཡོག་བཀོལ་ནི་མས། ཤོག་ཤོག་ཅེ་ཅེ་མ་ངུ་ཤོག་ཨ་བུ་ཤོག། མེ་ཏོག། ཨོ་མེ་ཏོག། མེ་ཏོག་གི་འདབ་མ། འཇའ་ཆི་ཆི་འདུག་སྨོ། ཨོ། ཨ་ལུ་སྐྱེས་ཞིནམ་ལས་ཚུར་ཁོང་ཁྲོ་ཤུགས་སྦེ་ལང་ནི་འདི་རང་བཞིན་ཅིག་ཨིནམ་ད་མི་ཚེ་གསརཔ་ཅིག་སྦེ་འགྱོ་འགྱོ་བའི་དུས་ཚོད་ལུ་གནས་སྟངས་ལཱ་ཁག་ཅིག་སྦེ་ཚོརཝ་ཨིན། ཨིན་རུང་འདི་བཟུམ་གྱི་ཚོར་སྣང་བྱུང་མི་འདི་རང་རྐྱངམ་ཅིག་ཨིན་ཟེར་མནོ་ནི་མི་འོང་། གདོང་ལེན་འབད་མ་ཚུགས་པའི་གནས་སྟངས་རེ་ཐོན་པ་ཅིན་ཨ་ལུ་འདི་རང་གི་ཁོང་ཁྲོ་ལས་ཉེན་སྲུང་འབད་ནིའི་དོན་ལུ་རང་གི་གཉེན་གྲོགས་དང་ཕམ་སྤུན་ཆ་ཡང་ན་ཆ་རོགས་ཚུ་ལས་རྒྱབ་སྐྱོར་ལེན་དགོ། འདི་གིས་རང་ངལ་འཚོ་ནི་ལུ་ཕན་ཐོགས་འབྱུང་ཚུགསཔ་ཨིན། Save the Children. འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་རུང་བཏུབ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འདི་ཨ་རྟག་ར་སེམས་ཁར་ལུ་མི་སེར་དང་མི་སྡེ་ནང་ལུ་ཉེན་སྲུང་དང་ཁམས་དྭངས་ཏོག་ཏོ་ཟས་བཅུད་དང་ལྡན་པའི་ནང་འཁོད་ལས་ཐོན་མི་རང་བཞིན་གྱི་ཚོད་བསྲེ་ཐོན་སྐྱེད་ཚུ་མ་ལང་ལངམ་སྦེ་བཀྲམ་སྤེལ་འབད་ནིའི་རེ་བ་ཡོད་མི་ཀ་མ་ན་གུ་རུང་ཟེར་མི་འདི་མོ་ཨིན། འདི་ངེའི་ཕ་གཞིས་ཨིན། དྲོ་པ་ལོངམ་ཅིག་ང་བཅས་རྒྱ་པའི་སྐད་སྨོ་ལགས། དེ་ལས་ནོར་གྱི་སྐད། ཨ་ནི་ཨ་ནི་བཟུམ་གོཝ་ད་ང་ར་འབད་རུང་ངེའི་རྨགཔ་ར་འབད་རུང་ཁོ་འདི་གནམ་མེད་ས་མེད་ཨིན་ཊ་རེསཊ་ཨིན་ལགས། ཏེ་སྐྱེས་ལོ་35ལང་མི་ཀ་མ་ན་གུ་རུང་གིས་ཨིང་སྐད་དང་རྩོམ་རིག་ནང་ལུ་གཙུག་ལག་ཤེས་ཡོན་མཐར་འཁྱོལ་ནུག། ང་འདི་ཡང་གེསཊ་ཨིན་ཕེ་མི་ལི་ནང་ལས། ཏེ་ངེའི་ཨ་པ་འདི་མི་ལ་ཨ་པ་ཆུང་ཆུང་ཨིན། དེ་ལས་ཨའི་ང་གི་ལྟག་ལས་ཨ་ཞིམ་བཞི་ཨིན་ལགས། ང་བཅས་བུམོ་ལྔ་ཨིན། ཏེ་བུ་ཚ་གཉིས་ཨིན་ལགས། ཏེ་ང་བཅས་འདི་གོ་མེནཊ་ཇོབ་འབད་མི་ཅིག་ཡང་མེད་ལགས། ང་བཅས་ཕེ་མི་ལི་འབད་བ་ཅིན་ཨ་ཞིམ་འདི་ཝརཀ་ཤོབ་རན་འབད་འབད་དེ་འོང་ལགས། ཏེ་ཐརཌ་ཨ་ཞིམ་འདི་མོ་ནར་ས་རི་ནཱ་སྦོ་ལོགས་ཁར་ཨིན་ལགས། མོ་གི་ཕ་ལ་ཝར་ནར་ས་རི་ཅིག་ཡོད་པ། ཏེ་ཕོརཐ་ཨ་ཞིམ་འདི་མོ་ཨཕ་ཊར་ཀ་ལཱས་12མོ་རེསི་ཊོ་རེནཊ་ཅིག་རན་འབད་དེ། ཏེ་ཨ་པ་ཆུང་ཨ་ནི་འབད་འབད། ཏེ་མོ་ཨའི་དང་གཅིག་ཁར་ཆ་རོགས་འབད་འབད་ཨའི་དང་གཅིག་ཁར་ཡར་ཚ་ཆུ་ལུ་ཏེ་འོང་ལགས་མོ་འདི། ཏེ་ང་དཔེ་ཆ་འབད་བ་ཅིན་ང་ཀ་ལཱས་12ཚུན་ཚོད་འདི་ང་བྷུ་ཊཱན་ནང་ར་ལྟ་ཡི་ལགས། ཏེ་ཨཕ་ཊར་ཀ་ལཱས་12ང་ཀོ་ལེཇ་འདི་ང་ཀླུ་ནི་ཝུ་མེནསི་ཀོ་ལེཇ་ཀ་ལིམ་པོང་ལས་ཏེ་འབད་ཡི་ལགས། ཏེ་ད་ལྟོ་འབད་བ་ཅིན་གསར་སྤང་རྫོང་ཁག་འོག་ལུ་ཡོད་པའི་བསམ་གཏན་གླིང་རྒེད་འོག་ནང་ལུ་PK Organic Farming ཟེར་རང་བཞིན་གྱིས་སྨིན་པའི་སོ་ནམ་ཞིང་ལཱ་གི་དཔའ་རྔམ་ཅན་གྱི་ཇོ་བདག་སྦེ་ཡོངས་གྲགས་ཐོན་ཏེ་སྦེ་འདུག། ཏེ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ལགས་ཏེ་ལོ་ལྟར་བཞིན་དུ་དཔལ་འབྱོར་ཡར་དྲག་དང་ཏེ་མི་སེར་གྱི་འོང་འབབ་ཚུ་ཡར་རྒྱས་གཏང་ཐབས་ཀྱི་དོན་ལུ་སྲིད་བྱུས་དང་ཐབས་ལམ་སྣ་ཚོགས་བཏོན་ཏེ་ར་ཡོད་པའི་ཁར་ལགས་ཏེ་ད་ན་གཞོན་ལཱ་གཡོག་མེད་མི་ཆ་ཁྱབ་ལུ་ལགས་ཁོང་ར་གི་རིག་རྩལ་དང་ཤེས་ཡོན་ལག་ལེན་འཐབ་སྟེ་ཏེ་ཚོང་དང་བཟོ་གྲྭ་ཆུང་བ་ཚུ་གཞི་བཙུགས་འབད་ནི་གི་དོན་ལུ་གཞུང་གི་ཁ་ཐུག་ལས་རྒྱབ་སྐྱོར་གྱི་ལས་རིམ་སྣ་ཚོགས་འགོ་འདྲེན་འབད་དེ་འདུག་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ས་གནས་མཐའ་ཟུར་དང་གཡུས་སྒོ་ཚུ་ནང་ལས་ཕར་འབད་བ་ཅིན་སོ་ནམ་རང་བཞིན་ལས་བརྟེན་པའི་ཚོང་ཡར་སེང་གཏང་ཐབས་ལུ་ལགས་ཏེ་ཁོང་ཚོང་འབད་ནི་ནང་སྤྲོ་བ་ཡོད་མི་ཆ་ཁྱབ་ལུ་ཡང་ཏེ་རྒྱབ་སྐྱོར་ཧྲིལ་བུམ་སྦེ་ར་གནང་སྟེ་འདུག། ཀ་མ་ན་གུ་རུང་གིས་གཙོ་རིམ་ལས་སྡེ་སྐྱིན་འགྲུལ་གྱི་རྒྱབ་སྐྱོར་ཐོག་སྒེར་གྱི་ས་ཞིང་ཨེ་ཀར་4.6འབད་མི་ཅིག་གླ་ཁར་ལེན་ཏེ་སྤྱི་ལོ་2018སྤྱི་ཟླ་7པའི་སྤྱི་ཚེས་17ལུ་ས་ཞིང་གི་ལཱ་འགོ་བཙུགས་ནུག། ཏེ་ང་བཅས་རའི་རྒྱལ་ཁབ་ནང་ལུ་མི་མང་ཤོས་ཅིག་གིས་ར་སོ་ནམ་གྱི་ལཱ་ནང་གོ་སྐབས་ལེན་ནི་འདི་གདམ་ཁ་དང་པ་ཅིག་མེན་རུང་ཀ་མ་ན་གུ་རུང་གི་ཐད་ཁར་ལྷོདཔ་ད་ལོ་རྒྱུས་སོ་སོ་ཅིག་ཨིན་མས། ཏེ་མོ་ར་གཙུག་ལག་ཤེས་ཡོན་མཐར་འཁྱོལ་བའི་ཤུལ་ལུ་མི་གཞན་གྱི་ལོ་རྒྱུས་ལུ་མ་ཉན་པར་ཤོག་གུ་དང་སྨྱུ་གུ་གི་ཚབ་མ་ས་ཞིང་དང་སོ་ནམ་གྱི་ཅ་ཆས་ཚུ་གདམ་ཁ་རྐྱབ་ནུག། ཕར་མིང་འདི་ང་བཅས་ད་པེ་རེནཊསི་གིས་འབད་ར་ངེའི་པེ་རེནཊསི་འདི་ཚུ་སྔོན་མ་ལས་ར་ཁོང་འདི་ཚུ་ཕར་མིང་འབད་འབད་ར་སྡོད་ཡི་ལགས། ཏེ་ཕར་མིང་ནང་སྔོན་མ་འདི་ཨིན་ཊ་རེསཊ་འདི་སྨོ་ལགས། ཨཔ་དང་ཨའི་གིས་ག་ཅི་འབད་ཅི་ཨ་ལུ་གིས་ལྷབ་མི་མེན་ན་ལགས། དེ་ལས་ཨཔ་དང་ཨའི་འབད་ས་མཐོང་རང་ཨིན་ཊ་རེསཊ་ཨིན་ཨ་ནི། དེ་འབདཝ་ད་ང་སི་ཀུལ་འགྱོཝ་ད་ཊཆ་ནང་མ་སྡོད་ལགས་ཕར་མིང་ནང། སི་ཀུལ་འགྱོ་ཀོ་ལེཇ་འགྱོ་ཨ་ནི་འབདཝ་ད་ཧ་ལམ་ཊའིམ་ཝེ་ཨ་ནི་འགྱོ་ཡི་ལགས། དེ་ལས་ཨཕ་ཊར་ཀོ་ལེཇ་འདི་ང་ཁྱིམ་ནང་ལོག་འོང་ཨ་ནི་འབདཝ་ད་དོ་རུང་ཨཔ་དང་ཨའི་གིས་འབད་ས་མཐོང་སྨོ་ཅིག་འདི། ཏེ་ཅིག་འདི་ང་ཏེ་གཉེན་རྐྱབ་གཉེན་རྐྱབ་སྦེ་2015ནང་ཨ་ལུ་ཅིག་སྐྱེས་ཡི་པ་ལགས་བུ་ཅིག། དེ་ལས་འདི་མར་ལས་ཨིམ་པོརཊ་འབད་མི་འདི་ཚུ་ག་ར་ཀེ་མི་ཀཱལ་ཡུསི་འབད་འོང་ལོ་ཨ་ནི་འབད། དེ་ལས་མ་གིས་བཟའ་ནི་འདི་གནམ་མེད་ས་མེད་འདྲོག་ཡི་ལགས་སྨོ། བེ་ཇི་ཊེ་བཱལ་ར་འབད་རུང་ཕུ་རུཊསི་ར་འབད་རུང་དེ་ལས་ང་བཅས་ཀི་ཅེན་གཱར་ཌེན་ཅིག་སི་ཊཱཊ་འབད་ཡི་ལགས་ཨ་ལུ་གི་དོན་ལུ་སྦེ། ད་ཁོ་ལུ་འདི་ང་བཅས་ཀྱིས་ནིའུ་ཊི་རི་ཤཱན་བྱིན་དགོ། ད་ཨོར་གེ་ནིཀ་བྱིན་དགོ་ཟེར་ང་བཅས་ཀི་ཅེན་གཱར་ཌེན་ཅིག་སི་ཊཱཊ་འབད། ཀི་ཅེན་གཱར་ཌེན་ལས་འབད་དེ་ལས་ང་བཅས་གཞན་འདི་ཚུ་ནང་ད་སེབ་ལིང་འདི་ཚུ་ལེན་པར་གཞན་ནང་འགྱོ། ད་ཝེ་རའི་ཊི་སིཌ་ཀྱི་ཝེ་རའི་ཊི་འབད་རུང་དེ་གཞན་སི་ནི་ཡར་ཕར་མར་འདི་ཚུ་ནང་འགྱོ། ཨ་ནི་བཟུམ་འབདཝ་ད་ཏེ་ཁོང་གིས་འབད་ས་མཐོང་སྨོ་ཅིག་འདི། ཏེ་ཁོང་གིས་རྩ་བའི་འབདཝ་ད་ཏེ་ཀི་ཅེན་གཱར་ཌེན་གྱི་སྦེ་ང་བཅས་ད་ཕཱརམ་ནང་འགྱོ་ཡི་ལགས། ང་བཅས་ཕཱརམ་འབད། ཏེ་མོ་གི་ལགཔ་འདི་ས་ཞིང་དང་ཚོད་བསྲེ་གུ་དོ་བའི་ནམ་འདི་ལུ་སེམས་ལུ་དགའ་བ་ཚད་མེདཔ་བྱུངམ་མ་ཚད་གཞན་ལས་མ་ཐོབ་པའི་སྙིང་སྟོབས་ཚུ་ཡང་ཐོབ་ཚུགས་པས་ཟེར་ཨིན་མས། ད་སོའིལ་འབད་བ་ཅིན་རུང་ལ་ལུ་གིས་སླབ་ད་འདི་སོའིལ་དྲོ་ཨ་ནི་བཟུམ་འབདཝ་ད་ས་དྲོ་ཨ་ནི་བཟུམ་འབདཝ་ད་ཁམས་ལོག་སི་སི་ཨིན་ཟེར་ཨིན་མས་པ་ལགས། ཏེ་ང་ར་ཐད་ཁར་ཡོདཔ་ད་འདི་ད་ས་འདི་ང་བཅས་དྲོ་ཨ་ནི་བཟུམ་འབདཝ་ད་འདི་ད་ཕི་ཟི་ཀ་ལི་འདི་ཌར་ཊི་མཐོང་སྨོ་ལགས། མེན་ཊ་ལི་འདི་ང་བཅས་ཧེལ་ཐི་ཕིལ་འབད་མས་ལགས། ང་ར་འབད་བ་ཅིན་ས་འདི་ད་ཨ་ལུ་འདི་ཚུ་གིས་རྩེདམོ་རྩེ་སྟེ་འབད་རུང་རོགས་ཀྱིས་ཌར་ཊི་ཨིན་ཨ་ནི་བཟུམ་སླབ་པས་སྨོ་ལགས། ང་ར་འབད་བ་ཅིན་ང་ར་གི་ཐད་ཁར་ཡོདཔ་ད་འདི་མུཌ་ར་ལིཕཊ་འགྱོཝ་མས་ལགས། ང་བཅས་ད་ས་དྲོ་ཨ་ནི་བཟུམ་འབདཝ་ད་འདི། ཏེ་ང་བཅས་ཨམ་སྲུ་ཆ་ཁྱབ་ཀྱི་འགན་ཁུར་འདི་ཁྱིམ་ནང་སྡོད་ཁྱིམ་གྱི་ལཱ་རེ་འབད་དེ་ཨ་ལུ་ཚུ་བདག་འཛིན་འཐབ་སྡོད་ནི་རྐྱངམ་ཅིག་མ་གཏོགས་གཞན་ཕྱི་ཁ་གི་ལཱ་འདི་ཚུ་ག་ར་ཕོ་སྐྱེས་ཆ་ཁྱབ་ཀྱིས་འབད་དགོ་ཟེར་བའི་གི་མནོ་ལུགས་འདི་ཨ་ཙི་རེ་འགྱུར་བཅོས་ཡར་སོང་སྟེ་འབད་རུང་ད་ད་རེས་ནངས་པ་གི་གནས་སྟངས་འདི་ལུ་ལེགས་ཤོམ་སྦེ་བལྟཝ་འདྲཝ་ཅིག་འབད་བ་ཅིན་ལགས། ཕྱི་ཁ་གི་ལཱ་མང་ཤོས་ཅིག་ར་ཏེ་ད་ལྟོའི་བར་ན་ཡང་ཕོ་སྐྱེས་ཆ་ཁྱབ་ཀྱིས་འབད་དེ་ར་འདུག་ཟེར་ཞུ་ནི་ཨིན་ལགས། ཨིན་རུང་ཨམ་སྲུ་རེ་རེ་གཉིས་གཉིས་ཀྱིས་ལགས་ཕོ་སྐྱེས་དང་ཨམ་སྲུ་གི་བར་ན་ཁྱད་པར་འདི་ད་ཁྱོ་ག་དང་སྟོབས་ཤུགས་རྐྱངམ་ཅིག་མ་གཏོགས་གཞན་ཤེས་ཡོན་དང་རིག་རྩལ་བློ་རིག་གི་ཐད་ཁར་འབད་བ་ཅིན་ཏེ་ད་ཁྱད་པར་རྩ་དང་སྤུ་ལས་ར་མེད་ཟེར་མནོ་སྟེ་ལགས། ལཱ་གི་གོ་སྐབས་ག་ཅི་ར་ཨིན་རུང་ལེན་ཏེ་རྩ་འགེངས་ཏེ་འབད་མི་ཚུ་གི་གྲས་ལས་གཅིག་ཀ་མ་ན་གུ་རུང་ཨིན། ཁོང་འདི་ཚུ་གིས་ད་མངམ་ར་ཨམ་སྲུ་འདི་ཚུ་འདི་ད་ཁྱིམ་ནང་ར་སྡོད་ནི་སྦེ་ལཱ་མེད་པས་ཟེར་ཨ་ནི་བཟུམ་ཨ་ལུ་ཅིག་སྐྱེས་འབདཝ་ད་སྨོ། ཁོང་ཚུ་ཨ་ལུ་ལུ་ཀེར་འབད་དགོ་ཨ་ནི་སྦེ་སླབ་སྦེ་ཁོང་རྨགཔ་ལུ་ཌི་པེནཌ་འབད་དེ་མས་པ་ལགས། ཏེ་ཁོང་ར་ཌི་པེནཌ་འབད་དེ་ཁོང་ར་ཁྱིམ་ནང་སྡོད་ལཱ་འདི་ད་ཁྱིམ་གྱི་འདི་མགྱོགས་པ་ར་བཟོ་འོང་མེན་ན་ལགས། དེ་ལས་གཞན་ལཱ་མེད་ཨ་ནི་སྦེ་ཁོང་ཕྲཱསི་ཊེཊ་འབད་དེ་དེ་ལས་རྨགཔ་དང་གཅིག་ཁར་འཐབ། ཏེ་ཁོང་པོརོབ་ལེམ་ཐོན་དེ་ལས་ཌི་བོརསི་གི་ཀེསི་ཨ་ནི་བཟུམ་ཐོན་མས་པ་ལགས། ཏེ་ཁོང་འདི་ཚུ་འདི་ད་ཁྱིམ་ནང་ར་སྡོད་ཨ་ནི་བཟུམ་འབདཝ་ད་འདི་ད་རང་རྨགཔ་ལུ་ཌི་པེནཌ་འབད་རང་གིས་ཏི་རུ་བཟོ་མ་ཚུགས་སྨོ་ལགས། ཨ་ནི་འབདཝ་ད་ཁྱིམ་ནང་པོརོབ་ལེམ་ཐོན་མས་པ་ལགས་ད་རེས་ནངས་པ་འདི། ཏེ་ང་གིས་འབད་བ་ཅིན་ད་ཁོང་ར་འདི་ཚུ་ཁྱིམ་ནང་སྡོད་ཨ་ནི་བཟུམ་མེན་པར་ད་ཁྱིམ་ནང་སྡོད་རུང་ཨ་ལུ་ལུ་ཀེར་འབད་རུང་ད་ཨེག་ཛེམ་པཱལ་ད་ཁོང་ར་འདི་ཚུ་ད་ཁྱིམ་ནང་ར་སྡོད་ཨ་ནི་བཟུམ་འབདཝ་ད་ཆ་རོགས་གཞན་འདི་ག་ཆེ་སྨོ་ལགས། ཏེ་གཞན་ལཱ་གི་སྐོར་ལས་བློ་སླབ་གེ་ཟེར་མེད་ཁོང་གིས། ཏེ་ཁོང་ར་གོ་སིཔ་འབད་ཨ་ནི་བཟུམ་སྦེ་སྡོད་མས་པ་ལགས། ཨ་ནི་བཟུམ་མ་འབད་བར་སྦེ་ཏེ་ཁོང་ར་འདི་ཚུ་ད་ཊའིམ་ཨ་ཙི་ཐོབ་རུང་ད་པྲོ་ཌག་ཊིབ་ཝེ་ནང་ཡུསི་འབད་ཨ་ནི་བཟུམ་འབད་བ་ཅིན་ལེགས་ཤོམ་ཨིན་ཟེར། ཏེ་ཀ་མ་ན་གུ་རུང་གིས་སླབ་མི་ནང་མོ་གི་ས་ཞིང་ཚུ་སྤུས་ཚད་ལེགས་ཤོམ་ཡོདཔ་ལས་ཚོད་བསྲེ་ག་ཅི་ར་བཙུགས་རུང་སྐྱེ་མ་བཏུབ་མེད་ཟེར་ཨིན་མས། ཏེ་ ཏེ་མོ་གིས་ཚོད་བསྲེ་ཚུ་ད་རིས་ནངས་པ་གི་རྫས་སྦྱོར་ཚུ་ག་ནི་ཡང་སླ་བསྲེ་མེད་པར་གཟུགས་ཁམས་འཕྲོད་བསྟེན་ལུ་ཕན་པའི་བཅུད་ཚུ་ལུ་གཙོ་བོ་བསྟེན་དོ་ཡོདཔ་ལས་ཚོད་བསྲེ་ལུ་ཕན་པའི་ལུད་ཚུ་ག་ར་མོ་ར་གི་རིག་རྩལ་གྱི་ཐོག་ལས་བཟོ་དོ་ཡོདཔ་ཨིན་མས། ང་བཅས་འདི་ལོ་ཀཱལ་ང་བཅས་ཨེཤ་ཡུཛ་འབདཝ་མས་ལགས། དེ་ལས་ཨ་ནི་ཀའོ་ཡུ་རིན་ཡུཛ་འབདཝ། དེ་ལས་ང་བཅས་EM སླབ་སྦེ་ང་བཅས་ནཱ་ARDC ནང་ལུ་ཐོབ་པས་ལགས། ཁོང་གིས་ཨ་ནི་འདི་ཚུ་ང་བཅས་ཌའི་ལུཊ་འབད་སྦེ་སི་པེརེ་འབདཝ་ལགས་ང་བཅས། དེ་ལས་ང་བཅས་སན་ཇི་བི་ནི་ལིབས་ཡོད་པས་ལགས། ཨ་ནི་ཀྲ་ཤ་འབད་སྦེ་ཨོ་བར་ནའིཊ་སོག་སྦེ། དེ་ལས་ནངས་པ་འབདཝ་ད་ཨ་ནི་ག་ཅི་ལོ། ཛ་ལི་ནང་ཨ་ནི་འབད་སྦེ་དེ་ལས་ང་བཅས་ཨ་ནི་སི་པེརེ་འབདཝ་ལགས། པེསཊ་ཀོན་ཊོལ་གྱི་དོན་ལུ་ཏེ་ཨེ་ཕིཌ་འདི་ཚུ་འདི་ག་ར་ཨ་ནི་གི་ཨ་ནི་ཁོངས་ལགས། ཏེ་ང་བཅས་ནིམ་ཨོའིལ་ཡང་ཡུཛ་འབད་ནི་ལགས། ཨ་ནི་འདི་ང་བཅས་བའོ་ཅར་ཊའི་འབད་འབདཝ་ཨིན་ལགས། ཨ་ནི་ད་ཅི་བཟོ་མི་འདི་ཨ་ནཱ་ང་བཅས་ཨ་ནི་འདི་སི་མོཀ་རི་ཌིའུསི་འབད་ནི་འདི་ལུ་ཨ་ནི་ཊིན་ནང་བཙུགས་སྦེ་ཨ་ནི་འབད་དོ་ལགས་ང་བཅས། རོ་མེ་ཊི་རི་ཡཱལ་འདི་ང་བཅས་ཨ་ནི་ལི་ཝིང་པི་ལེནཊ་འདི་ཚུ་འབད་རུང་ཝུཌ་འདི་ཚུ་འབད་རུང་ག་ཅི་ཡང་ཡུཛ་འབདཝ་ལགས། ང་བཅས་ཀྱིས་དེ་ལས་ཨ་ནི་གེ་ཛ་གི་ནགས་ཟེར་འོང་ཨ་ནི་འདི་ཚུ་ཡུཛ་འབད་ནི་ང་བཅས། ཨ་ནི་འདི་ཚུ་ཡུཛ་འབདཝ་ད་ང་བཅས་ཨ་ནི་འདི་བེཌ་རེསི་འབདཝ་ལགས། དེ་ལས་བེཌ་ནང་ལས་སོའིལ་དང་གཅིག་ཁར་མིགསི་མ་རྐྱབ་པར་ཡར་ལས་སྦེ་ཝན་ལེ་ཡར་འདི་ཨ་ནི་ངེས་པར་དུ་བཏང་ནི་སྦེ། ཨ་ནི་བཏང་དེ་ལས་བཞག་སྟེ་ཨ་ནི་འདི་སོའིལ་ཕར་ཊི་ལི་ཊི་ཨིན་ཀི་རིསི་འབད་ནི། ག་དེམ་ཅིག་ཨ་ནི་ཚུན་ཚོད་བཞག་དགོ་ལགས། མེ་བཏང་བཞག་དགོ་ལགས། ང་བཅས་20མི་ནིཊ་ཙམ་ཅིག་མེ་བཏང་། མི་ནིཊ་20དེ་ཅིག། སར་ཊེན་ཨ་ནི་20མི་ནིཊ་བཞག་དེ་ལས་ང་བཅས་ཀྱིས་བཏང་འོང་པ་ལགས། དེ་ལས་མ་འགྱོ་བར་ལེགས་ཤོམ་འགྱོ། དེ་ལས་ཡུན་རིང་འགྱོ་བ་ཅིན་དེ་ལས་ལེགས་ཤོམ་འགྱོ། ཨ་ནི་གི་ཀྲི་སི་པི་འགྱོ་འོང་། ལྟཝ་ད་འདི་ས་ཁྲ་དུམ་གྲ་ར་ཁ་ཡོད། ཨ་ནི་བཟུམ་ཀྲི་སི་པི་འགྱོ་བ་ཅིན་ཏེ་ལེགས་ཤོམ་འགྱོ་འགྱོ་གི་རྟགས་ཨིན་མས་ལགས། ལེགས་ཤོམ། ཨ་ནི་སག་སེསི་ཕུལ་ཡར་སོ་ཡི་ལགས། ང་བཅས་ཕརསཊ་ཊ་རའིལ། ད་ང་བཅས་ཕཱརམ་ནང་ཨ་ནི་ར་ཡུཛ་འབད་ནི་ཟེར། དིས་ཊའིམ་ལས་ཊ་རའི་འབད་ནི་ཟེར། ཕརསཊ་ཊའིམ་ལགས། སྐར་མ་20དེ་ཅིག། 20མི་ནིཊ་ཙམ་ཅིག། ཨ་ནི་འདི་ང་བཅས་ཁ་ཙ་ཕྱི་རུ་བཟོ་ཡི་ལགས། ད་རེས་ཚོད་བསྲེ་གི་རིགས་ལྷམ་པ་30དེ་ཅིག་སྐྱེ་ནི་ཡོད་ཟེར་ཨིནམ་ད་ཐོན་སྐྱེད་ཚུ་ཡང་རྫོང་ཁག་གཞན་མི་ཚུ་ནང་ལས་ཕར་བཀྲམ་སྤེལ་འབད་དོ་ཟེར་ཨིན་མས། རང་གི་གཟུགས་ཁར་ལུ་འདི་རྫས་སྦྱོར་མེད་པའི་ཚོད་བསྲེ་ར་ཕན་པས་མེན་ན་ལགས། ཨ་ནི་འབད་ནི་འདི་གིས་ད་རིས་ང་ནཱ་ཚོད་བསྲེ་ཉོ་འོང་ཡི། ཏེ་ཕྱི་ཁ་ལས་ནང་འདྲེན་འབད་མི་ཚོད་བསྲེ་དང་ཏེ་ནང་འཁོད་ནང་ལས་ཐོན་མི་ཚོད་བསྲེ་གཉིས་ཀྱི་ཏེ་ཁྱད་པར་འདི་ཟཝ་ད་ར་ཤེས་པས་ལགས། མ་པ་འབད་ཚུགས་པ་ཅིན་འདི་ནང་འཁོད་ལས་ཐོན་པའི་ཚོད་བསྲེ་ར་དྲག་པས་མས་ལགས། ཆུ་ལེགས་ཤོམ་རྩི་མ་དགོ་པ་ཅིན་མི་འབྱུང་པ་དེ་ལས། ཏེ་མོ་གིས་ཚོད་བསྲེ་ལུ་རྐྱངམ་ཅིག་གཙོ་བོ་བཏོན་ནི་མེན་པར་ལྷན་ཐབས་ཀྱི་དོན་ལུ་སྒོ་ནོར་གསོ་སྐྱོང་དང་ཤ་མུ་བཙུགས་ནིའི་ལཱ་ཚུ་ཡང་འབད་དེ་མི་ཚེ་འདི་དེ་སྦེ་སྐྱོང་དོ་ཡོདཔ་ཨིན་མས། ཏེ་གནམ་མེད་ས་མེད་ཉིམ་ཤར་ཨ་ནི་བཟུམ་འབད་བ་ཅིན་ཚ་སུ་མི་ལོང་། དྲོ་པ། དེ་ལས་ཨཕ་ཊར་ནུན། ཏེ་ཨིབ་ནིང་། ཏེ་ཀ་མ་ན་གུ་རུང་འདི་དོན་དང་ལྡན་པའི་གཡོག་རྐྱབ་མི་ཨམ་སྲུ་ཅིག་ཨིནམ་ད་ན་གཞོན་ཚུ་གིས་དཔེ་བཟང་པོ་བལྟ་བཏུབ་པའི་མི་ངོམ་ཅིག་ཡང་ཨིན་མས། སློབ་ཕྲུག་ཨ་ལུ་ཚུ་ངལ་གསོའི་སྐབས་ལུ་ངན་པའི་དབང་ལུ་ཐལ་མ་བཅུག་ནི་དང་དུས་ཚོད་འཕྲོ་བརླག་མི་འགྱོ་ནིའི་དོན་ལུ་སོ་ནམ་དང་བཟའ་འཐུང་ཉེན་སྲུང་གི་སྐོར་ལས་དེ་ལས་ཁོང་རའི་མི་ཚེ་གྲ་སྒྲིག་འབད་བཅུག་ནིའི་དོན་ལུ་སོ་ནམ་གྱི་ལཱ་འབད་ནི་ནང་གོ་སྐབས་དང་སྦྱོང་བརྡར་ཚུ་ཡང་བྱིན་དོ་ཡོདཔ་ཨིན་མས། ཡུཐ་ལུ་འབད་རུང་ཝུ་མེན་ལུ་འབད་རུང་ཏེ་ཨིན་ཊེ་རེསི་ཊེཌ་ལར་ནར་འདི་ཚུ་ལུ་ཁོང་འདི་ཚུ་ལུ་ཌིཔ་ག་དེ་སྦེ་བཙུགས་ན་བེཌ་རེསི་ག་དེ་སྦེ་འབད་ན་ཏེ་མལ་ཆིང་ག་དེ་སྦེ་བཙུགས་ན་ཨ་ནི་འདི་ཚུ་ང་བཅས་ཀྱིས་སྟོན་བྱིན་ལགས་ཁོང་འདི་ཚུ་ལུ། དེ་ལས་ཨ་ཙི་སྟོན་བྱིན་དེ་ལས་ཁོང་ར་འབད་གཡུས་ཁ་ལས་ཕར་འབད་རུང་ང་བཅས་སྨོ་འགྱོ་སྦེ་ཁོང་འདི་ཚུ་ལུ་ང་བཅས་ཀྱིས་ག་དེམ་ཅིག་འབད་ཚུགས་མི་འདི་ང་བཅས་ཀྱིས་སྟོན་སྨོ། ཨིང་སྐད་ནང་འབད་བ་ཅིན་ཊར་མ་རིན་ཟེར་སླབ་ནི་འདུག་ལགས། ཊར་མ་རིན་ག་དེ་སྦེ་བཙུགས་ནི་ན་དེ་ལས་ག་དེ་སྦེ་ཧར་བེསཊ་འབད་ནི་ན་ཉམས་མྱོང་ཐོབ་ཅི་ལགས། དེ་གི་ཉམས་མྱོང་ང་བཅས་ཐོབ་ད་ལུ་ག་ཅི་ཕན་ཐོགས་སྨོ་ཟེར་བ་ཅིན་གཡུས་ཁར་འབད་དེ་འབད་རུང་ཡང་རོགས་ཀྱི་འོག་ལས་ལཱ་འབད་མ་དགོཔ་ད་ཧེ་མ་ལས་ར་ཉམས་མྱོང་མྱོང་མི་ཚུ་གིས་སྦེ་ཤུལ་མ་འདི་ལུ་ཡང་ང་བཅས་ར་གིས་ག་དེ་དྲག་དྲག་ལཱ་འབད་ཚུགས་ནི་མས་ཟེར་ཞུ་ནི་ལགས། ཏེ་ང་གིས་ད་གནམ་དགུན་གྱི་ངལ་གསོ་ནང་ལུ་ཏེ་ནཱ་ལཱ་འབད་དེ་ཏེ་ཟླཝ་གཅིག་ལྷགཔ་ཅིག་སྡོད་ཡི་ཟེར་ཞུ་ནི་ལགས། ཨ་ནི་སྒང་ལུ་ཏེ་ད་ད་ལྟོ་ནཱ་ལས་ཕར་མེ་རམ་ཚུ་གིས་གཟིགས་ཚུགས་ལགས། ཨ་ནི་ཚུ་ག་ར་ཏེ་བཟོ་མི་ང་བཅས་ཏེ་ད་ལྟོ་ནཱ་ལྷོད་སྡོད་མི་ང་བཅས་ཕོ་སྐྱེས་གཞིས་སྐྱེས་བཟོ་ས་ཨིན་ཟེར་ཞུ་ནི་ལགས། ག་ར་ཏེ་ད་ནཱ་ལྷོད་དེ་གིས་སྦེ་ཕར་ཆུ་ཚོད་ནང་ལུ་ལྷག་མི་ཚུ་ང་བཅས་ཀྱིས་ད་གཡུས་ཐོག་སྦེ་ནཱ་འབད་ཟེར་ཞུ་ནི་ལགས། ཏེ་ང་བཅས་ཀྱིས་པ་ལཱསི་ཊིཀ་འདི་ས་གི་ཐོག་ག་དེ་སྦེ་བཙུགས་དགོཔ་ཨིན་ན། དེ་ནང་ལུ་ཅ་ལ་ག་ཅི་ལག་ལེན་འཐབ་དགོཔ་ཨིན་ན། ཨེ་མ་འདི་ནཱ་མ་བཙུགས་པའི་ཧེ་མ་ལུ་ཏེ་ཕར་ག་བཟུམ་སྦེ་བེཌ་བཟོ་སྟེ་བཙུགས་དགོཔ་ཨིན་ན། ཨ་ནི་ཚུ་ག་ར་ལྷབ་ཅི་ཟེར་ཞུ་ནི་ལགས། ད་ང་ར་ལུ་བཟུམ་ཅིག་གཞི་བཞག་སྟེ་གིས་འབད་བ་ཅིན་ལགས། ད་ནཱ་ལས་ཕར་ད་ལུ་ལགས་ང་གིས་ད་ཆོས་ལྟ་སྟེ་གིས་སྦེ་མཐའ་མ་འཁྱོལ་ཏེ་ར་འབད་སོ་ཅི་རུང་ཏེ་ང་གིས་ཨ་ནི་བཟུམ་གྱི་སོ་ནམ་གྱི་ལཱ་འབད་དེ་ངེའི་མི་ཚེ་སྐྱོང་ཚུགས་ཟེར་ལགས། ཏེ་བརྒྱ་ཆ་ལས་བརྒྱ་ཆ་ར་ང་དེ་སྦེ་ཏེ་བློ་སྤོབས་ཡོད་ཟེར་ཞུ་ནི་ལགས། ད་ཆུ་བླུག་དགོ་སྨོ། མི་བླུག་ལགས། མི་བླུག། ཨེ་ནི་བར་ཤོང་། ག་ཅི་སླབ་པ་ཅིན་ཨ་ནི་ང་བཅས་ཨ་ནི་པོཊ་ནང་བཞགཔ་ད་ཝེཊ་འབད་བ་ལགས། ཏེ་ད་རིས་ཏེ་ཨ་ནི་after 2 days ད་ཆརཔ་མ་པ་ར་མ་རྐྱབ་པ་ཅིན་ཙམ་ཅིག་after 2 days ཨ་ནི་ཝ་ཊ་རིང་འབད་འོང་ལགས། ཆརཔ་རྐྱབ་པ་ཅིན་བླུག་མི་འོང་། བླུག་མི་འོང་ལགས། ང་བཅས་ཀྱིས་མ་ཨ་ནི་པི་ལེནཊ་མ་འབད་ཨེ་མ་ནང་ལུ་ང་བཅས་ཆུ་བླུག། ཆུ་གསོག་སྦེ་བཞག་ལགས། ཨ་ནཱ་ཚུན་ཚོད་འདི་ནཱ་མ་བཙུགས་ཧེ་མ་ཨ་ནཱ་བཞག་དགོ་པས་སྨོ། ག་དེམ་ཅིག་བཞག་དགོ་ཨ་ནཱ་འདི་ལགས། ཨ་ནཱ་འདི་2 weeks། བདུན་ཕྲག་གཉིས་དེ་ཅིག། ཨ་ནི་འདི་ཌའི་རེཀཊ་ཨ་ནི་ཁོང་གིས་ཨ་ནི་སིཌ་ནང་བཙུགས་བཙུགསཔ་མས་ལགས། ང་བཅས་འབད་བ་ཅིན་ཨ་ནི་པི་ལེནཊ་འདི་ང་བཅས་ཨ་ནི་ད་ལྟོ་རྫོང་ཁག་གིས་ཨ་ནི་འབད་དོ་བ། ཁོང་གིས་སེབ་ལིང་བཟོ་དེ་ལས་ང་བཅས་ལུ་ ནིའུ་ཊི་རིಯེནཊསི་ཚུ་ག་ར་ཐམ་པའི་ལཱ་ཨ་ནི་བཟུམ་འབད་བ་ཅིན་ཏེ་ཁོང་གིས་ཁོང་ལུ་དགོ། ཏེ་རྒྱལ་ཁབ་ནང་ལུ་ཤེས་ཡོན་ཅན་གྱི་ཞིང་པ་དགོ་པའི་ནམ་འདི་ལུ་ཀ་མ་ན་གུ་རུང་གིས་གོ་སྐབས་ལེན་ཏེ་སོ་ནམ་གྱི་རིག་པ་འདི་ལོ་གཅིག་བ་གཅིག་གོང་འཕེལ་བཏང་ནིའི་རེ་བ་ཡོད་མི་ལུ་མོ་རའི་ཕམ་སྤུན་ཆ་དང་མོ་གི་ཚེ་གཅིག་གི་གཉེན་གྲོགས་པུར་ན་བ་དུར་གུ་རུང་གི་ཁ་ཐུག་ལས་ཡིད་ཆེས་དང་ངལ་རངས་ཡོདཔ་མ་ཚད་ལཱ་ག་ཅི་ར་འབད་རུང་བློ་གཏད་ཚུགས་པའི་ཆ་རོགས་ཅིག་ཡང་ཨིན་མས། ཏེ་ཁོ་ར་འདི་སློབ་གྲྭའི་སློབ་དཔོན་ཅིག་ཨིནམ་ད་ཁོ་གིས་སླབ་མི་ནང་ཨམ་སྲུ་ཚུ་ལུ་གོ་སྐབས་དང་རྒྱབ་སྐྱོར་ཚུ་ར་བྱིན་པ་ཅིན་ཨམ་སྲུ་ལ་ལུ་གིས་ཕོ་སྐྱེས་བ་ལྷགཔ་སྦེ་གྲུབ་འབྲས་ཐོན་ནི་འདུག་ཟེར་ཨིན་མས། ཨ་རྟག་ར་ད་དྲོ་པ་མ་འགྱོ་བའི་ཧེ་མ་ལུ་ད་ཨ་རྟག་ར་ནོར་ཨོམ་བཞོ་ནི་དང་དེ་ལས་འདི་ཏེ་ར་འདི་ཚུ་ཡོད། དེ་ལས་ཕར་ཕྱི་ཁར་འབག་ཨ་ནི་སྦེ་འབད་འབད་ད་ལྟོ་ཚུན་ཚོད་ག་ར་ཨམ་སྲུ་ལུ་ད་ངེའི་ཆ་རོགས་ག་དེ་དྲག་དྲག་འབདཝ་ཨིན་ལགས། ད་ལྟོ་ཚུན་ཚོད་ང་བཅས་ནི་ལཱ་ལུ་མནོ་བསམ་བཏང་ལཱ་ལུ་བརྩོན་འགྲུས་བསྐྱེད་དེ་འབདཝ་ད་ལུ་ཏེ་ད་ལྟོ་ཚུན་ཚོད་སྟབས་མ་བདེཝ་འདི་ག་ནི་ཡང་མ་ཐོན་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ཚུན་ཚོད་ང་བཅས་ཕརམ་འདི་ཆུང་ཀུ་སྦེ་ཡོད། ཏེ་མོ་གིས་རྐྱངམ་ཅིག་གནམ་མེད་ས་མེད་ནཱ་ལུ་དཀའཝ་སྤྱད་ལཱ་ཁག་བཏང་དོ་ལགས་ད་ལྟོ། ཏེ་ང་ཡང་ཕར་ལས་དགོངསམ་ཞུ་སྦེ་ཏེ་ང་ཡང་ནཱ་ལུ་ཕརམ་འདི་ག་དེ་དྲག་དྲག་ཏེ་ང་གིས་མོ་ཌེལ་ཕརམ་ཅིག་ལུ་བསྒྱུར་བཏང་ནི་གི་སྦེ་སེམས་ཡོད་ལགས། ཡུ་ཞུ་ལི་ཁོང་སོ་སོ་ལོ་ཀཱལ་འབད་བ་ཅིན་འདི་ཀོ་ལོསི་སྦེ་འབད་མས་པ་མེན་ན། ད་because since we are planting ཨ་ནི་ཧའི་བི་རིཌ་འབད་ནི་འདི་གིས་ཌིས་ཊེནསི་མངམ་སྦེ་པྲོ་ཌག་ཤཱན་མངམ་སྦེ་འོང་མས་པ། ངེ་གི་སེམས་ལས་འབད་བ་ཅིན་ད་ཨམ་སྲུ་འདི་ཚུ་ག་ར་ལུ་ང་བཅས་ཕོ་སྐྱེས་འདི་ཚུ་གིས་ག་དེ་དྲག་དྲག་རྒྱབ་སྐྱོར་གནང་སྦེ་འབད་བ་ཅིན་འདི་ཨམ་སྲུ་འདི་ཚུ་གིས་ད་ལཱ་ག་ཅི་འབད་རུང་ར་མཐར་འཁྱོལ་སྦེ་འགྱོ་ནི་མས་ལགས། ཨ་ནི་འབདཝ་ད་ལུ་ང་བཅས་ཕོ་སྐྱེས་ག་ར་གིས་ཨམ་སྲུ་ལུ་ག་དེ་དྲག་དྲག་ཏེ་ང་བཅས་ཀྱིས་རྒྱབ་སྐྱོར་བྱིན་དགོཔ་འདི་ཁག་ཆེ་བས་ཟེར་ཞུ་ནི་ཨིན་ལགས། ཁོང་འདི་ཚུ་འདི་གནམ་མེད་ས་མེད་སུ་པོར་ཊིབ་ཨིན་ལགས། ངེའི་ད་ཨ་པ་འདི་མེན་ལགས། ཨའི་གིས་འདི་མོ་ཧེ་མ་ལས་ར་ད་ཕར་མིང་འབད་ནི་འདི་གིས་མོ་གནམ་མེད་གཞན་གྱི་ཁྱིམ་ནང་གནམ་མེད་ས་མེད་འགྱོ་ནི་མེད་ལགས། མོ་ནཱ་འོང་རུང་ནཱ་ར་འོང་སྟེ་འོང་མོ་གིས། ད་ཕར་མིང་འབད་ཨ་ནི་བཟུམ་སྦེ་ད་མོ་གིས་ད་གཡུས་ཁ་བཟུམ་ད་གཡུས་ཁ་ར་ཨིན་མས་སྨོ་ལགས། བ་ཛར་ནང་ལས་ཕར་སྡོད་པ་ཅིན་མོ་གིས་གནམ་མེད་ས་མེད་སྡོད་མི་བཏུབ་ལགས་ང་བཅས་ཁར། ད་ལྟོ་འབད་བ་ཅིན་མོ་ད་ཚོད་བསྲེ་ལྡུམ་ར་འདི་ཚུ་ད་ཨ་ནི་བཟུམ་སྦེ་ད་མོ་ཡང་གནམ་མེད་ས་མེད་ཨིན་ཇོའི་འབད་འབད། མོ་གནམ་མེད་ས་མེད་སུ་པོར་ཊིབ་ཨིན། ཏེ་ངེའི་མ་པ་ད་འབད་རུང་ཁོ་གིས་གནམ་མེད་ས་མེད་ཨ་ནི་སུ་པོར་ཊིབ་ཨིན་ལགས། ཏེ་ཀ་མ་ན་གུ་རུང་གིས་འབད་མི་ལཱ་འདི་འཇམ་ཏོང་ཏོ་ཅིག་མེན་པའི་ཁར་མོ་ལུ་གདོང་ལེན་སྦོམ་ཤོས་ཅིག་འདི་རི་དྭགས་སེམས་ཅན་རྣམ་ཅོ་ཚུ་གིས་གནོདཔ་བཀལ་མི་འདི་ཨིན་པས། ཏེ་འདི་ཚུ་ག་དེ་སྦེ་བྱུང་སྟེ་ར་འབད་རུང་སེམས་དཔའ་མ་ཞུམ་པར་ཧེང་སྐལ་ར་བློ་སྤོབས་དང་སྤྲོ་བ་བསྐྱེད་དེ་འབད་བ་ཅིན་འབད་མ་ཚུགས་པའི་དཔེ་མིན་འདུག་ཟེར་ཨིན་མས། ཏེ་ཨ་ནི་བཟུམ་གྱི་ལཱ་ཚུ་རྩ་འགེངས་ཏེ་འབད་བ་ཅིན་བདག་གཞན་གཉིས་ཆ་ར་ལུ་ཕན་ཐོགས་འབྱུངམ་མ་ཚད་རྒྱལ་ཁབ་གོང་འཕེལ་བཏང་ནི་ལུ་ཡང་རྒྱབ་སྐྱོར་དང་གྲོགས་རམ་འབད་ཚུགས་པས་ཟེར་ཨིན་མས། ཏེ་ད་རུང་མོ་གིས་སླབ་མི་ནང་མོ་གིས་འབད་མི་ལཱ་འདི་ཏེ་འབྲུག་རྩ་བ་གསུམ་ལུ་ཕྱག་ཕྱིད་ཞུ་ནི་གི་གོ་སྐབས་བཟང་པོ་ཅིག་ཡང་ཨིནམ་ལས་ཏེ་མོ་ར་བསམ་པ་རྫོགས་ཅི་ཟེར་ཨིན་མས། ངེའི་ཁ་ཐུག་ལས་འབད་བ་ཅིན་ད་གོ་ཝར་མེནཊ་ཇོབ་འབད་དགོཔ་ཟེར་ར་མེད་ལགས། ང་བཅས་ཀྱིས་ད་སི་མོལ་ཝེ་ནང་སྨོ་ང་བཅས་ཆུང་ཀུ་ཨ་ནི་སི་མོལ་ཝེ་ནང་འབད་རུང་ང་བཅས་ད་ཨེག་ཛེམ་པཱལ་ང་བཅས་ད་ད་ལྟོ་ངེའི་ཕར་མིང་བེ་ཇི་ཊེ་བཱལ་ཕར་མིང་ཅིག་ཨིན་མས་སྨོ་ལགས། ཏེ་ང་བཅས་བེ་ཇི་ཊེ་བཱལ་ཕར་མིང་ང་བཅས་ད་རོགས་ལས་ཨ་ནི་ད་ཨིམ་པོརཊ་འབད་མ་དགོ་པར་སྨོ་ང་བཅས་ཆུང་ཀུ་ཅིག་སྦེ་ནཱ་ལས་ང་བཅས་ཨིམ་པོརཊ་འབད་མ་དགོ་པར་ང་བཅས་སེལཕ་སབ་ཕི་ཤེནཊ་སྦེ། ད་ཨེག་ཛེཀ་ལི་ང་བཅས་ཀྱིས་ད་ང་ར་གཅིག་རྐྱངམ་གཅིག་གིས་འདི་འབད་མི་ཚུགས་སྨོ་ལགས། ད་ཆ་རོགས་འདི་ཚུ་ཨིན་ཕུ་ལུ་ཨེནསི་འབད་གཞན་ནོ་ཨ་ནི་བཟུམ་སྦེ་ཨ་ནི་བཟུམ་སྦེ་ད་ཡང་ད་ནེ་ཤཱན་ལུ་ང་བཅས་ཀྱིས་སི་མོལ་ཝེ་ནང་ང་བཅས་ཀོན་ཊི་བིའུ་ཤཱན་ཅིག་ཨིན་མས་ལགས། ད་གོ་ཝར་མེནཊ་ཇོབ་འབད་དགོཔ་ཟེར་ར་མེད་ལགས། ད་ཨ་ནི་སྦེ་ར་སྡོད་ནི་མེན་པར་ཨ་ཙི་ཙི་ད་རང་གི་ཨིན་ཊ་རེསི་ག་ཅི་ཡོདཔ་ཅིག་ནོཊ་ལའིཀ་ཨ་ནི་ཕར་མིང་ནང་བེ་ཇི་ཊེ་བཱལ་ཕར་མིང་ནང་ར་འབད་དགོ་ཟེར་མེད་ལགས། ད་ཨིན་ཊ་རེསི་ཡོད་རུང་ར་མི་འདི་ཚུ་ད་ཁོང་ཨ་ནི་འབད་མ་ཚུགས་པར་སྡོདཔ་མས་པ་ལགས། ཨ་ནི་བཟུམ་འདི་མ་འབད་བར་ཨིན་ཊ་རེསི་ག་ཅི་ཡོདཔ་ཅིག་སི་མོལ་ཝེ་ནང་སི་ཊཱཊ་འབད་ཌའི་རེཀཊ་སྦོམ་ནང་ཇམཔ་རྐྱབ་ཨིན་བེསཊ་མེནཊ་མངམ་བཙུགས་ཨ་ནི་བཟུམ་འབད་བ་ཅིན་འདི་ཏེ་ལོསི་ཕོག་རུང་གནམ་མེད་ས་མེད་ཨ་ནི་འབྱུང་ལགས། ཏེ་སི་མོལ་ཝེ་ནང་སི་ཊཱཊ་འབད་ཨ་ནཱ་ལས་ལརན་འབད་ར་འགྱོ། ཨ་ནཱ་ལས་ད་སྦོམ་བཟོ་ཡི་བཟོ་ཡི་བཟོ་ཡི་ཨ་ནཱ་ལས་ད་བིལཌ་འགྱོཝ་མས་པ་ལགས་སྦོམ་སྦེ། ཨ་ནི་བཟུམ་མེ་སེཇ་འབད་ར་ཨ་ནེམ་ཅིག་ཨིན་ལགས་ངེའི། ཏེ་ད་ཀ་མ་ན་གུ་རུང་གིས་སླབ་དོ་བཟུམ་སྦེ་ལགས། ཏེ་ང་བཅས་ར་འབྲུག་མི་ག་ར་འབད་རུང་ལྷག་པར་དུ་ང་བཅས་ར་ན་གཞོན་ཆ་ཁྱབ་ལགས། ལཱ་ག་ཅི་ར་འབད་དེ་འབད་རུང་དེ་ལུ་བློ་སྤོབས་དང་སེམས་ཤུགས་བསྐྱེད་དེ་འབད་བ་ཅིན་ཏེ་འབད་མ་ཚུགས་པའི་གི་དཔེ་རྩ་དང་སྤུ་ལས་ར་མེད་པའི་ཁར་ད་ད་རེས་ནངས་པ་དུས་ཚོད་དང་བསྟུན་ལགས། ཏེ་རང་མགོ་རང་འདྲོངས་སྦེ་སྡོད་དགོཔ་འདི་གནམ་མེད་ས་མེད་ཁག་ཆེཝ་ལས་ལགས། ལཱ་ག་ཅི་ར་ཨིན་རུང་ཏེ་ལཱ་གི་ཏེ་ད་མིང་གཏམ་ལུ་མ་བལྟ་བར་ཞིན་ན་ཏེ་ལཱ་སྦོམ་ཆུང་ལུ་མ་བལྟ་བར་ཞིན་ན་ལགས། གོ་སྐབས་ལེན་རྩ་འགེངས་ཏེ་སྦེ་ཏེ་རང་གི་མི་ཚེ་འདི་རང་གིས་ར་སྐྱོང་གནང་ཟེར་ཞུ་ནི་ལགས། ཏེ་ད་རིས་ཀྱི་ལས་རིམ་གཟིགས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ། སོ་ནམ་དང་སྒོ་ནོར་ལྷན་ཁག་སྒོ་ནོར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ནང་ལས་ཕར་མ་བདེན་པའི་གཏམ་ལམ་པི་སི་ཀིན་ཌི་ཟིས་འདི་གིས་མི་ལུ་གནོད་པ་དང་དེ་བཟུམ་སྦེ་ཐོན་སྐྱེད་ཚུ་སྤྱོད་པའི་སྐབས་ལུ་ཉེན་ཁ་ཡོད་ཟེར་མི་འདི་གིས་མི་སྡེ་ལུ་ཚ་གྱང་ལང་བཅུག་སྟེ་འདུག་ཟེར་མས། ལམ་པི་སི་ཀིན་ཌི་ཟིས་འདི་གིས་མི་ལུ་གནོད་ཉེན་ག་ནི་ཡང་མེདཔ་མ་ཚད་ཐོན་སྐྱེད་ཚུ་བཟའ་ནི་དང་འཐུང་ནི་གི་དོན་ལུ་ཡང་ཉེན་ཁ་ཚུ་མེད་ཟེར་ཨིན་རུང་རང་གི་འཕྲོད་བསྟེན་གྱི་དོན་ལུ་ཨོམ་ཚུ་བཀོལ་སྦེ་བཞེས་གནང་ཟེར་མས། ལས་ཁུངས་ཀྱི་ཁ་ཐུག་ལས་ལམ་པི་སི་ཀིན་ཌི་ཟིས་ཀྱི་གདོང་ལེན་འབད་ཐབས་ལུ་ས་གནས་ཀྱི་གཞུང་དང་གཅིག་ཁར་མཉམ་འབྲེལ་འབད་དེ་སྨན་ཁབ་ཀྱི་ལས་རིམ་སྒྲིག་སྟེ་ཡོདཔ་ད་དེ་ཡང་སྤྱི་ཟླ་བརྒྱད་པའི་སྤྱི་ཚེས་27གྱི་ནང་འཁོད་འབད་བ་ཅིན་གཡག་དང་བ་མེན་དེ་ལས་མ་ཧེ་ཚུ་བརྩིས་ཏེ་སེམས་ཅན་གྱི་གྲངས་ཀ་18,867ལུ་སྨན་ཁབ་བཙུགས་ཡི་ཟེར་མས། དེ་འབདཝ་ལས་ག་ར་གིས་མ་བདེན་པའི་གཏམ་ཁྱབ་སྤེལ་འབད་ནི་ལས་འཛེམ་གནང་ཟེར་ཨིནམ་ད་ག་དེ་ཅིག་སྦེ་ཐེ་ཚོམ་རེ་ཆགས་པ་ཅིན་ལས་ཁུངས་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ན་ཐད་ཀར་ཨང་1244གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ཐད་ཀར་ཨང་1300ནང་ལུ་འབྲེལ་བ་འཐབ་ནི་གི་དུས་ཚོད་འདི་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཕར་འགྱངས་འབད་དེ་ཞབས་ཏོག་ཚུ་ཕུལ་འོང་ཟེར་མས། ཁ་གསལ་གྱི་དོན་ལུ་1300གི་ནང་ལུ་འབྲེལ་བ་འཐབ་གནང་ཟེར་མས། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། བྱ་རུང་སྒང་ལྷ་ཁང་ཉམས་གསོའི་ལས་འགུལ་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་གོང་ས་མཆོད་རྟེན་ལུ་སྦེ་རང་ཟླ་བདུན་པའི་ཚེས་13ལས་19། སྤྱི་ཟླ་བརྒྱད་པའི་སྤྱི་ཚེས་29ལས་སྤྱི་ཟླ་དགུ་པའི་སྤྱི་ཚེས་3ཚུན་དབང་འདུས་ཕོ་བྲང་བྱ་རུང་སྒང་ལྷ་ཁང་གི་ནང་རྟེན་ཞབས་དྲུང་རིན་པོ་ཆེའི་ཕྱག་བཟོ་ངོ་མ་ཅིག་ཨིན་མི་ཏོག་གིས་བཞེངས་ཡོད་པའི་ཞབས་དྲུང་རང་འདྲ་མའི་སྐུ་འདྲ་གིས་གཙོས་པའི་གཞན་རྩ་ཅན་གྱི་ནང་རྟེན་ཆ་ཚང་ཅིག་དད་ཅན་མི་མང་ཡོངས་ལུ་མཇལ་ཁ་གནང་ནི་ཨིནམ་ད་དེའི་སྐབས་རྒྱལ་ཁབ་ཀྱི་སྐུ་རིམ་འབྱུང་བ་བཞིའི་ཉེན་ཚབས་བཟློག་ཐབས་དང་རང་སོའི་འགལ་རྐྱེན་བར་ཆད་ཞི་ཐབས་ལུ་ཉིན་གྲངས་དྲུག་གི་རིང་སྐྱབས་རྗེ་རྗེ་མཁན་མཆོག་གིས་མཛད་ཡོད་པའི་གསང་སྦས་བཀྲ་ཤིས་རེ་སྐོང་གི་བསང་མཆོད་དང་བརྒྱ་བཞི་རྒྱས་པ་ཚུ་ཡང་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་ཕྱག་དང་སྐོར་ར་གནང་བར་བྱོན་གནང་ཟེར་ལས་རིམ་འགོ་འདྲེན་པ་གིས་ཞུ་བ་ཕུལཝ་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གློག་དང་འབྲེལ་བའི་བཟོ་རིག་འགོ་དཔོན་དང་ཡན་ལག་འགོ་དཔོན་འཕྲུལ་རིགཔ་དང་ཨ་ལོ་གཅེས་སྐྱོང་པའི་གི་དོན་ལུ་ས་སྟོང་ཚུ་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་དང་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bpc.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་རི་མོ་བཟོ་མཁསཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་དང་ས་སྟོང་འདི་གི་དོན་ལུ་ཞུ་ཡིག་བཙུགས་མི་ཚུ་མཐོ་རིམ་ཤེས་ཚད་ཡང་ན་གཙུག་ལག་འོག་མའི་ཤེས་ཚད་དེ་བཟུམ་སྦེ་སར་ཊི་ཕི་ཀེཊ་གི་ཤེས་ཚད་ཡོད་མི་ཚུ་དགོ་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་བརྒྱད་པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ནི་དང་ཡང་ན་གློག་འཕྲིན་ཁ་བྱང་bbclhr2023@gmail.com ནང་ལུ་བཏང་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་གནང་ནི་དང་ཡང་ན་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་གནང་། རྡོ་རྗེ། དེ་ཕྱིན་ཆད་ཨ་རྟག་བྱིན་ད་ཝའི། ད་ལྟོ་མོ་ང་གཅིག་ཁར་སྡོད་པ་ཅིན་ངེའི་ལགཔ་གཡོག་བཀོལ་ནི་མས། ཤོག་ཤོག་ཅེ་ཅེ་མ་ངུ་ཤོག་ཨ་བེ་ཤོག། མེ་ཏོག། ཨོ་མེ་ཏོག། མེ་ཏོག་གི་འདབ་མ། འཇའ་ཆི་ཆི་འདུག་སྨོ། ཨ་ལུ་སྐྱེས་ཞིནམ་ལས་ཚུར་ཁོང་ཁྲོ་ཤུགས་སྦེ་ལང་ནི་འདི་རང་བཞིན་ཅིག་ཨིནམ་ད་མི་ཚེ་གསརཔ་ཅིག་སྦེ་འགྱུར་འགྱོ་བའི་དུས་ཚོད་ལུ་གནས་སྟངས་ལཱ་ཁག་ཅིག་སྦེ་ཚོརཝ་ཨིན། ཨིན་རུང་འདི་བཟུམ་གྱི་ཚོར་སྣང་བྱུང་མི་འདི་རང་རྐྱངམ་ཅིག་ཨིན་ཟེར་མནོ་ནི་མི་འོང་། གདོང་ལེན་འབད་མ་ཚུགས་པའི་གནས་སྟངས་རེ་ཐོན་པ་ཅིན་ཨ་ལུ་འདི་རང་གི་ཁོང་ཁྲོ་ལས་ཉེན་སྲུང་འབད་ནིའི་དོན་ལུ་རང་གི་གཉེན་གྲོགས་དང་ཕམ་སྤུན་ཆ་ཡང་ན་ཆ་རོགས་ཚུ་ལས་རྒྱབ་སྐྱོར་ལེན་དགོ། འདི་གིས་རང་ངལ་འཚོ་ནི་ལུ་ཕན་ཐོགས་འབྱུང་ཚུགསཔ་ཨིན། Save the Children. འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བརྒྱད་པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་རུང་བཏུབ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་ཤར་ཕྱོགས་ལུང་ཕྱོགས་རྫོང་ཁག་གི་གཙོ་བོ་མོང་སྒར་རྫོང་ཁག་འདི་ནང་ལུ་བཀྲ་ཤིས་སྒང་ཁ་ཐུག་ལས་འཛུལ་སྒོའི་གཞི་ལུ་ཕྱེ་བའི་གཡོན་ཁ་ཐུག་གི་ལམ་འདི་སློབ་ཕྲུག་400ལྷག་ཙམ་ཡོད་པའི་མོང་སྒར་སློབ་གྲྭ་ཆེ་བ་བྱིན་རླབས་ཆེ་བའི་བཀའ་གདམས་དགོན་པ་དང་མཐོང་ཚད་ཆེ་བའི་སྤོང་སྤྱི་བླ་ལུ་འགྱོ་སའི་ལམ་གྱི་འོག་དང་མོང་སྒར་རྫོང་གི་ལྟག་ལུ་འོད་མདངས་ཅན་གྱི་མཆོད་རྟེན་དང་རིམ་འདི་སྤྱི་ལོ་དང་དུས་རབས་ནམ་བཞེངས་ཡི་ག་གཏན་འཁེལ་སྦེ་སླབ་ཚུགས་མི་ག་ཡང་མེད་དེ་འབད་རུང་ངག་རྒྱུན་དང་འཁྲིལ་བ་ཅིན་ད་ལྟོ་མོང་སྒར་རྒེད་འོག་ནང་ལུ་ཡོད་པའི་སྤོང་སྤྱི་བླ་ལུ་གདན་ས་བཅགས་གནང་མི་བླམ་ཚུལ་ཁྲིམས་རྒྱ་མཚོ་མཆོག་གིས་ཁོ་རའི་ཡུམ་གྱི་དོན་ལུ་དགོངས་རྫོགས་མཆོད་རྟེན་བཟུམ་ཅིག་སྦེ་བཞེངས་གནང་ཡོདཔ་ཨིན་པས། ལམ་འདི་ལས་གཞུང་ལམ་ཁ་ཐུག་འཛུལཝ་ཅིག་མོང་སྒར་ཁྲོམ་ཁ་ཐུག་གི་ལམ་གྱི་སོ་བདའ་སྟེ་མེ་ཏོག་སྣ་ཚོགས་བཙུགས་ཡོདཔ་ད་ལམ་གྱི་ལྟག་ལུ་ཁམ། སྟར་ཀོ། ལི་ལ་སོགས་པའི་ཤིང་སྣ་བཙུགས་ཡོད་པའི་ཤིང་འབྲས་ཀྱི་ལྡུམ་ར་ཅིག་ཡང་ཡོད། མོང་སྒར་རྫོང་གི་འོག་དང་ལམ་གྱི་ཟུར་ཁ་ལས་གྱང་བརྩིགས་ཏེ་ཡོད་མི་འདི་གུ་ལུ་སྔོ་ལྗང་ཅན་གྱི་མེ་ཏོག་དང་རྩྭ་གིས་རྫོང་གཞིས་འདི་ཇི་སྲིད་ནམ་གནས་ཀྱི་བར་དུ་ཡུན་བརྟན་སྦེ་གནས་ཐབས་ལུ་རྒྱབ་སྣོན་འབད་བའི་ཚུལ་ལུ་དྲིན་ཅན་ལྷག་བསམ་གྱི་ཐོག་ལས་འཇའ་ཆི་ཆི་སྦེ་བཀལ་ཏེ་ཡོད་མི་འདི་མཐོང་ཚུགས། ཁྲོམ་གྱི་ལམ་འདིའི་ཟུར་བདའ་ཡོད་པའི་ལྡུམ་ར་ཚུ་ནང་ལུ་ཁྲོམ་ཁའི་ཚོང་དཔོན་དང་ཁྱིམ་གྱི་ཇོ་བདག་ཚུ་གིས་མེ་ཏོག་ཚུ་བཙུགས་ཏེ་མཛེས་ཏོག་ཏོ་སྦེ་བཟོ་སྟེ་འདུག། ངོས་འཛིན་ཅན་གྱི་ས་གོ་འདིའི་གྲས་ལས་ལྡུམ་ར་ཟུར་གསུམ་འདི་ཨིནམ་བཞིན་དུ་འདི་ནང་ལུ་ཡང་མེ་ཏོག་མ་འདྲཝ་དང་ཤིང་རིགས་སྣ་ཚོགས་ཡོདཔ་ལས་ཕུན་སུམ་ཚོགས་པའི་ས་གོ་ཅིག་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིག་འཛིན་དབང་མོ་གིས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་གཞུང་འབྲུག་གི་འགག་སྡེའི་ཐོ་དང་འཁྲིལཝ་ད་ཧེ་མའི་ལོ་བཞི་ནང་ཨམ་སྲུ་དང་ཕྱདཔ་ད་ཕོ་སྐྱེས་རང་སྲོག་བཅད་མི་གི་གྱངས་ཁ་འདི་མཐོ་སུ་ཡོདཔ་ཨིན་མས། མི་ཚུ་གིས་སླབ་མི་ནང་ཡོངས་འབྲེལ་ནང་སྦེ་བཅའ་དམ་འཛིན་སྐྱོང་གི་ལམ་ལུགས་བརྒྱུད་དེ་ཕྱི་རྒྱལ་ལས་ལཱ་བལྟ་ལྷོད་ཡུལ་ལུ་དུས་ཚོད་ལེ་ཤ་འགོརཝ་མས་ཟེར་ཨིན་མས། འཕྲལ་ཁམས་ཅིག་ཁར་ལཱ་གཡོག་གི་འགོ་དཔོན་ཅིག་གིས་ཞིབ་འཚོལ་འབད་མི་དེ་ནང་ན་གཞོན་དང་འབྲེལ་བའི་ལཱ་གཡོག་མེད་པའི་དཀའ་ངལ་སེལ་ནི་གི་དོན་ལས་འོས་འབབ་ཡོད་པའི་ཐབས་ལམ་ཚུ་བཀོད་དེ་འདུག། ད་གནས་ཚུལ་ཁ་གསལ། གསོ་བའི་མཁས་མཆོག་ཚུ་གིས་སླབ་མི་ནང་ཨམ་སྲུ་ཚུ་དང་ཕྱདཔ་ད་ཕོ་སྐྱེས་ཚུ་གིས་ཁོང་རའི་འཚོ་བ་བཤལ་ནི་ནང་ལུ་ཏེ་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་དེ་གིས་སྦེ་ཨམ་སྲུ་དང་ཕྱདཔ་ད་ཕོ་སྐྱེས་རང་སྲོག་བཅད་མི་གི་གྱངས་ཁ་འདི་མཐོ་སུ་ཐོན་དོ་ཡོདཔ་ཨིན་མས། ཏེ་རྒྱལ་གཞུང་འབྲུག་གི་འགག་སྡེའི་ཐོ་དང་འཁྲིལཝ་ད་ཧེ་མའི་ལོ་བཞི་ནང་ལུ་ཨམ་སྲུ་དང་ཕྱདཔ་ད་ཕོ་སྐྱེས་རང་སྲོག་བཅད་མི་གི་གྱངས་ཁ་འདི་མཐོ་སུ་ཡོད་པའི་སྙན་ཞུ་འབད་ནུག། དེ་དང་གཅིག་ཁར་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སེམས་ཁམས་མཁས་མཆོག་ཚུ་གིས་ཡང་ཏེ་ཕོ་སྐྱེས་ཚུ་གིས་རང་སྲོག་བཅད་ནི་གི་དཔའ་བཅམ་པའི་སྐབས་ཨམ་སྲུ་ཚུ་བ་ལྷག་སྦེ་སེམས་ཐག་བཅདཔ་མས་ཟེར་ཨིན་མས། སྤྱི་ལོ་2021དང་2022ལུ་ཁྲིམས་སྲུང་ལུ་རང་སྲོག་བཅད་མི་གི་གནད་དོན་ཁག་212སྙན་ཞུ་འབད་ས་ལས་རང་སྲོག་བཅད་མི་144འདི་ཕོ་སྐྱེས་ཨིནམ་སྦེ་བཀོད་ནུག། དེ་བཟུམ་སྦེ་སྤྱི་ལོ་2019དང་2021ལུ་ཡང་རང་སྲོག་བཅད་མི་209ཐོན་ས་ལས་140ཕོ་སྐྱེས་ཨིནམ་སྦེ་སྙན་ཞུ་འབད་ཡོདཔ་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ཨམ་སྲུ་དང་ཕྱདཔ་ད་ཕོ་སྐྱེས་རང་སྲོག་བཅད་མི་གི་གྱངས་ཁ་འདི་ལོག་ལྟབ་ལས་ལྷག་སྟེ་འདུག་ཟེར་ཨིན་མས། དེ་དང་གཅིག་ཁར་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སེམས་ཁམས་མཁས་མཆོག་དྲུང་འཚོ་ཌམ་བར་ཀུ་མར་ནི་རོ་ལ་གིས་སླབ་མི་ནང་ཕོ་སྐྱེས་ཚུ་གིས་དེ་བཟུམ་གྱི་བྱ་ངན་ཚུ་ཁུ་སིམ་སི་སྦེ་འབདཝ་མས་ཟེར་བཤད་ཅི། Women are more forthcoming when it comes to seeking help, whereas men could also be suffering, but the ང་བཅས་ཀྱིས་བལྟཝ་ད་རྒྱབ་སྐྱོར་ལེན་ནི་གི་ཐད་ཁར་ཨམ་སྲུ་ཚུ་དྲག་དོ་བཟུམ་སྦེ་ཚོརཝ་མས། ཏེ་ཕོ་སྐྱེས་ཚུ་ལུ་འབད་བ་ཅིན་ཁོང་ར་སྟབས་མ་བདེཝ་ཐོན་ཏེ་ཡོད་རུང་སེམས་ཀྱིས་ར་སྒྲིང་སྒྲིང་ཡོདཔ་སྦེ་བཟོ་སྡོདཔ་མས། མི་ཚུ་གིས་ཡང་ཁྱོད་ཕོ་སྐྱེས་ཨིན་སྒྲིང་སྒྲིང་སྦེ་སྡོད་དགོ་ཟེར་སླབ་མས། དེ་གིས་སྦེ་རྒྱབ་སྐྱོར་ལེན་ནི་གི་ཚབ་ལ་ལུ་ཅིག་གིས་ཆང་དང་སྨྱོ་རྫས་སྤྱོད་དེ་དུས་ཚོད་ཁར་རྒྱབ་སྐྱོར་མི་ལེན་པས། Just to self-medicate themselves and they may not seek help in time. ཏེ་བི་བི་སི་གི་གནས་ཚུལ་ནང་ལུ་ཡང་ཨམ་སྲུ་ཚུ་ལུ་སེམས་ཁམས་ཀྱི་ནད་གཞི་ཐོབ་འཇམ་དོ་ཡོད་པའི་ཁར་རང་སྲོག་བཅད་ནི་གི་དཔའ་བཅམ་མི་གི་ཉེན་ཁ་མང་སུ་ཡོདཔ་ཨིན་མས། ཨིན་རུང་རང་སྲོག་བཅད་མི་གི་ཐད་ཁར་ཕོ་སྐྱེས་ཚུ་ལུ་ཉེན་ཁ་མང་སུ་ཡོདཔ་སྦེ་སྙན་ཞུ་འབད་ནུག། ཏེ་འབྲུག་ལུ་ནང་འཁོད་རྩུབ་སྤྱོད་དང་ཕོ་མོའི་དབྱེ་བ་ལུ་བརྟེན་པའི་སྟབས་མ་བདེཝ་ཐོན་མི་ཚུ་ལུ་བསླབ་སྟོན་གྱི་ཞབས་ཏོག་བྱིན་མི་ཨམ་སྲུ་ཕྱག་རྒྱ་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་སླབ་མི་ནང་ཞབས་ཏོག་ཚུ་ཕོ་མོ་དབྱེ་བ་མེད་པར་འདྲ་མཉམ་སྦེ་ར་བྱིན་དོ་ཡོད་རུང་ཕོ་སྐྱེས་ཚུ་གིས་རྒྱབ་སྐྱོར་དེ་ཅིག་ར་ལེན་པར་འོང་མི་བཏུབ་པས་ཟེར་ཨིན་མས། So it's mainly, one is economic abuse and followed by ཨ་ནི་ལགས། སྟབས་མ་བདེཝ་གཙོ་བོ་ར་ཏི་རུ་དང་དེ་གི་འོག་ལས་ར་འཚོ་བ་དང་འབྲེལ་བའི་རྩུབ་སྤྱོད་བྱུངམ་ཨིན་མས། ཏེ་མི་ཚུ་གིས་ཨམ་སྲུ་ཕྱག་རྒྱ་དང་ལྕོགས་གྲུབ་ཡར་རྒྱས་ལས་སྡེ་འདི་ཨམ་སྲུ་ཚུ་ལུ་རྐྱངམ་ཅིག་རྒྱབ་སྐྱོར་འབདཝ་མས་ཟེར་མི་འདི་ཟེར་བ་ཨིན། ལས་སྡེ་འདི་ཕོ་མོ་གཉིས་ཆ་ར་ལུ་དབྱེ་བ་མེད་པར་རྒྱབ་སྐྱོར་བྱིན་མི་ལས་སྡེ་ཅིག་ཨིན། No gender biasness or gender discrimination when it comes to ReNEWW ལགས། ཏེ་དུས་ཅི་ཨམ་སྲུ་ཕྱག་རྒྱ་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་ཨམ་སྲུ་147གྱིས་རྒྱབ་སྐྱོར་ལེན་པར་འོང་སྟེ་ཡོད་རུང་ཕོ་སྐྱེས་དྲུག་ལས་བརྒལ་མ་འོངམ་ཨིན་མས། དེ་དང་གཅིག་ཁར་སེམས་ཁམས་མཁས་མཆོག་དྲུང་འཚོ་ནི་རོ་ལ་གིས་ཡང་སེམས་ཁམས་དང་འབྲེལ་བའི་སྟབས་མ་བདེཝ་ཡོད་མི་ག་ར་ལུ་རྒྱབ་སྐྱོར་འདྲ་མཉམ་བྱིན་དགོཔ་འདི་ཁག་ཆེ་ཟེར་བཤད་ཅི། ཏེ་ག་དེམ་ཅིག་སྦེ་མི་ག་ར་ཨིན་རུང་སེམས་ཁམས་དང་འབྲེལ་བའི་རྒྱབ་སྐྱོར་དགོ་པ་ཅིན་པདྨ་ལྟེ་བ་དང་གཅིག་ཁར་བཅད་ཁྲལ་དགོངས་ཡངས་ཨང་10010་དང་ཡང་ཅིན་112ནང་འབྲེལ་བ་འཐབ་དགོཔ་ཨིན་མས། དེ་བཟུམ་སྦེ་བསླབ་སྟོན་གྱི་ཞབས་ཏོག་གི་དོན་ལུ་ཡང་རྒྱལ་ཁབ་ནང་འཁོད་ཀྱི་སྨན་ཁང་ག་ར་ནང་ལས་ཐོབ་ཚུགསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སྤུ་ན་ཁ་གི་ཁྲིམས་སྲུང་འགག་པ་གིས་སྐྱེས་ལོ་21ལང་མི་ཕོ་སྐྱེས་ཅིག་གིས་སྐྱེས་ལོ་14ལང་མི་བུམོ་ཅིག་ལུ་དབང་བཙོང་འདོད་སྤྱོད་འབད་ཡོད་པའི་དོགས་པ་ལུ་བརྟེན་བཟུང་ཡོདཔ་ཨིན་མས། ཏེ་དོགས་པ་ཡོད་པའི་ཕོ་སྐྱེས་དེ་ཡང་གཟའ་སྤེནམ་གི་ཚེ་སློབ་གྲྭའི་དབང་འཛིན་གྱིས་ཏེ་བུམོ་དེ་དབང་འདུས་ཕོ་བྲང་སྨན་ཁང་ནང་ཨ་ལུ་སྐྱེས་ཡོད་པའི་སྐོར་ལས་སྙན་ཞུ་འབད་བའི་ཤུལ་ལུ་བཟུང་ནུག། ཏེ་ཕོ་སྐྱེས་དེ་གཡུས་ཁར་སོ་ནམ་གྱི་ལཱ་འབད་མི་ཅིག་ཨིནམ་ད་ཁོ་གིས་ན་ཧིང་ལོ་མཇུག་བསྡུ་ཁམས་ཅིག་ཁར་ལུ་བུམོ་དེ་དང་གཅིག་ཁར་མོས་མཐུན་གྱི་སྒོ་ལས་འདོད་སྤྱོད་འབད་ཡོད་པའི་ཁ་གསལ་ཟེར་ཨིན་མས། ཨིན་རུང་ད་ལྟོ་བུམོ་དེ་དང་ཏེ་མོ་གི་ཨ་ལུ་དེ་འཕྲོད་བསྟེན་ལེགས་ཤོམ་སྦེ་ཡོདཔ་ཨིན་མས། དེ་བཟུམ་སྦེ་གཞལམ་སྒང་ལུ་ཁྲིམས་སྲུང་འགག་པ་ཚུ་གིས་སྤྲོ་སྟོན་གྱི་ས་གོ་ཀེ་རོ་ཀེ་ཅིག་སྒོ་བསྡམས་ཏེ་ཡོདཔ་ཨིན་མས། ཏེ་དེ་ཡང་ཀེ་རོ་ཀེ་དེ་གིས་བྱ་སྒོའི་ལམ་ལུགས་ཚུ་ལས་བརྒལ་བའི་ཤུལ་ལུ་ཨིན་མས། ཏེ་དེ་ཡང་གཟའ་པ་སངས་ཀྱི་ཚེ་ཧེ་མའི་གཟའ་པ་སངས་ཀྱི་ཚེ་ཕོ་སྐྱེས་ཅིག་གིས་ཏེ་ཁྲིམས་སྲུང་འགག་པ་ལུ་ཁོ་གི་ཨམ་སྲུ་དེ་ ག་སོང་མིན་འདུག་ཟེར་སྙན་ཞུ་འབད་ཡོདཔ་ད་ཕོ་སྐྱེས་འདི་ཡང་ཁོ་རའི་ཨམ་སྲུ་འདི་ཧང་སྟོང་པ་ག་སོང་མེད་པར་ཡར་སོངམ་ལས་སྟབས་མ་བདེཝ་ཅིག་ཡོདཔ་འོང་མས་ཟེར་གྱི་དོགས་པ་ཆགས་ཡོདཔ་ཨིན་མས། ཏེ་ཞིབ་དཔྱད་འབད་བའི་སྐབས་ཁྲིམས་སྲུང་འགག་པ་གིས་ཕོ་སྐྱེས་འདི་གི་ཆ་རོགས་ཚུ་ལས་བརྡ་དོན་ཚུ་བསྡུ་ཡོདཔ་ད་དེ་ནང་ཨམ་སྲུ་འདི་སྦོ་ལོགས་ཁར་ལྷོད་པའི་ཀེ་རོ་ཀེ་ཅིག་ནང་འགྱོ་དོ་ཡོད་པའི་གི་སྙན་ཞུ་ཐོབ་ནུག། ཏེ་ཁོང་ཆ་ཁྱབ་ཀེ་རོ་ཀེ་དེ་ནང་ལྷོད་པའི་སྐབས་ཁྲིམས་སྲུང་འགག་པ་གིས་ཨམ་སྲུ་འདི་དེ་ཁར་ཡོདཔ་སྦེ་མཐོང་ནུག། ཏེ་ཨམ་སྲུ་འདི་ཕོ་སྐྱེས་དྲུག་དང་གཅིག་ཁར་ཆང་འཐུང་སྟེ་ཞབས་ཁྲ་འཐེན་སྡོད་ནུག་ཟེར་ཨིནམ་ད་ཏེ་ཁོང་ཕོ་སྐྱེས་ཆ་ཁྱབ་སྨྱོ་རྫས་ཀེ་ཧ་སྤྱོད་དེ་སྡོད་ཡོདཔ་སྦེ་མཐོང་ནུག་ཟེར་ཨིན་མས། ཏེ་གནད་དོན་དེ་གི་སྐོར་ལས་གཞལམ་སྒང་གི་ཁྲིམས་སྲུང་འགག་སྡེ་གིས་ཞིབ་དཔྱད་ཚུ་འབད་དོ་ཡོདཔ་ཨིན་མས། རྒྱལ་ཁབ་ནང་འགོ་དང་པ་མི་སྡེ་གོང་འཕེལ་གྱི་གྲོས་བསྡུར་གྱི་ལས་རིམ་ཅིག་འགོ་འདྲེན་འཐབ་ས་ལུ་བསམ་གྲུབ་ལྗོངས་མཁར་གྱི་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཏེ་རྒེད་འོག་གི་མི་སེར་ཚུ་དང་གཅིག་ཁར་བསྟུན་གྲོས་འབད་དེ་བཟོ་ཡོད་མི་མི་སྡེ་གོང་འཕེལ་འཆར་གཞི་གི་ལས་རིམ་ཚུ་གསལ་ཞུ་འབད་ནུག། ཏེ་གཟའ་སྤེནམ་གི་ཚེ་འགོ་འདྲེན་འཐབ་མི་གི་གྲོས་བསྡུར་དེ་ནང་མི་སེར་ཚུ་གི་རེ་འདུན་བཀོད་མི་ཚུ་སྒྲུབ་ནི་གི་དོན་ལས་ཐབས་ལམ་ཚུ་བཏོན་ཡོདཔ་ཨིན་མས། གྲོས་བསྡུར་འདི་ནང་གྲལ་ཁར་གཏོགས་མི་ས་གནས་གཞུང་གི་འགོ་ཁྲིདཔ་ཚུ་གིས་སླབ་མི་ནང་གོང་འཕེལ་གྱི་འཆར་གཞི་ལས་རིམ་ཚུ་ས་གནས་གཞུང་གི་འགོ་དཔོན་ཚུ་གིས་བགོ་བཤའ་ཉན་ཤེས་ཚུ་དང་གཅིག་ཁར་འབྲེལ་བ་འཐབ་སྟེ་བཟོ་དོ་ཡོདཔ་སྦེ་བཤད་ཅི། ཨིན་རུང་ད་ལས་ཕར་འཆར་གཞི་ལས་རིམ་ཚུ་གི་དོན་ལུ་མི་སྡེ་དང་གཅིག་ཁར་བསྟུན་གྲོས་འབད་ནི་འདི་ཁག་ཆེཝ་ཨིནམ་སྦེ་ཧ་གོ་ཡི་ཟེར་ཨིན་མས། ད་ང་བཅས་BCMD་གིས་འབད་ར་ད་རུང་ང་བཅས་ཀྱི་མི་སྡེ་གི་མ་ལུ་མི་སྡེ་ཨེཆ་ཨེཆ་སྦེ་དཔལ་འབྱོར་གོང་འཕེལ་ག་དེ་སྦེ་བཏང་ན་འཆར་གཞི་ག་དེ་སྦེ་བརྩམ་ན་ཅིག་མི་སྡེ་དང་གཅིག་ཁར་ལུ་འབྲེལ་བ་འཐབ་ཟེར་དེ་སྦེ་རྒྱབ་སྐྱོར་ཅིག་གནང་ཡི་ལགས་ཁོང་གིས། ཨ་ནི་རྒྱབ་སྐྱོར་གནང་སྦེ་དེ་ལས་མི་སྡེ་གི་དཀའ་ངལ་འདི་ཚུ་ག་ཅི་ར་འདུག་ག་དེ་དཀའ་ངལ་ང་བཅས་ཀྱིས་ཡར་ལུ་ཐོ་རྐྱབ། དེ་གི་ཨ་ནི་ད་ཚབས་ཆེ་ཤོས་ག་དེ་ཨིན་ན་དེ་པ་ཡོ་རི་ཊའིཛ་འབད་བའི་ནང་ལུ་ཅིག་སྟོན་ནི་གི་གོ་སྐབས་ཅིག་ཨིན་པས་ལགས། དེ་གིས་ང་བཅས་ལུ་མ་འོངས་པ་ལུ་འཆར་གཞི་བརྩམ་ཐངས་ལགས་འཆར་གཞི་བརྩམ་ད་ལུ་གནམ་མེད་ས་མེད་ཕན་ཐོགས་འོང་ནི་མས་ཟེར་ཞུ་ནི་ལགས། ད་ལྟོ་ཚུན་ཚོད་ཀྱི་ནམ་འདི་ལུ་ང་བཅས་ཀྱིས་འཆར་གཞི་བརྩམ་ད་འདི་ཚོགས་པ་འདི་ཚུ་ལུ་སླབ་འབད་ཞིནམ་ལས་ཚོགས་པ་གིས་མི་སེར་འདི་ཚུ་གིས་ག་ཅི་སླབ་མི་འདི་ཡར་བྲིས་འབད་ཞིནམ་ལས་ང་བཅས་རྒྱལ་ཡོངས་རྒེད་འོག་ཚོགས་འདུ་ནང་ལུ་བཙུགས་སྦེ་ཨ་ནི་སྦེ་འཆར་གཞི་བརྩམས་ཏེ་འདི་ནུག་ཟེར། ད་ཨམ་སྲུ་ཚུ་ཏེ་རྒས་ཤོས་ཚུ་ལུ་ཏེ་ཨ་ལུ་ཚུ་ལུ་ཏེ་དབང་པོ་སྐྱོན་ཅན་ཐོ་ཕོག་མི་ཚུ་ལུ་ག་ར་འབྲེལ་གཏོགས་འབད་དེ་གིས་འབད་ཞིནམ་ལས་འཆར་གཞི་བརྩམ་ནི་གི་ཏེ་ལག་ཆ་ཅིག་ཨིན་པས་ཟེར། དེ་སྦེ་བརྩམ་འདྲཝ་ཅིག་འབད་བ་ཅིན་དེ་གིས་སྦེ་ད་ཡར་རྒྱས་གོང་འཕེལ་ག་ཅི་འབད་དེ་འབད་རུང་ར་མི་སེར་གཅིག་དང་གཉིས་ཀྱིས་མེན་པར་ཞིནམ་ལས་ག་ར་ལུ་ཕན་ཐོགས་ནི་མས་ཟེར་ཞུ་ནི་ལགས། ཏེ་དུས་ཅི་སྤྱི་ཟླ་7པའི་ནང་བསམ་གྲུབ་ལྗོངས་མཁར་གྱི་རྒེད་འོག་11གི་ས་གནས་གཞུང་གི་འགོ་ཁྲིདཔ་40ལུ་གྲོས་བསྟུན་དང་འཆར་གཞི་ལས་རིམ་ཚུ་ནང་མི་སྡེ་གྲལ་ཁར་གཏོགས་བཅུག་དགོ་པའི་སྐོར་ལས་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནུག། ད་རུང་འགྲན་བསྡུར་འདི་ནང་ས་གནས་གཞུང་གི་འགོ་ཁྲིདཔ་ཚུ་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་རྩ་དང་བསྟུན་ཁོང་རའི་མི་སྡེ་དང་དཔལ་འབྱོར་དེ་ལས་མཐའ་འཁོར་གྱི་དབྱེ་ཞིབ་འབད་ནི་གི་ལམ་སྟོན་འབདཝ་ཨིན་མས། JNH Based Participatory གི་ཊུལ་ཀིཊསི་འདི་ལགས་ང་བཅས་ཀྱི་JNHགི་ཀ་ཆེན་བཞི་ལགས་ཕོར་པི་ལར་གྱི་ཨ་ནི་གི་ནང་འཁོད་ནང་ལུ་སྦེ་ཁོང་གིས་ང་བཅས་ཀྱི་པར་ཊི་སི་པེ་ཊ་རི་ཟེར་ལགས་མི་སྡེ་གི་ནང་ལུ་ཁོང་གིས་འབྲེལ་བ་འཐབ་ད་ལུ་ཏེ་ག་དེ་སྦེ་ད་དཀའ་ངལ་ངོས་འཛིན་འབད་ཐབས་ཀྱི་དོན་ལུ་ཨིན་མས་ཟེར་ཞུ་དོ་ལགས། ཨ་ནི་འབདཝ་ད་ལུ་ཁོང་གིས་ད་ཧེ་མ་དང་ཧེ་མ་གི་འབད་བའི་གི་འབད་ཐངས་དང་ད་ལྟོ་གི་སྦུག་ན་ལུ་ཁྱད་པར་གྱི་ཐད་ཁར་ཞུ་འདྲཝ་ཅིག་འབད་བ་ཅིན་ལགས་གནམ་མེད་ས་མེད་ས་དང་གནམ་གྱི་ཁྱད་པར་ཡོད་ཟེར་ཞུ་དོ་ལགས། ད་ལྟོ་གི་ཐད་ཁར་འབད་བ་ཅིན་ལགས་ཕྲང་ཕྲང་ས་ར་མི་སྡེ་གི་དཀའ་ངལ་ལགས་ཁོང་ཆ་ཁྱབ་ལུ་ཕྲང་ཕྲང་ས་ར་འབྲེལ་གཏོགས་ཀྱི་འབད་ཐོག་ལས་སྦེ་ལགས་ཁོང་གཅིག་ཁར་བསྟུན་གྲོས་འབད་དཀའ་ངལ་ག་ཅི་ཡོདཔ་ཨིན་ན་གི་སྐོར་ལས་ཁོང་ཆ་ཁྱབ་ཀྱི་ཁ་ཐུག་ལས་དཀའ་ངལ་དང་ཐབས་ལམ་ཚུ་ག་ར་ཁོང་གི་ཁ་ཐུག་ལས་འབད་འབདཝ་ད་ལུ་ད་ཁྱད་པར་གྱི་ཐད་ཁར་ལྷོདཔ་ད་ལུ་གནམ་མེད་ས་མེད་ཀྱི་ཁྱད་པར་ཅིག་འདུག་ཟེར་ཞུ་དོ་ལགས། We at BCMD believe that democracy is not a one-day event. ང་བཅས་ལྟེ་བའི་ཁ་ཐུག་ལས་དམངས་གཙོའི་ལམ་ལུགས་འདི་ལོ་ལྔ་ནང་ཉིནམ་གཅིག་དང་གཉིས་ཀྱི་ལས་རིམ་མེན་པར་ལཱ་རྒྱུན་ཆད་མེད་པར་འབད་ནི་དང་གོང་འཕེལ་གྱི་ལས་རིམ་དང་གནས་སྐབས་ཚུ་ཕར་ཚུར་བརྗེ་སོར་འབད་ནི་འདི་ཨིན། ད་རུང་ས་གནས་གཞུང་གི་འགོ་ཁྲིདཔ་ཚུ་གིས་འཆར་གཞི་ལས་རིམ་ཚུ་ནང་མི་སྡེ་གྲལ་ཁར་གཏོགས་བཅུག་སྟེ་ཡོདཔ་མ་ཚད་འབྲེལ་བ་ཡང་བཟོ་ཚུགས་པས། གྲོས་བསྡུར་ལས་རིམ་འདི་གིས་སྦེ་འབྲེལ་བ་ཡོད་པའི་མི་ངོམ་ཚུ་གི་བར་ན་འཆར་གཞི་དང་གནས་སྐབས་ཚུ་བརྗེ་སོར་འབད་ཚུགས་ནི་ཨིནམ་མ་ཚད་ས་གནས་གཞུང་གི་འགོ་ཁྲིདཔ་ཚུ་ལུ་སེམས་ཤུགས་བྱིན་ཚུགས་ནི་ཨིན་མས། Amongst stakeholders and to inspire local government leaders. ཏེ་གྲོས་བསྡུར་ལས་རིམ་འདི་ཡང་འབྲུག་བརྡ་བརྒྱུད་དང་དམངས་གཙོའི་ལྟེ་བ་དང་ཞི་བའི་མི་སྡེ་ལས་ཚོགས་ཀྱིས་དམངས་གཙོའི་ལམ་ལུགས་ཡར་དྲག་གཏང་ནི་གི་དོན་ལུ་འགོ་འདྲེན་འཐབ་ནུག། ཚེ་རིང་བདེ་སྐྱིད་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་ཡོད་པའི་འབྲུག་འགྲེམས་ཡིག་ཚང་ནང་ཕྱི་རྒྱལ་ལས་ལག་རྟགས་རེ་ལྷོད་མི་ཚུ་ཏེ་ལག་པར་ཐོབ་ཚུགས་ཚུགས་ལུ་དུས་ཚོད་མང་སུ་འགོར་དོ་ཡོདཔ་ཨིན་མས། ཏེ་འབྲུག་འགྲེམས་ཡིག་ཚང་ནང་ལས་ལག་རྟགས་ཚུ་ཐོབ་ནི་ནང་ལུ་དུས་ཚོད་རིང་སུ་འགོར་དོ་ཡོད་མི་ལུ་མི་ཚུ་དབུགས་སྐམ་དོ་ཡོདཔ་ཨིན་མས། མི་ཚུ་གིས་སླབ་མི་ནང་ཡོངས་འབྲེལ་ནང་སྦེ་ལྕགས་དམ་འཛིན་སྐྱོང་གི་ལམ་ལུགས་ལག་ལེན་འཐབ་མི་འདི་གིས་ལག་རྟགས་སྤྲོད་ལེན་འབད་ནི་ཚུ་མགུ་འཐོམས་སི་སི་ཡོདཔ་མ་ཚད་དུས་ཚོད་ལེ་ཤ་འགོརཝ་མས་ཟེར་བཤད་ཅི། ཡོངས་འབྲེལ་ནང་སྦེ་ལྕགས་དམ་འཛིན་སྐྱོང་གི་ལམ་ལུགས་ECMS་འདི་ཡང་འོང་འབབ་དང་ལྕགས་དམ་ལས་ཁུངས་ཀྱིས་ཟད་འགྲོ་མར་ཕབ་འབད་ནི་དང་ཚོང་འབྲེལ་ཚུ་ཐོགས་ཆགས་མེད་པར་ཐོབ་ཚུགས་ནིའི་དོན་ལུ་འགོ་བཙུགས་ཡོདཔ་ཨིན། ཏེ་ད་རེས་ལམ་ལུགས་གསརཔ་འདི་ས་མཚམས་བདའ་སྟེ་ཚོང་འབྲེལ་གྱི་ལཱ་ཚུ་ཡར་དྲག་གཏང་ནིའི་དོན་ལུ་ལུང་ཕྱོགས་འོང་འབབ་དང་ལྕགས་དམ་ཡིག་ཚང་བརྒྱད་ཀྱི་ནང་ལུ་ལག་ལེན་འཐབ་དོ་ཡོདཔ་ཨིན་མས། ཨིན་རུང་ཕྱི་རྒྱལ་ལས་ལག་རྟགས་ལྷོད་དེ་འབྲུག་འགྲེམས་ཀྱི་ཞབས་ཏོག་ལེན་དགོཔ་ཐོན་མི་ཚུ་ཁོང་རའི་ལག་རྟགས་ཚུ་ཐོབ་ཚུན་ཚོད་དུས་ཚོད་ལེ་ཤ་འགོར་མི་ལུ་སེམས་མ་དགའ་བར་འདུག། མི་ཚུ་གིས་ཉོགས་བཤད་གཙོ་བོ་ར་ཕྱི་རྒྱལ་ལས་འབྲུག་འགྲེམས་ཡིག་ཚང་ལུ་བསྐྱལ་མི་ལག་རྟགས་ཚུ་དུས་ཚོད་ཁར་ཐོབ་མི་ཚུགས་པས་ཟེར་ཨིན་མས། ཏེ་ང་བཅས་རྒྱང་བསྒྲགས་ལུ་བཤད་མི་ནང་ECMSགི་ལམ་ལུགས་གསརཔ་འདི་འགོ་བཙུགས་ཞིནམ་ལས་ཚུར་ལག་རྟགས་ཚུ་དུས་ཚོད་ཁར་ཐོབ་མ་ཚུགས་པའི་ཁར་ECMSགི་ལམ་ལུགས་གསརཔ་འདི་ར་མགུ་འཐོམ་སི་སི་འདུག་ཟེར་ཨིན་མས། ཏེ་ECMSགི་ཐོག་ལས་སྦེ་ལག་རྟགས་ལུ་ལེན་དགོ་པ་ཅིན་ཁྲལ་བཏབ་ནི་གི་ཨང་གྲངས་ཡང་དགོཔ་ལས་ཁྲལ་ཨང་མེད་མི་མི་ངོམ་ཚུ་ལག་རྟགས་ཚུ་ད་ལྟོ་ཐོབ་མ་ཚུགས་པར་ཡོད་ཟེར་བཤད་ཅི། འོང་འབབ་དང་ཅ་དམ་ལས་ཁུངས་ཀྱིས་བཀོད་མི་ནང་དེ་སྦེ་སྟབས་མ་བདེཝ་ཐོན་མི་ཚུ་ཁོང་གིས་ཧ་གོ་ཡི་ཟེར་ཨིན་མས། ལས་ཁུངས་འདི་གིས་བཀོད་མི་ནང་ECMSགི་ལམ་ལུགས་འདི་ད་ལྟོ་གསརཔ་ཚར་གཅིག་འབདཝ་ལས་ལམ་ལུགས་འདི་ལུ་གོམས་འདྲིས་ཚུད་ཚུད་དུས་ཚོད་འགོར་འོང་ཟེར་བཤད་ཅི། དེ་ལས་ཁྲལ་བཏབ་མི་གི་ཨང་གྲངས་མེད་མི་ཚུ་གི་དོན་ལུ་ལས་ཁུངས་ཀྱིས་བཀོད་མི་ནང་ཁོང་རའི་ལག་རྟགས་ཚུ་ངོ་སྤྲོད་ལག་ཁྱེར་གྱི་ཨང་ལག་ལེན་འཐབ་སྟེ་ལེན་ཚུགས་ཟེར་ཨིན་མས། ཨིན་རུང་ཁོང་ཆ་ཁྱབ་ཁྲལ་བཏབ་མི་སྦེ་ཐོ་བཀོད་འབད་འབདཝ་མེད་པའི་བདེན་ཁུངས་སྟོན་དགོཔ་སྦེ་ཨིན་མས། དེ་དང་གཅིག་ཁར་འབྲུག་འགྲེམས་ཡིག་ཚང་ནང་ལས་འགོ་དཔོན་ཚུ་གིས་སླབ་མི་ནང་མ་གཞི་ལམ་ལུགས་འདི་དམིགས་གཏད་ལེགས་ཤོམ་བསྐྱེད་དེ་བཙུགས་ཡོད་རུང་རྒྱལ་སྤྱིའི་ལག་རྟགས་ཚུ་སྤྲོད་ནི་ནང་དུས་ཚོད་མང་སུ་འགོརཝ་མས་ཟེར་ཨིན་མས། ཧེ་མ་འབད་བ་ཅིན་འབྲུག་འགྲེམས་ཡིག་ཚང་གིས་ཉིནམ་རེ་ནང་རྒྱལ་སྤྱིའི་ལག་རྟགས་16དེ་རེ་སྤྲོད་དོ་ཡོད་རུང་ད་རེས་ECMSགི་ལམ་ལུགས་འགོ་བཙུགས་ཞིནམ་ལས་ཉིནམ་རེ་ནང་རྒྱལ་སྤྱིའི་ལག་རྟགས་གསུམ་བཞི་ལས་བརྒལ་སྤྲོད་མི་ཚུགས་དོ་ཡོདཔ་ཨིན་མས། ཅ་དམ་ལས་ཁུངས་ཀྱིས་བཀོད་མི་ནང་ད་རེས་སྟབས་མ་བདེཝ་ཐོན་མི་འདི་གནས་སྐབས་ཅིག་གི་དོན་ལུ་རྐྱངམ་ཅིག་ཨིནམ་ལས་མི་ཚུ་གིས་འགྲོས་མགྱོགས་སྦེ་ལམ་ལུགས་གསརཔ་འདི་ལུ་གོམས་འདྲིས་ཚུད་འོང་ཟེར་བཤད་ཅི། ཨིན་རུང་ལག་རྟགས་ཚུ་དུས་ཚོད་ཁར་མགྱོགས་པ་སྦེ་དགོ་མི་མི་ངོམ་ཚུ་ཚ་གྱང་ལང་སྟེ་ར་སྡོད་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཆི་མེད་རིག་འཛིན་དང་གཅིག་ཁར་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། དངུལ་རྩིས་བློན་པོ་རྣམ་རྒྱལ་ཚེ་རིང་གིས་དབུ་ཁྲིད་མཛད་དེ་འཐུས་མི་ལྔ་འབད་མི་སྡེ་ཚན་ཅིག་ཧེ་མའི་བདུན་ཕྲག་ནང་ཀེ་ན་ཌ་ལུ་རྒྱལ་སྤྱིའི་མཐའ་འཁོར་མཐུན་རྐྱེན་གྱི་ཡོངས་ཁྱབ་ཞལ་འཛོམས་ནང་ལུ་གྲལ་ཁར་གཏོགས་ནུག། ཏེ་ཡོངས་ཁྱབ་ཞལ་འཛོམས་འདི་ཡང་ལོ་བཞི་གི་བར་ན་ཚར་རེ་ཚོགས་དོ་ཡོདཔ་ཨིནམ་ད་ཞལ་འཛོམས་འདི་ནང་རྒྱལ་ཁབ་185ནང་ལས་འཐུས་མི་ངོ་ཚབ་ཚུ་ཡོདཔ་ཨིན་མས། ཏེ་ཞལ་འཛོམས་ཀྱི་སྐབས་དངུལ་རྩིས་བློན་པོ་གིས་འབྲུག་གི་ཧོངས་ལས་མཐའ་འཁོར་ཉམས་སྲུང་དང་ནགས་ཚལ་གྱི་ཁྱབ་ཚད་འཛིན་སྐྱོང་འཐབ་ནི་གི་དོན་ལས་ཏེ་རྒྱལ་ཡོངས་ཀྱི་གནས་ཚད་དང་རྩ་ཁྲིམས་དང་མཐུན་པའི་སྲིད་བྱུས་ཀྱི་སྐོར་ལས་གསལ་ཞུ་ཕུལ་ནུག། ད་རུང་ཞལ་འཛོམས་འདི་ནང་མཐའ་འཁོར་ཉམས་སྲུང་གི་དོན་ལས་མ་རྩ་གཞི་བཙུགས་ཡར་སེང་འབད་ནི་གི་རྒྱལ་སྤྱིའི་སྐྱེ་ལྡན་རིགས་སྣའི་གཞི་བཀོད་ཀྱི་མ་དངུལ་འདི་ཡང་བཟོ་ནུག། ཏེ་དངུལ་རྩིས་བློན་པོ་གིས་ཡོངས་ཁྱབ་ཞལ་འཛོམས་ཚོགས་མི་དེ་དང་གཅིག་ཁར་ཀེ་ན་ཌ་ལུ་བཞུགས་པའི་འབྲུག་མི་ཚུ་དང་གཅིག་ཁར་ཡང་ཕྱད་ཡོདཔ་ཨིན་མས། ད་ས་དྲོ་པ་ཆུ་ཚོད་7དེ་ཅིག་ཁར་པདྨ་དགའ་ཚལ་ཅོང་ཞིང་རྒེད་འོག་མཐོང་ས་སྤྱི་འོག་ནང་ལུ་རླུང་འཚུབ་ཀྱིས་གེ་ཛ་ཤིང་ཨེ་ཀར་50ལྷགཔ་ཅིག་མེདཔ་བཏང་དཔ་ཨིན་མས། ཏེ་གེ་ཛ་ཤིང་ཚུ་ཡང་སྤྱི་འོག་དེ་ནང་གི་ཁྱིམ་གུང་པ་35གི་ཨིན་མས། ཏེ་མི་ཚུ་གིས་སླབ་མི་ནང་གེ་ཛ་འདི་ཏེ་ཁོང་གི་ལོ་ཐོག་གཙོ་བོ་ཅིག་འབདཝ་ལས་རླུང་འཚུབ་འདི་གིས་གེ་ཛ་ཚུ་བརྡབ་བཏང་དཔ་ལས་ཐོན་ཤུགས་ལུ་གནོད་པ་མི་རྐྱབ་ག་མནོ་སྟེ་ཚ་གྱང་ལང་སྟེ་ཡོད་ཟེར་ཨིན་མས། དེ་དང་གཅིག་ཁར་སྤྱི་འོག་དེ་ནང་གི་ཚོགས་པ་གིས་སླབ་མི་ནང་རླུང་འཚུབ་ཀྱིས་གནོད་པ་རྐྱབ་མི་གི་གེ་ཛ་ཤིང་ཚུ་དབྱེ་ཞིབ་འབད་ནི་གི་དོན་ལས་རྒེད་འོག་འགོ་ཁྲིདཔ་དང་སོ་ནམ་འགོ་དཔོན་ཚུ་འོང་དོ་ཡོདཔ་ཨིན་མས། རྒྱལ་ཁབ་ནང་དམིགས་བསལ་གྱིས་ན་གཞོན་ཚུ་ལུ་ལཱ་གཡོག་མེད་པའི་དཀའ་ངལ་འདི་ཚ་གྱང་ཆེ་བའི་གནད་དོན་ཅིག་སྦེ་ར་ཡོདཔ་ཨིན། ཏེ་ཨིན་རུང་འཕྲལ་ཁམས་ཅིག་ཁར་ལཱ་གཡོག་གི་འགོ་དཔོན་ཅིག་གིས་ཞིབ་འཚོལ་ཅིག་འབད་མི་དེ་ནང་ལུ་ཏེ་ན་གཞོན་དང་འབྲེལ་བའི་ལཱ་གཡོག་མེད་པའི་དཀའ་ངལ་སེལ་ནི་གི་དོན་ལས་འོས་འབབ་ཡོད་པའི་ཐབས་ལམ་ཚུ་བཀོད་དེ་འདུག། ཏེ་དེ་ཡང་ཁོ་གིས་འབད་བ་ཅིན་ད་རེས་ནངས་པ་ལཱ་གཡོག་གི་གོ་སྐབས་དང་བསྟུན་ཏེ་སློབ་གྲྭ་ཚུ་ནང་ལུ་ཏེ་ཤེས་ཡོན་གྱི་ལས་རིམ་ཚུ་བསྒྱུར་བཅོས་འབད་དགོཔ་ཁག་ཆེ་ཟེར་ཨིན་མས། ཕུར་པ་བསོད་ནམས་ཝའི་པ་འདི་བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་ནང་ལཱ་གཡོག་གི་འགོ་དཔོན་ཅིག་ཨིནམ་ད་ཁོ་གིས་ཞིབ་འཚོལ་ཚུ་ཡང་ལོ་ལྔའི་འཆར་གཞི་10པ་དང་11དེ་ལས་12པ་ཚུ་གུ་གཞི་བཞག་སྟེ་འགོ་འདྲེན་འཐབ་ནུག། ཏེ་ཁོ་གིས་ཞིབ་འཚོལ་དང་འཁྲིལཝ་ད་ལཱ་གཡོག་མེད་པའི་དཀའ་ངལ་འདི་སེལ་ནིའི་དོན་ལུ་ཐབས་ལམ་གསུམ་བཏོན་དགོ་པའི་གྲོས་འཆར་བཀོད་དེ་འདུག། ཐབས་ལམ་ཚུ་ཡང་གྲ་སྒྲིག་དང་ཡར་དྲག་དེ་ལས་ས་གོ་གསུམ་སྦེ་ཡོདཔ་ཨིན་མས། The 3P model can systematically address youth unemployment issues. And this logical ཐབས་ལམ་གསུམ་འདི་གིས་ན་གཞོན་ལཱ་གཡོག་གི་དཀའ་ངལ་ཚུ་ལམ་ལུགས་དང་འཁྲིལ་ཏེ་སེལ་འགྱོ་འོང་། ཏེ་ད་ལྟོ་གི་གནས་སྟངས་ལུ་བལྟ་བ་ཅིན་ང་བཅས་ཀྱིས་མང་སུ་ཅིག་ཐབས་ལམ་གསུམ་པ་འདི་གུ་གཙོ་བོ་བཏོན་དོ་བཟུམ་ཅིག་འདུག། ཐབས་ལམ་དང་པ་དང་གཉིས་པ་ཚུ་ལུ་ཡང་བརྩོན་ཤུགས་འདྲན་འདྲ་སྦེ་བསྐྱེད་དགོཔ་འདི་ཁག་ཆེ། More visible in terms of the last P portion, which is place. ད་རུང་ཁོ་གིས་སློབ་གྲྭ་ནང་སྡོད་པའི་སྒང་ལས་ར་ལཱ་གི་དོན་ལུ་གྲ་སྒྲིག་འབད་ནི་གི་ལས་རིམ་དཔེར་ན་སྦྱོང་ལཱ་དང་གཡོག་གི་སྦྱང་བ་བཟུམ་ཚུ་འགོ་བཙུགས་དགོ་པའི་རྒྱབ་སྣོན་འབད་ནུག། ཁོ་གིས་སླབ་མི་ནང་ལས་རིམ་འདི་ཚུ་གིས་ལཱ་གཡོག་མེད་པའི་དཀའ་ངལ་སེལ་ནི་ནང་ཕན་སྦོམ་སྦེ་ཐོགས་ཚུགས་ཟེར་ཨིན་མས། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་དང་འཁྲིལཝ་ད་ད་རེས་རྒྱལ་ཁབ་ནང་ལཱ་གཡོག་མེད་མི་གི་ཚད་གཞི་འདི་བརྒྱ་ཆ་5.9ཨིནམ་ད་དེ་ནང་ལས་ན་གཞོན་ལཱ་གཡོག་མེད་མི་གི་ཚད་གཞི་འདི་བརྒྱ་ཆ་28.6ཨིནམ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་མཐོ་རིས་ལམ་ལས་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མ་ཁ་ཐུག་འགྱོ་མི་ལམ་མི་ཊར་200དེ་ཅིག་ཡོད་མི་འདི་ སློབ་ཕྲུག་ཚུ་དང་ཏེ་མི་ལེ་ཤ་ཅིག་གིས་ར་ལག་ལེན་འཐབ་དོ་ཡོདཔ་ཨིན་མས། ཏེ་སློབ་ཕྲུག་ཚུ་གི་དོན་ལུ་ལམ་འདི་སློབ་གྲྭ་ནང་འགྱོཝ་ད་འཕྲང་ལམ་ཅིག་ཨིན་པའི་ཁར་ལམ་དེ་ཁ་ལས་སྣུམ་འཁོར་ཚུ་བཙག་མ་ཚུགས་པའི་དཀའ་ངལ་མེདཔ་ཨིན་མས། ཨིན་རུང་ལམ་འདི་རྩི་ནག་མ་བཏང་པར་ཧོ་ཀ་ཚུ་ཐོན་ཏེ་ཡོདཔ་མ་ཚད་ཆརཔ་རྐྱབ་པའི་སྒང་ལས་ཏེ་འདམ་བག་གིས་སྣུམ་འཁོར་དང་རྐང་ཐང་སྦེ་འགྱོ་མི་གཉིས་ཆ་ར་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཏེ་ཨ་ལུ་སྐྱེལ་བར་འགྱོ་མི་ཕམ་ཚུ་གིས་སླབ་མི་ནང་ལུ་ལམ་འདི་བཅོ་ཁ་རྐྱབ་དགོཔ་འདུག་ཟེར་ཨིན་མས། ཨ་ནི་འདི་ལྕང་སྒང་ཁ་སློབ་གྲྭ་ཁ་ཐུག་འགྱོ་མི་འཕྲང་ལམ་འདི་ཨིན། ཏེ་ལམ་འདི་རིན་ཆེན་ཀུན་ཕན་སློབ་གྲྭ་ཆུང་བ་དང་གཅིག་ཁར་ཡང་འཐདཔ་ཨིན་མས། མ་གཞི་སློབ་གྲྭ་འདི་ནང་འགྱོ་སའི་ལམ་ཅིག་བདེ་འབུམ་ལམ་ཁ་ལས་ཡང་ཡོདཔ་ཨིན་རུང་ཕམ་ཚུ་གིས་འཕྲང་ལམ་འདི་བདའ་སྟེ་འགྱོ་དོ་ཡོདཔ་ཨིན་མས། ཕམ་མང་ཤོས་ཅིག་གིས་ལམ་འདི་བདའ་སྟེ་འགྱོ་དོ་ཡོདཔ་ཨིན་རུང་ལམ་འདི་གནས་སྟངས་སྐྱོ་དྲགས་སྦེ་ཡོདཔ་ལས་ཁོང་ཆ་ཁྱབ་ཀྱིས་སླབ་མི་ནང་ད་རེས་ལམ་འདི་བདའ་སྟེ་འགྱོ་ནི་འདི་སྟབས་མི་བདེ་བས་ཟེར་བཤད་ཅི། ང་བཅས་ནཱ་ལྕང་སྒང་ཁ་འདི་ཨ་ནི་ཨིན་ཀུ་ལུ་སིབ་འབད་ནི་འདི་གིས་ཏེ་ད་ཨ་ལུ་ཨ་ནི་དབང་པོ་སྐྱོན་ཅན་གྱི་ཨ་ལུ་ལམ་ད་འགྱོ་མ་ཚུགས་མི་ལེ་ཤ་ཡོད་པ། ཏེ་ཨ་ནི་ཁོང་ཨ་ནི་འདི་ཚུ་ང་བཅས་ཨ་ནི་འདི་ཚུ་ཡང་ཏེ་ཨ་ནཱ་ལས་ལམ་ཁ་ལས་འོང་དགོ་པའི་ག་ཅི་ཨ་ནི་ལམ་ཨ་ཙི་ཤོརཊ་ཨིན་ནི་འདི་གིས་ལགས། ཏེ་མར་ལས་འབདཝ་ཨ་མར་ལས་ཡར་ཡར་ཨིན་ནི་འདི། དེ་འབདཝ་ད་མར་ལས་ཡར་ཡར་ག་རི་ལེ་ཤ་འོང་། ཨ་ནི་འབདཝ་ད་ཨ་ཙི་སྟབས་མི་བདེ། ལ་ལུ་ཅིག་མངམ་ར་ནཱ་ལས་འོང་མས་ལགས། ཏེ་ཨ་ནི་འབདཝ་ད་ཨ་ནཱ་གི་ལམ་འདི་ཆུ་གནམ་མེད་ས་མེད་ཧོ་ཀ་སྦོམ་སྦེ་རྡོ་རུག་འདི་ཚུ་སྦོམ་བཙུགས་བཞག་འབད་ནི་འདི་གིས་ཏེ་ཆུ་འཁྱིལ་ཨ་ལུ་ལམ་འགྱོ་ས་མེད། ཨ་ནི་ལམ་འདི་འགྱོ་དགོཔ་ཅིག་འདུག་པ་ལགས། ཆརཔ་རྐྱབ་ད་ཏེ་འདམ་བག་ཧོ་དགོ་པས། ཨ་ལུ་འདི་ཚུ་མངམ་ར་ཡར་གྱི་སི་ཀུལ་གི་ནཱ་ར་འོང་མས། ཏེ་ནཱ་གི་ནཱ་ར་འོང་མས། ཏེ་ཨ་ནི་ལམ་འདི་ཨ་ཙི་ལེགས་ཤོམ་སྦེ་བཅོ་ཁ་རྐྱབ་བྱིན་པ་ཅིན་ཏེ་ག་ལུ་ཡང་ཕན་པ་ཅིག་འོང་ནི་མས་ལགས། ལྕང་སྒང་ཁ་འབྲིང་རིམ་སློབ་གྲྭ་བར་མའི་དབུ་འཛིན་གྱིས་འབད་བ་ཅིན་ཕམ་ཚུ་གིས་གནད་དོན་འདི་གི་སྐོར་ལས་ལོག་ཅི་ར་སླབ་དོ་ཡོདཔ་ཨིན་མས། ང་བཅས་ཕམ་དང་སློབ་དཔོན་ཚུ་བར་ཞལ་འཛོམས་ནང་ལུ་ཕམ་ཚུ་གིས་ཐད་ཐད་ར་ཏེ་ད་གསུང་ནི་ཡོད་ལགས། ད་ཨ་ནི་ལམ་འདི་ང་བཅས་སློབ་གྲྭ་གིས་ག་ཅི་འབད་མི་ཚུགས་པས་ག་ཟེར། ཏེ་ང་བཅས་ཀྱིས་ཞུ་དོ་ད་ང་བཅས་སློབ་གྲྭ་ནང་འཁོད་ནང་གི་འདི་ར་ཏེ་ང་བཅས་ལུ་དབང་ཚད་འདུག་པ། ག་དེ་འབད་རུང་ཏེ་ཕྱི་ཁར་ཡོད་མི་འདི་ང་བཅས་གནམ་མེད་ས་མེད་དབང་ཚད་མིན་ནུག། དབུ་འཛིན་གྱིས་སླབ་མི་ནང་སློབ་ཕྲུག་དང་ཕམ་མང་ཤོས་ཅིག་ར་ལམ་འདི་བདའ་སྟེ་འགྱོ་དོ་ཡོདཔ་སྦེ་བཤད་ཅི། ཆརཔ་རྐྱབ་པའི་སྒང་ལས་ཕམ་ཚུ་གིས་ཨ་ལུ་སྐྱེལ་འོང་པའི་སྒང་ལས་རེ་རེ་རེ་ག་རི་བདའ་འོང་པའི་སྒང་ལས་དེ་ལས་ག་རི་བཞག་ས་མེད། ང་བཅས་ཨ་ལུ་ཚུ་ཕར་ཊེ་ཕིག་ནང་བཞག། སློབ་དཔོན་ཚུ་ཊེ་ཕིག་ནང་བཞག། ད་ཨ་ནི་བཟུམ་མའི་དཀའ་ངལ་གནམ་མེད་ས་མེད་འདུག། སློབ་གྲྭ་གཉིས་བསྡོམས་ཏེ་སློབ་ཕྲུག་2000་དེ་ཅིག་ཡོདཔ་ད་དེ་ནང་ལུ་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མའི་ནང་དམིགས་བསལ་ཤེས་ཡོན་ལྷབ་མི་སློབ་ཕྲུག་126་ཡང་ཡོདཔ་ཨིན་མས། ཏེ་ཐིམ་ཕུག་ཁྲོམ་སྡེ་གིས་བཀོད་མི་ནང་ལམ་བཅོ་ཁ་རྐྱབ་ནི་གི་ཐད་ལུ་ཁོང་གི་ཁ་ཐུག་ལས་ག་ནི་ཡང་སླབ་ནི་མེད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། རྒྱལ་གཞུང་འབྲུག་གི་འགག་སྡེའི་ཐོ་དང་འཁྲིལཝ་ད་ཧེ་མའི་ལོ་བཞི་ནང་ཨམ་སྲུ་དང་ཕྱདཔ་ད་ཕོ་སྐྱེས་རང་སྲོག་བཅད་མི་གི་གྱངས་ཁ་འདི་མཐོ་སུ་ཡོདཔ་ཨིན་མས། མི་ཚུ་གིས་སླབ་མི་ནང་ཡོངས་འབྲེལ་ནང་སྦེ་ཅ་དམ་འཛིན་སྐྱོང་གི་ལམ་ལུགས་བརྒྱུད་དེ་ཕྱི་རྒྱལ་ལས་ལག་རྟགས་ལྷོད་ཡུལ་ལུ་དུས་ཚོད་ལེ་ཤ་འགོརཝ་མས་ཟེར་ཨིན་མས། འཕྲལ་ཁམས་ཅིག་ཁར་ལཱ་གཡོག་གི་འགོ་དཔོན་ཅིག་གིས་ཞིབ་འཚོལ་ཅིག་འབད་མི་དེ་ནང་ན་གཞོན་དང་འབྲེལ་བའི་ལཱ་གཡོག་མེད་པའི་དཀའ་ངལ་སེལ་ནིའི་དོན་ལུ་འོས་འབབ་ཡོད་པའི་ཐབས་ལམ་ཚུ་བཀོད་དེ་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་དང་གཅིག་ཁར་དོ་རུང་ར་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་བདུན་པའི་ཚེས་13་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསར་བསྐོ་འབད་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་ལས་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་གོ་མི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཨ་ལུ་ཟ་སྐལ་ཕྱི་ཁར་བཏོན་ནི་དང་ས་ཐག་རིང་སར་ལམ་འགྲུལ་འབད་ནི་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཨིན་པས། དྲོ་པ་ཆུ་ཚོད་10་དང་སྐར་མ་1་ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བདུན་པའི་ཚེས་14་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་དེ་གི་ཤུལ་ལས་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཏེ་དེ་གི་བསྟུན་ཞུ་དང་གཞན་མི་ལས་རིམ་འདི་ཚུ་ཡང་རིམ་པ་བཞིན་དུ་སྦེ་གོ་རིམ་སྒྲིག་སྟེ་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། སོ་ནམ་དང་སྒོ་ནོར་ལྷན་ཁག་སྒོ་ནོར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ནང་ལས་ཕར་མ་བདེན་པའི་གཏམ་ལམ་པི་སི་ཀིན་ཌི་ཟིས་འདི་གིས་མི་ལུ་གནོད་པ་དང་དེ་བཟུམ་སྦེ་ཐོན་སྐྱེད་ཚུ་སྤྱོད་པའི་སྐབས་ལུ་ཉེན་ཁ་ཡོད་ཟེར་མི་འདི་གིས་མི་སྡེ་ལུ་ཚ་གྱང་ལང་བཅུག་སྟེ་འདུག་ཟེར་མས། ལམ་པི་སི་ཀིན་ཌི་ཟིས་འདི་གིས་མི་ལུ་གནོད་ཉེན་ག་ནི་ཡང་མེདཔ་མ་ཚད་ཐོན་སྐྱེད་ཚུ་བཟའ་ནི་དང་འཐུང་ནི་གི་དོན་ལུ་ཡང་ཉེན་ཁ་ཚུ་མེད་ཟེར་ཨིན་རུང་རང་གི་འཕྲོད་བསྟེན་གྱི་དོན་ལུ་ཨོམ་ཚུ་བཀོལ་སྦེ་བཞེས་གནང་ཟེར་མས། ལས་ཁུངས་ཀྱི་ཁ་ཐུག་ལས་ལམ་པི་སི་ཀིན་ཌི་ཟིས་ཀྱི་གདོང་ལེན་འབད་ཐབས་ལུ་ས་གནས་ཀྱི་གཞུང་དང་གཅིག་ཁར་མཉམ་འབྲེལ་འབད་དེ་སྨན་ཁབ་ཀྱི་ལས་རིམ་སྒྲིག་སྟེ་ཡོདཔ་ད་དེ་ཡང་སྤྱི་ཟླ་8པའི་སྤྱི་ཚེས་27གྱི་ནང་འཁོད་འབད་བ་ཅིན་གཡག་དང་བ་མེན་དེ་ལས་མ་ཧེ་ཚུ་བརྩིས་ཏེ་སེམས་ཅན་གྱི་གྲངས་ཀ་21867ལུ་སྨན་ཁབ་བཙུགས་ཡི་ཟེར་མས། དེ་འབདཝ་ལས་ག་ར་གིས་མ་བདེན་པའི་གཏམ་ཁྱབ་སྤེལ་འབད་ནི་ལས་འཛེམ་གནང་ཟེར་ཨིནམ་ད་ག་དེ་ཅིག་སྦེ་ཐེ་ཚོམ་རེ་ཆགས་པ་ཅིན་ལས་ཁུངས་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ན་ཐད་ཀར་ཨང་1244གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ཐད་ཀར་ཨང་130000ནང་ལུ་འབྲེལ་བ་འཐབ་ནི་གི་དུས་ཚོད་འདི་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཕར་འགྱངས་འབད་དེ་ཞབས་ཏོག་ཚུ་ཕུལ་འོང་ཟེར་མས། ཁ་གསལ་གྱི་དོན་ལུ་130000གི་ནང་ལུ་འབྲེལ་བ་འཐབ་གནང་ཟེར་མས། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། བྱ་རོག་སྒང་ལྷ་ཁང་ཉམས་གསོའི་ལས་འགུལ་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་ཁོངས་སུ་མཆོད་རྟེན་ལུ་སྦེ་རང་ཟླ་7པའི་ཚེས་13ལས་19། སྤྱི་ཟླ་8པའི་སྤྱི་ཚེས་29ལས་སྤྱི་ཟླ་9པའི་སྤྱི་ཚེས་3ཚུན་དབང་འདུས་ཕོ་བྲང་བྱ་རོག་སྒང་ལྷ་ཁང་གི་ནང་རྟེན་ཞབས་དྲུང་རིན་པོ་ཆེའི་ཕྱག་བཟོ་ངོ་མ་ཅིག་ཨིན་མི་ཏོག་གིས་བཞེངས་ཡོད་པའི་ཞབས་དྲུང་རང་འདྲ་མའི་སྐུ་འདྲ་གིས་གཙོས་པའི་གཞན་རྩ་ཅན་གྱི་ནང་རྟེན་ཆ་ཚང་ཅིག་དད་ཅན་མི་མང་ཡོངས་ལུ་མཇལ་ཁ་གནང་ནི་ཨིནམ་ད་དེའི་སྐབས་རྒྱལ་ཁབ་ཀྱི་སྐུ་རིམ་འབྱུང་བ་བཞིའི་ཉེན་ཚབས་བཟློག་ཐབས་དང་རང་སོའི་འགལ་རྐྱེན་བར་ཆད་ཞི་ཐབས་ལུ་ཉིན་གྲངས་དྲུག་གི་རིང་སྐྱབས་རྗེ་རྗེ་མཁན་མཆོག་གིས་མཛད་ཡོད་པའི་བསང་དཔེ་བཀྲ་ཤིས་རེ་སྐོང་གི་བསང་མཆོད་དང་བརྒྱ་བཞི་རྒྱས་པ་ཚུ་ཡང་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་ཕྱག་དང་སྐོར་ར་གནང་བར་བྱོན་གནང་ཟེར་ལས་རིམ་འགོ་འདྲེན་པ་གིས་ཞུ་བ་ཕུལཝ་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གློག་དང་འབྲེལ་བའི་བཟོ་རིག་འགོ་དཔོན་དང་ཡན་ལག་འགོ་དཔོན་འཕྲུལ་རིགཔ་དང་ཨ་ལོ་གཅེས་སྐྱོང་པའི་གི་དོན་ལུ་ས་སྟོང་ཚུ་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་དང་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbc.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་རི་མོ་བཟོ་མཁསཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་དང་ས་སྟོང་འདི་གི་དོན་ལུ་ཞུ་ཡིག་བཙུགས་མི་ཚུ་མཐོ་རིམ་ཤེས་ཚད་ཡང་ན་གཙུག་ལག་འོག་མའི་ཤེས་ཚད་དེ་བཟུམ་སྦེ་སར་ཊི་ཕི་ཀེཊ་གི་ཤེས་ཚད་ཡོད་མི་ཚུ་དགོ་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ནི་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་གནང་ནི་དང་ཡང་ན་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་གནང་། རྡོ་རྗེ། དེ་ཕྱིན་ཆད་ཨ་རྟག་བྱིན་ད་ཝའི། ད་ལྟོ་མོ་ང་གཅིག་ཁར་སྡོད་པ་ཅིན་ངེའི་ལགཔ་གཡོག་བཀོལ་ནི་མས། ཤོག་ཤོག་ཅེ་ཅེ་མ་ངུ་ཤོག་ཨ་བུ་ཤོག། མེ་ཏོག། ཨོ་མེ་ཏོག། མེ་ཏོག་གི་འདབ་མ། འཇའ་ཆི་ཆི་འདུག་སྨོ། ཨ་ལུ་སྐྱེས་ཞིནམ་ལས་ཚུར་ཁོང་ཁྲོ་ཤུགས་སྦེ་ལང་ནི་འདི་རང་བཞིན་ཅིག་ཨིནམ་ད་མི་ཚེ་གསརཔ་ཅིག་སྦེ་འགྱུར་འགྱོ་བའི་དུས་ཚོད་ལུ་གནས་སྟངས་ལཱ་ཁག་ཅིག་སྦེ་ཚོརཝ་ཨིན། ཨིན་རུང་འདི་བཟུམ་གྱི་ཚོར་སྣང་བྱུང་མི་འདི་རང་རྐྱངམ་ཅིག་ཨིན་ཟེར་མནོ་ནི་མི་འོང་། གདོང་ལེན་འབད་མ་ཚུགས་པའི་གནས་སྟངས་རེ་ཐོན་པ་ཅིན་ཨ་ལུ་འདི་རང་གི་ཁོང་ཁྲོ་ལས་ཉེན་སྲུང་འབད་ནིའི་དོན་ལུ་རང་གི་གཉེན་གྲོགས་དང་ཕམ་སྤུན་ཆ་ཡང་ན་ཆ་རོགས་ཚུ་ལས་རྒྱབ་སྐྱོར་ལེན་དགོ། འདི་གིས་རང་ངལ་འཚོ་ནི་ལུ་ཕན་ཐོགས་འབྱུང་ཚུགསཔ་ཨིན། Save the Children. འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་རུང་བཏུབ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་ཏེ་ལཱ་གཡོག་མ་ཐོབ་པའི་གི་དཀའ་ངལ་དང་དེ་ནང་དོན་ནི་ལས་ང་བཅས་ར་ཏེ་ད་རིས་རིག་རྩལ་དང་འཁྲིལ་བའི་གི་ཏེ་ལཱ་གཡོག་འདི་ཚུ་མ་ཐོབ་མི་འདི་ཚུ་གི་དོན་ལས་ཏེ་ང་བཅས་ནཱ་ལས་མར་ཏེ་སྤྱིར་བཏང་འདི་ནང་ལུ་ཞིབ་འཚོལ་ཅིག་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ཞིབ་འཚོལ་འདི་གུ་གཞི་བཞག་སྟེ་གི་སྦེ་དྲི་ལན་འདི་ཚུ་འབད་དེ་གི་སྦེ་ཕུལ་འོང་ཟེར་ཞུ་ནི། ཏེ་ད་རིས་ལས་རིམ་ནང་ལུ་བཅའ་མར་གཏོགས་པར་བྱོན་གནང་མི་འདི་ཏེ་བཟོ་གྲྭ་ཚོང་ལས་དང་ཏེ་ལཱ་གཡོག་ལྷན་ཁག་ནང་ལས་ཏེ་ལཱ་གཡོག་འགོ་དཔོན་ཏེ་ཕུར་པ་བསོད་ནམས་ཝའི་པ་ཨིན་ཟེར་ཞུ་ནི་ལགས། ཏེ་ཁོ་ར་གིས་འདི་ནང་ལུ་ཏེ་ང་བཅས་ར་ཞིབ་འཚོལ་འདི་ཚུ་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་དང་པ་ར་ནཱ་ལུ་དྲི་བ་འདི་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་ལཱ་གཡོག་དང་འབྲེལ་བའི་གི་འདི་ནང་ལུ་ཞིབ་འཚོལ་ཅིག་ཟེར་མི་འདི་དམིགས་ཡུལ་ག་ཅི་ནང་ལུ་བསྐྱེད་དེ་གི་སྦེ་ཏེ་དེ་སྦེ་མཛད་ཚུགས་ཨིན་ན་དང་པ་ར་ད་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་བཀའ་དྲིན་ཆེ་ལགས། ད་དང་པ་ར་ཞིབ་འཚོལ་འདི་གིས་ད་ང་བཅས་ལོ་ལྔ་འཆར་གཞི་གི་ཁ་ཐུག་ལས་འབད་བ་ཅིན་10པ་12པ་ད་10པ 11པ་དང་12པ་གི་ད་ལཱ་གཡོག་གི་འབྲེལ་བའི་གི་དཀའ་ངལ་ངོ་མ་འདི་ར་ག་ཅི་ཨིན་ན་འདི་ལྟ། དེ་ལས་འདི་ལྟ་ཞིནམ་ལས་ད་ང་བཅས་ན་གཞོན་གྱི་ལཱ་གཡོག་གི་དཀའ་ངལ་ག་ཅི་ར་ཨིན་ན་འདི་ཚུ་ཡང་ལྟ་ཡི་ཟེར་ཞུ་ནི་ལགས། ལགས། དེ་ལས་འདི་དང་གཅིག་ཁར་ལུ་ད་ང་བཅས་ཀྱི་ད་ལེ་བར་ཕོརསི་སར་ཝེ་ཟེར་སླབ་མས་ལགས། ལགས། ད་འདི་དང་འཁྲིལ་འབད་བ་ཅིན་ད་ག་ཅི་ལས་བརྟེན་ཏེ་ཨིན་ན། ད་ན་གཞོན་ལ་ལུ་ཅིག་ད་ཤེས་ཚད་མཐོ་ཡི་ར་ཏེ་ལཱ་གཡོག་མ་ཐོབ་པའི་དཀའ་ངལ། ད་འདི་དང་གཅིག་ཁར་ལུ་ཁྲོམ་ནང་ལས་ཕར་ཁྲོམ་ཁ་ལས་ཕར་ལཱ་གཡོག་མང་སུ་ཐོན་པའི་དཀའ་ངལ་འདི་ག་ཅི་ལས་བརྟེན་ཏེ་གི་ཨིན་ན་འདི་ཚུ་ག་ར་གི་ད་ཞིབ་འཚོལ་འདི་ཨིན་ཟེར་ཞུ་ནི་ལགས། ལགས། ད་འདི་ནང་ལུ་ད་ནཱ་གིས་གསུང་དོ་བཟུམ་སྦེ་ཏེ་ད་རིས་ཞིབ་འཚོལ་ནང་ལུ་གཙོ་ངོ་མ་ར་ཏེ་ང་བཅས་ར་ཏེ་ལོ་ལྔ་འཆར་གཞི་10པ་ཏེ་དེ་ལས་འཆར་གཞི་12པ་དང་དེ་ལས་འཆར་གཞི་13པ་གུ་གཞི་བཞག་སྟེ་གི་སྦེ་ཏེ་མཛད་དོ་བཟུམ་ཅིག་སྦེ་ད་ལས་ནཱ་ལས་ཕར་ཏེ་ཨ་ནི་སྦེ་གསུངམ་ཨིན་མས། ད་ཨ་ནི་སྦེ་འབདཝ་ད་ལུ་འདི་ནང་ལུ་གནས་སྟངས་ག་དེ་སྦེ་འདུག་ལགས། ལཱ་གཡོག་གི་གོ་སྐབས་འདི་ག་དེམ་ཅིག་དེ་ཅིག་འདུག། ལཱ་གཡོག་ཏེ་མ་ཐོབ་མི་གི་གནས་ཚད་འབད་བ་ཅིན་ག་དེ་སྦེ་འདུག་ག། འདི་ནང་ལུ་ཏེ་འཆར་གཞི་10པ 11པ 12པ་འདི་ཚུ་ནང་གི་མཛད་མཛདཔ་ཨིན་མས་ལགས། འདི་ཚུ་ག་དེ་སྦེ་འདུག་ལགས་གནས་སྟངས་ཅིག་ལགས། ལགས། ད་འཆར་གཞི་ལོ་ལྔ་འཆར་གཞི་གི་གསུམ་ལོ་ལྔ་འཆར་གཞི་གསུམ་འདི་ནང་ལས་ལགས། ད་འབདཝ་ད་ལུ་ཏེ་ང་བཅས་ཀྱི་ལཱ་གཡོག་གི་དཀའ་ངལ་འདི་གནམ་མེད་ས་མེད་མེད་པའི་གི་ཏེ་ང་བཅས་ར་ལུང་ཕྱོགས་དང་སྤྱིར་བཏང་ལུ་ད་འབད་བ་ཅིན་གནམ་མེད་ས་མེད་མེད་པའི་གི་ལགས། འགྱོཝ་མས་ཟེར་ཞུ་ནི་ལགས། དེ་འབདཝ་ད་ལུ་ན་གཞོན་ལཱ་གཡོག་མེད་པའི་གི་དཀའ་ངལ་འདི་ཤུགས་ཆེ་བས། ལགས། ད་འདི་ལས་ད་རུང་ང་བཅས་ཁྲོམ་ཁ་ལས་ཀྱི་ཨར་བཱན་ཨེམ་པོལོའི་མེནཊ་ཨན་ཨེམ་པོལོའི་མེནཊ་ཟེར་སླབ་མས་ལགས། ལགས། ད་འདི་ཤུགས་ཁ་ཡོད་པའི་གི་དཀའ་ངལ་ཡོད་པའི་གི་ད་འདི་ཐོནམ་མས་ཟེར་ཞུ་ནི་ལགས། དེ་ལས་གཉིས་པ་ལུ་ད་ང་བཅས་ཀྱི་རྒྱུ་ནོར་ལོངས་སྤྱོད་ཀྱི་ཇི་ཌི་པི་ཟེར། ལགས། ད་ཇི་ཌི་པི་གོ་རོཐ་འདི་ང་བཅས་ལཱ་གཡོག་གི་དཀའ་ངལ་དང་གཅིག་ཁར་ལུ་ཏེ་མཐུན་པ་ད་མཐུན་པ་ཏེ་མ་འདྲཝ་ཅིག་ར་འགྱོཝ་མས་ཟེར་ལགས། ལགས། ད་གཞན་དེ་བཞིན་ཏེ་དཔལ་འབྱོར་དང་རྒྱུ་ནོར་གྱི་ཇི་ཌི་པི་ད་ཡར་སེང་ཡི་ར་ཏེ་ང་བཅས་ཀྱི་ལཱ་གཡོག་གི་དཀའ་ངལ་འདི་མར་འབབ་ཅི་ར་སྡོད་དགོ་པ་ལགས། ལགས། ད་དེ་འབདཝ་ད་ལུ་ང་བཅས་ནཱ་འདི་ཧ་གོ་མ་ཚུགས་ལགས། མ་ཚུགསཔ་ཅིག་འདུག་ཟེར་ཞུ་ནི་ལགས། ཨིན་ལགས། ཨ་ནི་འཕྲོ་མཐུད་དེ་ཞུ་དགོ་པས། ལགས། ད་ང་བཅས་ར་གི་ཇི་ཌི་པི་སྨོ་ལགས། Gross Domestic Product ནང་འཁོད་ལས་ཐོན་མི་གི་ཡོང་འབབ་ཨིན་པ་ལགས། ཡ། འདི་ང་བཅས་ར་གི་ཏེ་ཚད་གཞི་འདི་ཡར་ཡར་ལེགས་ཤོམ་ལེགས་ཤོམ་འགྱོཝ་ད་ལུ་རྒྱལ་ཁབ་སྒྲིང་སྒྲིང་འགྱོ་བའི་གི་དཔལ་འབྱོར་སྒྲིང་སྒྲིང་འགྱོ་བའི་གི་ཏེ་ངོ་རྟགས་ཅིག་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ ནང་འཁོད་ལས་ཐོན་པའི་གི་ཡོང་སྒོ་འདི་ཡར་ཡར་འགྱོཝ་ད་ལུ་ང་བཅས་ར་གི་ཏེ་ལཱ་གི་དཀའ་ངལ་འདི་སེལ་ར་ཏེ་ལཱ་གཡོག་མ་ཐོབ་མི་གི་ཏེ་གནས་སྟངས་འདི་མར་མར་བབས་འགྱོ་དགོ་པས་ལགས། དེ་འབདཝ་ད་ལུ་ད་རིས་ང་བཅས་ར་གི་ནང་འཁོད་ལས་ཐོན་པའི་གི་ཡོང་སྒོ་འདི་ག་དེམ་ཅིག་ལེགས་ཤོམ་འགྱོ་སྟེ་གི་སྦེ་འབད་ཞུ་ལཱ་གཡོག་གི་ཏེ་ཚད་གཞི་འདི་མར་མར་སྦེ་ར་བབས་འགྱོ་སྟེ་གི་སྦེ་ར་འདུག་ལགས། ཏེ་འདི་ཞིབ་འཚོལ་ནང་ལུ་ང་གིས་ལྷག་སྦེ་ད་ཨིན་ལགས། ད་ཨ་ནི་འབདཝ་ད་ལུ་ག་ཅི་ལས་བརྟེན་ཏེ་གི་བྱུང་ནུག་ལགས། འདི་ནང་ལུ་དཀའ་ངལ་ངོ་མ་ཅིག་ག་ཅི་འདུག་ལགས། ད་གཅིག་ལས་འབདན་ད་ང་བཅས་ཀྱི་ཇི་ཌི་པི་ཡར་སེང་ར་འགྱོ་སྟེ་ལཱ་མ་ཐོབ་པའི་གི་དཀའ་ངལ། ད་དེ་སྦེ་ཡོད་པའི་གི་དཀའ་ངལ་འདི་གཙོ་བོ་གཙོ་བོ་ར་ཏེ་ང་བཅས་ཀྱི་མི་རང་རང་སོ་སོ་གི་བསམ་སྤྱོད་ལགས། ད་ལཱ་འདི་ལུ་ད་དཔྱེ་འབད་བ་ཅིན་ད་ལཱ་ལག་པ་གིས་ཉིནམ་དང་ཆབ་ནང་ལཱ་འབད་དགོ་པའི་གི་ལཱ་འདི་ཚུ་ཏེ་ང་བཅས་ན་གཞོན་འདི་ད་ཏེ་འདི་འབད་མི་ཚུགས་ཟེར། ད་ཡིག་ཚང་ནང་འགྱོ་ནི་གི་ལཱ་འདི་ཚུ་འབད་བ་ཅིན་ཨིན་ཨིན་མས། ང་དྲག་ཤོས་ཨིན། ད་དྲག་ཤོས་འབད་དགོ་ཟེར་ཏེ་བསམ་སྤྱོད་ལུ་རག་ལས་པས་ཟེར་གཅིག་ལགས། དེ་ལས་གཅིག་འདི་ང་བཅས་ར་དཔལ་འབྱོར་ལུ་དཔལ་འབྱོར་ནང་ན་ལུ་ཏེ་ལཱ་གཡོག་བྱིན་ཚུགས་པའི་གི་དཔལ་འབྱོར་གྱི་གོང་འཕེལ་མེད་པའི་གི་དཀའ་ངལ་གཅིག་ལགས། དེ་ལས་གསུམ་པམ་ལུ་ཏེ་ང་བཅས་ར་ན་གཞོན་དང་འབད་རུང་ཏེ་ང་བཅས་ལེ་བར་མར་ཀེཊ་ཟེར་ཟེར་རུང་ཏེ་འདི་ནང་ལུ་ང་བཅས་ལུ་ཡོད་མི་གི་ལྕོགས་གྲུབ་དང་ཏེ་ཕར་ལཱ་བྱིན་མི་འདི་ཚུ་ལུ་དགོ་མི་གི་ལྕོགས་གྲུབ་དང་ད་མཐུན་མ་ཚུགས་པའི་སི་ཀིལསི་མིས་མེཆ་ཟེར་ལགས། འདི་གསུམ་ལས་བརྟེན་ཏེ་གི་མེན་ན་ཟེར་ང་བཅས་ཀྱི་ནང་ལས་མ་པ་དེ་སྦེ་ཐོན་ཡི་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས། ད་ལྟོ་ནཱ་གིས་གསུངས་མི་གུ་ལགས་ད་སི་ཀིལསི་ད་མིས་མེཆ་ཟེར་ལགས། ཏེ་ང་བཅས་ར་རིག་རྩལ་ཡོད་མི་འདི་ཚུ་དང་དེ་ལས་ལཱ་གཡོག་སྤྲོད་མི་འདི་ཚུ་གི་ཁ་ཐུག་ལས་དགོ་མི་དང་ཏེ་ནཱ་ལཱ་གཡོག་འཚོལ་མི་གི་ཁ་ཐུག་ལས་ཏེ་འདི་ནང་ལུ་ཏེ་མཐུན་འགྲིག་འགྱོ་མ་བཏུབ་པས། འབདཝ་ད་ལུ་འདི་ག་ཅི་ལས་བརྟེན་ཏེ་གི་བྱུང་མི་ལགས། འདི་ཚུ་སེལ་དགོ་པ་ཅིན་ཏེ་ག་ཅི་བཟུམ་ཅིག་དགོ་པས་ལགས། གནས་ཚད་ཅིག་རྒྱལ་ཁབ་ནང་ལུ་ལཱ་གཡོག་གི་གནས་ཚད་ནང་ལུ་ལགས་ག་ཅི་བཟུམ་ཅིག་དགོ་ནི་མས་ལགས། ལགས། ད་མ་པ་བཅུད་བསྡུ་ས་ཅིག་སྦེ་ད་ཅི་ཞུ་དོ་བཟུམ་སྦེ་ད་ང་བཅས་ར་གི་ལཱ་གཡོག་ལེན་མི་དང་འཚོལ་མི་གི་ད་ཁོང་གི་རིག་རྩལ་འདི་ད་མ་མཐུན་མི་གི་དཀའ་ངལ་འདི་གཙོ་བོ་གཙོ་བོ་ར་ད་ང་བཅས་ད་ནཱ་Theory of Planned Behavior ཟེར་སླབ་མས་ལགས། ད་འདི་གིས་ག་དེ་སྦེ་སླབ་སྨོ་ཟེར་བ་ཅིན་ད་པར་སོ་ནཱལ་བི་ལིཕ་མི་རང་རང་སོ་སོ་གི་བསམ་སྤྱོད་ད་ཏེ་ང་བཅས་ར་གི་ཕམ་སྤུན་ཆ་སོ་སའི་ཊི་དང་ཀོ་མིའུ་ནི་ཊི་གི་བསམ་སྤྱོད་ད་དེ་ལས་ང་བཅས་ར་གི་མཐོང་མི་རོགས་ཀྱིས་འབད་ས་མཐོང་སྦེ་ང་བཅས་ར་གི་མནོ་བསམ་བཏང་ཐངས་ཀྱི་ཨ་ནི་གསུམ་གྱིས་སྦེ་ད་ང་བཅས་ག་བཟུམ་མནོ་བསམ་བཏང་མི་ན་ག་བཟུམ་འབད་ཡི་ན་ཏེ་ཨ་ནི་ལས་རག་ལས་ཟེར་ལགས། ད་དེ་འབདཝ་ལས་བརྟེན་ཏེ་རང་གི་ད་ལྕོགས་གྲུབ་ད་རོགས་ལུ་དགོ་མི་དང་ད་མ་མཐུན་མི་འདི་གཙོ་བོ་ར་འདི་ལས་བརྟེན་མེན་ན་ཟེར་ལགས། ད་རང་གི་བསམ་སྤྱོད་ཅིག་གི་དཀའ་ངལ་ཅིག་ལགས། ད་ལས་ང་བཅས་ཀྱི་ད་ལྕོགས་གྲུབ་དང་ད་ང་བཅས་ཀྱི་སི་ཀིལསི་ཟེར་སླབ་མས། ཏེ་ཐད་རི་བ་རི་སྦེ་ད་འབད་བ་ཅིན་ང་བཅས་ཀྱི་དགོ་མི་ཡོན་ཏན་འདི་ལ་ཡོན་ཏན་འདི་ཚུ་ཡོདཔ་འདུག་ལགས། ཐད་རི་བ་རི་འདུག། ད་མེད་མི་འདི་ག་ཅི་སྨོ་ཟེར་བ་ཅིན་ད་ད་ལྟོ་21st century ཟེར་སླབ་མས། འདི་ནང་ལུ་ང་བཅས་ཀྱི་གློག་རིག་གི་ཐོག་ལས་ཀམ་པིའུ་ཊར་གྱི་ཐོག་ལས་ད་ང་བཅས་ཀྱི་ཊེཀ་ནི་ཀཱལ་སི་ཀིལ་ཟེར་སླབ་མས། ཨ་ནི་མེད་པའི་གི་དཀའ་ངལ་ཅིག་འདུག་ཟེར་ལགས། འདི་སེལ་ཐབས་ལུ་རང་རང་སོ་སོ་གི་ད་རང་སི་ཀིལསི་ཨེན་ཧེནསི་མེནཊ་ཨ་ནི་འབད་དགོཔ་འདི་ཁག་ཆེ་ར་ཆེ་ཟེར་ལགས། ད་ཅི་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་གི་ལཱ་གཡོག་མ་ཐོབ་མི་གི་ད་ཚད་གཞི་འདི་དེ་སྦེ་བལྟཝ་ད་ལུ་མང་ཤོས་ཅིག་ད་ཁྲོམ་ཁ་ནང་ལས་ཕར་ར་ཏེ་ཨིན་མས་པ་ལགས། ནཱ་ཏེ་ཞིབ་འཚོལ་འབད་མི་ནང་ལུ་ཏེ་ལྷག་སྦེ་བལྟཝ་ད་ལུ་ད་ཨ་ནི་འབདཝ་ད་ལུ་ད་ལུང་ཕྱོགས་ཀྱི་གྲྭ་རྣམ་འདི་ཚུ་ཡང་ག་དེ་སྦེ་ཨ་ནི་ཅིག་ཞུ་དགོ་པས་ལགས། ད་གཞན་ང་བཅས་ར་གི་ཏེ་གཡུས་སྒོ་ནང་ལས་ཕར་རྫོང་ཁག་ནང་ལས་འབད་བ་ཅིན་ཏེ་ལཱ་གཡོག་གི་དཀའ་ངལ་འདི་དེ་ཚུན་ཚོད་ཏེ་ཚད་གཞི་འདི་ཏེ་ཁྲོམ་ཁ་དང་འཁྲིལ་བ་ཅིན་དེ་ཚུན་ཚོད་མེདཔ་བཟུམ་ཅིག་སྦེ་ལགས། ད་ཁྲོམ་ཁ་ནང་ར་ཏེ་འདི་ནང་ལུ་ཏེ་ཁྲོམ་གྱི་ནང་ན་ལས་ཡང་ད་རིས་ཐིམ་ཕུག་བཟུམ་ཅིག་འབད་བ་ཅིན་ད་འདི་ནང་ལུ་ར་མང་ཤོས་ཡོད་པའི་གི་ལོ་རྒྱུས་ཚུ་མས། འདི་ག་ཅི་ལས་བརྟེན་ཏེ་བྱུངམ་ཨིན་ན་ཅིག་ལགས། ལགས། ད་ང་བཅས་ཀྱི་ནེ་ཤ་ནཱལ་སི་ཊེ་ཊིསི་ཊི་ཀཱལ་བིའུ་རོ་ཟེར་ང་བཅས་ཨེན་ཨེསི་བི་གི་ལགས། ཁོང་གིས་ལེ་བར་ཕོརསི་སར་ཝེ་ཟེར་མི་ཅིག་ལོ་ལྟར་བཞིན་དུ་པར་སྐྲུན་འབད་འོང་ལགས། ད་འདི་ནང་ལུ་ལཱ་གཡོག་ཡོདཔ་མེདཔ་འདི་ད་ཌི་ཕི་ནི་ཤཱན་ཟེར་ཕར་ལུ་ཁོང་གིས་བཀོདཔ་ད་ར་ཨ་ཙི་ཙི་མ་འདྲཝ་ཅིག་སྦེ་ལུས་ཡོད་ལགས། ད་ང་བཅས་གཡུས་ཁ་ལས་ཕར་འགྱོ་ལཱ་གཡོག་མེད་མི་ག་ཡོད་ཟེར་བ་ཅིན་གནམ་མེད་ས་མེད་མི་ཐོན་ལགས། ད་ང་བཅས་ད་ཉིནམ་རེ་ནང་ད་ཀ་ལི་ཅིག་ནང་འགྱོ་ཆུ་འོ་འབག་སྦེ་ཏེ་ལཱ་ཅིག་འབད་ད་རུང་འདི་ལཱ་སྦེ་ར་བརྩི་འོང་ལགས། ལཱ་མེད་པའི་དཀའ་ངལ་མེད་ལགས་འདི། ད་ཏེ་ཁྲོམ་ཁ་ལུ་འབད་བ་ཅིན་ད་འདི་བཟུམ་གྱི་ལཱ་འདི་ཚུ་མེད། ཏེ་རང་གི་ཏི་རུ་ཐོབ་ནི་གི་ལཱ་ཏེ་རང་གི་ཁྱིམ་ཁང་གླ་སྤྲོད་ཚུགསཔ་ཅིག་གི་ལཱ་དང་འདི་ཚུ་འབད་བ་ཅིན་ཙམ་ཅིག་ལཱ་གཡོག་ཡོད་པའི་གི་གྲངས་སུ་བརྩི་འོང་མས་པ་ལགས། ཏེ་དེ་འབདཝ་ལས་བརྟེན་ང་བཅས་ཀྱི་ད་ཁྲོམ་ཁ་དང་གཡུས་ཁ་ལས་ཕར་གྱི་ག་དེ་སྦེ་དཀའ་ངལ་ཡོད་ཟེར་བ་ཅིན་འདི་ཀམ་པེ་རི་ཛན་འབད་ཚུགསཔ་ཨ་ཙི་ཙི་ལཱ་ཁག་འོང་ལགས། ཨིན་དེ་ར་འབད་སུ་ཅི་རུང་ད་ང་བཅས་ཀྱི་ཁྲོམ་ཁ་ལས་ད་ཧེ་མ་འབད་བ་ཅིན་གཡུས་ཁ་ལས་ཕར་མི་མང་སུ་ཨ་ལོ་མང་སུ་ཅིག་འགྱོ་ཅི་ད་ཨ་ནི་སྦྱིན་བདག་ཨིན་མི་ཕྱུགཔོ་སྦེ་བརྩི་ནི་ཡོད། དེ་ག་བཞགཔ་སྨོ་ཟེར་བ་ཅིན་ད་ང་བཅས་ཞིང་ནང་ལས་ཕར་ལཱ་འབད་མི་ལགཔ་མང་། ཏེ་ཨ་ནི་འབདཝ་ད་ལུ་སོ་ནམ་གྱི་ཁ་ཐུག་ལས་འབད་རུང་ཁོང་ཡར་རྒྱས་སྟབས་ མཚམས་ཅིག་སྦེ་སྡོད་འོང་པ་ལགས། ལགས། ཏེ་ད་རེས་ནངས་པ་འདི་གཡུས་ཁ་ལས་སྦེ་ཡོད་མི་ཨ་ལུ་འདི་ཚུ་ག་ར་ཁྲོམ་ཁ་ལས་ཕར་འོང་། ད་ཕམ་སྤུན་ཆ་ནཱ་ཡོད་མི་འདི་ཚུ་ག་ར་ཏེ་ནཱ་ལུ་ཙག་ཙག་སྦེ་ར་སྡོད་འབད་ནི་འདི་གིས་ད་ལཱ་མེད་པའི་གི་དཀའ་ངལ་འདི་ནཱ་ཐད་རི་བ་རི་སྦེ་མཐོངམ་མས་པ་ལགས། ལགས། ད་ལཱ་ཅིག་ཡོད་རུང་མི་10་ཁལ་གཅིག་དེ་ཅིག་གིས་ཕར་ཨེཔ་ལའི་འབད། ལགས། འབདཝ་ད་ལུ་འདི་ཐོབ་ཚུགས་པར་ལཱ་ཁག་ར་ཡོད། ལགས། པའི་གི་ཨ་ནི་ཅིག་ཡོདཔ་མས་ལགས། ལགས། ད་འདི་དཀའ་ངལ་འདི་ད་གཡུས་ཁ་དང་ད་ཁྲོམ་ཁ་ལས་ཕར་བལྟ་འབད་བ་ཅིན་དེ་སྦེ་ཡོད་པས་ལགས། ད་ཁྲོམ་ཁ་ནང་ཨ་ཙི་ཆེ་སུ་ཅིག་སྦེ་ར་ཡོད་པས་ཟེར་ཞུ་ནི་ལགས། ད་ཨ་ནི་ཅིག་ཨ་ནི་ཨིན་མས་ལགས། ད་ང་བཅས་ར་གི་རྒྱལ་ཁབ་ནང་ལུ་ད་ལཱ་གཡོག་གི་དཀའ་ངལ་འདི་སེལ་དགོ་པ་ཅིན་ཅིག་ང་བཅས་ར་སྒེར་སྡེ་འདི་ཁག་ཆེ་བས་ལགས། ལགས། ཏེ་སྒེར་སྡེ་གི་དཔལ་འབྱོར་སྒེར་སྡེ་འདི་གོང་འཕེལ་བཏང་སྟེ་གིས་འབད་བ་ཅིན་ཏེ་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་ཡང་ཇེ་ཆེར་འགྱོ་ནི་གི་ཏེ་གོ་སྐབས་འདི་ཚུ་ཏེ་དེ་སྦེ་ཨིན་མས་ལགས། ད་ཨ་ནི་འབདཝ་ད་ལུ་སྒེར་སྡེ་ནང་ལས་ཕར་ཏེ་ལཱ་གཡོག་གི་འདི་ནང་ལུ་གནས་སྟངས་ཅིག་ག་དེ་སྦེ་འདུག་ག། གཞུང་གི་ཁ་ཐུག་ལས་རྒྱབ་སྐྱོར་རེ་ག་དེ་སྦེ་མཛད་དེ་གིས་སྦེ་འདུག་ག། ད་རེས་སྒེར་སྡེ་ནང་ལུ་གནས་སྟངས་ཅིག་ག་དེ་སྦེ་འདུག་ལགས། ནཱ་ཞིབ་འཚོལ་འབད་འདི་ཚུ་མཛད་འབདཝ་ད་ལུ། ལགས། ད་གཅིག་ལས་འབདན་ང་བཅས་སྒེར་སྡེ་ཟེར་སོ་སོ་སྦེ་ར་བློ་སླབ་དགོཔ་ཅིག་དང་ང་བཅས་གཞུང་ཟེར་སོ་སོ་སྦེ་ར་བློ་སླབ་དགོཔ་ཅིག་མ་པ་ལས་ར་མ་མཐོང་ཟེར་ཞུ་ནི་ལགས། ད་ཞིབ་འཚོལ་འདི་ནང་ལས་ག་དེ་སྦེ་མཐོངམ་སྨོ་ཟེར་བ་ཅིན་སྒེར་སྡེ་དང་གཞུང་གཅིག་ཁར་སྦེ་ད་ལཱ་འབད་དགོཔ་དང་ཏེ་ང་བཅས་ལཱ་གཡོག་གི་དཀའ་ངལ་སེལ་དགོཔ་འདི་གནམ་མེད་ས་མེད་ཁག་ཆེ་གལ་ཆེ་ཟེར་ཞུ་ནི་ལགས། ད་གཞུང་ལས་རྒྱབ་སྐྱོར་ཟེར་རུང་ད་སྒེར་སྡེ་ཡིག་ཚང་འདི་ཚུ་གི་ཁ་ཐུག་ལས་ད་ལཱ་གཡོག་གི་འབྲེལ་བའི་གི་སྲིད་བྱུས་འདི་ཚུ་བརྩམས་ཏེ་ར་འབད་རུང་འདི་ནང་ལུ་ཁོང་ཡང་བཅའ་མར་གཏོགས། ད་འདི་ནང་ལུ་ཆ་རོགས་རེ་ལེན་དགོ་པ་ཅིན་ཆ་རོགས་རེ་ལེན། ད་གཙོ་བོ་གཙོ་བོ་ར་ད་ང་བཅས་ད་ཅི་ཞུ་དོ་བཟུམ་སྦེ་སི་ཀིལསི་མིས་མེཆ་འདི་དཀའ་ངལ་ཅིག་འདུག་པ་ལགས། ཏེ་ཨ་ནི་འབདཝ་ད་ལུ་གཞུང་དང་སྒེར་སྡེ་གཉིས་ཆ་ར་ལགཔ་གཅིག་གི་ཐོག་ལས་ད་ཊེ་ནིང་ཟེར་རུང་ཨིན་ཊརན་ཤིབ་ཟེར་རུང་འདི་བཟུམ་གྱི་ལས་རིམ་འདི་ཚུ་བརྩམས་སྦེ་གཅིག་ཁར་ལཱ་འབད་འབད་བ་ཅིན་གནམ་མེད་ས་མེད་ཕན་ཐོགས་ཟེར་ལགས། དེ་གི་ཤུལ་ལས་ད་ལཱ་གཡོག་བྱིན་ཚར་རང་ལུ་ཡོད་མི་གི་ད་མཉམ་རོགས་འདི་ཚུ་ལུ་འབདན་ད་བེ་ནི་ཕིཊསི་ཟེར་ད་ང་བཅས་ཀྱི་སེ་ལ་རི་དང་པེ་མེནཊ་སྟབས་བདེ་ར་འབད་རུང་ད་འདི་དང་གཅིག་ཁར་ལུ་པེ་མེནཊ་རྐྱངམ་གཅིག་གིས་མི་དོ་བས་ལགས། ཏེ་རང་གི་བསམ་ག་དེ་སྦེ་སེམས་དགའ་འོང་ག། ད་འདི་ལཱ་འབད་དེ་འབདཝ་ད་ལུ་ད་སྦྱིན་བདག་དང་གཅིག་ཁར་ཡང་ཅིན་ད་ཀམ་པ་ནི་འདི་ག་དེམ་ཅིག་རང་གི་ད་དོན་ཧིང་སྦོ་ལོགས་ཁར་ཨིན་ན་ག་དེ་སྦེ་སེམས་ཡོད་ག། སེམས་ཤུགས་བསྐྱེད་དགོ་ནི་འདི་ཨིན་མས་ལགས། ད་སེམས་ཤུགས་འདི་ཚུ་ག་དེ་སྦེ་ཡོད་ག། འདི་བཟུམ་ག་ར་ཡར་རྒྱས་གཏང་ཐབས་ལུ་ཏེ་རང་གི་གནམ་མེད་ས་མེད་ལེགས་ཤོམ་གྱི་འཆར་གཞི་འདི་ཚུ་དང་སྲིད་བྱུས་འདི་ཚུ་བརྩམ་དགོཔ་འདི་གལ་ཆེ་གལ་ཆེ་ཟེར་ལགས། ད་ཨ་ནི་དང་འབྲེལ་ཏེ་གིས་སྦེ་ཞུ་དགོ་པས། ད་སྒེར་སྡེ་ནང་ལས་ཕར་ད་ང་བཅས་ར་གི་ལཱ་གཡོག་ཡོད་མི་འདི་ཚུ་ཡང་ཏེ་ད་རེས་ཞིབ་འཚོལ་འབད་བལྟཝ་ད་ལུ་ཉེན་སྲུང་ཅིག་ག་དེ་སྦེ་འདུག་ག། འདི་གནམ་མེད་ས་མེད་ཁག་ཆེ་བས་ལགས། ང་བཅས་ར་གི་ད་ལཱ་གཡོག་གི་དཀའ་ངལ་འདི་སེལ་དགོ་པ་ཅིན་མང་ཤོས་སྒེར་སྡེ་ནང་ལས་ཕར་ར་ཏེ་ང་བཅས་ཀྱིས་ཏེ་ལཱ་གཡོག་གི་གོ་སྐབས་བྱིན་དགོ་པས། ཨིནམ་ད་ལུ་འདི་ནང་ལུ་ལཱ་གཡོག་འབད་ས་གི་ས་གོ་འདི་ཚུ་ཡང་གནས་སྟངས་འདི་ཚུ་ཡང་ལེགས་ཤོམ་ག་དེ་སྦེ་ཡོདཔ་ཨིན་ན། ཨ་ལུ་འདི་ཚུ་གི་སེམས་ཤུགས་ཅིག་ད་ང་བཅས་ར་ཏེ་ལཱ་སྤྲོད་མི་འདི་ཚུ་གི་ཁ་ཐུག་ལས་སྒེར་སྡེ་ནང་ལུ་སེམས་ཤུགས་ཅིག་ད་ལཱ་ཨ་ནི་ལཱ་ཐོབ་མི་འདི་ཚུ་ལུ་ཏེ་སེམས་ཤུགས་ཅིག་ག་དེ་སྦེ་བསྐྱེད་དོ་ག། ཉེན་སྲུང་ཅིག་ག་དེ་སྦེ་འདུག་ག། དེ་ལས་བརྟེན་ཏེ་གིས་སྦེ་ད་ང་བཅས་ར་ན་གཞོན་ལཱ་གཡོག་ཐོབ་མི་འདི་ཚུ་ཡང་ཏེ་འདི་ནང་ལུ་ཟླཝ་གཉིས་གསུམ་དེ་ཅིག་ལཱ་འབད་དེ་ལས་ཐོན་འོང་མི་སྒང་ལས་ཏེ་ལཱ་གཡོག་གི་གནས་ཚད་འདི་ཡར་ཡར་འགྱོ་མི་འདི་དེ་ལས་བརྟེན་ཏེ་ཅིག་མེན་ག་ཟེར་བའི་དོགས་པ་ཅིག་ལགས། ཏན་ཏན་ལགས། ད་ཉེན་སྲུང་གི་ཁ་ཐུག་ལས་འབད་དེ་ར་འབད་རུང་ཡང་ཅིག་ད་ང་བཅས་ར་ན་གཞོན་འདི་ཚུ་ད་སྒེར་སྡེ་ནང་འགྱོ་མ་བཏུབ་མི་འདི་དཀའ་ངལ་འདི་དེ་ལས་བརྟེན་ཏེ་ཨིན་ཟེར་ལགས། ད་འདི་གི་ཐད་ཁར་ཏེ་ག་དེ་སྦེ་སླབ་སྨོ་ཟེར་བ་ཅིན་ད་ང་བཅས་ར་གི་ད་ཞིབ་འཚོལ་ཐོག་ལས་ད་3P མོ་ཌེལ་ཟེར་ལགས། ད་3P ཟེར་མི་འདི་དང་པ་གི་པི་འདི་ང་བཅས་ཨིང་སྐད་ནང་ཞུ་བ་ཅིན་པི་རི་པེ་ཡར་ལགས། ད་གཉིས་པ་གི་འདི་པོ་རོ་མོཊ་ལགས། དེ་ལས་མཇུག་གི་འདི་པི་ལེསི་ཟེར་ལགས། ད་ང་བཅས་ན་གཞོན་འདི་ཚུ་གྲ་སྒྲིག་འབད་ནི་གི་པི་པི་རི་པེ་ཡར་ལགས། དེ་ལས་པི་གི་པོ་རོ་མོཊ་འདི་ང་བཅས་ར་ན་གཞོན་འདི་ཚུ་ལུ་ཡང་ཅིན་སྒེར་སྡེ་འདི་ཚུ་ལུ་ཉེན་སྲུང་གི་ད་འདྲཝ་དཀའ་ངལ་འདི་ཚུ་ཡོད་པ་ཅིན་དེ་སྦེ་མེད་པའི་གི་འཆར་གཞི་འདི་ཚུ་ཡར་རྒྱས་གཏང་ནི་གི་ད་འདི་བཟུམ་བརྩམ་ནི་གི་ད་གཉིས་པ་ལགས། དེ་ལས་མཇུག་འདི་ར་ད་པི་ལེསི་ང་བཅས་ཁོང་ད་དགོ་མི་འདི་ཚུ་ལུ་ཀྲིག་ཀྲི་སྦེ་སྤྲོད། ད་དེ་ལས་སི་ཀིལསི་མིས་མེཆ་ཡོད་དེ་ར་འབད་རུང་ད་མཐུནམ་སྦེ་ར་བཟོ་སྦེ་ང་བཅས་ཀྱིས་ལཱ་གཡོག་གི་གོ་སྐབས་བྱིན་མི་འདི་ཨ་ནི་གསུམ་འདི་ལུ་ཡོད་པས་ཟེར་ལགས། ད་ཉེན་སྲུང་གི་ད་ང་བཅས་ཀྱིས་ཐད་ཁར་འབད་དེ་ར་འབད་རུང་ད་ཨ་ནི་འདི་གུ་གཞི་བཞག་སྟེ་3P མོ་ཌེལ་གུ་གཞི་བཞག་འབད་བ་ཅིན་འདི་ཚུ་མར་ཉམས་བཅུག་སྦེ་ད་ལོག་ཤུལ་ལས་ད་འདི་ཡར་སྒེར་སྡེ་ནང་ལཱ་འབདཝ་ད་ལུ་གནམ་མེད་ས་མེད་ལེགས་ཤོམ་ཨིན་མས། ད་འདི་བཟུམ་གྱི་ཨི་མེཇ་ཅིག་བིལཌ་ཨཔ་འབད་དགོ་པས་ལགས། ད་དེ་འབད་སོང་པ་ཅིན་ཐད་རི་བ་རི་ར་དཀའ་ངལ་འདི་སེལ་ཚུགས་ཟེར་ལགས། ད་ཅི་ད་རེས་ཁྱོད་ར་ནཱ་ཏེ་ཞིབ་འཚོལ་འབད་མི་གི་ནང་ལུ་ག་ཅི་ཚུད་འདུག་ཟེར་བ་ཅིན་ཏེ་ང་བཅས་ར་ཧ་ཡར་ཀོ་ལི་ཕི་ཀེ་ཤཱན་ཏེ་ཧ་ཡར་ཨན་ཨེམ་པོལོའི་མེནཊ་ཟེར་དེ་སྦེ་འདུག་པ་ལགས། ད་ང་བཅས་ར་གི་ཤེས་ཚད་འདི་མངམ་མངམ་ཏེ་ཡོདཔ་འབདཝ་ད་ལུ་དེ་ལས་ལཱ་གཡོག་གི་དཀའ་ངལ་འདི་གནམ་མེད་ས་མེད་ཅིག་ཏེ་འདི་ནང་ལུ་ཏེ་མངམ་མངམ་ཐོན་ཏེ་གི་སྦེ་ཟེར་བའི་གི་ལོ་རྒྱུས་ཅིག་ཡང་ཁྱེར་ཏེ་གི་སྦེ་འདུག་ལགས། ད་ཨ་ནི་འབདཝ་ད་ལུ་ཏེ་ག་དེ་སྦེ་ཨིན་ན་ཅིག་ལགས། མ་པ་ང་གིས་ཅིག་ལས་བལྟ་སྟེ་འབད་རུང་ཡོད་ར་ཟེར་མཐོངམ་མས་སྨོ་ལགས། ལགས། ད་རང་གི་ཤེས་ཚད་འདི་ཡར་ཡར་འགྱོ་བའི་སྒང་ལས་ལཱ་ཐོབ་ནི་འདི་གི་གོ་སྐབས་འདི་ཡར་ཡར་འགྱོ་དགོ་དེ་ལགས། འགྱོ་དགོཔ་ད་ལུ་ཏེ་ལཱ་མ་ཐོབ་པའི་གི་དཀའ་ངལ་འདི་ཡར་ཡར་འགྱོཝ་མས་པ་ལགས། ལགས། ད་འདི་ཁག་གསུམ་སྦེ་ད་མནོ་བསམ་བཏང་དགོ་པས་ལགས། ལགས། ད་གཅིག་འདི་ཨོ་ཀུ་པེ་ཤཱན་ཟེར་ང་བཅས་ཨིང་སྐད་ནང་འབད་བ་ཅིན་ལགས། རང་གི་ལཱ་གི་ད་ང་བཅས་ལཱ་ཆུང་ཀུ་འདི་མ་པ་ལས་ར་འབད་དགོ་མ་མནོ་སྦེ་སྡོད་འོང་། ད་ཤེས་ཚད་ཡར་རྒྱས་ཡར་ཡར་འགྱོ་འབད་བ་ཅིན་ད་མེ་ནེ་ཇར་དེ་ལས་ཡར་གྱི་བོསི་འདི་ཚུ་ར་འབད་དགོ་མནོ་སྟེ་གིས་ད་དེ་སྦེ་སྡོད་མི་ཅིག་གི་ཨོ་ཀུ་པེ་ཤཱན་གུ་རུབ་ད་དེ་སྦེ་བལྟ་ཡི་བལྟ་ཡི་ལགས། ང་གིས་དེ་སྦེ་ར་འདུག་ཟེར་ཞུ་ནི་ལགས། ལགས། ད་འདི་གི་ཨོ་ཀུ་པེ་ཤཱན་ད་ང་བཅས་ཀྱིས་མནོ་བསམ་བཏང་ད་ད་འདི་ནང་འབད་ནི་ཟེར་མི་གི་མནོ་བསམ་གྱིས་སྦེ་ཅིག་ད་ཤེས་ཚད་ཡར་ཡོད་རུང་ཡང་ད་ལཱ་གཡོག་ཐོབ་མི་འདི་གོ་སྐབས་ཉུང་སུ་ཅིག་སྦེ་ཡོད་མི་འདི་ཅིག་དེ་ལས་བརྟེན་ཏེ་ཨིན་ལགས། ལགས། ད་གཉིས་པ་འདི་ལུ་འབད་བ་ཅིན་nature of employment ཟེར་ལགས། ང་བཅས་ལ་ལུ་ཅིག་རེ་གུ་ལར་ད་རེ་གུ་ལར་ཨེམ་པོལོའི་མེནཊ་འདི་ར་འཚོལ་སྡོད་ཀྱི། ལགས། ལགས། ད་ཀོན་ཊེཀཊ་ཡོད། ད་ང་བཅས་ཀྱི་ལ་ལུ་ཅིག་ཊའིམ་བེསི་སྦེ་ཡོད་པ་ལགས། ད་ལགས། འདི་ཚུ་འདི་མ་པ་ལས་ར་འགོ་མ་བཏུབ་འབད་མི་འདི་གིས་ད་འདི་གིས་ཏེ་འདི་ལས་བརྟེན་ཏེ་ད་ང་བཅས་ར་ཤེས་ཚད་ཡར་ཏེ་ཡར་ཡོད་དེ་ར་འབད་རུང་ལཱ་གཡོག་གི་གོ་སྐབས་ཀྱི་གོ་སྐབས་འདི་ཆུང་སུ་ཆུང་སུ་ཆུང་སུ་སྦེ་འགྱོཝ་མས་པ་ལགས། ལགས། ལགས། དེ་འབདཝ་ལས་བརྟེན་ལཱ་གཡོག་མ་པ་ལས་ཆུང་ཀུ་ཡོད་ས་ཆུང་ཀུ་འདི་ནང་ལས་ལཱ་ཐོབ་ལགས། ཐོབ་པ་འདི་ལཱ་ཁག་ར་ཡོད་ལགས། ལགས། དེ་འབདཝ་ལས་བརྟེན་ཤེས་ཚད་ཡར་ཡར་འགྱོ་ཁོང་གི་ལཱ་གཡོག་གི་གོ་སྐབས་འདི་མང་མང་སྦེ་ར་ཁོང་ལཱ་གཡོག་མ་ཐོབ་པའི་གི་དཀའ་ངལ་འདི་མང་མང་སྦེ་ར་འགྱོ་མི་འདི་འདི་ལས་བརྟེན་ཏེ་ཨིན་ཟེར་ལགས། ད་ད་ཅི་ནཱ་གིས་གསུངས་དོ་བཟུམ་སྦེ་ད་ང་བཅས་ར་དུས་རབས་21པའི་གི་ནང་ལུ་ད་ང་བཅས་ར་རྒྱལ་ཁབ་འདི་གོང་འཕེལ་དོན་དུ་སྤོ་བའི་གི་ད་གནས་སྟངས་ནང་ལུ་ལགས། ཏེ་ང་བཅས་ར་གི་ལཱ་གཡོག་མ་ཐོབ་པའི་གི་དཀའ་ངལ་འདི་སེལ་དགོ་པ་ཅིན་དེ་ལས་རྒྱལ་ཁབ་ནང་ལུ་ཡོད་པའི་གི་བཟོ་གྲྭ་འཕྲུལ་ཁང་འདི་ཚུ་ཡང་ཏེ་འདི་ནང་ལུ་ཏེ་རྒྱ་སྐྱེད་བཏང་སྟེ་གིས་སྦེ་དེ་ལས་འདི་ཚུ་འབད་དགོ་པས་ལགས། ཨ་ནི་འབདཝ་ད་ལུ་བཟོ་གྲྭ་འཕྲུལ་ཁང་འདི་ཚུ་ཡང་རྒྱ་སྐྱེད་འགྱོ་བའི་སྒང་ལས་དེ་ལས་ང་བཅས་ར་གི་ཏེ་ལཱ་གཡོག་འདི་ཚུ་ཡང་བྱིན་ཚུགས་པའི་འབདཝ་ད་ལུ་དེ་གིས་ལཱ་གཡོག་གི་གནས་སྟངས་ཅིག་ཡང་མར་ཕབ་ཚུགས་ནི་མས་ལགས། ད་ཨ་ནི་འབདཝ་ད་ལུ་ད་ནཱ་གིས་ད་རིས་ཞིབ་འཚོལ་འདི་ཏེ་ང་བཅས་ར་འཆར་གཞི་10པ་དང་11པ་དེ་ལས་12པ་གི་ནང་ལུ་ཏེ་འབད་འབདཝ་ད་ལུ་ཨ་ནི་བཟུམ་མའི་འདི་ཚུ་གི་ནང་འཁོད་ནང་ལུ་གནས་སྟངས་ཅིག་ག་དེ་སྦེ་འདུག་ལགས། བཟོ་གྲྭ་འཕྲུལ་ཁང་འདི་ཚུ་ཡང་གོང་འཕེལ་རེ་འགྱོ་དེས་ག་ལགས། རྒྱལ་ཁབ་ནང་ལུ་ག་དེ་སྦེ་འདུག་ལགས། ད་འདི་ང་གིས་ཞིབ་འཚོལ་ནང་ལུ་མ་ཚུད་ཡོད་ལགས། ཅིག་འདི་མ་ཚུད་ལགས། ལགས། ད་ཨིན་དེ་ར་འབད་རུང་ཡང་ད་ནཱ་རྒྱལ་ཁབ་ནང་ལུ་བཟོ་གྲྭ་འཕྲུལ་ཁང་གི་གནས་སྟངས་ཅིག་ཏེ་ང་ར་གིས་ཧ་གོ་དོ་བཟུམ་ཅིག་འབད་བ་ཅིན་ད་ད་ལྟོ་ཚུན་ཚོད་རྩ་འགེངས་ཏེ་གིས་ར་འབད་དེ་ར་འདུག་ཟེར་ཞུ་ནི་ལགས། ད་དཀའ་ངལ་སྦོམ་ཤོས་ར་ད་ང་བཅས་ཀྱི་ཨིང་སྐད་ནང་འབད་བ་Human Resource Development ཟེར་ལགས། ལགས། ད་ང་བཅས་དཔེ་ཆ་ལྟ་ནི་འབད་རུང་ཡང་ཏེ་རང་གི་རིག་རྩལ་འདི་ཚུ་ཡར་རྒྱས་བཏང་ནི་གི་གོ་སྐབས་འདི་ཚུ་འབད་དེ་རུང་འབད་རུང་ཡང་འདི་གི་ཐད་ཁར་ཨ་ཙི་ཙི་སྐྱོ་སུ་ཅིག་འདུག་ཟེར་ལགས། ལགས། ད་སོ་སོ་ལུ་སླབ་དགོ་པ་ཅིན་ད་ང་བཅས་ར་གི་སྒེར་སྡེ་འདི་ནང་ལུ་ད་ལྟོ་ལགཔ་དང་འདི་ཚུ་ཐོབ་ནི་བཅའ་ནི་འདི་ཚུ་དོ་རི་རི་འབོར་ཆེ་ཏོག་ཏོ་སྦེ་ར་འདུག་ཟེར་ལགས། ད་འདི་ནང་ལུ་ད་ང་བཅས་ཀྱི་ལཱ་འབད་མི་འདི་ཚུ་ཡང་ད་རུང་དགའ་ཏོག་ཏོ་སྦེ་ར་འདུག་ནུག་ཟེར་ལགས། ལགས། ད་དེ་ལས་ང་བཅས་ཀྱི་ད་ལྟོ་མོ་ཌརན་གྱི་ཊེཀ་ནོ་ལོ་ཇི་ཟེར་སླབ་མས་ལགས། ད་འདི་བཟུམ་འབད་དེ་རུང་འབད་རུང་གནམ་མེད་ས་མེད་ལེགས་ཤོམ་སྦེ་ལཱ་བཀོད་དེ་གིས་ར་ང་བཅས་གཞུང་གི་ཡིག་ཚང་ནང་ལས་བ་དྲག་སྦེ་རོགས་ལ་ལུ་ཅིག་གིས་རོགས་ལས་དེ་སྦེ་འབད་མི་འདི་ཚུ་ཡང་མཐོང་ཡི་ལགས། ལགས། ད་དེ་སྦེ་གནས་སྟངས་འདི་དེ་སྦེ་ད་མཐོངམ་མས་ཟེར་ཞུ་ནི་ལགས། ལགས། ད་ཨ་ནི་བཟོ་སྐྲུན་གྱི་ནང་ལུ་ཅིག་ཞུ་དགོ་པས། ད་རིས་ང་བཅས་ར་གི་ལཱ་གཡོག་གི་དཀའ་ངལ་འདི་སེལ་དགོ་པ་ཅིན་མང་ཤོས་ཅིག་ཏེ་ད་རིས་ང་བཅས་ར་གི་ཕྱིའི་ལས་མི་འདི་ཚུ་ནང་ན་འབག་འོང་། ད་འདི་ལྟཝ་ད་ལུ་ལཱ་འབད་མི་མང་ཤོས་ཅིག་ང་བཅས་ར་བཟོ་སྐྲུན་ནང་ལུ་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་ང་བཅས་ར་གི་ན་གཞོན་འདི་ཚུ་གིས་ད་བཟོ་སྐྲུན་ནང་ལུ་ལཱ་འབད་མ་བཏུབ་མི་འདི་ག་ཅི་ལས་བརྟེན་ཏེ་གིས་ཞིབ་འཚོལ་དང་འཁྲིལ་བ་ཅིན་འདི་ཚུ་ག་ཅི་ལས་བརྟེན་ཏེ་གིས་སྦེ་འདུག་ག། གཞན་དེ་བཞིན་གྱིས་འབད་བ་ཅིན་བཟོ་སྐྲུན་གྱི་ནང་ལུ་ས་གོ་ལེ་ཤ་འདུག་ལགས། ང་བཅས་ར་གི་ན་གཞོན་མང་ཤོས་ཅིག་འདི་ནང་ལུ་ལཱ་འབད་ཚུགས་ནི་མས་པ་ལགས། ད་ཨ་ནི་འབདཝ་ད་ལུ་དཀའ་ངལ་ཅིག་ག་ཅི་ལས་བརྟེན་ཏེ་གིས་བྱུངམ་མས་ལགས། ད་འདི་ཧེ་མ་ལས་ར་ཐོན་ཐོན་ས་སྦེ་གི་དཀའ་ངལ་ཅིག་ར་འདུག་ཡི་ལགས། ལགས། ད་བཟོ་སྐྲུན་འདི་ནང་ལུ་གོ་སྐབས་གནམ་མེད་ས་མེད་ཡོད་ལགས། ནཱ་གིས་ཞུ་དོ་བཟུམ་སྦེ། ལགས། ཏེ་ཧེ་མ་ལས་ར་ང་བཅས་ཧའི་ཌྲོ་པ་ཝར་ལས་འགོ་བཙུགས་ད་ཁྱིམ་འདི་ཚུ་ད་རེས་ནངས་པ་འདི་ག་དེ་སྦེ་རྐྱབ་མས། ད་དེ་ལས་ཡར་མར་ཡར་རྒྱས་གོང་འཕེལ་གྱི་ལས་རིམ་འདི་ཚུ་གནམ་མེད་ས་མེད་ཡོད་ལགས། ད་ང་བཅས་ལཱ་ཁག་སྦེ་ད་རྒྱ་གར་ནང་འབྲུག་ལུང་པ་ལུ་འབག་སྟེ་གིས་ཁོང་ལུ་ལཱ་འབད་བཅུག་སྟེ་འབད་མི་འདི་གཙོ་བོ་ར་ང་བཅས་ཀྱི་ད་ན་གཞོན་འདི་ཚུ་ལཱ་འབད་མ་བཏུབ་པའི་གི་དཀའ་ངལ་གྱིས་ཨིན་ལགས། ལགས། འདི་ག་ཅི་ལས་བརྟེན་ཏེ་འབད་མ་བཏུབ་ཟེར་བ་ཅིན་བསམ་བསྐྱེད་བསམ་པ་གིས་སྦེ་ར་ཨིན་ཟེར་ཞུ་ནི་ལགས། ད་ཞིབ་འཚོལ་འདི་ནང་ལུ་དོ་རུང་རེ་སྦེ་ར་བཀོད་དེ་ར་ཡོད་ལགས། ཝརཀ་ཨེ་ཊི་ཊིའུཌ་ཟེར་ལགས། ང་བཅས་ཀྱི་ད་འདི་འདི་གཙོ་བོ་ར་ཏེ་རང་གི་མནོ་བསམ་བཏང་ཐངས་གཅིག། ལགས། དེ་ལས་རང་གི་ཕམ་སྤུན་ཆ་གཉེན་ཉེ་འདི་ཚུ་གིས་གཉིས། ལགས། དེ་ལས་གསུམ་པ་འདི་རོགས་ཀྱིས་ག་དེ་སྦེ་མནོ་བསམ་བཏང་མི་འདི་གིས་ད་རང་ལུ་ཨིན་ཕུ་ལུ་ཨེནསི་འབད་མི་གི་གསུམ་གྱི་ལས་བརྟེན་ཏེ་ཝརཀ་ཨེ་ཊི་ཊིའུཌ་ག་བཟུམ་མནོ་བསམ་བཏང་མི་ན་ འདི་ལཱ་ལེགས་ཤོམ་ཨིན་ན་མེན་ན་འདི་འགྱོ་ན་འབད་ན་མ་འབད་ན་མནོ་བསམ་བཏང་མི་འདི་འདི་ལས་བརྟེན་ཏེ་ཨིན་ཟེར། ད་དཔྱེ་སྦེ་ཞུ་བ་ཅིན་ད་ཨ་ལུ་ཅིག་ད་ཀོ་མིའུ་ནི་ཊི་གནམ་མེད་ས་མེད་ཁོང་བིཛ་ནེསི་འབད་མི་གི་ད་ཨ་ནི་ལུང་ཕྱོགས་ལས་གཡུས་ལས་ཅིག་སྦེ་འབད་བ་ཅིན་མས་ལགས། ལགས་ལགས། ད་ཨ་ལུ་འདི་བློ་ལས་སླབ་སྟེ་ར་འབད་རུང་ཡང་རོགས་དང་གཅིག་ཁར་འབད་བཞག་བཞག་ཡང་གནམ་མེད་ས་མེད་བིཛ་ནེསི་དང་འདི་ཚུ་འབད་མི་གི་ཁོ་གི་བློ་ར་ཨ་ནི་སྦེ་ཐོན་འོང་ལགས། ལགས་ལགས། ད་ཨ་ལུ་ཅིག་ད་ག་ནི་ལཱ་འབད་ནི་མེད་དེ་སྦེ་ར་སྡོད་མི་མནོ་བསམ་གནམ་མེད་ས་མེད་བཏང་མི་གི་མེན་པའི་གི་ལུང་ཕྱོགས་གཡུས་ལས་ཅིག་འབད་བ་ཅིན་དེ་སྦེ་ག་ནི་མི་འོང་ཟེར་ལགས། ལགས། ད་ང་གིས་ཞིབ་འཚོལ་ནང་Theory of Planned Behavior ཟེར་ལགས། ལགས། པར་སོ་ནཱལ་བི་ལིཕ་དང་སོ་སའི་ཊི་གི་བི་ལིཕ། ལགས། དེ་ལས་ཀོ་མིའུ་ནི་ཊི་གི་བི་ལིཕ་འདི་ཚུ་གིས་རང་ལུ་རང་གི་མནོ་བསམ་བཏང་ཐངས་འདི་ལུ་རག་ལས་ཟེར་ལགས། འདི་ཨ་ནི་འབད་ར་འབད་འོང་ཟེར་ལགས། ཨིན་ཕུ་ལུ་ཨེནསི་འབད་འོང་ཟེར་ལགས། སོ་དེ་ལས་བརྟེན་ཏེ་གིས་ང་བཅས་ར་གི་རྒྱ་གར་ལས་ལཱ་ཁག་རེ་འབག་མི་འདི་ང་བཅས་ར་གི་ན་གཞོན་འདི་ཚུ་གི་བསམ་ཁ་སེམས་ཆོས་དེ་སྦེ་ཡོད་ནི་འདི་གིས་ཨིན་ཟེར་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་ལགས། ད་ལྟོ་མནོ་བསམ་བཏང་འབདཝ་ད་ལུ་ད་རིས་ང་བཅས་ར་གི་ལཱ་འབད་ནི་གི་ས་གོ་འདི་ཏེ་བཟོ་སྐྲུན་ནང་ལས་ཕར་འབད་བ་ཅིན་ལེ་ཤ་ང་བཅས་ར་ན་གཞོན་འདི་ཚུ་འགྱོ་འབད་ཚུགས་ནི་མས་པ་ལགས། ཨིན་རུང་འདི་ནང་ལུ་ང་བཅས་ར་གི་ལཱ་གི་མནོ་བསམ་ཅིག་བཏང་བསམ་སྤྱོད་ཅིག་འདི་ནང་ལུ་ཝའི་ང་ད་རིས་བཟོ་སྐྲུན་གྱི་ནང་ལུ་ལཱ་འབད་བ་ཅིན་ཏེ་དང་པ་རང་གི་ཆ་རོགས་འདི་ཚུ་གིས་ཝའི་ཁོ་ཕར་ཏེ་བཟོ་སྐྲུན་གྱི་ནང་ལུ་ཨིན་མས་ཟེར། དེ་ལས་མི་སྡེ་གི་ཁ་ཐུག་ལས་འདི་ཚུ་མནོ་བསམ་བཏང་ནི་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ཨ་ཙི་ཅིག་གཞན་དུ་ཟེར་ཏེ་དེ་སྦེ་བལྟ་དོ་བཟུམ་ཅིག་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ད་རིས་ཀྱི་གནས་སྟངས་ཡང་སྔོན་མ་ཡང་གནས་སྟངས་དེ་སྦེ་སྡོད་ནུག། ད་རིས་ཡང་གནས་སྟངས་ཨ་ནི་སྦེ་སྡོད་ནུག་ལགས། ད་ནཱ་ལས་ཕར་འབད་རུང་གནས་སྟངས་ཨ་ནི་སྦེ་ར་སྡོད་ནི་བཟུམ་ཅིག་ཚོརཝ་མས་ལགས། ག་དེ་སྦེ་ནཱ་གི་ཞིབ་འཚོལ་ལས་འབདཝ་ད་ལུ་ཏེ་འགྱུར་བཅོས་ཅིག་འོང་ནི་བཟུམ་ཅིག་ཚོརཝ་མས་ལགས། ད་འགྱུར་བཅོས་འོང་ན་མ་འོང་ན་འདི་ཁོ་རང་གི་ལག་པར་ཨིན་ལགས། ལགས། དེ་འབདཝ་ད་ང་བཅས་གཞུང་གི་ཁ་ཐུག་ལས་འཆར་གཞི་ལས་རིམ་བརྩམ་ན་མ་བརྩམ་ན་ང་བཅས་རའི་ལག་པར་ཨིན་ལགས། ལགས། ཏེ་དེ་འབདཝ་ལས་བརྟེན་ད་གཙོ་བོ་གཙོ་བོ་ར་ད་བསམ་སྤྱོད་ད་འདི་ཚུ་ང་བཅས་ཀྱིས་འགྱུར་བཅོས་འབད་དགོ་པ་ཅིན་ད་ལཱ་ཆུང་ཀུ་འབད་རུང་གནམ་མེད་ས་མེད་ལེགས་ཤོམ་ཨིན། དེ་སྦེ་འདི་དང་འདི་ཐོབ། ད་འདི་དང་འདི་ལེགས་ཤོམ་ཨིན་ཟེར་གོ་བ་བརྡ་སྤྲོད་ཀྱི་ལས་རིམ་ཀའུན་སི་ལིང་ཀ་རི་ཡར་ཀའུན་སི་ལིང་ཟེར་མི་འདི་ཚུ་ད་ཏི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 ་སྦེ་བཙུགས་ཏེ་ཆུང་ཀུ་སྒང་ལས་ར་ད་ཨ་རྟག་ར་ང་བཅས་ཀྱིས་ད་ཁྱོད་ཀྱི་ཀི་ལཱསི་ད་སི་ཀུལ་གྱི་ད་དེ་སྦེ་སྟོན་འོང་ཟེར་སླབ་སྦེ་འགྱོ་མི་བཏུབ་ལགས། ད་ང་བཅས་ད་ཕམ་ལས་འགོ་བཙུགས་ཏེ་གིས་ང་བཅས་སོ་ད་མི་སྡེ་ལས་འགོ་བཙུགས་ཏེ་གིས་ང་བཅས་མི་ངོ་ཤེསཔ་འདྲིས་ཤེསཔ་ལས་འགོ་བཙུགས་ཏེ་ག་ར་གིས་ཡོན་ཏན་འདི་སྟོན་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་བསམ་སྤྱོད་འདི་ང་བཅས་འགྱུར་བཅོས་འབད་དགོ་པ་ཅིན་ཀ་རི་ཡར་ཀའུན་སི་ལིང་ཨ་ནི་སྦེ་ལེགས་ཤོམ་སྦེ་ཞིབ་ཞིབ་སྦེ་ཁོང་བཟོ་སྦེ་འབད་བ་ཅིན་དེ་སྦེ་དཀའ་ངལ་འདི་མི་འབྱུང་པས་ཟེར། ད་འགྱུར་བ་འགྱུར་ཅིག་ཞུ་གེ་ལགས། ད་ད་རིས་ཅིག་ལཱ་གཡོག་གི་དཀའ་ངལ་འདི་སེལ་དགོ་པ་ཅིན་ང་བཅས་ར་གི་ད་རིག་རྩལ་འདི་ར་དགོཔ་ཨིན་མས་ལགས། སི་ཀིལསི་འདི་ར་དགོཔ་ཨིན་མས། ཏེ་འདི་ཚུ་ཡང་ཏེ་གཞུང་གི་ཁ་ཐུག་ལས་མཛད་དགོཔ་ག་ཅི་འདུག་ག། དེ་ལས་ད་རིས་ནཱ་གི་ཏེ་ཞིབ་འཚོལ་འབད་མི་ནང་ལུ་ཏེ་ང་བཅས་ར་འདི་ནང་ལུ་ཏེ་འདྲ་མ་འདྲ་གི་ཏེ་འདི་ནང་ལུ་ཁྱད་པར་འདི་ཚུ་ལེ་ཤ་ཆགས་ཏེ་གི་སྦེ་འདུག་ལགས། ད་ཨ་ནི་འབདཝ་ད་ལུ་ནཱ་གི་ཁ་ཐུག་ལས་འབད་བ་ཅིན་ད་རིས་ཏེ་ང་བཅས་ར་གི་ཏེ་བསླབ་བྱ་ཅིག་འདི་ནང་ལུ་ལམ་སྟོན་ཅིག་ཏེ་ག་ཅི་བཟུམ་ཅིག་ར་གནང་སྟེ་ཡོདཔ་ཨིན་ན་ཞུ་ཅིག་ལགས། ལགས་ལགས། ད་གཞུང་གི་ཁ་ཐུག་ལས་རྐྱངམ་ཅིག་གིས་མ་དོ་བར་ད་འཆར་གཞི་བརྩམ་མི་འདི་ཚུ་ད་ང་བཅས་ཨེ་ཇུ་ཀེ་ཊར་ཟེར་ད་སི་ཀུལ་ད་འདི་ཚུ་དེ་ལས་མི་སྡེ་འདི་ཚུ་ག་ར་གིས་ད་ཅོག་ར་འཐདཔ་སྦེ་ར་ང་བཅས་ན་གཞོན་གྱི་དཀའ་ངལ་འདི་ལུ་ད་བརྩོན་ཤུགས་བསྐྱེད་དགོཔ་འདི་ཁག་ཆེ་ཟེར་ལགས། ལགས། ད་འདི་དང་པ་ར་ད་ཅི་ཞུ་དོ་བཟུམ་སྦེ་ང་བཅས་ན་གཞོན་འདི་ཚུ་པི་རི་པེ་ཡར་འབད་ནི་གི་ད་གྲ་སྒྲིག་འབད་ནི་གི་རིག་རྩལ་དང་འདི་ཚུ་གནང་སྟེ་གིས་གྲ་སྒྲིག་འབད་ནི་གི་གཅིག། ལགས། དེ་ལས་ང་བཅས་སྒེར་སྡེ་དང་འདི་ཚུ་ནང་ལུ་ལཱ་གཡོག་གི་གོ་སྐབས་འདི་ཚུ་ཡར་དྲག་བཏང་ནི་དང་དེ་ལས་སེཕ་ཊི་མེ་ཇར་འདི་ཚུ་ཨ་ཙི་ཉུང་སུ་ཅིག་སྦེ་བཟོ་ནི་དང་ལེགས་ཤོམ་བཟོ་ནི་གཉིས། དེ་ལས་མཇུག་ར་ང་བཅས་ཀྱི་ཨ་ལུ་འདི་ཚུ་ལུ་གོ་བ་བརྡ་སྤྲོད་ཀྱི་ལས་རིམ་འདི་དང་འདི་དེ་སྦེ་ཨིན་ཟེར་སླབ་པའི་གི་བརྩམ་དགོཔ་གི་ལས་རིམ་འདི་ཚུ་འབད་འབད་མི་གི་གསུམ་འདི་འབད་དགོཔ་འདི་གནམ་མེད་ས་མེད་ངེས་ཏིག་ཨིན་པས་ཟེར་ལགས། ད་དེ་འབདཝ་ལས་བརྟེན་ང་བཅས་ར་གི་སྤྱི་རུབ་ཐོག་ལས་ད་ཅི་ཞུ་དོ་བཟུམ་སྦེ་3P མོ་ཌེལ་ཟེར་Prepare, Promote, Place གུ་བརྩོན་ཤུགས་བསྐྱེད་འབད་བ་ཅིན་ཏེ་ང་ར་གི་ད་ཞིབ་འཚོལ་ལས་འབད་འབད་བ་ཅིན་དེ་གིས་ལེགས་ཤོམ་འགྱོ་ནི་འོང་ཟེར་ད་དེ་སྦེ་ཡོད་པས་ལགས། ང་རའི་ཁ་ཐུག་ལས། ལགས་ལགས་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ཏེ་དོན་ཚན་འདི་གཙོ་ར་ཏེ་ད་རིས་ང་བཅས་ར་ནཱ་ཏེ་ལཱ་གཡོག་འགོ་དཔོན་གྱི་ཁ་ཐུག་ལས་ཏེ་འདི་ནང་ལུ་ཁོ་ར་གིས་ཏེ་ཞིབ་འཚོལ་ཅིག་མཛད་དེ་གིས་སྦེ་སྤྱིར་བཏང་ང་བཅས་ར་རྒྱལ་ཁབ་ཀྱི་གནས་སྟངས་ཏེ་ལཱ་གཡོག་མ་ཐོབ་པའི་དཀའ་ངལ་དེ་ལས་ང་བཅས་ར་ཏེ་རིག་རྩལ་དང་འབྲེལ་བའི་གི་འདི་ནང་ལུ་དཀའ་ངལ་འདི་ཚུ་ཡང་འདི་ནང་ལུ་ཏེ་འགྲིག་མ་འགྲིག་གི་ཏེ་ཐོག་ལས་སྦེ་འདི་ནང་ལུ་ཞིབ་འཚོལ་འབད་དེ་ཡོད་མི་གི་སྐོར་ལས་ཏེ་ང་བཅས་ཀྱི་ཏེ་དྲི་ལན་གྱི་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་སྒོ་ནོར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ནང་ལས་ཕར་མ་བདེན་པའི་གཏམ་ལམ་པི་སི་ཀིན་ཌི་ཟིས་འདི་གིས་མི་ལུ་གནོད་པ་དང་ དེ་བཟུམ་སྦེ་ཐོན་སྐྱེད་ཚུ་སྤྱོད་པའི་སྐབས་ལུ་ཉེན་ཁ་ཡོད་ཟེར་མི་དེ་གིས་མི་སྡེ་ལུ་ཚ་གྱང་ལང་བཅུག་སྟེ་འདུག་ཟེར་མས། ལམ་པི་སི་ཀིན་ཌི་ཟིས་དེ་གིས་མི་ལུ་གནོད་ཉེན་ག་ནི་ཡང་མེདཔ་མ་ཚད་ཐོན་སྐྱེད་ཚུ་བཟའ་ནི་དང་འཐུང་ནི་གི་དོན་ལུ་ཡང་ཉེན་ཁ་ཚུ་མེད་ཟེར་ཨིན་རུང་རང་གི་འཕྲོད་བསྟེན་གྱི་དོན་ལུ་ཨོམ་ཚུ་བཀོལ་སྦེ་བཞེས་གནང་ཟེར་མས། ལས་ཁུངས་ཀྱི་ཁ་ཐུག་ལས་ལམ་པི་སི་ཀིན་ཌི་ཟིས་ཀྱི་གདོང་ལེན་འབད་ཐབས་ལུ་ས་གནས་ཀྱི་གཞུང་དང་གཅིག་ཁར་མཉམ་འབྲེལ་འབད་དེ་སྨན་ཁབ་ཀྱི་ལས་རིམ་སྒྲིག་སྟེ་ཡོདཔ་ད་དེ་ཡང་སྤྱི་ཟླ་8པའི་སྤྱི་ཚེས་27གྱི་ནང་འཁོད་འབད་བ་ཅིན་གཡག་དང་བ་མེན་དེ་ལས་མ་ཧེ་ཚུ་བརྩིས་ཏེ་སེམས་ཅན་གྱི་གྲངས་ཀ་11867ལུ་སྨན་ཁབ་བཙུགས་ཡི་ཟེར་མས། དེ་འབདཝ་ལས་ག་ར་གིས་མ་བདེན་པའི་གཏམ་ཁྱབ་སྤེལ་འབད་ནི་ལས་འཛེམ་གནང་ཟེར་ཨིནམ་ད་ག་དེ་ཅིག་སྦེ་ཐེ་ཚོམ་རེ་ཆགས་པ་ཅིན་ལས་ཁུངས་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ན་ཐད་ཀར་ཨང་1244གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ཐད་ཀར་ཨང་1300ནང་ལུ་འབྲེལ་བ་འཐབ་ནི་གི་དུས་ཚོད་འདི་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཕར་འགྱངས་འབད་དེ་ཞབས་ཏོག་ཚུ་ཕུལ་འོང་ཟེར་མས། ཁ་གསལ་གྱི་དོན་ལུ་130000གི་ནང་ལུ་འབྲེལ་བ་འཐབ་གནང་ཟེར་མས། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། བྱ་རུང་སྒང་ལྷ་ཁང་ཉམས་གསོའི་ལས་འགུལ་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་ཁོངས་སུ་མཆོད་རྟེན་ལུ་སྦེ་རང་ཟླ་7པའི་ཚེས་13ལས་19 སྤྱི་ཟླ་8པའི་སྤྱི་ཚེས་29ལས་སྤྱི་ཟླ་9པའི་སྤྱི་ཚེས་3ཚུན་དབང་འདུས་ཕོ་བྲང་བྱ་རུང་སྒང་ལྷ་ཁང་གི་ནང་རྟེན་ཞབས་དྲུང་རིན་པོ་ཆེའི་ཕྱག་བཟོ་ངོ་མ་ཅིག་ཨིན་མི་ཏོག་གིས་བཞེངས་ཡོད་པའི་ཞབས་དྲུང་རང་འདྲ་མའི་སྐུ་འདྲ་གིས་གཙོས་པའི་གཞན་རྩ་ཅན་གྱི་ནང་རྟེན་ཆ་ཚང་ཅིག་དད་ཅན་མི་མང་ཡོངས་ལུ་མཇལ་ཁ་གནང་ནི་ཨིནམ་ད་དེའི་སྐབས་རྒྱལ་ཁབ་ཀྱི་སྐུ་རིམ་འབྱུང་བ་བཞིའི་ཉེན་ཚབས་བཟློག་ཐབས་དང་རང་སོའི་འགལ་རྐྱེན་བར་ཆད་ཞི་ཐབས་ལུ་ཉིན་གྲངས་དྲུག་གི་རིང་སྐྱབས་རྗེ་རྗེ་མཁན་མཆོག་གིས་མཛད་ཡོད་པའི་གསང་སྦས་བཀྲ་ཤིས་རེ་སྐོང་གི་བསང་མཆོད་དང་སྐྱབས་རྗེ་རྒྱས་པ་ཚུ་ཡང་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་ཕྱག་དང་སྐོར་ར་གནང་བར་བྱོན་གནང་ཟེར་ལས་རིམ་འགོ་འདྲེན་པ་གིས་ཞུ་བ་ཕུལཝ་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གློག་དང་འབྲེལ་བའི་བཟོ་རིག་འགོ་དཔོན་དང་ཡན་ལག་འགོ་དཔོན་འཕྲུལ་རིགཔ་དང་ཨ་ལོ་གཅེས་སྐྱོང་པའི་གི་དོན་ལུ་ས་སྟོང་ཚུ་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་དང་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bpc.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་རི་མོ་བཟོ་མཁསཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་དང་ས་སྟོང་འདི་གི་དོན་ལུ་ཞུ་ཡིག་བཙུགས་མི་ཚུ་མཐོ་རིམ་ཤེས་ཚད་ཡང་ན་གཙུག་ལག་འོག་མའི་ཤེས་ཚད་དེ་བཟུམ་སྦེ་སར་ཊི་ཕི་ཀེཊ་གི་ཤེས་ཚད་ཡོད་མི་ཚུ་དགོ་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ནི་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་གནང་ནི་དང་ཡང་ན་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་གནང་། རྡོ་རྗེ། དེ་ཕྱིན་ཆད་ཨ་རྟག་བྱིན་ད་ཝའི། ད་ལྟོ་མོ་ང་གཅིག་ཁར་སྡོད་པ་ཅིན་ངེའི་ལགཔ་གཡོག་བཀོལ་ནི་མས། ཤོག་ཤོག་ཅེ་ཅེ་མ་ངུ་ཤོག་ཨ་བུ་སྦེ་ཤོག། ཨ་མེ་ཏོག། ཨོ་མེ་ཏོག། ཨ་མེ་ཏོག་གི་འདབ་མ། འཇའ་ཆི་ཆི་འདུག་སྨོ། ཨ་ལུ་སྐྱེས་ཞིནམ་ལས་ཚུར་ཁོང་ཁྲོ་ཤུགས་སྦེ་ལང་ནི་འདི་རང་བཞིན་ཅིག་ཨིནམ་ད་མི་ཚེ་གསརཔ་ཅིག་སྦེ་མཇུག་འགྱོ་བའི་དུས་ཚོད་ལུ་གནས་སྟངས་ལཱ་ཁག་ཅིག་སྦེ་ཚོརཝ་ཨིན། ཨིན་རུང་དེ་བཟུམ་གྱི་ཚོར་སྣང་བྱུང་མི་འདི་རང་རྐྱངམ་ཅིག་ཨིན་ཟེར་མནོ་ནི་མི་འོང་། གདོང་ལེན་འབད་མ་ཚུགས་པའི་གནས་སྟངས་རེ་ཐོན་པ་ཅིན་ཨ་ལུ་འདི་རང་གི་ཁོང་ཁྲོ་ལས་ཉེན་སྲུང་འབད་ནིའི་དོན་ལུ་རང་གི་གཉེན་གྲོགས་དང་ཕམ་སྤུན་ཆ་ཡང་ན་ཆ་རོགས་ཚུ་ལས་རྒྱབ་སྐྱོར་ལེན་དགོ། དེ་གིས་རང་ངལ་འཚོ་ནི་ལུ་ཕན་ཐོགས་འབྱུང་ཚུགསཔ་ཨིན། Save the Children. འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་bbclhr2023@gmail.com ནང་ལུ་བཏང་རུང་བཏུབ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལམ་གསུམ་འཛོམས་དེ་ལས་ཁྲོམ་ཁ་ཐུག་གི་འཕྲང་ལམ་བདའ་སྟེ་མེན་པར་གཡོན་ཁ་ཐུག་ལས་ཡོད་པའི་སྐོར་ལམ་དེ་བདའ་སྟེ་འགྱོ་བའི་ནམ་དུས་ནང་ལུ་ལམ་གྱི་ཟུར་ཁ་ལུ་ལམ་འགྱོ་སྒོ་བདེ་ཏོག་ཏོ་སྦེ་བཟོ་ཡོད་པའི་ཟུར་ཁའི་ལྡུམ་ར་ཚུ་ནང་ལུ་མེ་ཏོག་ཚུ་བཙུགས་ཏེ་འཇའ་ཆི་ཆི་སྦེ་ཡོད་མི་དེའི་གདོང་ཁ་ལུ་ལམ་རྒྱ་གྲམ་དེ་རྒྱལཝ་ཅིག། ལམ་གྱི་གཡས་ཁ་ཐུག་ལུ་སྔོན་མ་གཡུས་འདི་ནང་ལས་ར་ཨིན་མི་དད་ཅན་གྱི་མི་ངོམ་ཅིག་གིས་མི་སྡེ་འདི་ནང་ལུ་སྡོད་མི་ཚུ་ཁྲོམ་གྱི་བྱིའུ་ལས་བཟུང་སྟེ་ད་ལྟོའི་བར་ཆད་སེལ་ནི་དང་ཁྱིམ་མི་ལམ་བཟང་ཐབས་ལུ་མ་ཎི་དུང་འཁོར་ཅིག་རྐྱབ་ཡོད་མི་དེ་མཐོང་ཚུགས། འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་འདིའི་ཁེ་ཕན་ལས་བརྟེན་ས་ཆ་རྒྱ་སྐྱེད་དང་ལེགས་བཅོས་འབད་དེ་མི་ངོམ་རང་སོའི་ལྷག་བསམ་དང་དམ་པའི་ཆོས་ཀྱི་བྱིན་རླབས་ལས་སྔོ་ལྗང་ལྡན་པའི་སྤང་ནང་ལུ་ན་ཆུང་ཚུ་རྩེདམོ་རྩེ་ས་དང་དད་མོས་ཅན་གྱི་རྒན་ཤོས་ཚུ་རྡོ་གཅལ་སྒྲིག་ཡོད་མི་འདི་གུ་ལས་བྱ་སྟབས་བདེ་བའི་ངང་ལས་སྐོར་ར་རྐྱབ་སའི་གི་ས་གོ་ཉམས་དགའ་ཏོག་ཏོ་ཅིག་ལུ་འགྱུར་ཏེ་ཡོད། མ་ཎི་དུང་འཁོར་འདི་ལས་འཕྲང་ལམ་རྫོགས་པའི་ཤུལ་ལུ་གཡས་ཁ་ཐུག་བསྐོར་ཏེ་འགྱོ་བའི་སྐབས་རྒྱལ་པོ་ཞིང་གི་ཚོད་བསྲེ་ཁྲོམ་འདི་མཐོང་ཚུགས། སྔོན་མ་འབད་བ་ཅིན་ས་གོ་འདི་ཁར་ཚོང་འབྲེལ་འཐབ་ས་ཅིག་ཨིན་ཏེ་འབད་རུང་མཐུན་རྐྱེན་འདི་ཨིན་ཟེརཝ་ག་ཅི་ཡང་མེད་དེ་འབད་རུང་སྐུ་བསོད་ཆེ་བའི་མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་གི་ཐུགས་ཀྱི་བརྩེ་བ་ལས་བརྟེན་ཚོང་འདུས་མགྲོན་པོ་ཚུ་ཉིན་ཆ་གཉིས་ཀྱི་དཀའ་སྡུག་མྱོང་མ་དགོ་པར་དེང་སང་དུས་ཀྱི་མཐུན་རྐྱེན་ཚུ་ཡོདཔ་མ་ཚད་རང་བཞིན་ལེགས་པའི་འཇམ་པའི་རྩྭ་དང་མེ་ཏོག་གིས་བསྐོར་བ་བཟོ་བཀོད་ལེགས་པའི་ཚོང་འབྲེལ་འཐབ་ས་ཅིག་ཡང་ཐོབ་སྟེ་འདུག། འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པ་འདི་ལས་བརྟེན་རྒྱལ་པོ་ཞིང་གི་ཁྲོམ་འདི་ཉམས་དགའ་ཞིང་སྐྱིད་པ་དཔེ་སྟོན་གྱི་ཁྲོམ་ཅིག་ལུ་འགྱུར་ཏེ་ཡོདཔ་ཨིན། Kuzuzangpo, welcome to the English News Bulletin of the BBS News. I am Sherub Dorji. Let's take a look at our headlines for the day. Health experts say men are more susceptible to die of suicide compared to women. Suicide numbers almost double among men. International parcel delays and complaints over new collection system spark concerns. And research proposes new solutions to address growing unemployment concerns. Now let's take a look at the details. Health experts say it is harder for men to express their emotions compared to women. This has led to high suicide rates in men. Data maintained by the Royal Bhutan Police show more males are dying by suicide compared to females in the past 4 years. Psychiatrists at the National Referral Hospital say when men attempt suicide, their methods are more extreme compared to women. In 2022 and 2021, out of the 212 cases of suicide recorded by the RBP, 144 were men. Similarly, in 2020 and 2019, there were 209 suicide cases with almost 140 men. According to the World Health Organization, more than twice as many males die due to suicide compared to females. Dr. Dambar Kumar Nirola, a psychiatrist with the National Referral Hospital, says men tend to suffer silently. Women are more forthcoming when it comes to seeking help, whereas men could also be suffering. But the thing is, many men tend to show that they are mentally strong. That's the perception that we have. Everybody think, "Oh, you are a man, you should be strong," and all that thing. So instead of seeking help, they might resort to sort of peer support, in which case sometimes they indulge in alcohol or drug or something like that, just to self-medicate themselves, and they may not seek help in time. According to a BBC News report, women are more likely to be diagnosed with depression and make suicide attempts. However, men are more likely to die by suicide. Renew, an organization which provides counseling services free of cost for all family members affected by domestic violence and gender-based violence, say despite the organization being open to all genders, men rarely come to seek help. Renew says the men who do not come to seek support are mostly those who suffer economic abuse at home. So it's mainly, one is economic abuse and followed by ཨ་ནི་ལགས emotional abuse. Renew སླབ་ད་ལུ they think that no, it's only for women ཨིན་མས་ཟེར་སླབ་འོང་པ། Because the last acronym, it itself stands for women ཟེར་འདུག་པ། And that's the wrong perception ཨིན་མས་ལགས། Renew སླབ་ད་ལུ it's not only for women ལགས, it's also for men as well ལགས. And there is no gender biasness or gender discrimination when it comes to Renew ལགས. This year, six men sought help from Renew along with 147 females, including four minors. Meanwhile, Dr. Nirola suggests not to ignore anyone you know may be suffering mentally. Moreover, he said to empathize with them rather than sympathizing. If you or anyone you know is in need of support, you can contact the PEMA Secretariat in their toll-free hotline number 1010 or 112. You can also get an appointment to see counselors in hospitals across the country. Singye Dema, BBS News. Police in Punakha have arrested a 20-year-old man for the rape of a 14-year-old girl student. The suspect was arrested last Friday following a complaint from one of the school authorities stating that the girl had given birth at the Wangdue Phodrang District Hospital. The suspect is a farmer and confessed to consensual sex with the victim sometime towards the end of last year. The girl, along with the baby, is in a stable condition as of now. The suspect is currently under police custody. A karaoke in Zhemgang has been shut down by the police. This happened after the karaoke was found violating the standard operation procedures. The incident happened last Thursday when a man reported to the police that his wife was missing. He was concerned about her sudden disappearance and suspected that something was wrong. During their investigation, the police followed different leads and gathered information from the husband's friends. Acting on a tip, police discovered that the missing women had been visiting a nearby karaoke. When they arrived at the karaoke, the police found the woman. She was involved in drinking and late-night karaoke with six young men who were also drinking and abusing marijuana. The case is under the Zhemgang Police. In the first ever community development exposition, the local leaders of Samdrup Jongkhar presented their community development plans, which were co-developed with the Gewog residents. The event held last Friday showcased a shift towards more inclusive and responsive approaches to meet the diverse needs and aspirations of all residents. Local leaders who took part in the exposition said planning activities are usually carried out by local government officials in consultation with local influencers. But they said they now understand the importance of inclusive community consultation to drive meaningful change. ད་ང་བཅས་BCMD གིས་འབད་ར་ད་རུང་ང་བཅས་ཀྱི་མི་སྡེ་གི་མར་ལུ་མི་སྡེ་ཨེཆ་ཨེཆ་སྦེ་དཔལ་འབྱོར་གོང་འཕེལ་ག་དེ་སྦེ་ BCMD had conducted a community evaluation on the method of development and community planning. We identified the issues of the community and prioritized the most prominent ones, which we are able to present today. ད་ཚབས་ཆེ་ཤོས་ག་དེ་ཨིན་ན་འདི་པ་ཡོ་རི་ཊའིཛ་འབད་བའི་ནང་ལུ་ཅིག་སྟོན་ནི་གི་གོ་སྐབས་ཅིག་ཨིན་པས་ལགས། འདི་གིས་ང་བཅས་ལུ་མ་འོངས་པ་ལུ་འཆར་གཞི་བརྩམ་ཐངས་ལགས་འཆར་གཞི་བརྩམ་ད་ལུ་གནམ་མེད་ས་མེད་ཕན་ཐོགས་འོང་ནི་མས། Such events will help us in future planning. Till now, the plans have been submitted to the Gewog Tshogde directly. The GNH-based toolkit allows planning to be done while consulting with women, the elderly, children, people with disabilities, and others. So it benefits not only one person, but all. ཡར་རྒྱས་གོང་འཕེལ་ག་ཅི་འབད་དེ་འབད་རུང་ར་མི་སེར་གཅིག་དང་གཉིས་ཀྱིས་མེན་པར་ཞིན་ན་ག་ར་ལུ་ཕན་ཐོགས་ནི་མས་ཟེར་ཞུ་ནི་ལགས། In July this year, a training of trainers TOT session was conducted for 40 local leaders from 11 gewogs of Samdrup Jongkhar to foster greater awareness and inclusivity in the consultation and planning process. The workshop provided a platform for local leaders to assess their communities from an economic, social, and environmental perspective by integrating gross national happiness principles. GNH based participatory གི་ཊུལ་ཀིཊསི་འདི་ལགས་ང་བཅས་ཀྱི་GNH གི་ཀ་ཆེན་བཞི་ལགས། The GNH-based participatory toolkit is formed within the GNH framework to help in recognizing the issue. There is a huge difference in the way they work now compared to the previous method. Now, with the tool, they can directly involve the community in identifying the issues. So their involvement makes a huge difference. ཁ་ཐུག་ལས་དཀའ་ངལ་དང་ཐབས་ལམ་ཚུ་ག་ར་ཁོང་གི་ཁ་ཐུག་ལས་འབད་འབདཝ་ད་ལུ་ད་ཁྱད་པར་གྱི་ཐད་ཁར་ལྷོདཔ་ད་ལུ་གནམ་མེད་ས་མེད་ཀྱི་ཁྱད་པར་ཅིག་འདུག་ཟེར་ཞུ་དོ་ལགས། We at BCMD believe that democracy is not a one-day event in 5 years, but a process. And in order to further democracy, it is important that ideas and developmental activities be shared. It's quite evident that local government leaders have not only involved participatory planning, but has become really inclusive. So this exposition is a statement. This exposition is an event where ideas are shared amongst stakeholders and to inspire local government leaders. The Bhutan Center for Media and Democracy, a civil society organization, organized the exposition to strengthen democracy at the grassroots. They hope to educate the local leaders on the role of democracy, accountability, and inclusive developmental planning. Tsering Deki for BBS News. Now, if you have parcels coming in from abroad at the Bhutan Post Office in Thimphu, expect longer periods before you get your hands on your parcel. Delays in the dispatch of international parcels from the post office have led to growing frustration among the people. People say the use of the new electronic customs management system, or ECMS, has made the parcel dispatch process complicated and lengthy. The ECMS was introduced by the Department of Revenue and Customs to reduce cost and ensure a smoother and more efficient trade environment. The new system is currently being implemented across all eight regional revenue and customs offices to streamline trade at the borders. However, the people who use the services of the post office to receive parcels from abroad are not happy with the long waiting periods to receive their parcels. One of the main complaints is the time it takes to collect parcels sent from abroad at the post office. People BBS talked to said that the ECMS has caused unnecessary delays and confusion when they go to the post office. The ECMS also requires taxpayer numbers or TPN numbers to process deliveries. However, for people who do not have taxpayer numbers, they say they are unable to collect parcels at the post office. The Department of Revenue and Customs said that they acknowledge the concerns. The department added that the ECMS is still in its initial stages of implementation and people would require time to get used to the new system. For those without taxpayer number, the department says that they can collect their parcels using their citizenship identity number. However, they need to have proof that they are not registered taxpayers. Meanwhile, officials from the Bhutan Post Office said, though the system was introduced with good intentions, the process of dispatching international parcels have been delayed. Earlier, the post office dispatched around 16 international parcels daily. With the introduction of the ECMS, only three to four international parcels are dispatched in a day. The Customs Department say that the current issue is temporary and that people will get used to the new system. Meanwhile, for those who rely on prompt and hassle-free deliveries, concerns still remain. With camera person Chimi Rinzin, Karma Samten Wangda, BBS News. The Finance Minister Namgay Tsering led a five-member delegation to the 7th Global Environment Facility, GEF Assembly held in Vancouver, Canada last week. The assembly, held every 4 years, is the highest governing body of GEF, bringing together representatives from 185 countries. Speaking as a panelist in a roundtable discussion, the finance minister shared about Bhutan's experiences in bringing policy coherence at the national level and the constitutional provisions of environmental and conservation and maintenance of forest cover. During the GEF Assembly, a new Global Biodiversity Framework Fund was created to ramp up investment in nature restoration and renewal. The minister also interacted with the members of the Bhutanese community in British Columbia. In Pemagatshel, a windstorm at around 7 this morning damaged more than 50 acres of maize plantation in Chongshing Gewog's Thongsa Chiwog. The maize field of 35 households in the Chiwog have been affected. Farmers are worried the storm might affect maize yield as it is their main crop. The Chiwog Tshogpa told BBS that the Gewog and agriculture officials are on their way to assess the damage. The persistent unemployment issue, particularly youth unemployment, has been a growing concern in the country. However, a recent research by one of the employment officers in the country sheds light on a potential solution. The research emphasizes the importance of encouraging school-to-work transition programs to bridge the skills gap in the job market. Phurba Sonam Waiba, an employment officer with the Ministry of Industry, Commerce and Employment, based his findings and learnings from the 10th, 11th and 12th five-year plans. Currently under review, the research recommends implementing the three Ps framework, prepare, promote and place, as a comprehensive approach to address unemployment. The 3P model can systematically address youth unemployment issues. And this logical 3P model is, like already mentioned, prepare, promote and place. Well, if we see today, we are more concentrated and the works and initiatives are more visible in terms of the last P portion, which is place, placement of job seekers here and there. So therefore, the very activities that we include in preparation, promotion of job seekers is also very equally important. He also suggested introducing school-to-work transition programs, including apprenticeships, industry-based learning programs, and internships. He added that these programs would play a vital role in addressing unemployment. According to the National Statistics Bureau, the current unemployment rate in the country stands at 5.9%, with the youth unemployment rate at 28.6%. Tashi Yangden, BBS News. Watch our reporter Tashi Yangden in conversation with Phurba Tsering Waiba delve into the details of his research aimed at tackling the country's persistent unemployment challenge right after the English news bulletin. So keep watching. Now, a 200-meter stretch of road leading towards Changangkha Middle Secondary School from the Thorilam in Thimphu is used by students and residents alike. For students, the road is a shorter walk to their school and keeps them away from traffic congestion, especially during peak hours. However, the stretch is not blacktopped, it's filled with potholes and becomes muddy when it rains. Parents who drive their children to school are calling for the road to be maintained. This is the shorter route leading to Changangkha School. The road also connects to Rinchen Kunphen Primary School. Parents prefer this road as it is shorter compared to the road which connects to the school from the Debum Lam. The majority of the parents use this road. However, with the road in dire condition, they say it is inconvenient to use the road. ང་བཅས་ནཱ་ལྕང་སྒང་ཁ་འདི་ཨ་ནི་ཨིན་ཀུ་ལུ་སིབ་འབད་ནི་འདི་གིས། As it is an inclusive school with SEND children, there are a few who cannot walk. Yet, they have to use this way as it is shorter from this road. There is a way from the other side, but due to traffic congestion, it is inconvenient. Hence, the majority of the people use this road. This road has huge potholes and there are puddles and no space for children to walk as there is no footpath. ཚུ་བཞག་འབད་ནི་འདི་གིས་ཏེ་ཆུ་འཁྱིལ་ཨ་ལུ་ལམ་འགྱོ་ས་མེད། ཨ་ནི་ལམ་འདི་འགྱོ་དགོཔ་ཅིག་འདུག་པ་ལགས། The road is in need of maintenance. When it rains, it becomes muddy. This way is used by students of both schools. If the road is maintained, it will benefit us all. ག་ལུ་ཕན་པ་ཅིག་འོང་ནི་མས་ལགས། According to the principal of the Changangkha Middle Secondary School, parents raise the issue about this road time and again. ཏེ་ང་བཅས་ཕམ་དང་སློབ་དཔོན་ཚུ་བང་ཞལ་འཛོམས་ནང་ལུ་ When we hold parent-teacher meetings, the parents frequently ask us if we can do anything regarding the road. We do tell them that we do things in our jurisdiction and when it concerns the area inside the school. But the area outside the school is not in our jurisdiction. The principal said that majority of the students and the parents use the road. ཆརཔ་རྐྱབ་པའི་སྒང་ལས་ཕམ་ཚུ་གིས་ When it rains, the parents come to drop their children and each parent comes with a vehicle. There is no parking space and we keep the students and teachers waiting in traffic, which is a challenge for us. The two schools have around 2,000 students, including 126 special educational needs students of Changangkha Middle Secondary School. Meanwhile, the Thimphu Thromde said they do not have any comment regarding the road's maintenance. This is Sonam Yuden for BBS News. A recap of the headlines. Health experts say men are more susceptible to die of suicide compared to women. Suicide numbers almost double among men. International parcel delays and complaints over new collection system spark concerns. And research proposes new solutions to address growing unemployment concerns. Now, in weather forecast from the National Centre for Hydrology and Meteorology, the next 3 days are expected to be partly to mostly cloudy with light rain expected over the country. And that's all we have from the newsroom for today. Head over to our website www.bbs.bt for more details. You can also find us on our social media platforms like Facebook, Twitter, Instagram, and YouTube. Do follow us. Thank you for watching. Bye-bye. The Department of Livestock notifies the general public that the misinformation about lumpy skin disease has led to unnecessary anxiety within the communities. It has come to our attention that misleading information has been circulating in various social media platforms regarding the potential of lumpy skin disease to affect human and on the safety of consuming milk or dairy products. The department reiterates that lumpy skin disease is not transmissible to humans and the circulating misinformation is entirely baseless. There is no risk associated with consuming milk or dairy products. However, the department strongly advises the general public to consume milk after proper boiling. To address the ongoing LSD outbreak situation effectively, the Department of Livestock, with support from local government, has launched a mass vaccination campaign against LSD across the country. As of August 27, 2023, a total of 20,867 cattle populations, including yaks, mithuns and buffaloes, have been vaccinated against LSD. The department kindly urged the general population to avoid sharing unverified information that can contribute to unnecessary panic. Should you have any doubts or require clarification, please do not hesitate to reach out to the Department of Livestock or contact us via toll-free number 1244. Discover the magic of lather-rich and sparkling washing with Druk detergent, brought to you by Touch from Heaven at an affordable price. Its fragrance leaves your clothes with refreshing perfume. Now, buy a 5 kg pack and get a tub free, and buy a 2 kg pack and get a bucket free. Don't miss out. Choose Druk detergent as your partner in washing. The Druk Air Corporation Limited informs all its valued customers that they have extended their operational hours for call center from 7 a.m. to 9 p.m. For more details, please call its toll-free number 1300, and for international callers, call +9758 276430. The Bhutan Power Corporation Limited announces vacancies for the post of electrical engineers, section officers, technicians, and daycare facilitators. Interested eligible candidates above the age of 18 years may submit your applications along with the relevant documents. For details, please log on to www.bpc.bt. The Jarugong Lhakhang renovation project, Atang Gewog in Wangdue Phodrang announces that there will be Nangten Chelkha or sacred religious objects on display at the Memorial Chorten in Thimphu from 29th of August till 3rd of September 2023. The sacred Nangtens belong to Jarugong Lhakhang under Wangdue Phodrang, and one of the Nangtens include Zhabdrung Rinpoche's handmade rice statue of Zhabdrung Rangdarma. The Chelkha will also be accompanied by Sangpe Tashi Rekong Sangcho, written by His Holiness the 17th Je Khenpo, and Jabzhi Gepa rituals to mitigate natural disasters and also to overcome individuals' defilements and obstacles in life. Therefore, all devotees are cordially invited by the organizers to receive the blessings. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service is pleased to announce vacancies for the post of two studio technicians, one transmission technician, and one IT technician. Interested candidates are encouraged to submit your applications along with the relevant documents within 31st of August 2023 before 5 p.m. Applicants may also email your applications via bbsclhr2023@gmail.com. For details, please visit our website www.bbs.bt or contact HR section at 02322600 during office hours. The Bhutan Broadcasting Service would like to announce the vacancies for two graphics designers. Interested applicants must have a bachelor's degree or diploma or certificate in graphics design and should have experience as a graphic designer or in related field. Further, applicants should be proficient in 3D Max or Blender or Adobe AE or Adobe Premiere and other relevant software. Candidates fulfilling the set eligibility criteria may apply along with all relevant documents within 31st of August 2023 before 5 p.m., or applicants can email your application to bbsclhr2023@gmail.com. For detailed information, please log on to our website www.bbs.bt or contact the HR section at 02322600 during office hours. Greetings and a warm welcome. I am Tashi Yangden. According to the National Statistical Bureau, the current unemployment rate in the country stands at 5.9%, out of which over 28% are youth unemployment. Today, we are joined by a researcher who has researched on the unemployment status of the country. I'd like to welcome Mr. Phurba Sonam Waiba, an employment officer with the Ministry of Industry, Commerce and Employment. For our viewers' kind notice, Mr. Waiba is not representing his organization, but he will be representing himself as a researcher, and our program will be covering aspects from his research only. Mr. Waiba, please tell us something about your research and the objective for conducting this research. The topic of the research that I covered is youth unemployment in Bhutan, a meta-analysis, lessons and perspectives. So, based on the current labor market information as well as the reports and publications. To further elaborate, it is to understand the concepts of unemployment, especially youth unemployment, both globally and internationally in the context of Bhutan. While the research aims to analyze the trends, findings from 10th, 11th and 12th five-year plans and derive insights to guide our future policy decisions related to employment. So the study aims to learn from the past labor market trends, inform policy decisions, primary goal being extracting major findings and insights from those available information. And it tries to basically offer a question of logic, nature and priority areas of discussion and rethinking rather than explicit recommendations. Thank you. Since you have based your research with reference from the 10th, 11th and 12th five-year plans, what are some of the learnings and findings? Well, the findings from the study indicate that in the first place, Bhutan has managed to keep unemployment rates comparatively low. Having said that, youth unemployment has been a growing concern, and in particular, urban youth unemployment. And the second thing is, despite economic growth, the relationship between GDP and unemployment is strange in case of Bhutan, with economic growth not translating to reduced unemployment. The third thing is factors which contribute to this include mismatch of skills, changing work attitudes, and lack of pro-employment economic growth. And finally, as per the thematic analysis of the study, it comes out loud and clear that the sole factor leading to unemployment in Bhutan is employment triangle. So the three vertices of the triangle is skills mismatch, work attitude, and lack of pro-employment economic growth. We'd like to display a graph for our audience. The graph represents GDP, unemployment, and youth unemployment in Bhutan. The triangle represents the GDP, the circle represents the employment, and the star represents youth unemployment in Bhutan. Please explain why youth unemployment is not reducing despite the growing GDP in the country. It shows that the economic growth is non-pro-employment. Actually, basically, it has to be, while the economy rises, youth unemployment should also rise. So many should have been getting jobs. However, whereas it is little uncomfortable and strange in case of Bhutan. So therefore, this is because of non-pro-employment, even if there is increase in economy. So therefore, changing working perceptions, perceptions to private job security, and many other factors play a big role in this. Bhutan traditionally had an agrarian economy, so how has Bhutan's transition from an agrarian economy to a more diverse economy affected unemployment, especially among youth? Yes. I have made a direct reference to one of the authors who have published on Bhutan being an agrarian economy, where in the past more number of members in the family would be an asset in the farms, to work in the farms, to help the family or the household. Whereas today, as we transition from agrarian to more diverse economy, that has brought changes, that has introduced challenges, and that is solely because of alignment of an individual to the labor market. So as the number increases, this is bound to happen. And this transition has contributed to rise, increased rural to urban migration, then changed working attitude, and thereby increased youth unemployment. So therefore, this is specifically due to skills mismatch and changed work attitudes. What we say already visible from Gungtong, now it is becoming Gyaltong. So therefore, change in skills mismatch and transition from agrarian to more diverse economy is some kind of disadvantage at this front. The Ministry of Industry, Commerce and Employment is already conducting various intervention methods in order to curb the unemployment and youth unemployment issue in the country. What more do you think has to be done? Well, the ministry has been doing some of the core aspects of reducing youth unemployment in the country. Well, having said that, some of the few recommendations that I would make to help or propose some of the ideas or strategies to reduce unemployment in Bhutan. One should be introducing programs to facilitate smoother school to work transition programs. That is one vivid recommendation I would make, such as apprenticeship programs, internship program, industry-based learning programs. On the other hand, we should also promote, in the face of very big decline towards private sector jobs, to promote private sector jobs as secure and attractive employment option. Well, the third is it should have changed mindset or attitudes in our youth or job seekers. So therefore, develop comprehensive career counseling and guidance programs. With that, we have to foster collaboration between government and cross-sectoral agencies, and investment in sectors which has high potential for job creations, that is pro-employment, employment creation economy. So therefore, incentivizing those sectors with high potential is one. So therefore, in a nutshell, I would say embrace the 3P model of prepare, promote, and place. So which will in turn try to touch on the vertices of the employment triangle, which is educational deficit, work attitude, and demographic transformation. How do you envision your 3P model recommendation in helping reduce youth unemployment and bridging the education employment gap? Well, it might not necessarily bridge the education and employment gap. However, considering the overall labor market scenario of the country, the 3P model can systematically address youth unemployment issues. And this logical 3P model is, like already mentioned, prepare, promote, and place. Well, if we see today, we are more concentrated and the works and initiatives are more visible in terms of the last P portion, which is place, placement of job seekers here and there. So therefore, the very activities that we include in preparation, promotion of job seekers is also very equally important. So therefore, it should be work attitude by parents and counselors as well, by the community, by the environment they are projected to is also equally important in preparing our youth or individuals for the job market. The second P is promote. Now, we promote a decent working environment. We promote diverse opportunities. We promote a scenario whereby private sector jobs are secure and stable, and we promote dignity of labor. We promote pro-employment economic growth. So those are the areas where we promote our employment and we promote diverse opportunities in the face of increasing unemployment issues. And the ultimate P is place. We place the job seekers, we help them navigate systematically, smoothly through the labor market. We place them to make a living. Programs in country as well as ex-country. And this should be a shared cross-sectoral responsibility of placement or job creation. That's all. How can educational institutions play a role in upskilling and providing skills to students so that they can adapt to the labor market, so that they can find jobs that, so they can be capable of jobs that are most demanded by employees in the job market? Well, considering the objective and the vision of education institutes in terms of promoting literacy and numeracy, there is a minimal role of educational institutes to preparing an individual in the job market, in the face of a job market. They are bound to equip an individual with numeracy and literacy skills instead of being able to employable in the job market. So rather, parents, community, as per a theory which is called theory of planned behavior, whereby personal belief, social belief, and perceived behavioral control are three major factors that influence an individual to act or not onto one's intention. So therefore, community, counselors, family, and relatives are the main areas, tapping points, who can change an attitude or prepare an individual to face the job market. So therefore, if at all education system has to play a role in this critical area, it will be the educational institutes, the training institutes. So that should be left upon the will of an individual to take it or not as per their need and as per their fit in the job market. Considering the current problem of attrition, how can organizations and employers do better so as to retain their employees? Well, that aspect hasn't been covered in the study. However, based on my past research, which I did on entrepreneurial behavior of our university graduates, we have two to three models, more theories of motivation. One common is Herzberg two-factor theory. The another is Maslow's hierarchy of need theory and other motivational theories. So therefore, all those theories talk about is intrinsic and extrinsic motivations. So therefore, if we are to develop the private sector to make job satisfaction or to make the employee well-being more compared to how it is now, then tapping onto intrinsic as well as extrinsic factors or motivational areas is a must thing. So there are few areas or few recommendations that I would make out of the Herzberg two-factor theory. So provide competitive compensation and benefits, one. Then offer career growth and skills development opportunity. Well, it can be also positive working environment and values of employee and work. Also, promoting open communication and feedback system, a workplace where there are safety measures and a sense of belongingness and community development in the organization itself would promote job satisfaction in an organization. Something interesting that I've noted from your research is, I quote, "Higher education, higher unemployment." Please explain. Well, higher education, higher the unemployment is something interesting I too found while I tried to do the analysis and found quite contrasting to see individuals with active job preference or comfort zone, and they do not move from that comfort zone. So higher we have the qualification, higher is the restrictive nature, and we have the solid comfort zone. So we are restricting ourselves to move, mobility of ourselves in the labor market. Whereas compared to lower levels or lower qualified individuals, they are open and broad. So therefore, they are available everywhere. The second thing is, let us look at nature of job. The nature of job in the sense, higher qualified individuals are always looking, they look for regular employed or regularly paid jobs instead of contractual or temporary jobs. Whereas in case of lower qualified individuals, they are open and broad. The third is work attitude or perception. So as we educate ourselves, we win away, we keep distance away from manual and labor intensive jobs. Whereas those individuals who have lower qualifications, they are okay with what they have. So these three factors play a major role in restricting as well as reducing employment of higher individuals, higher qualified individuals. So therefore, higher the qualification, higher is the unemployment. Moving on to work attitude, which is one of the factors of employment triangle. What is work attitude and what factors contribute to this work attitude? Work attitude is one of the vertices of the employment triangle. So it is an individual's mindset, perception, or disposition to a work. In a way, it is their willingness to work or be a part of various types of work or skills programs, and this attitude leads them to being a part of that particular agency or a sector. So therefore, work attitude is defined as per the theory of planned behavior, as I already mentioned, by cultural norms, by societal perceptions, by education and upbringing. So just like we say in the past, "དྲག་ཤོས་འབད་དགོ་སྨ་རེ." So that is actually feeding us to culturally sensitive or culturally developed notion of being a high level officer or an employee. So therefore, that is work attitude, and that is an example of cultural norm or belief playing a big part in determining work attitude of an individual. What do you have to say about changing perspectives about certain types of work, such as you mentioned, could be labor work, manual work? Okay. I would like to mention this on the front of theory of planned behavior, where to change perceptions, it is a daunting task and a very, very big task. So, having said that, there are few models or areas where we can work on to changing behavior of an individual. So, emphasis on personal belief. As per the theory of planned behavior, if emphasis on personal belief, social influence, and perceived behavioral control can make a difference in changing one's work attitude. So, for example, career counseling and guidance is one. Dignity of labor, the concept of future of work is another to changing the work attitude. Media influences trying to reshape the public perception of very manual and labor intensive works is one in this era, and incentivizing or rewarding those individuals who have excelled and done good in those already negatively perceived workplaces or occupations is some of the areas where we can work on changing work attitude. You did mention previously about fostering collaboration between private sector and the government. So, what do you have to say about this? Please elaborate. Well, youth unemployment is a multifaceted and a cross-sectoral mandate, and it demands collaboration between private sector and government as well. So, in order to promote collaboration and cooperation among the sectors. We have to engage ourselves in regular dialogues or forums on relating to youth and employment issues. Another is we promote joint initiatives and activities relating to unemployment and youth unemployment in the country. We also provide incentives for private sector companies who promote or who invest in training and development, well-being of their employees. Another is we create conducive policy environments and systematically look at the well-being of our human resource of the sectors. And in essence, we promote the 3P model as shared responsibility and not as how we perceive it as today, just the role or a mandate of MoICE. So it should be a shared responsibility. Based on your research, if there is one actionable step that you'd like the policymaker or maybe educators or citizens to take, what would that be? Definitely the 3P model. So 3P model will come as one of the most actionable as well as near to my heart step or a recommendation of out of the research. So by focusing on preparing job seekers with relevant skills, by promoting diverse employment opportunities and sectors of engagement, and facilitating the placement of an individual, Bhutan can address the root causes of employment and unemployment in the country. So therefore, parents, community representatives, sections of society, schools and academic institutions should come together in the first place to prepare our job seekers. That will be the first P. Economy, cross-sectoral agencies, Bhutanese labor market, and the industries in the second place must join hand in hand to promote diverse opportunities and decent workplace. And ultimately, the business owners, the Jindas, private companies, and the Royal Government of Bhutan must unite and place our youths for sustainable livelihood. So that would be the key message or one actionable step to put forward for the policymakers, educators and citizens. That was Mr. Phurba Sonam Waiba. In this program, we covered on factors leading to youth unemployment and unemployment issue in the country, and we also talked on Mr. Waiba's recommendations to help tackle this issue. We also talked on private sector growth and need for more collaboration between the government and the private sector. We also talked on need for cross-sectional collaboration so as to create more conducive job market. That is it for the program. Thank you for watching. Take care and goodbye. The Department of Livestock notifies the general public that the misinformation about lumpy skin disease has led to unnecessary anxiety within the communities. It has come to attention that misleading information has been circulating in various social media platforms regarding the potential of lumpy skin disease to affect human and on the safety of consuming milk or dairy products. The department reiterates that lumpy skin disease is not transmissible to humans and the circulating misinformation is entirely baseless. There is no risk associated with consuming milk or dairy products. However, the department strongly advises the general public to consume milk after proper boiling. To address the ongoing LSD outbreak situation effectively, the Department of Livestock, with support from local government, has launched a mass vaccination campaign against LSD across the country. As of August 27, 2023, a total of 20,867 cattle populations, including yaks, mithuns and buffaloes have been vaccinated against LSD. The department kindly urged the general population to avoid sharing unverified information that can contribute to unnecessary panic. Should you have any doubts or require clarification, please do not hesitate to reach out to the Department of Livestock or contact us via toll-free number 1244. Discover the magic of lather-rich and sparkling washing with Druk detergent, brought to you by Touch from Heaven at an affordable price. Its fragrance leaves your clothes with refreshing perfume. Now, buy a 5 kg pack and get a tub free, and buy a 2 kg pack and get a bucket free. Don't miss out. Choose Druk detergent as your partner in washing. The Druk Air Corporation Limited informs all its valued customers that they have extended their operational hours for call center from 7 a.m. to 9 p.m. For more details, please call its toll-free number 1300, and for international callers, call +9758276430. The Bhutan Power Corporation Limited announces vacancies for the post of electrical engineers, section officers, technicians, and daycare facilitators. Interested eligible candidates above the age of 18 years may submit your applications along with the relevant documents. For details, please log on to www.bpc.bt. The Jarugang Lhakhang renovation project, Atang Gewog in Wangdue Phodrang announces that there will be Nangten Chelkha or sacred religious objects on display at the Memorial Chorten in Thimphu from 29th of August till 3rd of September 2023. The sacred Nangtens belong to Jarugang Lhakhang under Wangdue Phodrang, and one of the Nangtens include Zhabdrung Rinpoche's handmade rice statue of Zhabdrung Rangdarma. The Chelkha will also be accompanied by Sangpe Tashi Rekong Sangcho, written by His Holiness the 17th Je Khenpo, and Jabzhi Gepa rituals to mitigate natural disasters and also to overcome individuals' defilements and obstacles in life. Therefore, all devotees are cordially invited by the organizers to receive the blessings. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service is pleased to announce vacancies for the posts of two studio technicians, one transmission technician, and one IT technician. Interested candidates are encouraged to submit your applications along with the relevant documents within 31st of August 2023 before 5 p.m. Applicants may also email your applications via bbsclhr2023@gmail.com. For details, please visit our website www.bbs.bt or contact HR section at 02322600 during office hours. The Bhutan Broadcasting Service would like to announce the vacancies for two graphics designers. Interested applicants must have a bachelor's degree or diploma or certificate in graphics design and should have experience as a graphic designer or in related field. Further, applicants should be proficient in 3D Max or Blender or Adobe AE or Adobe Premiere and other relevant software. Candidates fulfilling the set eligibility criteria may apply along with all relevant documents within 31st of August 2023 before 5 p.m., or applicants can email your application to bbsclhr2023@gmail.com. For detailed information, please log on to our website www.bbs.bt or contact the HR section at 02322600 during office hours. Kuzuzangpo, welcome to the English News Bulletin of the BBS News. I am Sherab Dorji. Let's take a look at our headlines for the day. Health experts say men are more susceptible to die of suicide compared to women. Suicide numbers almost double among men. International parcel delays and complaints over new collection system spark concerns. And research proposes new solutions to address growing unemployment concerns. Now let's take a look at the details. Health experts say it is harder for men to express their emotions compared to women. This has led to high suicide rates in men. Data maintained by the Royal Bhutan Police show more males are dying by suicide compared to females in the past 4 years. Psychiatrists at the National Referral Hospital say when men attempt suicide, their methods are more extreme compared to women. In 2022 and 2021, out of the 212 cases of suicide recorded by the RBP, 144 were men. Similarly, in 2020 and 2019, there were 209 suicide cases with almost 140 men. According to the World Health Organization, more than twice as many males die due to suicide compared to females. Dr. Dambar Kumar Nirola, a psychiatrist with the National Referral Hospital, says men tend to suffer silently. Women are more forthcoming when it comes to seeking help, whereas men could also be suffering. But the thing is, many men tend to show that they are mentally strong. That's the perception that we have. Everybody think, "Oh, you are a man, you should be strong," and all that thing. So instead of seeking help, they might resort to sort of peer support, in which case sometimes they indulge in alcohol or drug or something like that, just to self-medicate themselves, and they may not seek help in time. According to a BBC News report, women are more likely to be diagnosed with depression and make suicide attempts. However, men are more likely to die by suicide. Renew, an organization which provides counseling services free of cost for all family members affected by domestic violence and gender-based violence, say despite the organization being open to all genders, men rarely come to seek help. Renew says the men who do not come to seek support are mostly those who suffer economic abuse at home. So it's mainly, one is economic abuse and followed by ཨ་ནི་ལགས emotional abuse. Renew སླབ་ད་ལུ they think that no, it's only for women ཨིན་མས་ཟེར་སླབ་འོང་པ། Because the last acronym, it itself stands for women ཟེར་འདུག་པ། And that's a wrong perception ཨིན་མས་ལགས། Renew སླབ་ད་ལུ it's not only for women ལགས, it's also for men as well ལགས. And there is no gender biasness or gender discrimination when it comes to Renew ལགས. This year, six men sought help from Renew along with 147 females, including four minors. Meanwhile, Dr. Nirola suggests not to ignore anyone you know may be suffering mentally. Moreover, he said to empathize with them rather than sympathizing. If you or anyone you know is in need of support, you can contact the PEMA Secretariat in their toll-free hotline number 1010 or 112. You can also get an appointment to see counselors in hospitals across the country. Singye Dema, BBS News. Police in Punakha have arrested a 20-year-old man for the rape of a 14-year-old girl student. The suspect was arrested last Friday following a complaint from one of the school authorities stating that the girl had given birth at the Wangdue Phodrang District Hospital. The suspect is a farmer and confessed to consensual sex with the victim sometime towards the end of last year. The girl, along with the baby, is in a stable condition as of now. The suspect is currently under police custody. A karaoke in Zhemgang has been shut down by the police. This happened after the karaoke was found violating the standard operation procedures. The incident happened last Thursday when a man reported to the police that his wife was missing. He was concerned about her sudden disappearance and suspected that something was wrong. During their investigation, the police followed different leads and gathered information from the husband's friends. Acting on a tip, police discovered that the missing woman had been visiting a nearby karaoke. When they arrived at the karaoke, the police found the woman. She was involved in drinking and late-night karaoke with six young men who were also drinking and abusing marijuana. The case is under the Zhemgang Police. In the first ever community development exposition, the local leaders of Samdrup Jongkhar presented their community development plans, which were co-developed with the Gewog residents. The event held last Friday showcased a shift towards more inclusive and responsive approaches to meet the diverse needs and aspirations of all residents. Local leaders who took part in the exposition said planning activities are usually carried out by local government officials in consultation with local influencers. But they said they now understand the importance of inclusive community consultation to drive meaningful change. ད་ང་བཅས་BCMD གིས་འབད་ར་ད་རུང་ང་བཅས་ཀྱི་མི་སྡེ་གི་མ་ལུ་མི་སྡེ་ཨེཆ་ཨེཆ་སྦེ་དཔལ་འབྱོར་གོང་འཕེལ་ག་དེ་སྦེ་ BCMD had conducted a community evaluation on the method of development and community planning. We identified the issues of the community and prioritized the most prominent ones, which we are able to present today. ད་ཚབས་ཆེ་ཤོས་ག་དེ་ཨིན་ན་འདི་པ་ཡོ་རི་ཊའིཛ་འབད་བའི་ནང་ལུ་ཅིག་སྟོན་ནི་གི་གོ་སྐབས་ཅིག་ཨིན་པས་ལགས། འདི་གིས་ང་བཅས་ལུ་མ་འོངས་པ་ལུ་འཆར་གཞི་བརྩམ་ཐངས་ལགས་འཆར་གཞི་བརྩམ་ད་ལུ་གནམ་མེད་ས་མེད་ཕན་ཐོགས་འོང་ནི་མས། Such events will help us in future planning. Till now, the plans have been submitted to the Gewog Tshogde directly. The GNH-based toolkit allows planning to be done while consulting with women, the elderly, children, people with disabilities, and others. So it benefits not only one person, but all. ཡར་རྒྱས་གོང་འཕེལ་ག་ཅི་འབད་དེ་འབད་རུང་ར་མི་སེར་གཅིག་དང་གཉིས་ཀྱིས་མེན་པར་ཞིན་ན་ག་ར་ལུ་ཕན་ཐོགས་ནི་མས་ཟེར་ཞུ་ནི་ལགས། In July this year, a training of trainers TOT session was conducted for 40 local leaders from 11 gewogs of Samdrup Jongkhar to foster greater awareness and inclusivity in the consultation and planning process. The workshop provided a platform for local leaders to assess their communities from an economic, social, and environmental perspective by integrating gross national happiness principles. GNH based participatory གི་ཊུལ་ཀིཊསི་འདི་ལགས་ང་བཅས་ཀྱི་GNH གི་ཀ་ཆེན་བཞི་ལགས། The GNH-based participatory toolkit is formed within the GNH framework to help in recognizing the issue. There is a huge difference in the way they work now compared to the previous method. Now, with the tool, they can directly involve the community in identifying the issues. So their involvement makes a huge difference. ཁ་ཐུག་ལས་དཀའ་ངལ་དང་ཐབས་ལམ་ཚུ་ག་ར་ཁོང་གི་ཁ་ཐུག་ལས་འབད་འབདཝ་ད་ལུ་ད་ཁྱད་པར་གྱི་ཐད་ཁར་ལྷོདཔ་ད་ལུ་གནམ་མེད་ས་མེད་ཀྱི་ཁྱད་པར་ཅིག་འདུག་ཟེར་ཞུ་དོ་ལགས། We at BCMD believe that democracy is not a one-day event in 5 years, but a process. And in order to further democracy, it is important that ideas and developmental activities be shared. It's quite evident that local government leaders have not only involved participatory planning, but has become really inclusive. So this exposition is a statement. This exposition is an event where ideas are shared amongst stakeholders and to inspire local government leaders. The Bhutan Center for Media and Democracy, a civil society organization, organized the exposition to strengthen democracy at the grassroots. They hope to educate the local leaders on the role of democracy, accountability, and inclusive developmental planning. Tsering Deki for BBS News. Now, if you have parcels coming in from abroad at the Bhutan Post Office in Thimphu, expect longer periods before you get your hands on your parcel. Delays in the dispatch of international parcels from the post office have led to growing frustration among the people. People say the use of the new electronic customs management system, or ECMS, has made the parcel dispatch process complicated and lengthy. The ECMS was introduced by the Department of Revenue and Customs to reduce cost and ensure a smoother and more efficient trade environment. The new system is currently being implemented across all eight regional revenue and customs offices to streamline trade at the borders. However, the people who use the services of the post office to receive parcels from abroad are not happy with the long waiting periods to receive their parcels. One of the main complaints is the time it takes to collect parcels sent from abroad at the post office. People BBS talked to said that the ECMS has caused unnecessary delays and confusion when they go to the post office. The ECMS also requires taxpayer numbers or TPN numbers to process deliveries. However, for people who do not have taxpayer numbers, they say they are unable to collect parcels at the post office. The Department of Revenue and Customs said that they acknowledge the concerns. The department added that the ECMS is still in its initial stages of implementation and people would require time to get used to the new system. For those without taxpayer number, the department says that they can collect their parcels using their citizenship identity number. However, they need to have proof that they are not registered taxpayers. Meanwhile, officials from the Bhutan Post Office said, though the system was introduced with good intentions, the process of dispatching international parcels have been delayed. Earlier, the post office dispatched around 16 international parcels daily. With the introduction of the ECMS, only three to four international parcels are dispatched in a day. The Customs Department say that the current issue is temporary and that people will get used to the new system. Meanwhile, for those who rely on prompt and hassle-free deliveries, concerns still remain. With camera person Chimi Rinzin, Karma Samten Wangda, BBS News. The Finance Minister Namgay Tsering led a five-member delegation to the 7th Global Environment Facility, GEF Assembly held in Vancouver, Canada last week. The assembly, held every 4 years, is the highest governing body of GEF, bringing together representatives from 185 countries. Speaking as a panelist in a roundtable discussion, the finance minister shared about Bhutan's experiences in bringing policy coherence at the national level and the constitutional provisions of environmental and conservation and maintenance of forest cover. During the GEF Assembly, a new Global Biodiversity Framework Fund was created to ramp up investment in nature restoration and renewal. The minister also interacted with the members of the Bhutanese community in British Columbia. In Pemagatshel, a windstorm at around 7 this morning damaged more than 50 acres of maize plantation in Chongshing Gewog's Thongsa Chiwog. The maize field of 35 households in the Chiwog have been affected. Farmers are worried the storm might affect maize yield as it is their main crop. The Chiwog Tshogpa told BBS that the Gewog and agriculture officials are on their way to assess the damage. The persistent unemployment issue, particularly youth unemployment, has been a growing concern in the country. However, a recent research by one of the employment officers in the country sheds light on a potential solution. The research emphasizes the importance of encouraging school-to-work transition programs to bridge the skills gap in the job market. Phurba Sonam Waiba, an employment officer with the Ministry of Industry, Commerce and Employment, based his findings and learnings from the 10th, 11th and 12th Five-Year Plans. Currently under review, the research recommends implementing the Three Ps framework, prepare, promote and place, as a comprehensive approach to address unemployment. The 3P model can systematically address youth unemployment issues. And this logical 3P model is, like already mentioned, prepare, promote and place. Well, if we see today, we are more concentrated and the works and initiatives are more visible in terms of the last P portion, which is place, placement of job seekers here and there. So therefore, the very activities that we include in preparation, promotion of job seekers is also very equally important. He also suggested introducing school-to-work transition programs, including apprenticeships, industry-based learning programs, and internships. He added that these programs would play a vital role in addressing unemployment. According to the National Statistics Bureau, the current unemployment rate in the country stands at 5.9%, with the youth unemployment rate at 28.6%. Tashi Yangden, BBS News. Watch our reporter Tashi Yangden in conversation with Phurba Tshering Waiba delve into the details of his research aimed at tackling the country's persistent unemployment challenge right after the English news bulletin. So keep watching. Now, a 200-meter stretch of road leading towards Changangkha Middle Secondary School from the Thori Lam in Thimphu is used by students and residents alike. For students, the road is a shorter walk to their school and keeps them away from traffic congestion, especially during peak hours. However, the stretch is not blacktopped, it's filled with potholes and becomes muddy when it rains. Parents who drive their children to school are calling for the road to be maintained. This is the shorter route leading to Changangkha School. The road also connects to Rinchen Kunphen Primary School. Parents prefer this road as it is shorter compared to the road which connects to the school from the Debum Lam. The majority of the parents use this road. However, with the road in dire condition, they say it is inconvenient to use the road. ང་བཅས་ནཱ་ལྕང་སྒང་ཁ་འདི་ཨ་ནི་ཨིན་ཀུ་ལུ་སིབ་འབད་ནི་འདི་གིས། As it is an inclusive school with SEND children, there are a few who cannot walk. Yet, they have to use this way as it is shorter from this road. There is a way from the other side, but due to traffic congestion, it is inconvenient. Hence, the majority of the people use this road. This road has huge potholes and there are puddles and no space for children to walk as there is no footpath. བཙུགས་བཞག་འབད་ནི་འདི་གིས་ཏེ་ཆུ་འཁྱིལ་ཨ་ལུ་ལམ་འགྱོ་ས་མེད། ཨ་ནི་ལམ་འདི་འགྱོ་དགོཔ་ཅིག་འདུག་པ་ལགས། The road is in need of maintenance. When it rains, it becomes muddy. This way is used by students of both schools. If the road is maintained, it will benefit us all. ག་ལུ་ཡང་ཕན་པ་ཅིག་འོང་ནི་མས་ལགས། According to the principal of the Changangkha Middle Secondary School, parents raise the issue about this road time and again. ཏེ་ང་བཅས་ཕམ་དང་སློབ་དཔོན་ཚུ་ཕར་ཞལ་འཛོམས་ནང་ལུ། When we hold parent-teacher meetings, the parents frequently ask us if we can do anything regarding the road. We do tell them that we do things in our jurisdiction and when it concerns the area inside the school. But the area outside the school is not in our jurisdiction. The principal said that majority of the students and the parents use the road. ཆརཔ་རྐྱབ་པའི་སྒང་ལས་ཕམ་ཚུ་གིས། When it rains, the parents come to drop their children and each parent comes with a vehicle. There is no parking space and we keep the students and teachers waiting in traffic, which is a challenge for us. The two schools have around 2,000 students, including 126 special educational needs students of Changangkha Middle Secondary School. Meanwhile, the Thimphu Thromde said they do not have any comment regarding the road's maintenance. This is Sonam Yuden for BBS News. A recap of the headlines. Health experts say men are more susceptible to die of suicide compared to women. Suicide numbers almost double among men. International parcel delays and complaints over new collection system spark concerns. And research proposes new solutions to address growing unemployment concerns. Now, in weather forecast from the National Centre for Hydrology and Meteorology, the next 3 days are expected to be partly to mostly cloudy with light rain expected over the country. And that's all we have from the newsroom for today. Head over to our website www.bbs.bt for more details. You can also find us on our social media platforms like Facebook, Twitter, Instagram, and YouTube. Do follow us. Thank you for watching. Bye bye. Department of Livestock notifies the general public that the misinformation about lumpy skin disease has led to unnecessary anxiety within the communities. It has come to attention that misleading information has been circulating in various social media platforms regarding the potential of lumpy skin disease to affect human and on the safety of consuming milk or dairy products. The department reiterates that lumpy skin disease is not transmissible to humans and the circulating misinformation is entirely baseless. There is no risk associated with consuming milk or dairy products. However, the department strongly advises the general public to consume milk after proper boiling. To address the ongoing LSD outbreak situation effectively, the Department of Livestock, with support from local government, has launched a mass vaccination campaign against LSD across the country. As of August 27, 2023, a total of 20,867 cattle populations, including yaks, mithuns and buffaloes, have been vaccinated against LSD. The department kindly urged the general population to avoid sharing unverified information that can contribute to unnecessary panic. Should you have any doubts or require clarification, please do not hesitate to reach out to the Department of Livestock or contact us via toll-free number 1244. Discover the magic of lather-rich and sparkling washing with Druk detergent, brought to you by Touch from Heaven at an affordable price. Its fragrance leaves your clothes with refreshing perfume. Now, buy a 5 kg pack and get a tub free, and buy a 2 kg pack and get a bucket free. Don't miss out. Choose Druk detergent as your partner in washing. The Druk Air Corporation Limited informs all its valued customers that they have extended their operational hours for call center from 7 a.m. to 9 p.m. For more details, please call its toll-free number 1300, and for international callers, call +9758 276430. The Bhutan Power Corporation Limited announces vacancies for the post of electrical engineers, section officers, technicians, and daycare facilitators. Interested eligible candidates above the age of 18 years may submit your applications along with the relevant documents. For details, please log on to www.bpc.bt. The Jarugong Lhakhang renovation project, Atang Gewog in Wangdue Phodrang announces that there will be Nangten Chelkha or sacred religious objects on display at the Memorial Chorten in Thimphu from 29th of August till 3rd of September 2023. The sacred Nangtens belong to Jarugong Lhakhang under Wangdue Phodrang, and one of the Nangtens include Zhabdrung Rinpoche's handmade rice statue of Zhabdrung Rangdarma. The Chelkha will also be accompanied by Sangpe Tashi Rekong Sangcho, written by His Holiness the 17th Je Khenpo, and Jabzhi Gepa rituals to mitigate natural disasters and also to overcome individuals' defilements and obstacles in life. Therefore, all devotees are cordially invited by the organizers to receive the blessings. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service is pleased to announce vacancies for the post of two studio technicians, one transmission technician, and one IT technician. Interested candidates are encouraged to submit your applications along with the relevant documents within 31st of August 2023 before 5 p.m. Applicants may also email your applications via bbsclhr2023@gmail.com. For details, please visit our website www.bbs.bt or contact HR section at 02322600 during office hours. The Bhutan Broadcasting Service would like to announce the vacancies for two graphics designers. Interested applicants must have a bachelor's degree or diploma or certificate in graphics design and should have experience as a graphic designer or in related field. Further, applicants should be proficient in 3D Max or Blender or Adobe AE or Adobe Premiere and other relevant software. Candidates fulfilling the set eligibility criteria may apply along with all relevant documents within 31st of August 2023 before 5 p.m., or applicants can email your application to bbsclhr2023@gmail.com. For detailed information, please log on to our website www.bbs.bt or contact the HR section at 02322600 during office hours. Greetings and a warm welcome. I am Tashi Yangden. According to the National Statistical Bureau, the current unemployment rate in the country stands at 5.9%, out of which over 28% are youth unemployment. Today, we are joined by a researcher who has researched on the unemployment status of the country. I'd like to welcome Mr. Phurba Sonam Waiba, an employment officer with the Ministry of Industry, Commerce and Employment. For our viewers' kind notice, Mr. Waiba is not representing his organization, but he will be representing himself as a researcher, and our program will be covering aspects from his research only. Mr. Waiba, please tell us something about your research and the objective for conducting this research. The topic of the research that I covered is youth unemployment in Bhutan, a meta-analysis, lessons and perspectives. So, based on the current labor market information as well as the reports and publications. To further elaborate, it is to understand the concepts of unemployment, especially youth unemployment, both globally and internationally in the context of Bhutan. While the research aims to analyze the trends, findings from 10th, 11th and 12th five-year plans and derive insights to guide our future policy decisions related to employment. So the study aims to learn from the past labor market trends, inform policy decisions, primary goal being extracting major findings and insights from those available information. And it tries to basically offer a question of logic, nature and priority areas of discussion and rethinking rather than explicit recommendations. Thank you. Since you have based your research with reference from the 10th, 11th and 12th five-year plans, what are some of the learnings and findings? Well, the findings from the study indicate that in the first place, Bhutan has managed to keep unemployment rates comparatively low. Having said that, youth unemployment has been a growing concern, and in particular, urban youth unemployment. And the second thing is, despite economic growth, the relationship between GDP and unemployment is strange in case of Bhutan, with economic growth not translating to reduced unemployment. The third thing is factors which contribute to this include mismatch of skills, changing work attitudes, and lack of pro-employment economic growth. And finally, as per the thematic analysis of the study, it comes out loud and clear that the sole factor leading to unemployment in Bhutan is employment triangle. So the three vertices of the triangle is skills mismatch, work attitude, and lack of pro-employment economic growth. We'd like to display a graph for our audience. The graph represents GDP, unemployment, and youth unemployment in Bhutan. The triangle represents the GDP, the circle represents the employment, and the star represents youth unemployment in Bhutan. Please explain why youth unemployment is not reducing despite the growing GDP in the country. It shows that the economic growth is non-pro-employment. Actually, basically, it has to be, while the economy rises, youth unemployment should also rise. So many should have been getting jobs. However, whereas it is little uncomfortable and strange in case of Bhutan. So therefore, this is because of non-pro-employment, even if there is increase in economy. So therefore, changing working perceptions, perceptions to private job security, and many other factors play a big role in this. Bhutan traditionally had an agrarian economy, so how has Bhutan's transition from an agrarian economy to a more diverse economy affected unemployment, especially among youth? Yes. I have made a direct reference to one of the authors who have published on Bhutan being an agrarian economy, where in the past more number of members in the family would be an asset in the farms, to work in the farms, to help the family or the household. Whereas today, as we transition from agrarian to more diverse economy, that has brought changes, that has introduced challenges, and that is solely because of alignment of an individual to the labor market. So as the number increases, this is bound to happen. And this transition has contributed to rise, increased rural to urban migration, then changed working attitude, and thereby increased youth unemployment. So therefore, this is specifically due to skills mismatch and changed work attitudes. What we say already visible from Gungtong, now it is becoming Gyaltong. So therefore, change in skills mismatch and transition from agrarian to more diverse economy is some kind of disadvantage at this front. The Ministry of Industry, Commerce and Employment is already conducting various intervention methods in order to curb the unemployment and youth unemployment issue in the country. What more do you think has to be done? Well, the ministry has been doing some of the core aspects of reducing youth unemployment in the country. Well, having said that, some of the few recommendations that I would make to help or propose some of the ideas or strategies to reduce unemployment in Bhutan, one should be introducing programs to facilitate smoother school to work transition programs. That is one vivid recommendation I would make, such as apprenticeship programs, internship program, industry-based learning programs. On the other hand, we should also promote, in the face of very big decline towards private sector jobs, to promote private sector jobs as secure and attractive employment option. Well, the third is it should have changed mindset or attitudes in our youth or job seekers. So therefore, develop comprehensive career counseling and guidance programs. With that, we have to foster collaboration between government and cross-sectoral agencies, and investment in sectors which has high potential for job creations, that is pro-employment, employment creation economy. So therefore, incentivizing those sectors with high potential is one. So therefore, in a nutshell, I would say embrace the 3P model of prepare, promote, and place. So which will in turn try to touch on the vertices of the employment triangle, which is educational deficit, work attitude, and demographic transformation. How do you envision your 3P model recommendation in helping reduce youth unemployment and bridging the education-employment gap? Well, it might not necessarily bridge the education and employment gap. However, considering the overall labor market scenario of the country, the 3P model can systematically address youth unemployment issues. And this logical 3P model is, like already mentioned, prepare, promote, and place. Well, if we see today, we are more concentrated and the works and initiatives are more visible in terms of the last P portion, which is place, placement of job seekers here and there. So therefore, the very activities that we include in preparation, promotion of job seekers is also very equally important. So therefore, it should be visible. So the first P, we prepare the job seekers, addressing educational gaps and preparing our youth for job market, and through holistic education system, we promote literacy, we support skills enhancement, provide ample forums and linkages, and like already shared, we have to focus on school to work transition programs and many other industry-based learning programs. So therefore, this can include even overseas learn and earn programs so as to skills and prepare our job seekers back in our job market. So efforts onto changing work attitude by parents and counselors as well, by the community, by the environment they are projected to, is also equally important in preparing our youth or individuals for the job market. The second P is promote. Now, we promote a decent working environment. We promote diverse opportunities. We promote a scenario whereby private sector jobs are secure and stable, and we promote dignity of labor. We promote pro-employment economic growth. So those are the areas where we promote our employment and we promote diverse opportunities in the face of increasing unemployment issues. And the ultimate P is place. We place the job seekers, we help them navigate systematically, smoothly through the labor market. We place them to make a living. Programs in country as well as ex-country. And this should be a shared cross-sectoral responsibility of placement or job creation. That's all. How can educational institutions play a role in upskilling and providing skills to students so that they can adapt to the labor market, so that they can find jobs that, so they can be capable of jobs that are most demanded by employees in the job market? Well, considering the objective and the vision of education institutes in terms of promoting literacy and numeracy, there is a minimal role of educational institutes to preparing an individual in the job market, in the face of a job market. They are bound to equip an individual with numeracy and literacy skills instead of being able to employable in the job market. So rather, parents, community, as per a theory which is called theory of planned behavior, whereby personal belief, social belief, and perceived behavioral control are three major factors that influence an individual to act or not onto one's intention. So therefore, community, counselors, family, and relatives are the main areas, tapping points, who can change an attitude or prepare an individual to face the job market. So therefore, if at all education system has to play a role in this critical area, it will be the educational institutes, the training institutes. So that should be left upon the will of an individual to take it or not as per their need and as per their fit in the job market. Considering the current problem of attrition, how can organizations and employers do better so as to retain their employees? Well, that aspect hasn't been covered in the study. However, based on my past research, which I did on entrepreneurial behavior of our university graduates, we have two to three models, theories of motivation. One common is Herzberg two-factor theory. The another is Maslow's hierarchy of need theory, and other motivational theories. So therefore, all those theories talk about is intrinsic and extrinsic motivations. So therefore, if we are to develop the private sector to make job satisfaction or to make the employee well-being more compared to how it is now, then tapping onto intrinsic as well as extrinsic factors or motivational areas is a must thing. So there are few areas or few recommendations that I would make out of the Herzberg two-factor theory. So provide competitive compensation and benefits, one. Then offer career growth and skills development opportunity. Well, it can be also positive working environment and values of employee and work. Also, promoting open communication and feedback system, a workplace where there are safety measures and a sense of belongingness and community development in the organization itself would promote job satisfaction in an organization. Something interesting that I've noted from your research is, I quote, "Higher education, higher unemployment." Please explain. Well, higher education, higher the unemployment is something interesting I too found while I tried to do the analysis and found quite contrasting to see individuals with higher qualifications also face higher levels of unemployment. So there can be three factors to this. The first, if we look at job occupation or the occupation they hold in the Bhutanese labor market currently, our, say, suppose university graduates. University graduates are more inclined towards being a manager, to being a higher level professional instead of supervisory, elementary levels, or be it little small, assisting other occupational groups. So therefore, looking at the occupational groups, they have a restrictive job preference or comfort zone, and they do not move from that comfort zone. So higher we have the qualification, higher is the restrictive nature, and we have the solid comfort zone. So we are restricting ourselves to move, mobility of ourselves in the labor market. Whereas compared to lower levels or lower qualified individuals, they are open and broad. So therefore, they are available everywhere. The second thing is, let us look at nature of job. The nature of job in the sense, higher qualified individuals are always looking, they look for regular employed or regularly paid jobs instead of contractual or temporary jobs. Whereas in case of lower qualified individuals, they are open and broad. The third is work attitude or perception. So as we educate ourselves, we wean away, we keep distance away from manual and labor intensive jobs. Whereas those individuals who have lower qualifications, they are okay with what they have. So these three factors play a major role in restricting as well as reducing employment of higher individuals, higher qualified individuals. So therefore, higher the qualification, higher is the unemployment. Moving on to work attitude, which is one of the factors of employment triangle. What is work attitude and what factors contribute to this work attitude? Work attitude is one of the vertices of the employment triangle. So it is an individual's mindset, perception, or disposition to a work. In a way, it is their willingness to work or be a part of various types of work or skills programs, and this attitude leads them to being a part of that particular agency or a sector. So therefore, work attitude is defined as per the theory of planned behavior, as I already mentioned, by cultural norms, by societal perceptions, by education and upbringing. So just like we say in the past, "དྲག་ཤོས་འབད་དགོ་སྨ་རེ." So that is actually feeding us to culturally sensitive or culturally developed notion of being a high level officer or an employee. So therefore, that is work attitude, and that is an example of cultural norm or belief playing a big part in determining work attitude of an individual. What do you have to say about changing perspectives about certain types of work, such as you mentioned, could be labor work, manual work? Okay. I would like to mention this on the front of theory of planned behavior, where to change perceptions, it is a daunting task and a very, very big task. So, having said that, there are a few models or areas where we can work on to changing behavior of an individual. So, emphasis on personal belief. As per the theory of planned behavior, if emphasis on personal belief, social influence and perceived behavioral control can make a difference in changing one's work attitude. So, for example, career counseling and guidance is one. Dignity of labor, the concept of future of work is another to changing the work attitude. Media and influencers trying to reshape the public perception of very manual and labor intensive works is one in this era, and incentivizing or rewarding those individuals who have excelled and done good in those already negatively perceived workplaces or occupations is some of the areas where we can work on changing work attitude. You did mention previously about fostering collaboration between private sector and the government. So, what do you have to say about this? Please elaborate. Well, youth unemployment is a multifaceted and a cross-sectoral mandate, and it demands collaboration between private sector and government as well. So, in order to promote collaboration and cooperation among the sectors, we have to engage ourselves in regular dialogues or forums on relating to youth and employment issues. Another is we promote joint initiatives and activities relating to unemployment and youth unemployment in the country. We also provide incentives for private sector companies who promote or who invest in training and development, well-being of their employees. Another is we create conducive policy environments and systematically look at the well-being of our human resource of the sectors. And in essence, we promote the 3P model as shared responsibility and not as how we perceive it as today, just the role or a mandate of MoICE. So it should be a shared responsibility. Based on your research, if there is one actionable step that you'd like the policymaker or maybe educators or citizens to take, what would that be? Definitely the 3P model. So, 3P model will come as one of the most actionable as well as near to my heart step or a recommendation out of the research. So, by focusing on preparing job seekers with relevant skills, by promoting diverse employment opportunities and sectors of engagement, and facilitating the placement of an individual, Bhutan can address the root causes of employment and unemployment in the country. So therefore, parents, community representatives, sections of society, schools and academic institutions should come together in the first place to prepare our job seekers. That will be the first P. Economy, cross-sectoral agencies, Bhutanese labor market, and the industries in the second place must join hand in hand to promote diverse opportunities and decent workplace. And ultimately, the business owners, the jindars, private companies, and the royal government of Bhutan must unite and place our youths for sustainable livelihood. So that would be the key message or one actionable step to put forward for the policymakers, educators and citizens. That was Mr. Phurba Sonam Waiba, In this program, we covered on factors leading to youth unemployment and unemployment issue in the country, and we also talked on Mr. Waiba's recommendations to help tackle this issue. We also talked on private sector growth and need for more collaboration between the government and the private sector. We also talked on need for cross-sectional collaboration so as to create more conducive job market. That is it for the program. Thank you for watching. Take care and goodbye. The Department of Livestock notifies the general public that the misinformation about lumpy skin disease has led to unnecessary anxiety within the communities. It has come to attention that misleading information has been circulating in various social media platforms regarding the potential of lumpy skin disease to affect human and on the safety of consuming milk or dairy products. The department reiterates that lumpy skin disease is not transmissible to humans, and the circulating misinformation is entirely baseless. There is no risk associated with consuming milk or dairy products. However, the department strongly advises the general public to consume milk after proper boiling. To address the ongoing LSD outbreak situation effectively, the Department of Livestock, with support from local government, has launched a mass vaccination campaign against LSD across the country. As of August 27, 2023, a total of 20,867 cattle populations, including yaks, mithuns and buffaloes, have been vaccinated against LSD. The department kindly urged the general population to avoid sharing unverified information that can contribute to unnecessary panic. Should you have any doubts or require clarification, please do not hesitate to reach out to the Department of Livestock or contact us via toll-free number 1244. Discover the magic of lather-rich and sparkling washing with Druk detergent, brought to you by Touch from Heaven at an affordable price. Its fragrance leaves your clothes with refreshing perfume. Now, buy a 5 kg pack and get a tub free. And buy a 2 kg pack and get a bucket free. Don't miss out. Choose Druk detergent as your partner in washing. The Druk Air Corporation Limited informs all its valued customers that they have extended their operational hours for call center from 7 a.m. to 9 p.m. For more details, please call its toll-free number 1300, and for international callers, call +9758 276430. The Bhutan Power Corporation Limited announces vacancies for the post of electrical engineers, section officers, technicians and daycare facilitators. Interested eligible candidates above the age of 18 years may submit your applications along with the relevant documents. For details, please log on to www.bpc.bt. The Jarugang Lhakhang renovation project, Atang Gewog in Wangdue Phodrang announces that there will be Nangten Njelkha or sacred religious objects on display at the Memorial Chorten in Thimphu from 29th of August till 3rd of September 2023. The sacred Nangtens belong to Jarugang Lhakhang under Wangdue Phodrang, and one of the Nangtens include Zhabdrung Rinpoche's handmade rice statue of Zhabdrung Rangdarma. The Njelkha will also be accompanied by Sangpe Tashi Rekong Sangcho, written by His Holiness the 17th Je Khenpo, and Jabzhi Gepa rituals to mitigate natural disasters and also to overcome individuals' defilements and obstacles in life. Therefore, all devotees are cordially invited by the organizers to receive the blessings. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service is pleased to announce vacancies for the posts of two studio technicians, one transmission technician, and one IT technician. Interested candidates are encouraged to submit your applications along with the relevant documents within 31st of August 2023 before 5 p.m. Applicants may also email your applications via bbsclhr2023@gmail.com. For details, please visit our website www.bbs.bt or contact HR section at 02322600 during office hours. The Bhutan Broadcasting Service would like to announce the vacancies for two graphics designers. Interested applicants must have a bachelor's degree or diploma or certificate in graphics design and should have experience as a graphic designer or in related field. Further, applicants should be proficient in 3D Max or Blender or Adobe AE or Adobe Premiere and other relevant software. Candidates fulfilling the set eligibility criteria may apply along with all relevant documents within 31st of August 2023 before 5 p.m., or applicants can email your application to bbschlhr2023@gmail.com. For detailed information, please log on to our website www.bbs.bt or contact the HR section at 02-322-600 during office hours.